པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་གཟིགས་མི་དང་སྙན་གསན་གནང་མི་ག་ར་ལུ་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ནཱ་ལས་མར་རྫོང་ཁ་གི་ལས་རིམ་ཚུ་ཕུལཝ་ད་གཅིག་ཁར་ལུ་ཏེ་དང་པ་ར་ནཱ་ལས་མར་གནས་ཚུལ་ཕུལ་ནི། དེ་གི་རྟིང་བདའ་སྟེ་གིས་སྦེ་གནམ་བཟང་ངན་གྱི་སྐོར་ལས་དང་དེ་ལས་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དང་མི་མང་གསལ་བསྒྲགས་ཏེ་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ཕུལ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། མ་འོངས་པའི་ནང་ལུ་སློབ་ཕྲུག་ཚུ་འགོ་ཁྲིདཔ་གི་འགན་ཁུར་འབག་དགོཔ་ལས་ཁོང་ཆ་ཁྱབ་ལུ་ད་ལྟོ་ལས་ར་འགོ་ཁྲིདཔ་གི་སྦྱོང་བརྡར་བྱིན་དགོཔ་འདི་ཁག་ཆེཝ་སྦེ་ཡོདཔ་ཨིན་པས། དེ་གིས་སྦེ་སློབ་ཕྲུག་ཚུ་ལུ་འགོ་ཁྲིདཔ་གི་སྦྱོང་བརྡར་བྱིན་ནི་གི་དོན་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལུ་གཙུག་ལག་སློབ་སྡེ་གི་སློབ་ཕྲུག་འགོ་ཁྲིདཔ་གོང་འཕེལ་ལྟེ་བ་འདི་གཞི་བཙུགས་འབད་ཡོདཔ་ཨིན། བདུན་ཕྲག་གཅིག་གི་གོ་སྒྲིག་ལས་རིམ་གྱི་སྐབས་ལུ་རྒྱལ་ཁབ་ནང་ལས་སློབ་ཕྲུག་ཚུ་གིས་འགོ་ཁྲིདཔ་95གིས་འགོ་ཁྲིད་པའི་རིག་རྩལ་ལས་རིམ་ཚུ་ནང་གྲལ་ཁར་གཏོགས་པར་འཛོམས་ཡོདཔ་ཨིན་མས། དེ་ཡང་ཧེ་མའི་བདུན་ཕྲག་ནང་ཁོང་སློབ་ཕྲུག་འགོ་ཁྲིདཔ་ཆ་ཁྱབ་ཀྱིས་འགོ་ཁྲིད་པའི་འགན་ཁུར་ཚུ་འདྲ་མཉམ་དང་བློ་གཏད་ཚུགསཔ་སྦེ་འབག་ནི་གི་དོན་ལུ་འགོ་ཁྲིདཔ་དང་བརྡ་དོན་སྤྲོད་ལེན་གྲོས་ཐག་བཅད་ནི་དང་དུས་ཚོད་འཛིན་སྐྱོང་འཐབ་ཐངས་དེ་ལས་སྒོམ་རྐྱབ་ཐངས་དང་སྒྲིག་ལམ་རྣམ་གཞག་གི་ལས་རིམ་ཚུ་ནང་གྲལ་ཁར་གཏོགས་ནུག། ལས་རིམ་འདི་ནང་གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་སྦྱོང་བརྡར་འདི་གིས་སློབ་ཕྲུག་འགོ་ཁྲིདཔ་སྦེ་ཕྱག་ཞུ་བའི་སྐབས་གདོང་ལེན་འབྱུང་མི་ཚུ་སེལ་ནི་གི་རིག་རྩལ་བྱིན་ཡོདཔ་མ་ཚད་མཉམ་རུབ་ཚུ་ལུ་རྒྱབ་སྐྱོར་ལེགས་ཤོམ་སྦེ་འབད་ཚུགས་པའི་སྦྱོང་བརྡར་ཚུ་ཡང་འབད་ཡོདཔ་སྦེ་བཤད་ཅི། མཐོ་རིམ་སློབ་གྲྭ་ནང་ལུ་སྡོད་པའི་གི་རིང་ཁར་ལུ་ད་ང་གིས་སློབ་ཕྲུག་དང་ཏེ་ང་ར་གི་ཡོན་ཏན་ལྷབ་སྦྱང་འབད་ནི་གི་ཏེ་ཨ་ནི་གི་ཚ་གྱང་དང་སྡུག་བསྔལ་ཚུ་གནམ་མེད་ས་མེད་ཅིག་ང་གིས་ཨ་ནི་སྦེ་མེ་ནེཇ་འབད་མ་ཚུགས་པས་ཞུ་ནི་ལགས། ད་ཤེས་རབ་རྩེ་མཐོ་རིམ་སློབ་གྲྭ་ནང་འོང་སྦེ་ད་ང་གིས་ཨ་ནི་བཟུམ་གྱི་ལྷབ་སྦྱང་འབད་བའི་སྐབས་ལུ་ཏེ་སི་ཊེ་རེསི་མེ་ནེཇ་མེནཊ་སི་ཊེ་ཊི་ཇི་ཚུ་ག་དེ་སྦེ་ཨིམ་པི་ལི་མེནཊ་འབད་ནི་ཨིན་ན། ད་རང་གི་མི་ཚེ་ནང་ལུ་ག་དེ་སྦེ་ལག་ལེན་འཐབ་དགོཔ་ཨིན་ན། ཨ་ནི་ཚུ་གི་ཏེ་ལྷབ་སྦྱང་ཚུ་འབད་འབདཝ་ད་ལུ་ད་ང་ར་གིས་མཐོ་རིམ་སློབ་གྲྭ་ནང་ཡོན་ཏན་ལྷབ་སྟེ་སློབ་ཕྲུག་ཚུ་གཅིག་ཁར་འབྲེལ་བ་འཐབ་ནི་གི་རྐྱངམ་གཅིག་གི་དོན་ལུ་ཕན་ཐོགས་མེན་པར་ད་ང་ར་གི་མི་ཚེ་ནང་ལུ་ལཱ་དང་གཡོག་ག་ཅི་ར་འབད་དེ་ར་འབད་རུང་ད་ཨ་ནི་གནམ་མེད་ས་མེད་ཕན་ཐོགས་སྦོམ་སྦེ་འབྱུང་ནི་མས་ཞུ་ནི་ལགས། ང་བཅས་ཁ་ཙ་ཁ་ཉིནམ་གྱི་ཟླཝ་ནང་འདི་ཨ་ནི་བརྗོད་པ་ལགས། ང་བཅས་སློབ་སྟོན་སྦྱང་བ་ནང་བརྗོད་པ་ལགས། སློབ་གྲྭ་ཁག་ནང་ལས་ཕར་ཏེ་ཨ་ནཱ་ལུ་དཀའ་ངལ་གནམ་མེད་ས་མེད་དཀའ་ངལ་བྱུངམ་མས་ལགས། ཏེ་ད་ལྟོ་ང་ནཱ་སྦྱོང་བརྡར་ནང་ལྷོདཔ་ད་ལུ་ད་སེལཕ་མོ་ཊི་ཝེ་ཤཱན་ཟེར་འདུག་པ་ལགས། དེ་ལས་རོགས་རང་རྐྱངམ་གཅིག་མོ་ཊི་ཝེཊ་འབད་ནི་མེན་པས་ལགས། དོ་རུང་ཡང་སོ་སོ་སྦེ་ད་རང་གིས་ད་as a leader སྨོ་ལགས། We have to motivate, encourage our member ཨིན་མས་པ་ལགས། As a team སྦེ་ལགས། ཨ་ནི་འབདཝ་ད་ལུ་ད་ང་གིས་འདི་ག་ཅི་མནོ་ཡི་ཟེར་བ་ཅིན་འདི་ཨ་ལུ་འདི་ཚུ་ལུ་ཡང་མོ་ཊི་ཝེཊ་འབད་ནི་ལགས། ཨ་ཁྱོད་མི་ཤེས་པས་མས་ཟེར་སླབ་སྦེ་ཨ་ནི་སྦེ་བཀོ་བཞག་ནི་མེན་པར་ཞིན་ན་སྦེ་ད་ཤེས་ཁྱོད་ཀྱིས་འབད་ཚུགས་ཟེར་སླབ་སྦེ་ཨིན་ཀ་རེཇ་མེནཊ་བྱིན། དེ་ལས་མོ་ཊི་ཝེ་ཤཱན་བྱིན་ཨ་ནི་བཟུམ་ལགས། ཏེ་ལྟེ་བ་སྒོ་འབྱེད་དང་གཅིག་ཁར་འགོ་ཁྲིདཔ་སྦྱོང་བརྡར་གྱི་ཀི་དེབ་ཅིག་ཡང་གསར་བཏོན་འབད་ནུག། ལྟེ་བ་འདི་ཡང་ལོ་ངོ་བཅུ་ཕྲག་ལྷགཔ་ཅིག་གི་རིང་འགོ་འདྲེན་འཐབ་ཡོད་མི་ཤེས་རབ་རྩེ་མཐོ་རིམ་སློབ་གྲྭའི་སློབ་ཕྲུག་འགོ་ཁྲིད་ལས་རིམ་གྱི་ཐོག་ལུ་གཞི་བཙུགས་འབདཝ་ཨིན་མས། དེ་དང་གཅིག་ཁར་འགོ་དཔོན་ཚུ་གིས་སླབ་མིའི་ནང་ལས་རིམ་འདི་གིས་སློབ་ཕྲུག་ཚུ་ལུ་ཤེས་ཡོན་ལས་ལྷག་སྟེ་འགན་ཁུར་ཅན་དང་ལྕོགས་གྲུབ་ཡོདཔ་སྦེ་བཟོ་ཚུགས་ནི་མས་ཟེར་བཤད་ཅི། བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བུམ་ཐང་ལུ་སེར་སྦྱངམ་གསོ་སྐྱོང་འཐབ་མི་སྡེ་ཚན་དག་པ་ཅིག་ལུ་ན་ཧིང་ བྱང་རྩྭ་ཨ་ནི་གི་མཐུན་རྐྱེན་ཅིག་བྱིན་པའི་གི་ཤུལ་ལུ་སྡེ་ཚན་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་སྦེ་འདུག། དེ་ཡང་མཐུན་རྐྱེན་འདི་ལས་བརྟེན་ཏེ་གིས་སྦེ་ཁོང་ཆ་ཁྱབ་ཀྱིས་བྱང་འདི་བྱང་ཚང་ནང་ལས་ར་ཕྲང་ཕྲང་ས་ར་བཙག་ཚུགསཔ་ལས་ལཱ་འཇམ་པོའི་གུ་ལུ་གཙང་སྦྲ་ཡང་སྟོན་ཚུགས་དོ་ཡོདཔ་ཨིན་མས། རྒྱལ་ཁབ་ནང་ལོ་རེ་ཅིག་ར་བྱང་གི་ཐོན་སྐྱེད་ཕྱེད་ཀ་ལྷགཔ་ཅིག་ར་བུམ་ཐང་རྫོང་ཁག་ནང་ལས་ཐོན་དོ་ཡོདཔ་ད་ད་རེས་བུམ་ཐང་ལུ་སེར་སྦྱངམ་གསོ་སྐྱོང་འཐབ་མི་སྡེ་ཚན་ཚུ་ནང་བྱང་བཙག་ནི་འགོ་བཙུགས་ཏེ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་སེར་སྦྱངམ་གསོ་སྐྱོང་འཐབ་མི་ཚུ་གིས་བྱང་བཙག་པའི་སྐབས་དུས་ཚོད་ལེ་ཤ་འགོར་དོ་ཡོདཔ་མ་ཚད་བྱངམ་ཚུ་ཡང་དཀྲོག་དགོ་དོ་ཡོདཔ་ཨིན་མས། ཨིན་རུང་ན་ཧིང་བྱང་བཙག་ནི་གི་མཐུན་རྐྱེན་ཅིག་ས་གོ་འདི་ནང་མོ་བཏབ་སྦེ་བཙུགས་པའི་ཤུལ་ལུ་ཁོང་ཆ་ཁྱབ་ལུ་ཕན་ཐོགས་ཏེ་འདུག། དེ་ཡང་མཐུན་རྐྱེན་འདི་ལས་བརྟེན་བྱང་ཚང་དཀྲོག་མི་དགོ་པར་བྱང་ཕྲང་ཕྲང་ས་བཙག་ཚུགསཔ་ལས་ལཱ་འབད་ནི་འཇམ་པོའི་གུ་གཙང་སྦྲ་ཡང་སྟོན་ཚུགས་པས་ཟེར་བཤད་ཅི། མཐུན་རྐྱེན་འདི་ཨོསི་ཊྲེ་ལི་ཡ་ལུ་བཟོ་ཡོདཔ་ཨིན་མས། གནམ་མེད་ས་མེད་སེམས་དགའ་ཡི་ལགས། ཏེ་ཨ་ནི་འདི་ནང་རྩིས་འབད་ང་བཅས་ཕར་ད་ཚུར་ཁྱོམ་རེ་ཕར་ང་བཅས་ར་ཟ་དགོ་རུང་མེན་ཨ་ཙི་རེ་འབད་འབད་བ་ཅིན་ནཱ་ལས་ཕན་ཐོགས་ནི་ཨིན་པས་ཟེར། དང་པ་རང་ལུ་རླུང་རེ་མེད། དེ་ལས་རོགས་ཀྱིས་ནཱ་ལས་འཚོལ་འབད་རུང་གླ་ཆ་ཡང་དཀའ་ངལ་ཅིག་འོང་ནི་ཨིན་པས། ཏེ་ལོ་གང་ལུ་ཨ་ཙི་ཅིག་ཨིན་ཟེར་ཕན་པ་འོང་ནི་ཨིན་པས་ཟེར། ནཱ་ལུ་ལག་ལེན་འཐབ་འགྱོཝ་ད་ལུ་ཏེ་ད་འདི་ཚུ་ཏེ་ད་གྲུབ་འབྲས་འདི་ཚུ་ཡང་ལེགས་ཤོམ་བྱུང་སྟེ་ཡོད་ཟེར། ད་རང་སོ་སོ་སེར་སྦྱངམ་གི་ལཱ་ལུ་སྤྲོ་བ་ཅིག་ཡོད་མི་འབདཝ་འདྲཝ་ཅིག་འབད་བ་ཅིན་རང་གི་ཁྱིམ་གྱི་རྩ་བ་ལས་ཕར་ཡང་ན་ཏེ་རོགས་མགྲོན་ཁྱིམ་སྦོམ་འདི་ཚུ་གི་རྩ་བ་ལས་ཕར་བཞག་འབད་བ་ཅིན་ཏེ་དེ་ནང་ལུ་ཏེ་ད་མགྱོནམ་འདི་ཚུ་ལུ་ཏེ་སྦྲང་རྩི་འདི་ཚུ་ཕེ་རེཤ་ནེ་ཊར་འདི་ཚུ་གསརཔ་འབད་ནི་གི་ཏེ་གོ་སྐབས་ལེགས་ཤོམ་འདུག་ཟེར་ཞུ་ནི། ཏེ་ནངས་པ་དེང་སང་གི་འབད་འབདཝ་ད་གནམ་མེད་ས་མེད་འཇམ་མས་ཟེར་ཞུ་གེ་ལགས། ཏེ་སོ་སོ་སེར་སྦྱངམ་ཨ་ནི་སྒྲོམ་འདི་འབད་བ་ཅིན་མར་འབག་མར་རྩིག་སྦེ་འབད་དགོ། ཏེ་ཨ་ནི་ཕོ་ལོ་ཧེབ་ཟེར་མི་རང་གི་ཁྱིམ་གྱི་རྩ་བ་ར་ཏེ་ཧིང་དང་པ་ལུ་ཧིང་སངས་ས་དེ་ལས་གཉིས་པ་ལུ་རོགས་ལཱ་འཇམ་ཏོང་ཏོ་སྦེ་ཏེ་ཨ་ནི་སྦེ་ཏེ་རྩིག་ནི་ཡོད་ལགས། མཐུན་རྐྱེན་འདི་གནང་སྦྱིན་བྱུང་བའི་ལས་རིམ་བརྒྱུད་དེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་གཞུང་མཉམ་འབྲེལ་འབད་དེ་བུམ་ཐང་ལུ་སེར་སྦྱངམ་གསོ་སྐྱོང་འཐབ་མི་སྡེ་ཚན་གཉིས་ལུ་བྱིན་ནུག། དེ་ཡང་བུམ་ཐང་གི་སེར་སྦྱངམ་གསོ་སྐྱོང་སྡེ་ཚན་དང་ཆུ་སྨད་སེར་སྦྱངམ་ཡར་རྒྱས་སྡེ་ཚན་ལུ་མཐུན་རྐྱེན་གཉིས་གཉིས་རེ་བྱིན་ཡོདཔ་ད་འབྲུག་གཞི་ཚོགས་བརྒྱུད་དེ་ཨམ་སྲུའི་སེར་སྦྱངམ་གསོ་སྐྱོང་སྡེ་ཚན་གྱི་འཐུས་མི་ག་ར་ལུ་མཐུན་རྐྱེན་རེ་བྱིན་ནུག། ད་རེས་རྒྱལ་ཁབ་ནང་བཅུད་ཡོད་པའི་སྦྱང་ཚུ་མཁོ་འདོད་བསྐྱེད་མི་ལེ་ཤ་ཐོནམ་དང་འབྲེལ་དེ་བཟུམ་མའི་མཐུན་རྐྱེན་འདི་ཚུ་ལས་བརྟེན་མཁོ་འདོད་འདི་གྲུབ་ནི་ནང་ཕན་ཐོགས་ནི་ཨིན་མས། ཏེ་བུམ་ཐང་རྫོང་ཁག་འདི་སྤྱི་ལོ་1986ནང་ལས་ར་སེར་སྦྱངམ་གསོ་སྐྱོང་འཐབ་སའི་ས་གོ་གཙོ་བོ་ཅིག་ཨིནམ་ད་ད་རེས་གཞུང་དང་སྒེར་སྡེ་བསྡོམས་ད་གསོ་སྐྱོང་སྡེ་ཚན་100ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ད་རྒྱང་བསྒྲགས་འཕྲིན་ཁང་ནང་ལས་གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་ཅིག་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་ཅིག་དང་ཉིནམ་གསུམ་གྱི་རིང་ལུ་ས་གནས་ཁག་ཚུ་ནང་ལུ་ཕར་གློག་སྐྱོབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་གི་སྦེ་འདུག། ད་ནཱ་ལས་མར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་ཞུ་གེ། ནངས་པ་རང་ཟླ་6པའི་གི་ཚེས་6ཏེ་གཟའ་མིག་དམར་ལུ་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་གི་བསྟུན་གྲོས་འབད་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དེ་ལས་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག་ཟེར་ཞུ་ནི། ཨིན་དེ་སྦེ་ཅིག་རུང་ཡང་ཏེ་ཟླ་ནམ་ཕོགཔ་ལས་བརྟེན་ཏེ་གི་སྦེ་སྒྲིབ་བྱེད་མཛད་དགོ་པའི་ཁར་དེ་ལས་ཁང་བཟང་རབ་གནས་འབད་ནི་དང་དེ་ལས་ལྷ་སྲུང་གསོལ་ནི་དར་འཕྱར་ནི་དང་མནའམ་བཏང་ལེན་འབད་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས་ཟེར་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་ཨིནམ་འདྲཝ་ཅིག་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་དེ་བཟུམ་སྦེ་ར་གནངས་ཚེ་རང་ཟླ་6པའི་གི་ཚེས་7གཟའ་ལྷགཔ་ལུ་ཏེ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་ཏེ་ས་དང་ངན་པ་དབུལ་ཕོངས་ལག་སྟོང་ཕོགཔ་ལས་བརྟེན་ཏེ་གི་སྦེ་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་རབ་གནས་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་དེ་ལས་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་བསྟུན་གྲོས་འབད་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་ཏེ་དུར་ཁྲོད་གསརཔ་བཅག་ནི་གཉེན་རྐྱབ་ནི་དང་དར་འཕྱར་ནི་འདི་ཚུ་མི་བཏུབ་པས་ཟེར་ཞུ་ནི། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་དེ་བཟུམ་སྦེ་ཏེ་ནངས་པ་དང་གནངས་ཚེ་གཞེས་ཚེ་ཏེ་ཉིནམ་གསུམ་གྱི་ཏེ་གནམ་བཟང་ངན་གྱི་སྐོར་ལས་དེ་བཟུམ་སྦེ་ར་ཏེ་ནངས་པ་དང་གནངས་ཚེ་གི་ཏེ་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཞུ་ཚར་ཡི་ཟེར་ཞུ་ནི། ཏེ་ནཱ་ལས་མར་མི་མང་གསལ་བསྒྲགས་དང་ཏེ་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ར་འཕྲོ་མཐུད་དེ་ར་གཟིགས་གནང་ཟེར་ཞུ་ནི། རང་ཟླ་6པའི་ཚེས་8ལས་11 སྤྱི་ཟླ་7པའི་སྤྱི་ཚེས་22ལས་25ཚུན་ཉིན་གྲངས་བཞི་གི་རིང་ལུ་ཐིམ་ཕུག་ཀ་ཝང་བྱང་ས་སྨན་གྱི་གྲོང་ཁྱེར་ནང་ལུ་གསོ་བ་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་གསོ་བའི་ལས་སྡེ་ཁག་གིས་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེའི་ཞབས་ལས་ཞལ་བཞེས་གནང་བ་བཞིན་སྐྱབས་རྗེ་རིན་པོ་ཆེའི་སྐུ་གསུང་ཐུགས་དང་གཉིས་སུ་མེད་པའི་སྐྱབས་རྗེ་རྡོ་རྗེ་སློབ་དཔོན་དབུ་བཞུགས་ཐོག་ནད་ཡམས་དམག་འཁྲུག་ཞི་སྟེ་རྒྱལ་ཁབ་ནང་དགའ་སྐྱིད་འབྱུང་ཐབས། ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་བྱང་ཆུབ་མཆོད་རྟེན་108ཀྱི་ཕྱག་ལཱ་འབད་མེད་ལྷུན་གྱིས་གྲུབ་ཐབས་ལུ་ལོ་ལྟར་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་དང་ཉིནམ་བཞི་པའི་སྐབས་དཔལ་ལྡན་ལྷ་མོའི་བག་ཆོག་གནང་ནི་ཟེར་ཨིན་པས། དེའི་སྐབས་དད་ཅན་ཕོ་མོ་ཡོངས་ཀྱིས་རང་གི་རྒྱུད་ལུ་བསོད་ནམས་བསག་ནི་དང་བྱིན་རླབས་ཞུ་ནིའི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཨིན་པས། འབྲུག་མེ་ཏོག་ལྟ་བཤལ་གྱིས་འགོ་འདྲེན་ཐོག་སྤྱི་ཟླ་9པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་1་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་བུ་ཚ་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་6པའི་ཚེས་10ལས་26ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་བརྒྱུད་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དུས་ཅི་ཧཱ་རྫོང་ཁག་གི་སྨོན་ལམ་ཆེན་མོ་འགོ་བཙུགས་གནང་སྟེ་སྨོན་ལམ་ཆེན་མོ་ཐེངས་25འཁོར་བའི་དུས་སྟོན་བརྩི་སྲུང་དང་འབྲེལ་རང་ཟླ་6པའི་ཚེས་8ལས་15ཚུན་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཐོག་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་གོང་གི་ཚེས་གྲངས་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཚོགས་ཚུ་ཧཱ་སྨོན་ལམ་ཆེན་མོའི་ཁ་ཐུག་ལས་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེང་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་4པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་7པའི་སྤྱི་ཚེས་4གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོ་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མི་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེཀ་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲག་པས་ཏེ། ད་རུང་ཧེ་མ་བཟུམ་སྦེ་ར་ནཝ་མས་ཟེར། ཏེ་ཨ་རྟག་ར་སྨན་དེ་ཟ་བའི་ཏེ་དེ་ལུ་སྨན་ཡིག་དགོཔ་ཅིག་ཏེ་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེམ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་རོ་བི་ཡལ་རེ་ཛིས་ཊེནསི་ཟེར་འབྱུང་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་ཤི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་བཟའ་བ་ཅིན་ནད་གཞི་མགྱོགས་པ་དྲག་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ་ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་བ་རོགས་ད་ལྟོ་མགོནམ་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་རྟོགས་དཀའ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་སྦུག་ས་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་6པའི་ཚེས་10ལས་26ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་བརྒྱུད་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དུས་ཅི་ཧཱ་རྫོང་ཁག་གི་སྨོན་ལམ་ཆེན་མོ་འགོ་བཙུགས་གནང་སྟེ་སྨོན་ལམ་ཆེན་མོ་ཐེངས་25འཁོར་བའི་དུས་སྟོན་བརྩི་སྲུང་དང་འབྲེལ་རང་ཟླ་6པའི་ཚེས་8ལས་15ཚུན་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཐོག་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་གོང་གི་ཚེས་གྲངས་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཚོགས་ཚུ་ཧཱ་སྨོན་ལམ་ཆེན་མོའི་ཁ་ཐུག་ལས་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་ངག་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་7པའི་སྤྱི་ཚེས་4གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཝའེ་ང་ག་ཏེ་ཨིན་ན་སྨོ། རྒྱལ་ཁབ་གཞན་ཅིག་ཁར་ལྷོད་ལྷོདཔ་བཟུམ་སྦེ་ཚོར་མས་ས། ང་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ཐོ་བཀོད་འབད་ཡི་ག་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྤུས་ཚད་དང་ལྡན་པའི་སྨན་རིགས་ཐོབ་ཐབས་ལུ་སྨན་ག་ཅི་ར་ཨིན་རུང་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་གཅིག་ཁར་ཐོ་བཀོད་འབད་དགོ། དེ་མ་ཚད་སྨན་རིགས་དང་འབྲེལ་བའི་ཚོང་ལཱ་ཚུ་དང་སྨན་གྱི་ཚོང་ཁང་ནང་ལཱ་འབད་མི་ཚུ་སྨན་གྱི་ཤེས་ཚད་འདི་ངེས་པར་དུ་དགོཔ་ཁག་ཆེཝ་ལས་དབང་འཛིན་དང་གཅིག་ཁར་རང་ལྕོགས་གྲུབ་ཅན་གྱི་མི་ངོམ་སྦེ་ཐོ་བཀོད་འབད་དགོ། ཝའེ་ད་རིས་ང་བདེ་ཏོག་ཏོ་ཅིག་རྩ་ལས་ར་མ་ཚོར། ཨ་རྟག་འབད་བ་ཅིན་ང་ས་གོ་གཙང་ཏོག་ཏོ་ནང་བཞག་དགོཔ་ཨིན། ང་བསིལ་དྲོད་དང་ལྡནམ་སྦེ་བཞག་ཡི་ག་སྨོ། ང་བདག་འཛིན་འབད་མི་འདི་ལྕོགས་གྲུབ་ཅན་གྱི་མི་ངོམ་ཅིག་ཨིན་ན་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྨན་གྱི་ཚོང་ཁང་འདི་གཙང་ཏོག་ཏོ་སྦེ་བཞག་དགོཔ་མ་ཚད་སྨན་རིགས་ཚུ་རང་རང་སོ་སོའི་སྡེ་ཚན་དང་འཁྲིལ་ཏེ་བཞག་དགོ། སྤུས་ཚད་དང་མ་ལྡན་པའི་སྨན་རིགས་འདི་ཚུ་ཐོན་པའི་སྐབས་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། མི་ཚུ་གིས་རེ་ཅིག་སྐབས་དོན་དག་ག་ནི་མེད་པར་ང་ཟ་ནི་འདུག། དེ་བཟུམ་འདི་གནས་སྟངས་མ་འདྲཝ་ཅིག་ཨིན་པས། ང་མ་ཟ་བའི་ཧེ་མ་མནོ་བསམ་ཐེབས་ཅིག་ར་བཏང་དགོ། ང་དྲུང་འཚོ་མཁས་མཆོག་ཚུ་གི་བསླབ་བྱ་དང་འཁྲིལ་ཏེ་མ་གཏོགས་ཟ་ནི་མི་འོང་། སྨན་བཅོས་འབད་བའི་སྐབས་སེམས་ཁར་བཞག་དགོཔ་འདི་སྨན་ལག་ལེན་འཐབ་པའི་སྐབས་སྨན་གྱི་གནོད་ཉེན་ཚུ་ཐོན་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། སྨན་གྱི་མཁས་མཆོག་ཚུ་གི་བསླབ་བྱ་དང་མ་འཁྲིལ་བར་སྨན་ག་ཅི་ར་ཨིན་རུང་ཟ་ནི་མི་འོང་། སྲིན་སྨན་ཨེན་ཊི་བཱའོ་ཊིཀ་ཚུ་ཟ་བའི་སྐབས་དུས་ཡུན་ཚངམ་སྦེ་ར་ཟ་དགོ། བདུན་ཕྲག་གནས་ཚུལ་ཕུལ་ནི་འགོ་བཙུགསཔ་ད་གཅིག་ཁར་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། དང་པ་ར་གནས་ཚུལ་དོན། བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་ད་རེས་ཀྱི་ཁྲོམ་སྡེ་བཙག་འཐུ་ནང་ཚོགས་རྒྱན་བཙུགས་མི་གི་གྱངས་ཁ་འདི་བརྒྱ་ཆ་34དེ་ཅིག་ལུ་མར་ཕབ་སོང་ནུག་ཟེར་ཨིན་མས། འབྲུག་རྒྱལ་ཁབ་ཀྱིས་འཛམ་གླིང་ཚོང་འབྲེལ་ཚོགས་པ་ནང་འཛུལ་ནི་གི་ལཱ་ཚུ་ལོ་18དེ་ཅིག་གི་རྒྱབ་ཁ་ལས་ལོག་སྟེ་ར་འགོ་བཙུགས་ཏེ་འདུག། ཨ་མོ་ཆུ་གུ་ལས་གནས་སྐབས་ཀྱི་ཟམ་རྐྱབ་ནི་འདི་གནང་བ་མ་ཐོབ་པར་ཡོདཔ་ལས་ཕུན་ཚོགས་གླིང་དང་བསམ་རྩེ་གི་གཞུང་ལམ་མཐུད་ནི་འདི་སྟབས་མ་བདེཝ་ཐོན་ཏེ་འདུག། རྒྱལ་ཁབ་ནང་ས་གནས་གཞུང་ཚུ་གིས་ཕྱགས་སྙིགས་འཛིན་སྐྱོང་ལས་འགོ་བཙུགས་ཏེ་ཁྲོམ་ཚོགས་གོང་འཕེལ་དང་འཁོར་ལམ་དེ་ལས་མི་མང་ཞབས་ཏོག་ཚུ་བརྩིས་ཏེ་མི་ཚུ་གི་འཚོ་བའི་གནས་སྟངས་ནང་ཁེ་ཕན་བྱུང་དོ་ཡོདཔ་ཨིན་མས། ཨིན་རུང་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་ནང་དུས་ཅི་གི་བཙག་འཐུ་ཐེངས་བཞི་པའི་ནང་ཚོགས་རྒྱན་བཙུགས་མི་འདི་བརྒྱ་ཆ་34དེ་ཅིག་ལས་བརྒལ་མ་འོང་མི་འདི་ཧེ་མའི་ཁྲོམ་སྡེ་བཙག་འཐུ་ཐེངས་གསུམ་གྱི་རིང་འགོ་འདྲེན་འཐབ་མི་དང་ཕྱདཔ་ད་དམའ་ཤོས་ཅིག་ཨིན་ཟེར་བཤད་ཅི། ཁྲོམ་སྡེ་ངོ་ཚབ་བཙག་འཐུ་གྲུབ་མི་ཚུ་གིས་ཁྲོམ་ཚོགས་གོང་འཕེལ་དང་མི་སྡེ་ནང་ཞབས་ཏོག་ཚུ་བྱིན་ནི་གི་དོན་ལས་ཁག་ཆེ་བའི་འགན་ཁུར་འབག་ནི་ཨིན་མས། ཨིན་རུང་ཁ་ཙ་ཁྲོམ་སྡེ་བཙག་འཐུ་ནང་ཚོགས་རྒྱན་བཙུགས་པར་འོང་མི་དམའ་ཤོས་ཅིག་སྦེ་ཐོན་ཏེ་འདུག། དེ་ཡང་ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་ནང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་སྟོང་ཕྲག་10ལྷགཔ་ཅིག་ཡོད་ས་ལས་ཚོགས་རྒྱན་བཙུགས་པར་3400ལྷགཔ་ཅིག་ལས་བརྒལ་མ་འོངམ་ཨིན་མས། ཏེ་ཚོགས་རྒྱན་བཙུགས་མི་ཡོངས་བསྡོམས་ལས་སྟོང་ཕྲག་གཉིས་དེ་ཅིག་ཨམ་སྲུ་དང་སྟོང་ཕྲག་ཕྱེད་དང་གཉིས་ལྷགཔ་ཅིག་ཕོ་སྐྱེས་ཚུ་འོང་ཡོདཔ་ཨིན་མས། དེ་ལས་ལོ་ཚད་ཀྱི་ཐད་ཁར་འབད་བ་ཅིན་སྐྱེས་ལོ་25དང་45འབད་མི་སྟོང་ཕྲག་གཅིག་དང་250དེ་ཅིག་འོང་མི་དེ་མཐོ་ཤོས་ཅིག་སྦེ་ཐོན་ཏེ་འདུག། ཏེ་འབྲུག་གི་བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་ཧེ་མའི་ཁྲོམ་སྡེ་བཙག་འཐུ་ཚུ་ནང་ལས་ཚོགས་རྒྱན་བཙུགས་པར་འོང་མི་གི་གྱངས་ཁ་དེ་མར་ཕབ་སོང་སྟེ་ར་ཡོད་ཟེར་བཤད་ཅི། དེ་ཡང་སྤྱི་ལོ་2021ལུ་ཚོགས་རྒྱན་བཙུགས་པར་འོང་མི་དེ་བརྒྱ་ཆ་59.46དང་སྤྱི་ལོ་2016ལུ་བརྒྱ་ཆ་37.25ཡོདཔ་ཨིན་མས། བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་ཚོགས་རྒྱན་བཙུགས་པར་འོང་མི་གི་གྱངས་ཁ་ཚུ་དེ་སྦེ་མར་ཕབ་འགྱོ་མི་དེ་ཡང་མི་མང་གི་གོ་བརྡ་ཚུ་དེ་ཅིག་ར་མེད་མི་དེ་གིས་ཨིནམ་བཟུམ་ཅིག་འདུག་ཟེར་ཨིན་མས། ཏེ་ད་རེས་ལྷན་ཚོགས་ཀྱིས་གཞུང་འབྲེལ་གྱི་གྲུབ་འབྲས་གསལ་བསྒྲགས་འབད་བའི་སྐབས་ས་གནས་གཞུང་གི་བཙག་འཐུ་ཚུ་ནང་གྲལ་ཁར་གཏོགས་མི་གི་གྱངས་ཁ་དེ་ཉུང་སུ་སྦེ་ར་ཡོད་ཟེར་བཤད་ཅི། ཨིན་རུང་མི་མང་གི་གོ་བརྡའི་ལས་རིམ་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་མས། སྤྱི་ཚོགས་དང་ས་གནས་གཞུང་གི་བཙག་འཐུ་ཟེརཝ་ད་ལུ་འདི་ཧེ་མ་ལས་ར་དེ་སྦེ་དབྱེ་བ་ཡོད་ལགས། སྤྱི་ཚོགས་ཀྱི་ནང་འབད་བ་ཅིན་ཨ་ཙི་མངམ་སྦེ་ར་འོང་པས་ལགས། ཚོགས་རྒྱན་བཙུགས་མི་ལགས། ཏེ་དེ་བཟུམ་སྦེ་ས་གནས་གཞུང་གི་ནང་འབད་བ་ཅིན་ཨ་ཙི་ཙི་མར་ཉམས་སྦེ་དོ་བཟུམ་སྦེ། ང་བཅས་ཁ་ཐུག་ལས་གནམ་མེད་ས་མེད་ཚ་གྱང་ཡོད། ཏེ་འདི་དེ་ལས་ལྷག་སྟེ་འོང་དགོཔ་བཟུམ་སྦེ། ཏེ་ང་བཅས་ར་ཁ་ཐུག་ལས་ཏེ་ག་དེ་དྲག་དྲག་ཅིག་འདི་ར་ཚ་གྱང་དོ་ལགས། ཏེ་འདི་ནང་ལུ་བཅའ་མར་གཏོགས་མི་ཨ་ཙི་ཙི་ནེམ་ཡོད་འབད་བ་ཅིན་ཟེར། ཏེ་འདི་ནང་ལུ་ཁག་ཆེ་ཤོས་ཅིག་འདི་ཤེས་ཡོན་བཟུམ་ཅིག་སྦེ་ཏེ་ཅིག་ནང་ལུ་ཅིག་འབད་བ་ཅིན་ད་འདི་ནཱ་བརྡ་བརྒྱུད་འདི་ཚུ་ནང་ལས་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ལགས། ནཱ་བུ་གིས་འབད་དེ་འབད་རུང་ད་འདི་ཚོགས་རྒྱན་གྱི་ཉིནམ་ལུ་རྐྱངམ་ཅིག་མེན་པར་འབད་ཞིན་ན་ཨ་ཙི་ཧེ་མ་ལས་ར་འདི་ནང་ལུ་འབྲེལ་གཏོགས་ག་དེ་སྦེ་མཛད་ནི་ཨིན་ན། ད་རུང་ལྷན་ཚོགས་འདི་གིས་བཀོད་མི་ནང་ས་གནས་གཞུང་གི་འཛིན་སྐྱོང་ཚུ་ལེགས་ཤོམ་སྦེ་འགྱོ་དགོ་པ་ཅིན་བཙག་འཐུ་གྲུབ་མི་ཚུ་རྐྱངམ་ཅིག་མེན་པར་མི་མང་གི་ཧོངས་ལས་བཅའ་མར་གཏོགས་ནི་ལུ་ཡང་རག་ལས་ཟེར་ཨིན་མས། དེ་གིས་སྦེ་མི་ཚུ་ཚོགས་རྒྱན་བཙུགས་ནི་གི་ཐོབ་དབང་འདི་ལེགས་ཤོམ་སྦེ་སྤྱོད་དེ་བཙག་འཐུ་གི་བྱ་རིམ་ཚུ་ནང་གྲལ་ཁར་གཏོགས་དགོ་པའི་ནན་སྐུལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འབྲུག་ལུ་ལོ་གཅིག་གི་ནང་འཁོད་ར་གོང་ཚད་ཡར་སེང་གི་ཚད་གཞི་འདི་ལོག་ལྟབ་ཀྱིས་ཡར་སེང་འགྱོ་སྟེ་ཡོདཔ་ཨིན་མས། ཏེ་དེ་ཡང་ན་ཧིང་སྤྱི་ཟླ་ལྔ་པའི་ནང་ཚད་གཞི་འདི་བརྒྱ་ཆ་3་ལྷགཔ་ཅིག་འབད་ས་ལས་ད་རེས་བརྒྱ་ཆ་8་མ་ལངམ་ཅིག་ལུ་ཡར་འཛེགས་ཏེ་འདུག། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལ་བ་ཅིན་མི་ཚུ་གིས་སྐྱེལ་འདྲེན་དང་བཟའ་འཐུང་དེ་ལས་སྡོད་ཁྱིམ་དང་ཅ་རྣམ་གྱི་གོང་ཚད་ཚུ་མང་སུ་སྦེ་འགོར་བའི་ཁར་ཐ་ན་རྡོག་མ་གི་གོང་ཚད་ཚུ་ཡང་ཡར་སེང་སོང་སྟེ་འདུག་ཟེར་ཨིན་མས། རྒྱལ་ཁབ་ཀྱི་ས་གནས་ག་ཏེ་ལས་ཕར་ཨིན་རུང་མི་ཚུ་གིས་སླབ་མིའི་ནང་གོང་ཚད་ཡར་སེང་འདི་མགྱོགས་དྲགས་སྦེ་ར་འགྱོ་དོ་ཡོདཔ་ལས་དུས་རྒྱུན་ལུ་མཁོ་ཆེ་བའི་ཅ་རྣམ་དང་བཟའ་འཐུང་ཚུ་ཉོ་ནི་འདི་ཚར་གཅིག་བ་ཚར་གཅིག་ལཱ་ཁག་བཏང་དོ་ཡོདཔ་ཨིན་མས། སོ་ནམ་གྱི་གོང་ཚད་འདི་ཡར་འཛེགས་སྦེ་འབདཝ་ད་ལུ་ཏེ་ད་ང་བཅས་ལུ་ཅིག་གདོང་ལེན་འདི་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ར་གི་ཟླ་རིམ་བཞིན་དུ་གི་ང་བཅས་ར་གི་ལོན་བཏབ་ནི་འདི་ཨ་ཙི་དཀའ་ངལ་དེ་ལས་སྤྱིར་བཏང་ང་བཅས་ར་གི་བཟའ་ཚང་སྐྱོང་ནི་ལུ་ཨ་ཙི་དཀའ་ངལ་ཅིག། གླ་འཁོར་གྱི་གླ་འདི་བཟུམ་ཅིག་འབད་བ་ཅིན་ད་ཧེ་མ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ད་དེ་ལུ་ཡར་སེང་མ་ཧོ་ག་ནི་མེད་ཟེར་ལགས། ཏེ་ད་མར་ཁོ་གི་ཡར་གོང་ཡར་སེང་ཡར་སོང་སྟེ་ར་འབད་ཟེར་ང་བཅས་ཀྱི་གླ་འདི་ཡར་སེང་རུང་ང་བཅས་ཀྱི་དེད་གཡོག་ཚུ་གིས་སེང་སྟེ་ར་འབད་ཟེར་རུང་ཕར་ལས་འགྱོ་མི་ཚུ་གིས་དེ་སྦེ་ཉན་མི་བཏུབ་པས་ཟེར་ཞུ་ནི་ལགས། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཟླ་རིམ་སྙན་ཞུ་དང་འཁྲིལཝ་ད་ད་རེས་གོང་ཚད་ཡར་སེང་གི་ཚད་གཞི་འདི་བརྒྱ་ཆ་7.7་དེ་ཅིག་ལུ་ལྷོད་དེ་ཡོདཔ་སྦེ་བཀོད་ནུག། དེ་གི་ནང་ལས་བཟའ་འཐུང་གི་གོང་ཚད་འདི་བརྒྱ་ཆ་8་མ་ལངམ་ཅིག་གིས་ཡར་འཛེགས་ཡོདཔ་ཨིན་མས། ཅ་རྣམ་དང་བཟའ་འཐུང་ཚུ་གི་གྲས་ལས་ཆང་གི་རིགས་དང་རྡོག་མ་གི་གོང་བརྒྱ་ཆ་23་ལྷགཔ་ཅིག་གིས་འཛེགས་མི་འདི་མཐོ་ཤོས་ཅིག་ཨིན་མས། དེ་ལས་བཟའ་འཐུང་མེན་པའི་རིགས་ཚུ་གི་གོང་ཚད་ཡང་བརྒྱ་ཆ་8་མ་ལངམ་ཅིག་གིས་ཡར་འཛེགས་ཡོདཔ་སྦེ་བཀོད་ནུག། དེ་གི་ནང་ལས་མཐོ་ཤོས་ར་སྐྱེལ་འདྲེན་གྱི་གླ་ཆ་བརྒྱ་ཆ་15་དེ་ཅིག་གིས་ཡར་འཛེགས་མི་འདི་ཨིནམ་ལས་དེད་གཡོགཔ་དང་འགྲུལ་པ་ཚུ་ལུ་ཐོ་ཕོག་དོ་ཡོདཔ་ཨིན་མས། ཅ་ལའི་ཐད་ཁར་ལྷོད་པ་ཅིན་ད་ལོ་གཅིག་གཉིས་རིང་ཧེ་མ་དང་ཕྱདཔ་ད་ད་ལྟོ་ཡར་སེང་འགྱོ་སྟེ་ཡོད་ལགས། དེ་འབད་བ་ཅིན་ང་ནཱ་འབད་བ་ཅིན་ད་མར་དང་ཚལ་སྒོང་རྡོག་ཅང་ཚུ་ག་ར་ཡར་སེང་འགྱོ་སྟེ་ཡོད་ལགས། ཡར་སེང་འགྱོ་དགོ་མི་འདི་ད་གཙོ་བོ་ར་ད་GST་ལས་བརྟེན། ད་མར་དང་ཚལ་གྱི་ཐད་ཁར་ལྷོད་དེ་འབད་བ་ཅིན་ད་GST་འདི་ཚུ་སྐར་མ་ཕུད་དེ་ལས་རོགས་ཕར་ནོར་རྫིཔ་འདི་ཚུ་གི་ཆུམ་ཨ་ནི་ཚུ་ག་ར་གོང་ཚད་ཡར་སེང་འགྱོ་དགོ་ལས། ཏེ་ཁོང་གི་ཐོན་སྐྱེད་མར་དང་ཚལ་འདི་ཚུ་ཡང་གོང་ཚད་ཡར་སེང་འགྱོ་སྟེ་ཡོད་ལགས། དེ་དང་གཅིག་ཁར་སྡོད་ཁྱིམ་དང་མཁོ་ཆས་ཚུ་གི་གོང་ཚད་ཡང་བརྒྱ་ཆ་11་ལྷགཔ་ཅིག་གིས་ཡར་འཛེགས་ཡོདཔ་སྦེ་བཀོད་ནུག། དེ་གི་ནང་ལས་ཟ་ཁང་དང་མགྲོན་ཁྱིམ་ཚུ་ནང་གོང་ཚད་ཡར་སེང་འདི་བརྒྱ་ཆ་8་དེ་ཅིག་གིས་ཡར་འཛེགས་ཡོདཔ་ཨིན་མས། ཏེ་གོང་ཚད་ཡར་སེང་གི་ཚད་གཞི་འདི་རྒྱལ་ཁབ་ཀྱི་ནུབ་ཕྱོགས་རྫོང་ཁག་སྤུ་ན་ཁ་དང་ཧཱ་བསམ་རྩེ་དང་མགར་ས་དེ་ལས་སྤ་རོ་དང་ཐིམ་ཕུག་དེ་བཟུམ་སྦེ་ཆུ་ཁ་དང་དབང་འདུས་ཕོ་བྲང་ཚུ་ནང་བརྒྱ་ཆ་8་ལྷགཔ་ཅིག་འགྱོ་མི་འདི་མཐོ་ཤོས་ཅིག་ཨིན་མས། གོང་ཚད་ཡར་སེང་འགྱོ་མི་འདི་ལུ་བལྟ་བ་ཅིན་དེ་སྒང་སྤྱི་ལོ་2012་ལུ་ཏི་རུ་51་གིས་ཐོབ་མི་ཐོན་སྐྱེད་ཚུ་ད་རེས་ཏི་རུ་100་ལྷགཔ་ཅིག་སྦེ་སླབ་དོ་ཡོདཔ་ཨིན་མས། ཏེ་ན་ཧིང་ལོ་གཅིག་ནང་ར་དངུལ་ཀྲམ་གྱི་གནས་གོང་འདི་བརྒྱ་ཆ་7་ལྷགཔ་ཅིག་གིས་མར་ཕབ་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྣམ་རྒྱལ་དབང་ཕྱུག་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། མ་འོངས་པའི་ཁྲོམ་གོང་འཕེལ་གྱི་དོན་ལས་འཁོར་ལམ་དང་ཟམ་དེ་ལས་གནམ་གྲུ་ཐང་ཚུ་ལས་ལྷག་སྟེ་ཟ་ཁང་དང་ཚོང་ཁང་ཚུ་གི་དོན་ལས་གློ་བུར་གྱི་རྐྱེན་ངན་གྱི་གྲ་སྒྲིག་ཚུ་འབད་དགོཔ་འདི་ཡང་ཁག་ཆེ་ཤོས་ཅིག་ཨིན་མས། ཏེ་དེ་གིས་སྦེ་ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་བདག་སྐྱོང་གིས་ཁྲོམ་ཁར་མེ་རྐྱེན་ཉེན་སྲུང་གི་དོན་ལས་མེ་གསད་ནི་གི་འཕྲུལ་ཆས་དང་སྨན་བཅོས་འབད་ནི་གི་མཐུན་རྐྱེན་ཚུ་བཙུགས་ཏེ་ཡོདཔ་ཨིན་མས། དགེ་ལེགས་ཕུག་ལུ་ཟ་ཁང་དང་ཚོང་ཁང་ཚུ་ནང་འགྱོ་བའི་སྐབས་ཚོང་ཁང་གི་ནང་ན་དང་ཕྱི་ཁ་ལས་མེ་གསད་ནི་གི་འཕྲུལ་ཆས་དང་སྨན་བཅོས་འབད་ནི་གི་མཐུན་རྐྱེན་ཚུ་བཙུགས་ཡོདཔ་སྦེ་མཐོང་ཚུགས་པས། དེ་བཟུམ་སྦེ་ས་གོ་ལ་ལུ་ཅིག་ནང་མི་ཚུ་ལས་བསམ་འཆར་བསྡུ་ནི་གི་དོན་ལུ་བསམ་འཆར་བསྡུ་ལེན་འབད་སའི་གི་མཐུན་རྐྱེན་ཚུ་ཡང་བཙུགས་ནུག། དེ་ཡང་དགེ་ལེགས་ཕུག་དྲན་ཤེས་ཁྲོམ་འདི་རྒྱལ་སྤྱི་གི་གནས་ཚད་དང་ལྡནམ་སྦེ་ཉེན་སྲུང་ཡོདཔ་སྦེ་བཟོ་ནི་གི་དོན་ལུ་ཨིན་མས། ཏེ་ཚོང་པ་ཚུ་གིས་ར་འབད་རུང་ཉེན་སྲུང་དང་ལྡན་པའི་ཚོང་འབྲེལ་འཐབ་དགོཔ་འདི་ཁག་ཆེཝ་སྦེ་འདུག་ཟེར་བཤད་ཅི། གློ་བུར་གྱི་མེ་རྐྱེན་རེ་བྱུང་པ་ཅིན་མེ་གསད་ནི་གི་འཕྲུལ་ཆས་དང་སྨན་བཅོས་ཀྱི་མཐུན་རྐྱེན་བཙུགས་མི་དེ་གིས་ཚོང་པ་དང་ཚོང་ཉོ་མ་འོང་མི་གཉིས་ཆ་ར་ལུ་ཕན་སྦོམ་སྦེ་ར་ཐོགས་ཚུགས་ནི་མས། གསོ་བའི་མཐུན་རྐྱེན་ཚུ་ཡོད་པ་ཅིན་ནདཔ་ཚུ་སྨན་ཁང་ནང་མ་བསྐྱལ་བའི་ཧེ་མ་དུས་འཕྲལ་ལས་སྨན་བཅོས་ཆམ་ཆིམ་ཚུ་འབད་ཚུགས་པས། མཐུན་རྐྱེན་འདི་ཚུ་ཚོང་ཁང་ག་ར་ནང་དགོཔ་ཁག་ཆེཝ་འདུག་ཟེར་མནོཝ་མས། उनीहरूलाई यो गर्नु सक्छ sir. First aid box, it's really important. མི་ག་ར་ལུ་ཉེན་སྲུང་གི་ཐབས་ལམ་འདི་ཁག་ཆེ་ཏོག་ཏོ་ཅིག་ཨིན། ཏེ་ད་རེས་ཁྲོམ་ཚོགས་བདག་སྐྱོང་གི་ཁ་ཐུག་ལས་ཡང་དེ་བཟུམ་གྱི་མཐུན་རྐྱེན་བཙུགས་མི་འདི་གིས་ཚོང་པ་གིས་མ་དོ་བར་ཚོང་ཉོ་མི་ཚུ་ལུ་ཡང་ཕན་ཐོགས་འདུག་ཟེར་མནོཝ་མས། Beneficial for us. ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལྟ་བཤལ་གོང་འཕེལ་སྡེ་ཚན་དང་འཁྲིལཝ་ད་མཐུན་རྐྱེན་འདི་ཚུ་དགེ་ལེགས་ཕུག་དྲན་ཤེས་ཁྲོམ་ཁ་མགྲོན་སྐྱོང་གི་གནས་ཚད་ཀྱི་ཆ་ཤས་ཅིག་ཨིནམ་སྦེ་བཀོད་ནུག། ད་རུང་གནས་ཚད་འདི་ལྟ་བཤལ་ལས་ཁུངས་ཀྱིས་ད་ལྟོ་ཡོད་པའི་ཉེན་སྲུང་དང་དགོས་མཁོ་ཚུ་ལུ་གཞི་བཞག་སྟེ་ཨིན་མས། ཏེ་མེ་གསད་ནི་གི་མཐུན་རྐྱེན་དང་སྨན་བཅོས་ཀྱི་མཐུན་རྐྱེན་ཚུ་ཚོང་པ་ཚུ་གིས་བདག་འཛིན་འཐབ་ནི་གི་འགན་ཁུར་འབག་དགོ་པའི་ཁར་ལག་ལེན་འཐབ་ཐངས་ཀྱི་སྦྱོང་བརྡར་ཡང་འབད་དགོཔ་ཨིན་མས། ཁྲོམ་ཚོགས་བདག་སྐྱོང་གིས་བཀོད་པའི་ནང་ལམ་ལུགས་འདི་ཚུ་ཁྲོམ་ཚོགས་ཀྱི་སྤུས་ཚད་བྱ་རིམ་དང་འཁྲིལ་ཏེ་ལྟ་རྟོག་འབད་ནི་ཨིནམ་ལས་བརྟག་ཞིབ་ཀྱི་ལམ་ལུགས་ཡར་དྲག་གཏང་ནི་དང་ཚོང་པ་ཚུ་ལུ་ལག་ཁྱེར་མ་བྱིན་པའི་ཧེ་མ་ལམ་སྟོན་ཚུ་འབད་ནི་མས། དེ་བཟུམ་སྦེ་བསམ་འཆར་བསྡུ་ལེན་གྱི་ཐབས་ལམ་བཏོན་མི་འདི་གིས་ཡང་མགྲོན་སྐྱོང་གི་ཞབས་ཏོག་ཚུ་ཡར་དྲག་གཏང་ནི་ལུ་ལྷན་ཐབས་འབད་ཚུགས་ནི་མས་ཟེར་བཤད་ཅི། དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ཀྱིས་འཛམ་གླིང་ཚོང་འབྲེལ་ཚོགས་པ་ནང་འཛུལ་ནི་གི་ལོ་རྒྱུས་ཚུ་ལོ་ངོ་18དེ་ཅིག་གི་ཧེ་མ་ལས་ཐོན་མི་དང་བསྟུན་ཚོགས་པ་ནང་འཛུལ་ནི་གི་ལཱ་འགོ་ཚུ་ལོག་སྟེ་ར་འགོ་བཙུགས་ཏེ་འདུག། ཏེ་དེ་ཡང་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་དབུ་ཁྲིད་མཛད་དེ་འབྲུག་པའི་འཐུས་མི་སྡེ་ཚན་དེ་གིས་སྤྱི་ཟླ་འདི་གི་སྤྱི་ཚེས་9གི་ཚེ་སུའིཊ་ཛར་ལེནཌ་གི་ཁྲོམ་ཚོགས་ཇི་ནི་ཝ་ལུ་སྦེ་ཚོགས་མི་ལས་བྱེད་ཚོགས་ཆུང་གི་ཞལ་འཛོམས་ཐེངས་ལྔ་པ་དེ་ནང་ལུ་གྲལ་ཁར་གནང་ནུག། ཏེ་ཞལ་འཛོམས་དེ་ནང་འབྲུག་རྒྱལ་ཁབ་ཀྱི་འཐུས་མི་སྦེ་མ་འཛུལ་བའི་ཧེ་མ་ཚོང་འབྲེལ་གྱི་སྒྲིག་གཞི་དང་ཁྲལ་གྱི་ཚད་གཞི་དེ་ལས་ཚོང་ལམ་ཚུ་ངོས་འཛིན་འབད་དགོ་པའི་སྐོར་ལས་གྲོས་བསྡུར་ཚུ་འབད་ཡོདཔ་ཨིན་མས། བློན་པོ་གིས་གསུངས་མི་ནང་འབྲུག་རྒྱལ་ཁབ་འདི་འཛམ་གླིང་ཚོང་འབྲེལ་ཚོགས་པའི་འཐུས་མི་སྦེ་འཛུལ་ནིའི་དོན་ལས་ལོ་ངོ་18ཀྱི་རིང་གྲ་སྒྲིག་འབད་ནི་དང་གཙུག་སྡེ་སྒྲིང་སྒྲིང་བཟོ་ནི་བཟུམ་མའི་ཡོན་ཏན་དང་ཉམས་མྱོང་ཚུ་སྦོམ་སྦེ་ར་ཐོབ་ཅི་ཟེར་ཨིན་མས། དེ་ཡང་བློན་པོ་གིས་དུས་ཚོད་འདི་ནང་ཚོང་འབྲེལ་དང་མ་རྩ་གཞི་བཙུགས་ཡར་དྲག་གཏང་ནི་དང་ཁྲིམས་ལུགས་བདེ་སྒྲིག་འབད་ནི་དེ་ལས་མི་མང་གཙུག་སྡེ་སྒྲིང་སྒྲིང་བཟོ་ནི་དང་དཔལ་འབྱོར་སྣ་མང་གི་གོ་སྐབས་ཚུ་བརྩིས་ཏེ་ལེགས་བསྒྱུར་འབད་མི་ཚུ་གི་སྐོར་ལས་གསུངས་གནང་ནུག། ད་རེས་ང་བཅས་ར་གི་འབྲུག་རྒྱལ་ཁབ་ཀྱིས་ད་ནཱ་འཛམ་གླིང་ཚོང་འབྲེལ་ཚོགས་པ་ནང་ལུ་འཛུལ་ཞུགས་འབད་ནི་གི་ཏེ་ད་གྲ་སྒྲིག་གི་ཞལ་འཛོམས་ཏེ་ད་ཐེངས་ལྔ་པ་འདི་ལེགས་ཤོམ་སྦེ་ར་འགོ་བཙུགས་ཚུགས་ཅི་ཟེར་ཞུ་ནི་ལགས། ཏེ་ད་གནམ་མེད་ས་མེད་ང་བཅས་ར་རྒྱལ་རབས་ཅན་གྱི་དུས་སྐབས་ཅིག་ཨིན། དེ་ག་ཅི་སྨོ་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ཀྱིས་འཛམ་གླིང་ཚོང་འབྲེལ་ཚོགས་པ་ནང་ལུ་འཛུལ་ཞུགས་འབད་ནི་གི་ཏེ་ད་ཕྱག་ལཱ་ཚུ་སྔོན་མ་དབྱིན་ལོ་1999ལས་ཏེ་འགོ་བཙུགས་ནུག་ཟེར་ཞུ་ནི་ལགས། ཏེ་མཇུག་ར་2008ལུ་ཏེ་ད་ཞལ་འཛོམས་ཐེངས་བཞི་པ་འདི་རྐྱབ་ཚར་བའི་གི་ཤུལ་ལས་ཏེ་གཞུང་གིས་ཏེ་ད་ཐུགས་ཐག་བཅད་དེ་གིས་ད་རེས་འཛུལ་ཞུགས་འབད་ནི་གི་ཕྱག་ལཱ་ཚུ་ཏེ་ཕར་འགྱངས་འབད་དེ་བཞག་ནུག། ཏེ་ན་ཧིང་ང་བཅས་ར་གཞུང་གི་ལྷན་རྒྱས་གཞུང་ཚོགས་ཀྱི་ཆ་འཇོག་འབདཝ་ད་ལུ་ཏེ་ལོ་ངོ་18ཀྱི་རྒྱབ་ལས་ཏེ་ལོག་སྟེ་ར་ང་བཅས་ཀྱིས་ཏེ་དེ་ལཱ་འགོ་བཙུགས་པས་ཟེར་ཞུ་ནི་ལགས། ཨིན་རུང་ལྷན་རྒྱས་གཞུང་ཚོགས་ཀྱིས་རྒྱལ་ཡོངས་ཀྱི་གྲ་སྒྲིག་ཚུ་མ་བཏུབ་བཏུབ་སྦེ་ར་འབད་བའི་ཤུལ་མ་ན་ཧིང་ལཱ་འགོ་ཚུ་ལོག་འགོ་བཙུགས་དགོ་པའི་ཆ་འཇོག་གནང་ནུག། ཏེ་གནས་ཚུལ་གསར་བཏོན་དང་འཁྲིལཝ་ད་འབྲུག་གི་ཚོང་འབྲེལ་རིང་ལུགས་དང་ཁྲིམས་ལུགས་དེ་ལས་སྒྲིག་གཞི་དང་གཙུག་སྡེ་དེ་བཟུམ་སྦེ་ཚོང་འབྲེལ་གྱི་གནད་དོན་ཚུ་བཀབ་མི་ཡིག་ཆ་19འདི་ཐོན་འབད་ཡི་ཟེར་ཨིན་མས། ད་ང་བཅས་ཀྱི་ནཱ་ལས་ཕར་འཛུལ་ཞུགས་ཀྱི་ཏེ་ད་ལས་རིམ་ལཱ་འདི་ནང་ལུ་དམིགས་གཏད་ཁག་ཆེ་ཤོས་འདི་ར་ཨ་ནི་ལས་བརྟེན་ཏེ་གིས་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཏེ་ད་འཆར་སྣང་འདི་ལུ་ལས་འགུལ་འདི་ལུ་ཏེ་ད་ཁེ་ཕན་བྱུང་ཚུགསཔ་ཅིག་སྦེ་ར་ཏེ་ད་བཞག་ནི་འདི་ཏེ་གཙོ་རིམ་ཅིག་ཨིན་ཟེར་ཞུ་ནི་ལགས། ག་ར་ད་འདི་ཚུ་ལས་རིམ་འདི་ཚུ་ང་བཅས་ར་གི་གཞུང་གི་ཆ་འཇོག་གྲུབ་སྟེ་ཡོད་པའི་གི་ཏེ་ད་ལམ་སྟོན་དང་འཁྲིལ་བ་ཅིན་དེ་སྦེ་ར་འགྱོ་ཡང་འགྱོ་ཚུགས་པའི་གི་རེ་བ་ཡོད། ང་བཅས་ར་གི་2028ལོ་མཇུག་བསྡུ་ཁམས་ཅིག་ཁ་ལས་འཆར་གཞི་13འདི་མཇུག་བསྡུ་བའི་སྒང་ལས་འབྲུག་རྒྱལ་ཁབ་འདི་གིས་ཏེ་ནཱ་འཛམ་གླིང་ཚོང་འབྲེལ་ཚོགས་པ་ནང་ལུ་ཏེ་ད་འཛུལ་ཞུགས་འབད་ཚུགས་པའི་གི་དམིགས་གཏད་ཨིན་ཟེར་ཞུ་ནི་ལགས། ཏེ་ཧེ་མའི་ཟླ་གཅིག་གི་སྙན་ཞུ་ཚུ་དང་འཁྲིལཝ་ད་འཐུས་མི་སྦེ་འཛུལ་ནི་གི་བྱ་རིམ་ཚུ་ནང་གྲུབ་འབྲས་མགྱོགས་སུ་སྦེ་སྟོན་མ་ཚུགས་མི་འདི་ཡང་རྒྱུ་རྐྱེན་ལེ་ཤ་ཅིག་ལུ་བརྟེན་ཏེ་ཨིན་མས་ཟེར་བཀོད་དེ་འདུག། དེ་ཡང་འབྲུག་རྒྱལ་ཁབ་ཀྱི་ཐུན་མོང་མིན་པའི་དཔལ་འབྱོར་དང་ལམ་སྲོལ་དེ་ལས་མཐའ་འཁོར་དང་འབྲེལ་བའི་ཁྱད་ཆོས་མ་འདྲཝ་ཚུ་སྲུང་སྐྱོབ་འབད་ནི་གི་དམིགས་གཏད་བསྐྱེད་མི་དང་འཁྲིལ་ཏེ་ཨིན་མས། ཏེ་ཞལ་འཛོམས་འདི་ནང་བློན་པོ་གིས་འབྲུག་རྒྱལ་ཁབ་འདི་དཀོབ་ཚུགས་ཅན་གྱི་རྒྱལ་ཁབ་ཆུང་ཀུ་ཅིག་འབད་བའི་ཁར་འཕྲལ་ཁམས་ཅིག་ཁར་རྐྱངམ་ཅིག་གོང་འཕེལ་ཉུང་སུ་སྦེ་འགྱོ་མི་གི་དབྱེ་ཁག་ནང་ལས་མཐའ་འཁྱོལ་བའི་སྐོར་ལས་ཡང་གསུངས་གནང་ནུག། དེ་གིས་སྦེ་འབྲུག་རྒྱལ་ཁབ་འདི་ཚོགས་པ་འདི་ནང་འཛུལ་བའི་སྐབས་འཐུས་མི་རྒྱལ་ཁབ་ཚུ་རྒྱལ་ཁབ་ཀྱི་གནས་སྟངས་དང་འཁྲིལ་ཏེ་རྒྱབ་སྐྱོར་དང་ངོས་ལེན་ཚུ་གནང་དགོ་པའི་སྐོར་ལས་ཞུ་བ་ཕུལ་ཡོདཔ་ཨིན་མས། དེ་སྦེ་འགོ་བཙུགས་དགོ་མི་འདི་ང་བཅས་ར་ནཱ་ལས་ཕར་ལུ་རྒྱལ་ཁབ་ཀྱི་དཔལ་འབྱོར་གྱི་ཏེ་ད་འཆར་གཞི་ཡར་རྒྱས་གོང་འཕེལ་གྱི་མདུན་ལམ་ཚུ་རེ་བ་ཚུ་དམིགས་གཏད་ཚུ་མཐོ་དྲགས་སྦེ་ཏེ་ད་རྒྱལ་ཁབ་ཡར་རྒྱས་འགྱོ་ས་ས་བའི་གི་གྲལ་ཁར་ལུ་བཙུགས་ནི་གི་དམིགས་གཏད་ལེ་ཤ་ཅིག་ར་ཡོད། ཏེ་ཨ་ནི་ཚུ་ང་བཅས་ར་འཛམ་གླིང་ཚོང་འབྲེལ་ཚོགས་པ་ནང་ལུ་འཛུལ་ཞུགས་འབད་དེ་གིས་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་དང་མ་རྩ་གཞི་བཙུགས་འབད་མི་ཚུ་ལུ་བློ་སྟོབས་བྱིན་ནི། ང་བཅས་ར་གི་སྤྱིར་བཏང་གི་རྒྱལ་ཁབ་ཀྱི་ནང་ལུ་དཔལ་འབྱོར་དང་ལཱ་གཡོག་གི་གོ་སྐབས་ག་ཅི་གི་ཐད་ལས་འབད་རུང་རྒྱལ་ཁམས་ལུ་ཏེ་ད་ཁེ་ཕན་གྱི་ཏེ་ད་དབྱེ་ཞིབ་ཚུ་མ་བཏུབ་བཏུབ་སྦེ་འབད་དེ་གིས་ཏེ་ད་རེས་ཕྱག་ལཱ་ཚུ་འགོ་བཙུགས་དོ་ཟེར་ཞུ་ནི། ཏེ་ལས་སྐོར་ཚུ་འཆར་གཞི་དང་འཁྲིལ་ཏེ་ར་འགྱོ་བ་ཅིན་འབྲུག་རྒྱལ་ཁབ་འདི་སྤྱི་ལོ་2028ཀྱི་ལོ་མཇུག་བསྡུ་ཁམས་ཅིག་ཁར་འཛམ་གླིང་ཚོང་འབྲེལ་ཚོགས་པའི་འཐུས་མི་སྦེ་འཛུལ་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གྲོས་འཆར་བཀོད་མི་འདི་ཆ་འཇོག་གྲུབ་པ་ཅིན་རྒྱལ་ཁབ་ནང་འཁོད་ཀྱི་མཐོ་རིམ་སློབ་གྲྭའི་སློབ་ཕྲུག་ཚུ་ལུ་ཟླ་རིམ་གྱི་ལྟོ་ཕོགས་འདི་ཡར་སེང་འབད་ཚུགས་ནི་ཨིན་མས། ཏེ་དེ་ཡང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་འཚོ་བའི་གནས་གོང་ཡར་སེང་འགྱོ་མི་དང་བསྟུན་ད་རེས་སློབ་ཕྲུག་ཚུ་ལུ་ཟླ་རིམ་གྱི་ལྟོ་ཕོགས་དངུལ་ཀྲམ་2500སྦེ་ཡོད་མི་འདི་6500ལུ་ཡར་སེང་འབད་དགོ་པའི་གྲོས་འཆར་བཀོད་དེ་འདུག། ཏེ་གྲོས་འཆར་འདི་ཡང་དུས་ཅི་སྤྱི་ཟླ་གཉིས་པའི་ནང་དངུལ་རྩིས་ལྷན་ཁག་ལུ་ཕུལ་ཡོདཔ་ད་ལྟོ་ཕོགས་ཡར་སེང་འདི་ཡང་ལོ་ངོ་བདུན་གྱི་རྒྱབ་ཁ་ལས་ཞུ་བ་ཕུལཝ་ཨིན་མས། ད་རེས་སྤ་རོ་དང་བསམ་རྩེ་མཐོ་རིམ་སློབ་གྲྭའི་སློབ་ཕྲུག་ཚུ་ལུ་ཟླ་རིམ་གྱི་ལྟོ་ཕོགས་དངུལ་ཀྲམ་3500རེ་དང་གཞན་མི་མཐོ་རིམ་སློབ་གྲྭའི་སློབ་ཕྲུག་མང་ཤོས་ཅིག་ལུ་ར་ཟླ་རིམ་གྱི་ལྟོ་ཕོགས་སྦེ་དངུལ་ཀྲམ་2500རེ་ཐོབ་དོ་ཡོདཔ་ཨིན་མས། ཏེ་མཐོ་རིམ་སློབ་གྲྭའི་སློབ་ཕྲུག་གི་ལྟོ་ཕོགས་འདི་སྤྱི་ལོ་2019ལས་ད་ལྟོ་ཚུན་ཚོད་ཡར་སེང་མ་འབད་རུང་བཟའ་འཐུང་གི་གོང་ཚད་འདི་ཡར་སེང་སོང་སྟེ་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཟླ་རིམ་གོང་ཚད་ཀྱི་སྙན་ཞུ་ནང་ལུ་དུས་ཅི་སྤྱི་ཟླ་ལྔ་པའི་ནང་གོང་ཚད་ཡར་སེང་འདི་བརྒྱ་ཆ་7.7ལྷགཔ་ཅིག་ལུ་ཡར་སེང་སོང་ཡོདཔ་སྦེ་བཀོད་ནུག། ཏེ་ད་ང་བཅས་ཀྱིས་ཞིབ་འཚོལ་ཅིག་འབད་བལྟཝ་ད་ལུ་བཞེས་སྒོ་རྐྱངམ་ཅིག་ནང་ལུ་ཏེ་ད་ཏི་རུ་2500དང་3000གི་བར་ན་ཟླ་རིམ་ལུ་ཨ་ལུ་ཚུ་ལུ་ཟད་འགྲོ་ཨ་ནེ་སྦེ་ཕོག་སྟེ་ལགས། ཁོང་ར་སི་ཊའི་པེནཌ་འདི་ལེན་སྦེ་ཁོང་ར་གིས་བཞེས་སྒོ་ཟ་མི་ཨ་ལུ་ཨ་ནེ་སྦེ་བཞེས་སྒོ་ཁོང་ར་བཟོ་ཟ་མི་ལེ་ཤ་ཡོདཔ་ལགས། ཏེ་ཨ་ནི་ཚུ་གི་ཨ་ནི་ཚུ་ལུ་དྲིས་ད་དེ་ལས་ང་བཅས་ར་ནཱ་ད་ཅ་ནམ་གྱི་གོང་ཚད་འདི་ཚུ་གཞུང་གིས་འདི་ཚུ་ག་ར་ཁྱབ་བསྒྲགས་འབད་དེ་འདུག། འདི་ཚུ་ད་ཨིན་ཕི་ལེ་ཤཱན་འདི་ཚུ་ད་འབདཝ་ད་ལུ་ཏེ་ཅ་ནམ་ག་ར་གོང་ཡར་འཛེགས། ཨ་ལུ་ཚུ་གི་བཟའ་འཐུང་རྐྱངམ་ཅིག་གུ་ར་ད་ལྟོ་ང་བཅས་ཀྱིས་ཏེ་ཞིབ་འཚོལ་དང་འཁྲིལཝ་ད་འདི་ཏེ་ཟླ་རིམ་ལུ་2500དང་ཏེ་3000གི་བར་ན་ཨ་ནེ་སྦེ་ཕོག་སྟེ་འདུག་ཟེར། ཏེ་ཨ་ནེ་འབད་ནི་འདི་གིས་ཁོང་ལུ་གཞན་མི་ཟད་འགྲོ་བཏང་ནི་གི་འདི་ད་ལྟོ་ཏི་རུ་ང་བཅས་ཀྱིས་ཁོང་ལུ་བྱིན་ར་མི་ཚུགས་པས་ལགས། ཁོང་ར་བཟའ་འཐུང་ར་བདའ་ཟུན་མ་ཟུན་སྦེ་ཏེ་ཨ་ནེ་སྦེ་འདུག་ཟེར་ཞུ་ནི་སྦེ་ཨིན། ཏེ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གྲོས་འཆར་བཀོད་མི་དང་འཁྲིལ་བ་ཅིན་མཐོ་རིམ་སློབ་གྲྭའི་སློབ་ཕྲུག་ག་ར་ལུ་ཟླ་རིམ་གྱི་ལྟོ་ཕོགས་འདི་འགྲན་ཟླ་ཐོབ་སྦེ་བཟོ་ནི་ཨིནམ་ད་དེ་ཡང་ལྟོ་ཐོབ་ཀྱི་སློབ་གྲྭ་ཚུ་ལུ་ལྟོ་ཕོགས་དངུལ་ཀྲམ་4000དང་ཁྱིམ་ཕྱི་ཁར་སྡོད་མི་སློབ་ཕྲུག་ཚུ་ལུ་དངུལ་ཀྲམ་4800ཐོབ་དགོ་པའི་གྲོས་འཆར་ཕུལ་ནུག། ཨིན་རུང་གཙུག་ལག་གཞི་རིམ་གོང་མའི་སློབ་སྦྱོང་འབད་མི་སློབ་ཕྲུག་ཚུ་ལུ་ད་རེས་ཟླ་རིམ་གྱི་ལྟོ་ཕོགས་དངུལ་ཀྲམ་5000གུ་ད་རུང་ཁ་སྐོང་1500ཐེབས་བཀལ་དགོཔ་སྦེ་ཨིན་མས། ཏེ་སྤྱི་ལོ་2019ལུ་རྒྱལ་ཡོངས་ཚོགས་འདུ་གིས་ལྟོ་ཕོགས་2500གུ་ཡར་སེང་འབད་མི་དེ་གིས་ཁྲིམས་བརྩམ་མི་ཚུ་གིས་ཧེ་མའི་ལྟོ་ཕོགས་དེ་གིས་སློབ་ཕྲུག་ཚུ་ལུ་ཉིནམ་རེ་ནང་ཟས་ཀྱི་ནུས་ཚད་500ཐོབ་དགོཔ་ཡོད་ས་ལས་300དེ་ཅིག་ཐོབ་པས་ཟེར་ཞུ་བ་ཕུལ་ནུག། ཁག་ཆེ་ཤོས་འདི་ར་ཅིག་འདི་ཨ་ལུ་ཚུ་གཟུགས་ཁམས་སྒྲིང་སྒྲིང་སེམས་ཁམས་སྒྲིང་སྒྲིང་ཏེ་ཁོང་ར་གིས་དགོཔ་འདི་ར་ཡོན་ཏན་སྦྱང་ནི་འདི་མས། ཏེ་འདི་ཚུ་ལེགས་ཤོམ་སྦེ་བརྩོན་ཤུགས་བསྐྱེད་དེ་མཐར་འཁྱོལ་ཅན་སྦེ་འབད་ཚུགས་ནི་གི་དོན་ལུ་འདི་ང་བཅས་ཏེ་བཞེས་སྒོ་བཅུད་ཅན་ཟ་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ཏེ་ཨ་ནི་འབདཝ་ད་ཅིག་འདི་ང་བཅས་ཀྱིས་ད་རེས་ཞུ་བ་ཕུལ་མི་འདི་འདི་ཨིན། ཏེ་ད་ལྟོ་གི་ཟླ་རིམ་གྱི་སི་ཊའི་པེནཌ་འདི་གིས་ཧ་ལམ་ཏེ་བཞེས་སྒོ་ཟ་ནི་ཅིག་ར་ལང་མ་ལང་ཚར་ཅིག་གི་གནས་སྟངས་གུ་ལྷོད་དེ་འདུག་ཟེར་ལགས། ཏེ་རྒྱལ་འཛིན་གཙུག་ལག་སློབ་སྡེའི་གཙོ་འཛིན་འོགམ་གིས་གཞུང་ལུ་མ་དངུལ་མེད་པའི་དཀའ་ངལ་ཡོད་དེ་ར་འབད་རུང་ཁོང་གིས་གྲོས་འཆར་ཕུལ་མི་དེ་ཆ་འཇོག་གནང་བའི་རེ་བ་ཡོད་ཟེར་ཨིན་མས། ད་རེས་མཐོ་རིམ་སློབ་གྲྭའི་སློབ་ཕྲུག་ཚུ་ལུ་བདུན་ཕྲག་གཅིག་ནང་ཞག་ཚར་གཉིས་བྱིན་དོ་ཡོདཔ་ཨིན་མས། ཏེ་ག་དེམ་ཅིག་སྦེ་གྲོས་འཆར་དེ་ཆ་འཇོག་གྲུབ་པ་ཅིན་རྒྱལ་ཁབ་ནང་འཁོད་ཀྱི་མཐོ་རིམ་སློབ་གྲྭའི་སློབ་ཕྲུག་ཚུ་ལུ་བཞེས་སྒོ་ལེགས་ཤོམ་དང་གསོ་བའི་གསོ་བའི་བྱིན་ཚུགས་པའི་རེ་བ་འདུག། དེ་དང་གཅིག་ཁར་དུས་ཅི་ལས་སློབ་གྲྭ་ཚུ་ནང་གི་སློབ་ཕྲུག་ཚུ་གི་ལྟོ་ཕོགས་ཡར་སེང་འབད་མི་དེ་གིས་ཕན་ཐོགས་ཏེ་ཡོདཔ་སྦེ་བཀོད་ནུག། དེ་ཡང་ཉིནམ་གཅིག་ནང་སློབ་གྲྭ་ནང་ལས་ལྟོ་ཚར་གསུམ་ཐོབ་མི་ལྟོ་ཐོབ་ཀྱི་སློབ་གྲྭ་རེ་ལུ་ཟླ་རིམ་ལྟོ་ཕོགས་དངུལ་ཀྲམ་3100རེ་བྱིན་དོ་ཡོདཔ་ཨིན་མས། དེ་ལས་ཉིནམ་རེ་ནང་ལྟོ་ཚར་གཉིས་ཐོབ་མི་སློབ་ཕྲུག་ཚུ་ལུ་ཟླཝ་རེ་ནང་དངུལ་ཀྲམ་2065རེ་དང་བཞེས་སྒོ་ཚར་རེ་ཐོབ་མི་སློབ་ཕྲུག་ཚུ་ལུ་དངུལ་ཀྲམ་1035རེ་བགོ་བཀྲམ་འབད་ཡོདཔ་ཨིན་མས། ཏེ་གྲོས་འཆར་འདི་ལྷན་རྒྱས་གཞུང་ཚོགས་ལུ་མ་བཏང་པའི་ཧེ་མ་ད་རེས་དངུལ་རྩིས་ལྷན་ཁག་གིས་བསྐྱར་ཞིབ་འབད་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། མོང་སྒར་རྫོང་ཁག་གོང་སྟོད་རྒེད་འོག་ནང་མི་རློབས་ཉུང་སུ་ཐལ་དོ་ཡོདཔ་མ་ཚད་གུང་སྟོང་གི་གྱངས་ཁ་ཡང་ཡར་སེང་འགྱོ་དོ་ཡོདཔ་ལས་ དུས་དང་ཕུ་ལས་ཡོད་པའི་གོང་དུས་པའི་ཁ་སྐད་འདི་ཡང་ཉམས་འགྱོ་ནི་གུ་ལྷོད་དེ་ཡོདཔ་ཨིན་མས། ཏེ་མི་ཚུ་དང་འཁྲིལ་བ་ཅིན་རྒྱལ་ཁབ་ནང་ཁ་སྐད་མང་སུ་སྦེ་ཡོད་མི་ཚུ་ལམ་སྲོལ་ཅིག་འབདཝ་ལས་ཉམས་འགྱོ་ནི་གུ་ཐུག་པའི་སྒང་ལས་ཚ་གྱང་ཡང་ལང་དགོཔ་ཐོནམ་མས་ཟེར་བཤད་ཅི། སྒོང་རྡོ་རྒེད་འོག་གི་དག་ས་གཡུས་ཚན་ནང་ཧེ་མ་འབད་བ་ཅིན་མི་ཚུ་གིས་སྒོང་རྡོ་སྦེ་ཁ་རྐྱབ་དོ་ཡོད་རུང་ད་རེས་མང་ཤོས་ཅིག་གིས་ར་ཚང་ལ་དང་ཁེངས་ཁ་དེ་ལས་ཨ་ལུ་ཚུ་གིས་ཨིང་སྐད་རྐྱབ་དོ་ཡོདཔ་ཨིན་མས། ཏེ་ཨ་ལུ་ཚུ་གིས་ཁོང་རའི་ཕ་མའི་ཁ་སྐད་འདི་ལུ་གཙོ་བོ་བཏོན་མ་ཚུགས་མི་འདི་ཡང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ལག་ལེན་འཐབ་སྟེ་ཁ་སྐད་གཞན་མི་ཚུ་ལུ་ཤུམ་ཚུད་དོ་ཡོདཔ་ལས་བརྟེན་ཏེ་ཨིན་མས། དེ་དང་གཅིག་ཁར་སྒོང་རྡོ་སྦེ་ཁ་རྐྱབ་མི་ལེ་ཤ་ཅིག་ར་ས་གོ་གཞན་ཁར་གཞིས་སྤོ་འགྱོ་དོ་ཡོདཔ་ལས་བརྟེན་གཡུས་སྒོ་འདི་ནང་ཁ་འདི་རྐྱབ་མི་ཡང་དེ་ཅིག་མེད་པར་ལུས་དོ་ཡོདཔ་སྦེ་བཤད་ཅི། ཏེ་རྒེད་འོག་འདི་ནང་སྤྱི་ལོ་2017ལུ་མི་རློབས་1200ལྷགཔ་ཅིག་ཡོད་ས་ལས་གཞན་ཧིང་སྟོང་ཕྲག་ལྷགཔ་ཅིག་ལུ་མར་ཕབ་འགྱོ་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་ད་རེས་རྒེད་འོག་འདི་ནང་སྡོད་མི་མང་ཤོས་ཅིག་ར་རྒན་རྒས་ཚུ་ཡོདཔ་ཨིན་མས། དེ་བཟུམ་སྦེ་གཞན་ཧིང་རྒེད་འོག་འདི་ནང་ཁྱིམ་60དེ་ཅིག་གུང་སྟོང་ཐོན་ཡོདཔ་སྦེ་ཐོ་བཀོད་འབད་ནུག། ཕྱི་ཁར་འགྱོ་མི་ཨ་ལུ་ཚུ་གཅིག་ཁར་འདི་ད་འདི་ཏེ་རྫོང་ཁག་དང་ཏེ་ཤར་ཕྱོགས་ཁ་ནང་སྦེ་ར་འདི་སྡོད་དགོ་པས་ལགས། ད་འདི་ཁོང་ཕར་ཤར་ཕྱོགས་རྫོང་ཁག་ནང་སྡོད་པ་ཅིན་ཤར་ཕྱོགས་ཁ་སྦེ་ར་འདི་སྡོད་མི་ཁོང་གིས་ད་ག་ཅི་ཁ་འདི་སླབ་མི་འདི་ཨ་ནི་ཅིག་མི་ཐོན་མས་ལགས། ད་སྔ་ལོང་རྫོང་ཁག་སྔ་ལོང་གི་རྫོང་ཁག་ནང་སྡོད་པ་ཅིན་འདི་རྫོང་ཁག་སྦེ་ར་འདི་ཨ་ལུ་ཚུ་གིས་ཨ་ནི་སྦེ་ར་སྡོད་ད་མས་ལགས། ད་ང་བཅས་ར་ཁ་སྦེ་ཅིན་སྤྲོ་བ་འདི་མེད་ཨ་ནེམ་ཅིག་མིན་འདུག་ཟེར་ཞུ་ནི་ལགས། ཨའི་ཝག་ས་བ་ཀི་གོ་མ་མི་ཧེ་མ་ལ་ལགས། ང་བཅས་ཀྱི་ཁ་སྐད་འདི་ད་རེས་ཉམས་འགྱོ་ནི་གུ་ཐུག་སྟེ་ཡོད། ད་རེས་ནངས་པ་ཨ་ལུ་ཚུ་གིས་ཁ་སྐད་འདི་རྐྱབ་ར་མི་བཏུབ་པས། ངེའི་ཨ་ལུ་ཚུ་ལུ་ཁ་སྐད་འདི་ང་བཅས་ཀྱི་ངོ་རྟགས་དང་ལམ་སྲོལ་ཅིག་འབདཝ་ལས་ཁག་ཆེ་བའི་སྒོ་ལས་སླབ་ནི་ཡོད། ཧོག་ཏེ་ན་མི་རུ་ནན་ཝའི་གི་ལ་ནི་ལ་གུང་ཁོ་གི་ལ་དག་པ་ནོ་ཀ། ད་སོ་ཏ་ཨོ་ནི་རང་མཐོང་མ་ན་ཨིན་ལགས། ང་བཅས་ཀྱི་ཁ་སྐད་འདི་ཉམས་འགྱོ་ས་མཐོངམ་ད་བློ་ཕམ་མས། སྒོང་རྡོ་པའི་ཁ་འདི་ཉམས་སྲུང་འབད་ནི་གི་འགན་ཁུར་གཞོན་ཆུང་ཚུ་གིས་འབག་དགོཔ་སྦེ་སླབ་དོ། ཡམ་པ་ཏ་ད་སོ་ཏ་ཡང་ཆུ་ནང་མ་ཏུ་ལེ་མ། ཏི་ནིག་ཙི་ཏོ་བ་པི་ང་བ་གུག་པ་ཟུག་པ་ཡིད་པ་གུ་དི་ཡ། སྒོང་རྡོ་པའི་ཁ་འདི་དག་ས་དང་སྤང་ཐང་འདམ་མཁར་དང་བག་ལ་དེ་ལས་ཡངས་པ་རི་དང་སྤམ་གཡུས་ཚན་དྲུག་ནང་རྐྱབ་དོ་ཡོདཔ་ཨིན་མས། ཏེ་སྐད་ཡིག་གི་ཞིབ་འཚོལ་འབད་མི་ཚུ་གིས་ཁ་སྐད་འདི་སྤྱི་ལོ་1991ལུ་ཐོ་བཀོད་འབད་ཡོད་རུང་ཁ་གསལ་གྱི་ཞིབ་འཚོལ་ཚུ་དེ་ཅིག་མ་འབད་བར་ལུས་སོཔ་ཨིན་མས། ཇི་ནི་སིས་སི་ཊ་ཌིས་ཟེར་མས་པ་ལགས། ཏེ་ཨ་ནཱ་ལུ་ཁོང་གིས་ཡང་ཏེ་གཞུང་ནང་ལས་གནང་བ་གྲུབ་སྟེ་གིས་སྦེ་ཏེ་ང་བཅས་ཀྱི་ནང་ལུ་རི་སརཆ་རྐྱབ་ནི་གི་ཏེ་ཁོང་གིས་གོ་སྐབས་ཅིག་ལེན་ནུག་ལགས། ཨ་ནི་ནང་ལུ་ཡང་ད་ཁོང་གི་དམིགས་གཏད་འདི་ང་བཅས་ར་གི་སྒོང་རྡོ་གི་ནང་ལུ་ཏེ་ལེང་གུཨེཇ་གི་ནང་ལས་ཏེ་གྲ་མར་འདི་ཚུ་ཌི་ཝེ་ལོབ་འབད་ནི་གི་ཨིན་མས་ལགས། ང་བཅས་ཧོངས་ལས་འབད་དེ་འབད་རུང་ར་ད་འདི་ནང་ལུ་མཐུན་རྐྱེན་འདི་ཚུ་རི་སོར་སེས་འདི་ཚུ་ཏེ་ག་དེ་དྲག་དྲག་ང་བཅས་རྒེད་འོག་བདག་སྐྱོང་ཧོངས་ལས་ཀྱིས་འབད་དེ་གིས་འབད་རུང་ར་ཏེ་ཁོང་ནང་ལུ་རྒྱབ་སྐྱོར་ཕུལ་ཏེ་གིས་སྦེ་ར། ཏེ་ནི་མིང་སང་གི་སི་རིང་ཨ་ན་ར་པིང་ལུ་མི་ཐ། ཏེ་ཁ་སྐད་འདི་ཚུ་གི་སྐོར་ལས་ཞིབ་འཚོལ་འབད་མི་འདི་གིས་ཡིག་ཐོག་ལུ་ཐོ་བཀོད་འབད་བཞག་ནི་ནང་ཕན་ཐོགས་ནི་ཨིན་རུང་ཉམས་སྲུང་འབད་དགོ་པ་ཅིན་གཙོ་བོ་ར་ཨ་ལུ་ཚུ་གིས་སླབ་དགོཔ་འདི་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཨ་མོ་ཆུ་གི་ས་གནས་ལྕམ་སྐུ་ནང་ལུ་སྦེ་གནས་སྐབས་ཀྱི་ཟམ་ཅིག་རྐྱབ་ནི་གི་ཐད་ཁར་འབྲུག་མི་སེར་རྒྱུ་ནོར་གཞི་བཟུང་གིས་གནང་བ་མ་བྱིན་པའི་ཤུལ་མ་བཀག་ཆ་འབད་དགོཔ་ཐོན་ཏེ་འདུག། ཏེ་ཟམ་རྐྱབ་ནི་གི་གྲོས་འཆར་འདི་ཡང་ས་གནས་འདི་ནང་ཆུ་རུད་ལས་བརྟེན་སྣུམ་འཁོར་རྒྱུན་འགྲུལ་གྱི་སྟབས་མ་བདེཝ་སེལ་ནི་དང་ཕུན་ཚོགས་གླིང་དང་བསམ་རྩེ་གི་གཞུང་ལམ་བདའ་སྟེ་ཐོགས་ཆགས་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས་ནི་གི་དོན་ལས་ཕུན་ཚོགས་གླིང་ཁྲོམ་སྡེ་གིས་བཀོད་ཡོདཔ་ཨིན་མས། ས་གནས་ཀྱི་གཏེར་ཁ་ཐུག་ལས་ས་རུད་ཚུ་འཕྲལ་འཕྲལ་ར་ཆད་མི་ལུ་བརྟེན་ཉེ་འདབས་ཀྱི་མི་སེར་དང་དུས་རྒྱུན་གྱི་སྣུམ་འཁོར་རྒྱུན་འགྲུལ་འཐབ་ནི་ནང་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིན་མས། ཏེ་བདུན་ཕྲག་དག་པ་ཅིག་གི་ཧེ་མ་ཚོགས་མི་ཞལ་འཛོམས་ཅིག་བརྒྱུད་དེ་ཁྲོམ་སྡེ་དང་རྒེད་འོག་བདག་སྐྱོང་དེ་ལས་དྲུང་ཁག་དང་ཁྲིམས་སྲུང་འགག་སྡེ་དེ་བཟུམ་སྦེ་འབྲེལ་ཡོད་ལས་སྡེ་ཚུ་ལས་ངོ་ཚབ་ཚུ་གིས་དཀའ་ངལ་འདི་སེལ་ནི་གི་དོན་ལས་ཟམ་རྐྱབ་དགོ་པའི་གྲོས་འཆར་བཀོད་ཡོདཔ་ཨིན་མས། ཟམ་འདི་ཡང་འབྲུག་མི་སེར་རྒྱུ་ནོར་གཞི་བཟུང་གིས་འགོ་འདྲེན་འཐབ་པའི་བསྒང་ཡོད་མི་ཁྲོམ་ཚོགས་གོང་འཕེལ་གྱི་ལས་འགུལ་ནང་འཁོད་ཨིནམ་ད་ཟམ་འདི་གིས་ཕུན་ཚོགས་གླིང་དང་བསམ་རྩེ་གི་གཞུང་ལམ་དང་གཅིག་ཁར་མཐུད་ཚུགས་ནི་ཨིན་མས། ཏེ་ཕུན་ཚོགས་གླིང་ཁྲོམ་སྡེའི་འགོ་དཔོན་ཚུ་དང་འཁྲིལ་བ་ཅིན་གྲོས་འཆར་འདི་གི་དོན་ལས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལས་རྒྱབ་སྐྱོར་ཚུ་ཡང་ཐོབ་སྟེ་ཡོད་ཟེར་བཤད་ཅི། ཨིན་རུང་འབྲུག་མི་སེར་རྒྱུ་ནོར་གཞི་བཟུང་གིས་ལཱ་འདི་གི་དོན་ལུ་གནང་བ་མ་བྱིན་མི་ལུ་བརྟེན་ཟམ་རྐྱབ་ནི་གི་ལཱ་འདི་དེ་སྦེ་ར་ལུས་སོཔ་ཨིན་མས། ད་ལྟོ་ཁོང་མར་པྲོ་ཇེཀཊ་ཀྱི་ཊའིམ་ལའིན་འདི་ཀློ་ཟིང་ནང་ལྷོད་འབད་ནི་འདི་ཁོང་ར་ལཱ་འབད་དགོཔ་གཞན་ཡོད། ཏེ་ཨ་ནི་འདི་འབད་མཇུག་བསྡུ་དགོ་ཟེར་མས། ཏེ་ང་བཅས་ཀྱི་བེ་ལི་བྲིཇ་རྐྱབ་ས་འདི་ནང་ལུ་ཁོང་གིས་ལཱ་ཨ་ནི་པེ་ཌེསི་ཊི་རི་ཡན་བྲིཇ་ཅིག་འབད་ནི་ཡོད་མས། ཨ་ནི་གཅིག་ཁར་ཚུད་ནི་འདི་གིས་ཏེ་ད་མར་ཨ་ནི་པེ་ཌེསི་ཊི་རི་ཡན་བྲིཇ་འདི་བཟོ་དགོ་ཟེར། ཏེ་གཉིས་པ་ཟེརཝ་ད་ཁོང་གི་ལས་འགུལ་འདི་ད་ལྟོ་ཨེཀ་ཊིབ་སྦེ་ཡོད་ཟེར་མས། པྲོ་ཇེཀཊ་འདི་ཨ་ནི་འབདཝ་ད་ལུ་ཏེ་ལཱ་འབད་དགོཔ་རྐྱབ་དགོཔ་ལེ་ཤ་ཡོད་འབད་ནི་འདི་གིས་ང་བཅས་ཀྱིས་ཨ་ནི་ལའིཊ་བེ་ཧི་ཀཱལ་གྱི་ཊེ་ཕིག་འདི་མར་ལས་ཌའི་ཝརཊ་འབད་ད་པ་ཅིན་ཏེ་ཁོང་གི་ལཱ་འདི་ལུ་ཐོ་ཕོག་ནི་གི་འབད་ནི་འདི་གིས་ཏེ་ཨ་ནི་གིས་ཏེ་ང་བཅས་ལུ་ཨ་ནི་ཀི་ལི་ཡ་རེནསི་ཐོབ་མ་སོང་། ཏེ་འབྲུག་མི་སེར་རྒྱུ་ནོར་གཞི་བཟུང་གིས་འབད་བ་ཅིན་ད་ལྟོ་ཕུན་ཚོགས་གླིང་ཁྲོམ་གོང་འཕེལ་གྱི་ལས་འགུལ་གྱི་དོན་ལུ་བཟོ་སྐྲུན་གྱི་ལཱ་ཚུ་དབུ་འབྱེད་འཐབ་པའི་སྒང་ར་ཡོད་ནི་དེ་གིས་ཟམ་རྐྱབ་ནིའི་ལཱ་དེ་ལས་བརྟེན་ཁྲོམ་གོང་འཕེལ་གྱི་ལཱ་ལུ་ཐོ་ཕོག་ནི་མས་ཟེར་བཤད་ཅི། དེ་ཡང་ལས་འགུལ་དེ་གི་དོན་ལུ་བཟོ་སྐྲུན་ཅ་ཆས་སྐྱེལ་འདྲེན་དང་བསྐྱར་ཞིབ་འབད་དེ་ཡོད་པའི་ཨེ་ཤི་ཡན་གོང་འཕེལ་དངུལ་ཁང་གི་སྐྱེལ་འདྲེན་ལས་རིམ་སྒོ་བསྡམ་ནིའི་དུས་ཚོད་དེ་མ་རིངམ་པའི་ཧེ་མ་ལས་ལས་འགུལ་དེ་མཇུག་བསྡུ་དགོཔ་ལས་ལཱ་གི་ཞག་དེ་ཡང་ཕར་འགྱངས་འགྱོ་ནིའི་ཉེན་ཁ་ཡོདཔ་སྦེ་ར་འདུག་ཟེར་ཨིན་མས། ཏེ་ལས་འགུལ་དེ་གི་ཞག་དུས་དེ་ཡང་སྤྱི་ལོ་2025འི་སྤྱི་ཟླ་12པ་ལས་སྤྱི་ལོ་2027ལོའི་སྤྱི་ཟླ་12ལུ་ཕར་འགྱངས་འབད་ཡོདཔ་ཨིན་མས། ད་རུང་ལས་སྡེ་དེ་གིས་བཀོད་མི་ནང་ལས་འགུལ་དེ་གི་ནང་གསེས་ས་རུད་དང་ཆུ་རུད་ལས་བརྟེན་པའི་ར་རོ་ཚུ་ལས་ཡང་ཉེན་སྲུང་འབད་ཚུགས་པའི་གཏན་འཇགས་ཀྱི་རྐང་ཟམ་ཅིག་ཡང་རྐྱབ་ནིའི་འཆར་གཞི་ཡོད་ཟེར་བཤད་ཅི། ཏེ་འཕྲལ་འཕྲལ་སྦེ་ར་ཆུ་རུད་ཐོན་དོ་ཡོད་མི་དེ་གིས་སྣུམ་འཁོར་རྒྱུན་འགྲུལ་དང་འཚོ་བ་ལུ་གནོད་སྐྱོན་སྦོམ་སྦེ་ར་བྱུང་བ་གིས་མ་ཚད་བཟོ་སྐྲུན་འབད་ཚར་ཏེ་ཡོད་པའི་ལས་འགུལ་དེ་གིས་ས་ཁོངས་དེ་ཚུ་ནང་ཡང་གནོད་པ་ཚུ་བྱུང་སྟེ་འདུག། དེ་ཡང་རྩི་ས་རྐྱབ་སྟེ་ཡོད་པའི་རྐང་ལམ་དང་གློག་ཐག་དེ་བཟུམ་སྦེ་ར་གླིང་ག་དང་ས་གཞི་གོང་འཕེལ་གྱི་ལཱ་འབད་ཚར་ཏེ་ཡོད་མི་ཚུ་ལུ་གནོད་སྐྱོན་བྱུང་ཡོདཔ་སྦེ་ཨིན་མས། གནས་སྟངས་ལྟཝ་ད་དེ་མར་ཊའུན་ཤིཔ་ལུ་འབདན་ཏེ་གནམ་མེད་ས་མེད་གནོད་པ་སྦོམ་སྦེ་ར་ཡོད། ཏེ་ཁོང་ལུ་འབདན་ཏེ་ང་བཅས་ཀྱིས་ད་སི་ཊེཀ་འདི་ནང་ཟེར་ཧའི་འདུག་ཟེར་ར་ཏེ་མ་པ་ཁོ་ར་ལུ་ཨིན་ཌི་ཀེཊ་འབད་དེ་ར་ཡོད། ཏེ་ཁོ་རའི་ཁ་ཐུག་ལས་ཐབས་ལམ་ཚུ་ག་དེ་སྦེ་ཨིན་ན་ཏེ་དེ་གི་དོན་ལས་ད་ལྟོ་ཤོཊ་ཊརམ་ཨིན་ཊར་ཝེན་ཤཱན་ག་ཅི་འབད་ནི་ཨིན་ན་ལོང་ཊརམ་ཨིན་ཊར་ཝེན་ཤཱན་ག་ཅི་ཨིན་ན་འདི་ཚུ་ཏེ་ང་བཅས་ལུ་རོགས་ཁོང་ར་ཁ་ཐུག་ལས་འདི་ག་ནི་ཨིན་ཌི་ཀེཊ་མ་འབད། ང་བཅས་ཀྱིས་ད་ལྟོ་ཨ་ནི་སྦེ་བལྟ་འབདཝ་ད་ཁྲོམ་སྡེ་གི་ཁ་ཐུག་ལས་འབད་དགོཔ་བཟུམ་ཅིག་སྦེ་ཏེ་འདི་དེ་སྦེ་ར་དྲུང་ཁག་དང་ཁྲོམ་སྡེ་གི་འགན་ཁུར་འབག་དགོཔ་བཟུམ་ཅིག་སྦེ་དེ་སྦེ་ཨིན་ཌི་ཀེཊ་འབད་དེ། ད་རུང་མོ་གིས་སླབ་མིའི་ནང་ཁྲོམ་སྡེ་གིས་ཆུ་རུད་ལས་བརྟེན་པའི་ར་རོ་ཚུ་སེལ་ནི་གི་དོན་ལས་དངུལ་ཀྲམ་ས་ཡ་གསུམ་དེ་ཅིག་འགྲོ་སོང་བཏང་ཡོདཔ་སྦེ་ཨིན་མས། ཨིན་རུང་ས་གནས་རྒྱ་ཆེ་ནི་དེ་གིས་ར་རོ་ཚུ་ལེ་ཤ་སྦེ་ཡོདཔ་ལས་དེ་ཚུ་སེལ་ནི་དང་བཀོ་ནི་དེ་གདོང་ལེན་ཅན་ཅིག་སྦེ་ཐོན་ཏེ་འདུག། ཏེ་ཁྲོམ་སྡེ་དང་འཁྲིལ་བ་ཅིན་ར་རོ་ཚུ་སེལ་ནི་དེ་གཙོ་རིམ་ཅན་གྱི་ལཱ་སྦེ་བརྩི་དོ་ཡོདཔ་ད་ཁྲོམ་སྡེ་གིས་ས་རུད་དང་ས་གཏེར་ལས་ཁུངས་ལུ་ཡང་ཕྱིར་ཚོང་འཐབ་མི་ཚུ་གི་བསམ་འཆར་དང་འཁྲིལ་ཏེ་ཕྱིར་ཚོང་གི་གོ་སྐབས་དང་འོས་འབབ་ཚུ་གི་ཐད་ཁར་ཡི་གུ་ཅིག་ཡང་བཏང་ཡོདཔ་སྦེ་ཨིན་མས། ད་ལྟོ་འབད་བ་ཅིན་ཡུན་བརྟན་གོང་འཕེལ་དང་ཆུ་རུད་བཀག་ཐབས་ཀྱི་ལཱ་ཚུ་ལོག་སྟེ་ར་འགོ་བཙུགས་ནིའི་འཆར་གཞི་ཚུ་གཏན་འཁེལ་མ་བཟོ་བའི་ཧེ་མ་ཁྲོམ་སྡེ་གིས་ར་རོ་དེ་ཚུ་བསྡུ་སྟེ་ལྟ་རྟོག་ཚུ་འབད་དོ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་དང་ཨ་ནི་ཏ་ཆེ་ཏྲི་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་ཀྱི་བདུན་ཕྲག་གནས་ཚུལ་ཚུ་དེམ་ཅིག་སྦེ་ཕུལ་ཚརཝ་ཨིན། གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་རྟོགས་དཀའ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་སྦུག་ས་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་དྲུག་པའི་ཚེས་10ལས་26ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་བརྒྱུད་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དུས་ཅི་ཧཱ་རྫོང་ཁག་གི་སྨོན་ལམ་ཆེན་མོ་འགོ་བཙུགས་གནང་སྟེ་སྨོན་ལམ་ཆེན་མོ་ཐེངས་25འཁོར་བའི་དུས་སྟོན་བརྩི་སྲུང་དང་འབྲེལ་རང་ཟླ་དྲུག་པའི་ཚེས་8ལས་15ཚུན་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཐོག་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་གོང་གི་ཚེས་གྲངས་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཚོགས་ཚུ་ཧཱ་སྨོན་ལམ་ཆེན་མོའི་ཁ་ཐུག་ལས་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་100,65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་བརྒྱད་པའི་སྤྱི་ཚེས་7དྲོ་པའི་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་བརྒྱད་པའི་སྤྱི་ཚེས་7དྲོ་པའི་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་བདུན་པའི་སྤྱི་ཚེས་4གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཝའེ། ང་ག་ཏེ་ཨིན་ན་སྨོ། རྒྱལ་ཁབ་གཞན་ཅིག་ཁར་ལྷོད་ལྷོདཔ་བཟུམ་སྦེ་ཚོར་མས་ས། ང་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ཐོ་བཀོད་འབད་ཡི་ག་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྤུས་ཚད་དང་ལྡན་པའི་སྨན་རིགས་ཐོབ་ཐབས་ལུ་སྨན་ག་ཅི་ར་ཨིན་རུང་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་གཅིག་ཁར་ཐོ་བཀོད་འབད་དགོ། དེ་མ་ཚད་སྨན་རིགས་དང་འབྲེལ་བའི་ཚོང་ལཱ་ཚུ་དང་སྨན་གྱི་ཚོང་ཁང་ནང་ལཱ་འབད་མི་ཚུ་སྨན་གྱི་ཤེས་ཚད་འདི་ངེས་པར་དུ་དགོཔ་ཁག་ཆེཝ་ལས་དབང་འཛིན་དང་གཅིག་ཁར་རང་ལྕོགས་གྲུབ་ཅན་གྱི་མི་ངོམ་སྦེ་ཐོ་བཀོད་འབད་དགོ། ཝའེ། ད་རིས་ང་བདེ་ཏོག་ཏོ་ཅིག་རྩ་ལས་ར་མ་ཚོར། ཨ་རྟག་འབད་བ་ཅིན་ང་ས་གོ་གཙང་ཏོག་ཏོ་ནང་བཞག་དགོཔ་ཨིན། ང་བསིལ་དྲོད་དང་ལྡནམ་སྦེ་བཞག་ཡི་ག་སྨོ། ང་བདག་འཛིན་འབད་མི་འདི་ལྕོགས་གྲུབ་ཅན་གྱི་མི་ངོམ་ཅིག་ཨིན་ན་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྨན་གྱི་ཚོང་ཁང་འདི་གཙང་ཏོག་ཏོ་སྦེ་བཞག་དགོཔ་མ་ཚད་སྨན་རིགས་ཚུ་རང་རང་སོ་སོའི་སྡེ་ཚན་དང་འཁྲིལ་ཏེ་བཞག་དགོ། སྤུས་ཚད་དང་མ་ལྡན་པའི་སྨན་རིགས་འདི་ཚུ་ཐོན་པའི་སྐབས་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། མི་ཚུ་གིས་རེ་ཅིག་སྐབས་དོན་དག་ག་ནི་ཡང་མེད་པར་ང་ཟ་ནི་འདུག། དེ་བཟུམ་འདི་གནས་སྟངས་མ་འདྲཝ་ཅིག་ཨིན་པས། ང་མ་ཟ་བའི་ཧེ་མ་མནོ་བསམ་ཐེབས་ཅིག་ར་བཏང་དགོ། ང་དྲུང་འཚོ་མཁས་མཆོག་ཚུ་གི་བསླབ་བྱ་དང་འཁྲིལ་ཏེ་མ་གཏོགས་ཟ་ནི་མི་འོང་། སྨན་བཅོས་འབད་བའི་སྐབས་སེམས་ཁར་བཞག་དགོཔ་འདི་སྨན་ལག་ལེན་འཐབ་པའི་སྐབས་སྨན་གྱི་གནོད་ཉེན་ཚུ་ཐོན་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། སྨན་གྱི་མཁས་མཆོག་ཚུ་གི་བསླབ་བྱ་དང་མ་འཁྲིལ་བར་སྨན་ག་ཅི་ར་ཨིན་རུང་ཟ་ནི་མི་འོང་། སྲིན་སྨན་ཨེན་ཊི་བཱའོ་ཊིཀ་ཚུ་ཟ་བའི་སྐབས་དུས་ཡུན་ཚངམ་སྦེ་ར་ཟ་དགོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་རྟོགས་དཀའ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་སྦུག་ས་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་བཤད་གྲྭ་ འདྲ་30་ལྷག་ཙམ་ཅིག་གིས་རང་ཟླ་6་པའི་ཚེས་10་ལས་26་ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9་གི་ཕྱི་རུ་རང་སོའི་བཞེས་ཆས་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་བརྒྱུད་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དུས་ཅི་ཧཱ་རྫོང་ཁག་གི་སྨོན་ལམ་ཆེན་མོ་འགོ་བཙུགས་གནང་སྟེ་སྨོན་ལམ་ཆེན་མོ་ཐེངས་25་འཁོར་བའི་དུས་སྟོན་བརྩི་སྲུང་དང་འབྲེལ་རང་ཟླ་6་པའི་ཚེས་8་ལས་15་ཚུན་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཐོག་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་གོང་གི་ཚེས་གྲངས་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་སེའུ་ཚོགས་ཚུ་ཧཱ་སྨོན་ལམ་ཆེན་མོའི་ཁ་ཐུག་ལས་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆས་དང་ཞལ་རས་ཚུ་བསྣམས་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9་པའི་ནང་ཀའི་ལཱཤ་ལུ་ཉིན་གྲངས་17་གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22་ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65་སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་8་པའི་སྤྱི་ཚེས་7་དྲོ་པའི་ཆུ་ཚོད་10་དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་8་པའི་སྤྱི་ཚེས་7་དྲོ་པའི་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་7་པའི་སྤྱི་ཚེས་4་གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཝའེ། ང་ག་ཏེ་ཨིན་ན་སྨོ། རྒྱལ་ཁབ་གཞན་ཅིག་ཁར་ལྷོད་ལྷོདཔ་བཟུམ་སྦེ་ཚོར་མས་ས། ང་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ཐོ་བཀོད་འབད་ཡི་ག་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྤུས་ཚད་དང་ལྡན་པའི་སྨན་རིགས་ཐོབ་ཐབས་ལུ་སྨན་ག་ཅི་ར་ཨིན་རུང་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་གཅིག་ཁར་ཐོ་བཀོད་འབད་དགོ། དེ་མ་ཚད་སྨན་རིགས་དང་འབྲེལ་བའི་ཚོང་ལཱ་ཚུ་དང་སྨན་གྱི་ཚོང་ཁང་ནང་ལཱ་འབད་མི་ཚུ་སྨན་གྱི་ཤེས་ཚད་འདི་ངེས་པར་དུ་དགོཔ་ཁག་ཆེཝ་ལས་དབང་འཛིན་དང་གཅིག་ཁར་རང་ལྕོགས་གྲུབ་ཅན་གྱི་མི་ངོམ་སྦེ་ཐོ་བཀོད་འབད་དགོ། ཝའེ། ད་རིས་ང་བདེ་ཏོག་ཏོ་ཅིག་རྩ་ལས་ར་མ་ཚོར། ཨ་རྟག་འབད་བ་ཅིན་ང་ས་གོ་གཙང་ཏོག་ཏོ་ནང་བཞག་དགོཔ་ཨིན། ང་བསིལ་དྲོད་དང་ལྡནམ་སྦེ་བཞག་ཡི་ག་སྨོ། ང་བདག་འཛིན་འབད་མི་འདི་ལྕོགས་གྲུབ་ཅན་གྱི་མི་ངོམ་ཅིག་ཨིན་ན་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྨན་གྱི་ཚོང་ཁང་འདི་གཙང་ཏོག་ཏོ་སྦེ་བཞག་དགོཔ་མ་ཚད་སྨན་རིགས་ཚུ་རང་རང་སོ་སོའི་སྡེ་ཚན་དང་འཁྲིལ་ཏེ་བཞག་དགོ། སྤུས་ཚད་དང་མ་ལྡན་པའི་སྨན་རིགས་འདི་ཚུ་ཐོན་པའི་སྐབས་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། མི་ཚུ་གིས་རེ་ཅིག་སྐབས་དོན་དག་ག་ནི་ཡང་མེད་པར་ང་ཟ་ནི་འདུག། དེ་བཟུམ་འདི་གནས་སྟངས་མ་འདྲཝ་ཅིག་ཨིན་པས། ང་མ་ཟ་བའི་ཧེ་མ་མནོ་བསམ་ཐེབས་ཅིག་ར་བཏང་དགོ། ང་དྲུང་འཚོ་མཁས་མཆོག་ཚུ་གི་བསླབ་བྱ་དང་འཁྲིལ་ཏེ་མ་གཏོགས་ཟ་ནི་མི་འོང་། སྨན་བཅོས་འབད་བའི་སྐབས་སེམས་ཁར་བཞག་དགོཔ་འདི་སྨན་ལག་ལེན་འཐབ་པའི་སྐབས་སྨན་གྱི་གནོད་ཉེན་ཚུ་ཐོན་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། སྨན་གྱི་མཁས་མཆོག་ཚུ་གི་བསླབ་བྱ་དང་མ་འཁྲིལ་བར་སྨན་ག་ཅི་ར་ཨིན་རུང་ཟ་ནི་མི་འོང་། སྲིན་སྨན་ཨེན་ཊི་བཱའོ་ཊིཀ་ཚུ་ཟ་བའི་སྐབས་དུས་ཡུན་ཚངམ་སྦེ་ར་ཟ་དགོ། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། པེ་ལི་ཊིབ་ཀེར་ཟེར་ནདཔ་ཚུ་ལུ་གསོ་བའི་གི་སྨན་བཅོས་ཁྱིམ་ནང་སྦེ་བྱིན་ནི་གི་ཞབས་ཏོག་འདི་སྤྱི་ཟླ་10པའི་གི་ནང་ལས་རྫོང་ཁག་ག་ར་ནང་ཁྱབ་ཚུགསཔ་སྦེ་བཟོ་ནི་གི་དོན་ལུ་གསོ་བའི་གི་ལྷན་ཁག་གིས་ལཱ་ཚུ་འབད་དོ་ཡོདཔ་ཨིན་མས། ཚོང་ཉོ་བའི་སྐབས་ཏི་རུ་ཧེ་མ་ལས་སྤྲོད་དོ་ཡོད་རུང་ཤུལ་ལས་ཅ་ལ་མ་ཐོབ་མི་དང་ཅ་ལ་ཉོ་མི་འདི་མ་བཏུབ་པར་ལོག་སྤྲོད་དགོ་པ་ཅིན་ཚོང་པ་འདི་གིས་ལོག་ལེན་མ་བཏུབ་མི་དང་ཏི་རུ་ལོག་མ་ཐོབ་པའི་གི་ཉོག་བཤད་བཀོད་མི་ལེ་ཤ་ཐོན་དོ་ཡོདཔ་ཨིན་མས། ད་ནཱ་ལས་མར་གནས་ཚུལ་ཁ་གསལ་འདི་ཚུ་ཞུ་གེ། ད་རེས་རྫོང་ཁག་མང་ཤོས་ཅིག་ནང་ལུ་ར་པེ་ལི་ཊིབ་ཀེར་ཟེར་ནདཔ་ཚུ་ལུ་གསོ་བའི་གི་ཞབས་ཏོག་གི་རྒྱབ་སྐྱོར་ཁྱིམ་ནང་སྦེ་བྱིན་ནི་འདི་གིས་ནདཔ་ཚུ་ལཱ་ཁག་སྦེ་སྨན་བཅོས་འབད་བར་སྨན་ཁང་ནང་ལུ་འགྱོ་མ་དགོ་པར་ཕན་ཐོགས་དོ་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་དུས་ཅི་སྤྱི་ཟླ་10པའི་གི་ནང་ལས་ཞབས་ཏོག་འདི་རྫོང་ཁག་ག་ར་ནང་ལུ་ཁྱབ་ཚུགསཔ་སྦེ་བྱིན་ནི་གི་དོན་ལུ་ལས་རིམ་འདི་རྒྱ་སྐྱེད་འབད་དོ་ཡོདཔ་ལས་ནདཔ་ལེ་ཤ་ཅིག་གིས་སྨན་བཅོས་ཀྱི་ཞབས་ཏོག་འདི་ཐོབ་ཚུགས་པའི་གི་རེ་བ་འདུག། གཟའ་ཟླཝ་མ་གཏོགས་དྲོ་པ་ཨ་རྟག་ར་པེ་ལི་ཨེ་ཊིབ་ཀེར་ཟེར་མི་སྨན་བཅོས་སྡེ་ཚན་འདི་གིས་ནདཔ་འབག་མི་སྣུམ་འཁོར་ནང་སྦེ་ཐིམ་ཕུག་ལུ་ཡོད་པའི་ནདཔ་ཚུ་གི་ཁྱིམ་ཚུ་ནང་སྨན་བཅོས་འབད་བར་འགྱོཝ་ཨིན་མས། ཏེ་ཁོང་སྨན་བཅོས་ཀྱི་སྡེ་ཚན་འདི་གིས་གློ་བུར་གྱི་ནདཔ་ཡོད་ས་མེན་པར་སྨན་ཁང་ནང་འགྱོ་མ་ཚུགས་མི་ཚུ་ནདཔ་ཚུ་གི་ཁྱིམ་ནང་སྨན་བཅོས་འབད་བར་འགྱོ་དོ་ཡོདཔ་སྦེ་བཤད་ཅི། དེ་འབདཝ་ལས་སྨན་བཅོས་འདི་གིས་སྦེ་ནདཔ་ཚུ་ན་ཟུག་འཇོམས་ནི་ལུ་ཕན་ཐོགས་དོ་ཡོདཔ་མ་ཚད་ནདཔ་གི་བཟའ་ཚང་ཚུ་ལུ་ཡང་རྒྱབ་སྐྱོར་འབད་ཚུགས་དོ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་འཕྲལ་ཁམས་ཅིག་ཁར་རུ་ཏོ་གི་ཀེན་སར་ཐོབ་མི་སྐྱེས་ལོ་19ལང་མི་ནདཔ་ཅིག་གི་ཁྱིམ་ནང་སྨན་བཅོས་འབད་བར་འགྱོ་ནུག། ནདཔ་འདི་ནད་གཞི་འདི་གིས་སྦེ་དང་ཞག་སྤྱི་ཟླ་2པ་ལས་ར་མལ་ཆ་ནང་ལུས་སོཔ་ཨིན་མས། ཏེ་གསོ་བའི་ཞབས་ཏོག་ནང་འོང་མི་ཚུ་གིས་ན་ཟུག་འཇོམས་ནི་དང་སྨན་བཅོས་འབད་ཐངས་ཚུ་སྟོན་པའི་སྐབས་ནདཔ་གི་ཨའི་དང་བཟའ་ཚང་ཚུ་གིས་ལེགས་ཤོམ་སྦེ་བལྟ་སྟེ་ནདཔ་བདག་འཛིན་འཐབ་དོ་ཡོདཔ་ཨིན་མས། ནདཔ་གིས་ལགཔ་ཅིག་འཁྱུ་རུང་ཟུག་རྐྱབ་མས། དྲུང་འཚོ་དང་སྨན་པ་ཚུ་གིས་དུས་རྒྱུན་སྨན་བཅོས་ཚུ་འབད་དོ་ཡོད་པའི་ཁར་སྨན་ཚུ་བཟོ་ཧང་སྟོང་མ་ཟུག་རེ་རྐྱབ་ད་ཡང་དེ་འཕྲོ་ལས་འོང་ནི་ཡོད། ཁོང་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཡི། ཏེ་བཟའ་ཚང་འདི་བཀྲ་ཤིས་གཡང་རྩེ་ལུ་སྡོད་དོ་ཡོད་རུང་ད་རེས་བུམོ་གི་སྨན་བཅོས་ཀྱི་དོན་ལུ་ཐིམ་ཕུག་ལུ་ཁྱིམ་ཁང་གླ་ལེན་ཏེ་སྡོད་དོ་ཡོདཔ་ཨིན་མས། དེ་བཟུམ་སྦེ་ཁྲོམ་ཁར་སྡོད་མི་བཟའ་ཚང་ཅིག་ཡང་ཞབས་ཏོག་འདི་ལུ་བརྟེན་དོ་ཡོདཔ་ད་དེ་ཡང་སྐྱེས་ལོ་88ལང་མི་ཕོ་རྒས་ཅིག་འཕྲལ་ཁམས་ཅིག་ཁར་མགུ་ཏོ་དང་སྐེདཔ་གུ་ཀེན་སར་ཐོབ་ཡོད་ནི་དེ་གིས་ཨིན་མས། དེ་འབདཝ་ལས་ནདཔ་འདི་སྨན་ཁང་ནང་བསྐྱལ་ནི་འདི་ལཱ་ཁག་བཏང་མི་ལུ་བརྟེན་སྨན་བཅོས་འབད་བར་ཁྱིམ་ནང་འོང་མི་དེ་གིས་ནདཔ་དང་ནད་པའི་བཟའ་ཚང་ཚུ་ལུ་ཕན་ཐོགས་ཏེ་ཡོདཔ་སྦེ་བཤད་ཅི། ང་བཅས་ལུ་འདི་ཕན་པ་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་སྦེ་ཨིན། བི་ཀོས་ད་ལོ་རྒས་མི་གི་པེ་ཤེནཊསི་འདི་ཚུ་ཁོང་ར་གི་གཟུགས་ཀྱིས་མ་ལྕོགས་འབད་ཞིནམ་ལས་ང་བཅས་འདི་ཚུ་གིས་འཐུ་མ་ཚུགས། དེ་ལས་ང་བཅས་ཀྱིས་འཐུ་ཚུགས་རུང་ར་ཁོ་གི་གཟུགས་འདི་གིས་ལྕོགས་མ་ཚུགས་པར་ཏེ་ནཝ་མས་པ་ལགས། ང་བཅས་ཀྱིས་འཐུཝ་ད་ད་ཨ་ནི་འབདཝ་ད་ལས་སྨན་ཁང་ནང་འགྱོ་ནི་ཚེ་ཨ་ནི་སྦེ་འབདཝ་ད་ཏེ་རུང་ཁོང་གི་ཊིམ་འདི་ཚུ་འོང་ནི་འབདཝ་ད་ལས་ཏེ་ལཱ་གནམ་མེད་ས་མེད་འཇམ་མས། ང་བཅས་ལུ་ཕན་མས་ཟེར། ཏེ་བཟའ་ཚང་འདི་ཚུ་རྒྱལ་ཁབ་ནང་འཁོད་ལུ་ཁྱིམ་ནང་སྦེ་སྨན་བཅོས་འབད་མི་ནདཔ་1100ལྷགཔ་ཅིག་གི་གྲལ་ཁར་ཁོང་ཆ་ཁྱབ་ཡང་ཚུད་ཡོདཔ་ཨིན་མས། གསོ་བའི་ཞབས་ཏོག་འདི་གིས་ནདཔ་དང་ནད་པའི་བཟའ་ཚང་ཚུ་ལུ་ན་ཟུག་འཇོམས་ནི་དང་གཟུགས་དང་སེམས་ཁམས་དེ་ལས་མི་སྡེའི་གནས་སྟངས་ཚུ་དང་འབྲེལ་བའི་རྒྱབ་སྐྱོར་ཚུ་འབད་ནི་ལུ་དམིགས་གཏད་བསྐྱེདཔ་ཨིན་མས། མང་ཤོས་ར་ཀེན་སར་གྱི་ནདཔ་ར་ཡོད་ལགས། བརྒྱ་ཆ་ལས་འབད་བ་ཅིན་89དེ་ཅིག་ར་ང་བཅས་ཀེན་སར་གྱི་ནདཔ་ཨེཌ་ཝཱནསི་ལགས། གནམ་མེད་ས་མེད་ཚབས་ཆེ་དྲགས་སྦེ་ཆེ་འགྱོ་འགྱོ་གི་ཀེན་སར་པེ་ཤེནཊསི། དེ་ལས་ལ་ལུ་ཅིག་འདི་དོན་ཧིང་དང་དེ་ལས་མཁལ་རྡོག་དེ་ལས་ལི་ཝར་སྨོ་ལགས། ཨ་ནི་འདི་ཚུ་འདི་ད་གནམ་མེད་ས་མེད་སྨན་བཅོས་ལུ་ཕན་མ་ཐོགས་པར་གནམ་མེད་ས་མེད་ཚབས་ཆེ་དྲགས་སྦེ་ཆེ་འགྱོ་འགྱོ་གི། དེ་ལས་ལ་ལུ་ཅིག་འདི་ང་བཅས་ར་ནིའུ་རོ་ལོ་ཇི་ཀལསི་སླབ་མས་པ་སྨོ་ལགས། ཨ་ནི་བཟུམ་གྱི་ནད་གཞི་གནམ་མེད་ས་མེད་ཨེཌ་ཝཱནསི་སྦེ་འགྱོ་མི་འདི་ཚུ་ཡང་ང་བཅས་ཀྱིས་ཞབས་ཏོག་ཕུལ་དོ་ཟེར་ཞུ་ནི། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་དང་འཁྲིལ་བ་ཅིན་ནདཔ་ཚུ་རྒྱལ་ཁབ་ནང་འཁོད་ལུ་གཞི་བཙུགས་འབད་དེ་ཡོད་པའི་ལམ་ལུགས་ཐོག་ལས་བལྟ་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་རྒྱལ་ཁབ་ནང་ལུ་ཞབས་ཏོག་འདི་གི་དོན་ལུ་ལཱ་འབད་མི་གསོ་བའི་དྲུང་འཚོ་གཅིག་ལས་བརྒལ་མེདཔ་ཨིན་མས། ལས་དྲུང་འཚོ་འདི་ཚུ་ལས་ར་རེ་ཕར་འབད་འབད་འོང་དོ་ཟེར་ནི་ཨིན་ལགས། སོ་དཔེར་ན་ལུ་མངམ་ར་ཀེན་སར་གྱི་ཌོག་ཊརསི་ལགས་ང་བཅས་ར་གི་ནང་ལུ་མགུ་ཏོ་དང་ཨོལ་ལྐོག་གི་ཀེན་སར་གྱི་ཌོག་ཊར་ཨིན་སྨོ་ལགས། དེ་ལས་སྙིང་གོང་ལུ་གའི་ནི་གི་ཨོན་ཀོ་སར་ཇནསི་དེ་ལས་ཨོལ་སོ་ཇི་ཨའི་གི་ཨོན་ཀོ་སར་ཇནསི་འདི་ཚུ་ཡོད་པ་ལགས། ཁོང་འདི་ཚུ་ནང་ལས་འོང་དོ། དེ་ལས་ལ་ལུ་ཅིག་འདི་ནཱ་ལས་ང་བཅས་ནཱ་ལས་སྨན་བཅོས་འབད་བར་ཕྱི་རྒྱལ་ཁབ་ལུ་བཏང་དེ་ལས་ལོག་འོངམ་ད་ལུ་སྨན་བཅོས་དེ་ལས་མ་ལས་ར་སྨོ་ལགས་པེ་ལི་ཊིབ་ཀེར་གྱི་དོན་ལུ་ཨིན་ཟེར་སླབ་སྦེ་འོང་མི་འདི་ཚུ་ཡང་ཡོད་ཟེར་ཞུ་ནི་སྦེ་ཨིན། ང་བཅས་པེ་ལི་ཊིབ་ཀེར་ནང་ཐོ་བཀོད་འབད་སོངམ་ད་དེ་ལས་ང་བཅས་ཀྱི་ནདཔ་འདི་ཚུ་ཨ་ནི་ དྲོ་པ་མ་འགྱོ་བའི་ཧེ་མ་ང་བཅས་ཀྱིས་བརྒྱུད་འཕྲིན་ནང་སྦེ་ཁོང་ལུ་ཨ་ནི་བརྒྱུད་འཕྲིན་ཕུལ་སྦེ་དེ་ལས་ལྟ་བར་འགྱོ་འོང་། ཁྱིམ་ནང་ལྷོདཔ་ད་ང་བཅས་ཀྱིས་ཨ་ནི་ནདཔ་དང་དེ་ལས་ནདཔ་གི་སིམ་ཊམས་ཚུ་ག་ར་ང་བཅས་མེ་ནེཇ་འབད་འོང་། ཏེ་ཞབས་ཏོག་འདི་ཐིམ་ཕུག་ལས་ལྷག་སྟེ་གཞན་མི་ས་གནས་ཚུ་ནང་བྱིན་ནི་གི་དོན་ལུ་གསོ་བའི་ལྷན་ཁག་གིས་མི་མང་གསོ་བའི་འགོ་དཔོན་དང་དྲུང་འཚོ་གསོ་བའི་སྨན་གཡོགམ་དང་གསོ་བའི་ལས་རོགསཔ་སྨན་རིགས་མཁས་མཆོག་དང་གཟུགས་ཁམས་སྨན་བཅོས་མཁས་མཆོག་དེ་ལས་ནངས་པའི་སྨན་བཅོས་འབད་མི་ཚུ་ལུ་ཡང་སྦྱོང་བརྡར་བྱིན་ནུག། ད་རེས་གསོ་བའི་ཞབས་ཏོག་གི་རྒྱབ་སྐྱོར་འདི་རྫོང་ཁག་15ནང་ཐོབ་ཚུགས་དོ་ཡོདཔ་ད་ད་ལས་ཕར་དུས་ཅི་སྤྱི་ཟླ་10པའི་ནང་ལས་ཞབས་ཏོག་འདི་རྒྱལ་ཁབ་ནང་འཁོད་ལུ་ཁྱབ་ཚུགསཔ་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ཨིན་རུང་སྦྱོང་བརྡར་འབད་མི་དྲུང་འཚོ་དང་སྨན་གཡོགམ་ལངམ་སྦེ་མེད་པའི་ཁར་མ་དངུལ་གྱི་དཀའ་ངལ་ལུ་བརྟེན་ཞབས་ཏོག་རྒྱ་སྐྱེད་འབད་ནི་ལུ་གདོང་ལེན་བྱུང་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་ཞབས་ཏོག་གི་ལས་རིམ་འདི་འགོ་བཙུགས་ཞིནམ་ལས་ཚུར་ད་ལྟོ་ཚུན་ཞབས་ཏོག་ལེན་མི་ནདཔ་900ལྷགཔ་ཅིག་ཤི་རྐྱེན་བྱུང་ས་ལས་མང་ཤོས་ཅིག་རང་སོའི་ཁྱིམ་ནང་བཟའ་ཚང་ཚུ་གིས་མཐའ་བསྐོར་ཏེ་ཤི་རྐྱེན་བྱུང་ཡོདཔ་ཨིན་མས། ཏེ་ཞབས་ཏོག་འདི་འཕྲོ་མཐུད་དེ་ར་རྒྱ་སྐྱེད་འབད་བའི་བསྒང་ར་ཡོདཔ་ལས་འཛམ་གླིང་གསོ་བའི་ཚོགས་པའི་གཞི་རྩ་མི་ག་ར་ལུ་ཞབས་ཏོག་འདི་ཐོབ་དགོཔ་སྦེ་ཡོད་མི་དང་བསྟུན་སྨན་བཅོས་འདི་མི་ག་ར་ལུ་ཐོབ་ཚུགས་པའི་ཐབས་ལམ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་ལེགས་དཔལ་ཟླ་གིས་སྙན་ཞུ་ཕུལཝ་ཨིན། མ་འོངས་པའི་ནང་ལུ་སློབ་ཕྲུག་ཚུ་འགོ་ཁྲིདཔ་གི་འགན་ཁུར་འབག་དགོཔ་ལས་ཁོང་ཆ་ཁྱབ་ལུ་ད་ལྟོ་ལས་ར་འགོ་ཁྲིདཔ་གི་སྦྱོང་བརྡར་བྱིན་དགོཔ་འདི་ཁག་ཆེཝ་སྦེ་ཡོདཔ་ཨིན་མས། དེ་གིས་སྦེ་སློབ་ཕྲུག་ཚུ་ལུ་འགོ་ཁྲིདཔ་གི་སྦྱོང་བརྡར་བྱིན་ནི་གི་དོན་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལུ་གཙུག་ལག་སློབ་སྡེ་གི་སློབ་ཕྲུག་འགོ་ཁྲིདཔ་གོང་འཕེལ་ལྟེ་བ་འདི་གཞི་བཙུགས་འབདཝ་ཨིན། བདུན་ཕྲག་གཅིག་གི་གོ་སྒྲིག་ལས་རིམ་གྱི་སྐབས་ལུ་རྒྱལ་ཁབ་ནང་ལས་སློབ་ཕྲུག་ཚུ་གིས་འགོ་ཁྲིདཔ་95གིས་འགོ་ཁྲིད་པའི་རིག་རྩལ་ལས་རིམ་ཚུ་ནང་གྲལ་ཁར་གཏོགས་པར་འཛོམས་ཡོདཔ་ཨིན་མས། དེ་ཡང་ཧེ་མའི་བདུན་ཕྲག་ནང་ཁོང་སློབ་ཕྲུག་འགོ་ཁྲིདཔ་ཆ་ཁྱབ་ཀྱིས་འགོ་ཁྲིད་པའི་འགན་ཁུར་ཚུ་འདྲ་མཉམ་དང་བློ་གཏད་ཚུགསཔ་སྦེ་འབག་ནི་གི་དོན་ལུ་འགོ་ཁྲིདཔ་དང་བརྡ་དོན་སྤྲོད་ལེན་གྲོས་ཐག་བཅད་ནི་དང་དུས་ཚོད་འཛིན་སྐྱོང་འཐབ་ཐངས་དེ་ལས་སྒོམ་རྐྱབ་ཐངས་དང་སྒྲིག་ལམ་རྣམ་གཞག་གི་ལས་རིམ་ཚུ་ནང་གྲལ་ཁར་གཏོགས་ནུག། ལས་རིམ་འདི་ནང་གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་སྦྱོང་བརྡར་འདི་གིས་སློབ་ཕྲུག་འགོ་ཁྲིདཔ་སྦེ་ཕྱག་ཞུ་བའི་སྐབས་གདོང་ལེན་འབྱུང་མི་ཚུ་སེལ་ནི་གི་རིག་རྩལ་བྱིན་ཡོདཔ་མ་ཚད་མཉམ་རུབ་ཚུ་ལུ་རྒྱབ་སྐྱོར་ལེགས་ཤོམ་སྦེ་འབད་ཚུགས་པའི་སྦྱོང་བརྡར་ཚུ་ཡང་འབད་ཡོདཔ་སྦེ་བཤད་ཅི། མཐོ་རིམ་སློབ་གྲྭ་ནང་ལུ་སྡོད་པའི་གི་རིང་ཁར་ལུ་ད་ང་གིས་སློབ་ཕྲུག་དང་ཏེ་ང་ར་གི་ཡོན་ཏན་ལྷབ་སྦྱང་འབད་ནི་གི་ཏེ་ཨ་ནི་གི་ཚ་གྱང་དང་སྡུག་བསྔལ་ཚུ་གནམ་མེད་ས་མེད་ཅིག་ང་གིས་ཨ་ནི་སྦེ་མེ་ནེཇ་འབད་མ་ཚུགས་པས་ཞུ་ནི་ལགས། ད་ཤེས་རབ་རྩེ་མཐོ་རིམ་སློབ་གྲྭ་ནང་འོང་སྦེ་ད་ང་གིས་ཨ་ནི་བཟུམ་གྱི་ལྷབ་སྦྱང་འབད་བའི་སྐབས་ལུ་ད་སི་ཊེ་རེསི་མེ་ནེཇ་མེནཊ་སི་ཊེ་ཊི་ཇི་ཚུ་ག་དེ་སྦེ་ཨིམ་པི་ལི་མེནཊ་འབད་ནི་ཨིན་ན། ད་རང་གི་མི་ཚེ་ནང་ལུ་ག་དེ་སྦེ་ལག་ལེན་འཐབ་དགོཔ་ཨིན་ན། ཨ་ནི་ཚུ་གི་ཏེ་ལྷབ་སྦྱང་ཚུ་འབད་འབདཝ་ད་ལུ་ད་ང་ར་གིས་མཐོ་རིམ་སློབ་གྲྭ་ནང་ཡོན་ཏན་ལྷབ་སྟེ་སློབ་ཕྲུག་ཚུ་གཅིག་ཁར་འབྲེལ་བ་འཐབ་ནི་གི་རྐྱངམ་གཅིག་གི་དོན་ལུ་ཕན་ཐོགས་མེན་པར་ད་ང་ར་གི་མི་ཚེ་ནང་ལུ་ལཱ་དང་གཡོག་ག་ཅི་ར་འབད་དེ་ར་འབད་རུང་ད་ཨ་ནི་གནམ་མེད་ས་མེད་ཕན་ཐོགས་སྦོམ་སྦེ་འབྱུང་ནི་མས་ཞུ་ནི་ལགས། ང་བཅས་ཁ་ཙ་ཁ་ཉིནམ་གྱི་ཟླཝ་ནང་འདི་ཨ་ནི་བརྗོད་པ་ལགས། ང་བཅས་སློབ་སྟོན་སྦྱང་བ་ནང་བརྗོད་པ་ལགས། སློབ་གྲྭ་ཁག་ནང་ལས་ཕར་ད་ཨ་ནཱ་ལུ་དཀའ་ངལ་གནམ་མེད་ས་མེད་དཀའ་ངལ་བྱུངམ་མས་ལགས། ཏེ་ད་ལྟོ་ང་ནཱ་སྦྱོང་བརྡར་ནང་ལྷོདཔ་ད་ལུ་ད་སེལཕ་མོ་ཊི་ཝེ་ཤཱན་ཟེར་འདུག་པ་ལགས། དེ་ལས་དོ་རང་རྐྱངམ་གཅིག་མོ་ཊི་ཝེཊ་འབད་ནི་མེན་པས་ལགས། དོ་རུང་ཡང་སོ་སོ་སྦེ་ད་རང་གིས་ད་as a leader སྨོ་ལགས། We have to motivate, encourage our member ཨིན་མས་པ་ལགས། As a team སྦེ་ལགས། ཨ་ནི་འབདཝ་ད་ལུ་ད་ང་གིས་འདི་ག་ཅི་མནོ་ཡི་ཟེར་བ་ཅིན་འདི་ཨ་ལུ་འདི་ཚུ་ལུ་ཡང་མོ་ཊི་ཝེཊ་འབད་ནི་ལགས། ཨ་ཁྱོད་མི་ཤེས་པས་མས་ཟེར་སླབ་སྦེ་ཨ་ནི་སྦེ་བཀོ་བཞག་ནི་མེན་པར་ཞིན་ན་སྦེ་ད་ཤེས་ཁྱོད་ཀྱིས་འབད་ཚུགས་ཟེར་སླབ་སྦེ་ཨིན་ཀ་རེཇ་མེནཊ་བྱིན། དེ་ལས་མོ་ཊི་ཝེ་ཤཱན་བྱིན། ཨ་ནི་བཟུམ་ལགས། ཏེ་ལྟེ་བ་སྒོ་འབྱེད་དང་གཅིག་ཁར་འགོ་ཁྲིདཔ་སྦྱོང་བརྡར་གྱི་ཀི་དེབ་ཅིག་ཡང་གསར་བཏོན་འབད་ནུག། ལྟེ་བ་འདི་ཡང་ལོ་ངོ་བཅུ་ཕྲག་ལྷགཔ་ཅིག་གི་རིང་འགོ་འདྲེན་འཐབ་ཡོད་མི་ཤེས་རབ་རྩེ་མཐོ་རིམ་སློབ་གྲྭའི་སློབ་ཕྲུག་འགོ་ཁྲིད་ལས་རིམ་གྱི་ཐོག་ལུ་གཞི་བཙུགས་འབདཝ་ཨིན་མས། དེ་དང་གཅིག་ཁར་འགོ་དཔོན་ཚུ་གིས་སླབ་མིའི་ནང་ལས་རིམ་འདི་གིས་སློབ་ཕྲུག་ཚུ་ལུ་ཤེས་ཡོན་ལས་ལྷག་སྟེ་འགན་ཁུར་ཅན་དང་ལྕོགས་གྲུབ་ཡོདཔ་སྦེ་བཟོ་ཚུགས་ནི་མས་ཟེར་བཤད་ཅི། བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བུམ་ཐང་ལུ་སིབ་ཇའམ་གསོ་སྐྱོང་འཐབ་མི་སྡེ་ཚན་དག་པ་ཅིག་ལུ་ན་ཧིང་བྱང་བཙག་ནི་གི་མཐུན་རྐྱེན་ཅིག་བྱིན་པའི་གི་ཤུལ་ལས་སྡེ་ཚན་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་སྦེ་འདུག། དེ་ཡང་མཐུན་རྐྱེན་འདི་ལས་བརྟེན་ཏེ་སྦེ་ཁོང་ཆ་ཁྱབ་ཀྱིས་བྱང་འདི་གཙང་སྦྲ་ནང་ལས་བྱང་ཚང་ནང་ལས་ཏེ་ཕྲང་ཕྲང་ས་ར་བཙག་ཚུགསཔ་ལས་ཏེ་ལཱ་འཇམ་པའི་གུ་ལུ་གཙང་སྦྲ་ཡང་སྟོན་ཚུགས་དོ་ཡོདཔ་ཨིན་མས། རྒྱལ་ཁབ་ནང་ལོ་རེ་ཆད་ར་བྱང་གི་ཐོན་སྐྱེད་ཕྱེད་ཀ་ལྷགཔ་ཅིག་ར་བུམ་ཐང་རྫོང་ཁག་ནང་ལས་ཐོན་དོ་ཡོདཔ་ད་ད་རེས་བུམ་ཐང་ལུ་སིབ་ཇའམ་གསོ་སྐྱོང་འཐབ་མི་སྡེ་ཚན་ཚུ་ནང་བྱང་བཙག་ནི་འགོ་བཙུགས་ཏེ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་སིབ་ཇའམ་གསོ་སྐྱོང་འཐབ་མི་ཚུ་གིས་བྱང་བཙག་པའི་སྐབས་དུས་ཚོད་ལེ་ཤ་འགོར་དོ་ཡོདཔ་མ་ཚད་བྱངམ་ཚུ་ཡང་དཀྲོག་དགོ་དོ་ཡོདཔ་ཨིན་མས། ཨིན་རུང་ན་ཧིང་བྱང་བཙག་ནི་གི་མཐུན་རྐྱེན་ཅིག་ས་གོ་འདི་ནང་མོ་བཏབ་སྦེ་བཙུགས་པའི་ཤུལ་ལུ་ཁོང་ཆ་ཁྱབ་ལུ་ཕན་ཐོགས་ཏེ་འདུག། དེ་ཡང་མཐུན་རྐྱེན་འདི་ལས་བརྟེན་བྱང་ཚང་དཀྲོག་མི་དགོ་པར་བྱང་ཕྲང་ཕྲང་ས་བཙག་ཚུགསཔ་ལས་ལཱ་འབད་ནི་འཇམ་པའི་གུ་གཙང་སྦྲ་ཡང་སྟོན་ཚུགས་པས་ཟེར་བཤད་ཅི། མཐུན་རྐྱེན་འདི་ཨོསི་ཊྲེ་ལི་ཡ་ལུ་བཟོ་ཡོདཔ་ཨིན་མས། གནམ་མེད་ས་མེད་སེམས་དགའ་ཡི་ལགས། ཏེ་ཨ་ནི་འདི་ནང་རྩིས་འབད་ང་བཅས་ཕར་ད་སོ་ཆོམ་རེ་ཕར་ང་བཅས་ར་ས་གོ་རོ་མེན་ཨ་ཙི་རེ་འབད་འབད་བ་ཅིན་ ནཱ་ལས་ཕན་ཐོགས་ནི་ཨིན་པས་ཟེར། དང་པ་རང་ལུ་རླུང་ར་མེད། དེ་ལས་རོགས་ཀྱིས་ནཱ་ལས་འཚོལ་འབད་རུང་གླ་ཆ་ཡང་དཀའ་ངལ་ཅིག་འོང་ནི་ཨིན་པས། ཏེ་ལོ་ཁོང་ལུ་ཨ་ཙི་ཅིག་ཨིན་ཟེར་ཕན་པ་འོང་ནི་ཨིན་པས་ཟེར། ནཱ་ལུ་ལག་ལེན་འཐབ་འགྱོཝ་ད་ལུ་ཏེ་ད་འདི་ཚུ་ཏེ་ད་གྲུབ་འབྲས་འདི་ཚུ་ཡང་ལེགས་ཤོམ་བྱུང་སྟེ་ཡོད་ཟེར་ཞུ་ནི། ད་རང་སོ་སོ་རྩིགཔ་ཅན་གྱི་ལཱ་ལུ་སྤྲོ་བ་ཅིག་ཡོད་མི་འབདཝ་འདྲཝ་ཅིག་འབད་བ་ཅིན་རང་གི་ཁྱིམ་གྱི་རྩ་བ་ལས་ཕར་ཡང་ན་ཏེ་རོགས་མགྲོན་ཁྱིམ་སྦོམ་འདི་ཚུ་གི་རྩ་བ་ལས་ཕར་བཞག་འབད་བ་ཅིན་ཏེ་དེ་ནང་ལུ་ཏེ་ད་མགྱོནམ་འདི་ཚུ་ལུ་ཏེ་སྦྲང་རྩི་འདི་ཚུ་ཕེ་རེཤ་ནེ་ཊི་འདི་ཚུ་གསརཔ་འབད་ནི་གི་ཏེ་གོ་སྐབས་ལེགས་ཤོམ་འདུག་ཟེར་ཞུ་ནི། ཏེ་ད་པ་དེང་སང་གི་འབད་འབདཝ་ད་གནམ་མེད་ས་མེད་འཇམ་མས་ཟེར་ཞུ་གེ་ལགས། ཏེ་སོ་སོ་རྩིགཔ་ཅན་ཨ་ནི་སྒྲོམ་འདི་འབད་བ་ཅིན་མར་འབག་མར་རྩིག་སྦེ་འབད་དགོ། ཏེ་ཨ་ནི་ཕོ་ལོ་ཧེབ་ཟེར་མི་འདི་རང་གི་ཁྱིམ་གྱི་རྩ་བ་ར་ཏེ་ཧིང་དང་པ་ལུ་ཧིང་སངས་ས་དེ་ལས་གཉིས་པ་ལུ་རོགས་ལཱ་འཇམ་ཏོང་ཏོ་སྦེ་ཏེ་ཨ་ནི་སྦེ་ཏེ་རྩིག་ནི་ཡོད་ལགས། མཐུན་རྐྱེན་འདི་གནང་སྦྱིན་བྱུང་བའི་ལས་རིམ་བརྒྱུད་དེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་གཞུང་མཉམ་འབྲེལ་འབད་དེ་བུམ་ཐང་ལུ་སེར་སྦྱངམ་གསོ་སྐྱོང་འཐབ་མི་སྡེ་ཚན་གཉིས་ལུ་བྱིན་ནུག། དེ་ཡང་བུམ་ཐང་གི་སེར་སྦྱངམ་གསོ་སྐྱོང་སྡེ་ཚན་དང་ཆུ་སྨད་སེར་སྦྱངམ་ཡར་རྒྱས་སྡེ་ཚན་ལུ་མཐུན་རྐྱེན་གཉིས་གཉིས་རེ་བྱིན་ཡོདཔ་ད་འབྲུག་གཞི་ཚོགས་བརྒྱུད་དེ་ཨམ་སྲུའི་སེར་སྦྱངམ་གསོ་སྐྱོང་སྡེ་ཚན་གྱི་འཐུས་མི་ག་ར་ལུ་མཐུན་རྐྱེན་རེ་བྱིན་ནུག། ད་རེས་རྒྱལ་ཁབ་ནང་བཅུད་ཡོད་པའི་སྦྱང་ཚུ་མཁོ་འདོད་བསྐྱེད་མི་ལེ་ཤ་ཐོནམ་དང་འབྲེལ་དེ་བཟུམ་མའི་མཐུན་རྐྱེན་འདི་ཚུ་ལས་བརྟེན་མཁོ་འདོད་འདི་གྲུབ་ནི་ནང་ཕན་ཐོགས་ནི་ཨིན་མས། ཏེ་བུམ་ཐང་རྫོང་ཁག་འདི་སྤྱི་ལོ་1989ནང་ལས་ར་སེར་སྦྱངམ་གསོ་སྐྱོང་འཐབ་སའི་ས་གོ་གཙོ་བོ་ཅིག་ཨིནམ་ད་ད་རེས་གཞུང་དང་སྒེར་སྡེ་བསྡོམས་ད་གསོ་སྐྱོང་སྡེ་ཚན་100ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཡོངས་འབྲེལ་བརྒྱུད་དེ་སྦེ་ཚོང་ཉོ་བའི་གི་སྐབས་ལུ་ཏི་རུ་ཧེ་མ་ལས་སྤྲོད་དོ་ཡོད་རུང་ཤུལ་ལས་ཅ་ལ་མ་ཐོབ་པའི་གི་གནད་དོན་འདི་འཕྲལ་འཕྲལ་ར་བྱུང་དོ་ཡོདཔ་ཨིན་མས། དེ་བཟུམ་སྦེ་འཕྲལ་འཕྲལ་ར་ཅ་ལ་ཉོ་མི་འདི་མ་བཏུབ་པར་ལོག་སྤྲོད་དགོ་པ་ཅིན་ཚོང་བཙོང་མི་འདི་གིས་ཅ་ལ་འདི་ལོག་ལེན་མ་བཏུབ་མི་དང་ཏི་རུ་ལོག་མ་ཐོབ་པའི་གི་གནད་དོན་ཡང་མི་དག་པ་ཅིག་ལུ་བྱུང་ནུག། ཏེ་དོ་འགྲན་དང་ཉོ་སྤྱོད་དབང་འཛིན་གྱི་སྙན་ཞུ་དང་འཁྲིལ་བ་ཅིན་ན་ཧིང་འབྲུག་ལུ་ཚོང་ཉོ་མི་ཚུ་གིས་ཉོག་བཤད་ཁག་མ་འདྲཝ་ལེ་ཤ་ཅིག་ར་བཀོད་ས་ལས་ཕྱེད་ཀ་ལྷགཔ་ཅིག་ར་ཏེ་དེ་བཟུམ་གྱི་གནད་དོན་ཨིནམ་སྦེ་བཀོད་ནུག། ན་ཧིང་དོ་འགྲན་དང་ཉོ་སྤྱོད་དབང་འཛིན་ལུ་ཚོང་ཉོ་མི་ཚུ་གིས་ཉོག་བཤད་ཁག་མ་འདྲཝ་339ལྷོད་ས་ལས་114འདི་ཅ་ལ་ཉོ་མི་ཚུ་ལོག་ཚོང་ཁང་ནང་སྤྲོད་པར་འགྱོ་བའི་སྐབས་མ་དངུལ་ལོག་མ་ཐོབ་པའི་གནད་དོན་འདི་ཨིན་མས། དེ་བཟུམ་སྦེ་ཅ་ལ་ཚུ་ཡོངས་འབྲེལ་བརྒྱུད་དེ་ཉོ་བའི་སྐབས་ཏི་རུ་ཧེ་མ་ལས་སྤྲོད་དེ་འབད་རུང་ཅ་ལ་འདི་མ་ཐོབ་པར་ལུས་པའི་ཉོག་བཤད་བཀོད་མི་65ཐོན་ནུག། སྙན་ཞུ་དེ་ཚུ་ཡང་དབང་འཛིན་གྱིས་ཉོག་བཤད་ལམ་ལུགས་བརྒྱུད་དེ་བཀོད་དེ་ཡོདཔ་ད་ལ་ལུ་ཅིག་གིས་ཡིག་ཚང་ནང་འོང་སྟེ་བཀོད་ནུག། དེ་ལས་ལ་ལུ་གིས་རིན་མ་ཕོག་པའི་བརྒྱུད་འཕྲིན་ཨང་ནང་འབྲེལ་བ་འཐབ་དོ་ཡོདཔ་ད་དག་པ་ཅིག་གིས་གློག་འཕྲིན་ཨི་མེལ་བརྒྱུད་དེ་བཀོད་ཡོདཔ་ཨིན་མས། དེ་དང་གཅིག་ཁར་མི་ཚུ་གིས་ཚོང་ཉོ་ཚར་བའི་ཤུལ་ལུ་མཐུན་རྐྱེན་འདི་ལུ་རྐྱེན་ཕོག་ཡོད་མི་དང་གོང་དང་འབྲེལ་བའི་སྟབས་མ་བདེཝ་དེ་ལས་གཞན་མི་གནད་དོན་དག་པ་ཅིག་གི་སྐོར་ལས་ཡང་ཉོག་བཤད་བཀོད་ཡོདཔ་ཨིན་མས། ཏེ་དབང་འཛིན་དང་འཁྲིལཝ་ད་ཉོག་བཤད་ཁག་339ལྷོད་ས་ལས་334འདི་སེལ་ཚར་ཡི་ཟེར་ཨིནམ་ད་ལྷག་ལུས་བཞི་པོ་འདི་ད་ལྟོ་ཞིབ་དཔྱད་འབད་བའི་བསྒང་ར་ཡོད་ཟེར་བཤད་ཅི། དེ་དང་གཅིག་ཁར་དབང་འཛིན་གྱིས་ཉོག་བཤད་འདི་ཚུ་དང་འབྲེལ་བའི་དངུལ་ཀྲམ་ས་ཡ་གཉིས་དང་འབུམ་བདུན་ལྷགཔ་ཅིག་ཐོབ་ཐང་ཡོད་པའི་མི་ངོམ་ཚུ་ལུ་ལོག་བྱིན་ཚུགས་ཏེ་ཡོདཔ་སྦེ་བཀོད་ནུག། དེ་བཟུམ་སྦེ་ལམ་ལུགས་ལས་འགལ་བ་འབད་མི་ཚོང་སྡེ་ཚུ་ལུ་ཉེས་བྱ་དངུལ་ཀྲམ་སྟོང་ཕྲག་70ལྷགཔ་ཅིག་ཡང་བཀལ་ཡོདཔ་ཨིན་མས། ཏེ་ད་རེས་དབང་འཛིན་གྱིས་སྣུམ་འཁོར་ཚོང་འབྲེལ་ལས་སྡེ་གཉིས་དང་འབྲེལ་བ་ཡོད་པའི་གནད་དོན་གཉིས་རྩོད་རྙོག་མཐུན་འབྲེལ་ཚོགས་ཆུང་ལུ་བཏང་ཡོདཔ་ཨིན་མས། དེ་ཡང་གནད་དོན་གཅིག་ནང་སྣུམ་འཁོར་ཉོ་མི་གཅིག་གིས་སྣུམ་འཁོར་དེ་ནང་སྐྱོན་ཡོདཔ་སྦེ་ཉོག་བཤད་བཀོད་མི་དེ་ཨིནམ་ད་ཚོགས་ཆུང་གིས་སྟབས་མ་བདེཝ་དེ་བཟོ་སྐྲུན་དང་འབྲེལ་བ་ཡོདཔ་སྦེ་བལྟ་ཟེར་ནུག། དེ་འབདཝ་ལས་ཚོགས་ཆུང་གིས་སྣུམ་འཁོར་ཚོང་འབྲེལ་ལས་སྡེ་དེ་ལུ་ཉོག་བཤད་བཀོད་མི་དེ་ལུ་དང་སྣུམ་འཁོར་དེ་བཟུམ་ཉོ་མི་གཞན་ཚུ་ལུ་ཡང་དེ་བཟུམ་སྦེ་སྐྱོན་ཡོད་པ་ཅིན་ཉམས་བཅོས་ཀྱི་ལཱ་ཚུ་རིན་མ་ཕོག་པར་སྦེ་འབད་དགོ་པའི་བཀའ་རྒྱ་གནང་ནུག། དེ་ལས་གནད་དོན་གཅིག་ནང་སྣུམ་འཁོར་གྱི་ཆ་ཤས་གཅིག་ནང་སྐྱོན་ཡོདཔ་སྦེ་ཉོག་བཤད་བཀོད་མི་དེ་ལུ་ཡང་དབང་འཛིན་གྱིས་ཞིབ་དཔྱད་འབད་བའི་ཤུལ་ལུ་སྣུམ་འཁོར་ཚོང་འབྲེལ་ལས་སྡེ་དེ་ལུ་ཆ་ཤས་དེ་གསོ་དགོཔ་སྦེ་སླབ་ནུག། ཏེ་ད་ལས་ཕར་འབད་རུང་དབང་འཛིན་གྱིས་ལམ་ལུགས་བསྟར་སྤྱོད་ཚུ་དམ་དམ་སྦེ་ར་འབད་ནི་དང་ལས་སྡེ་ཁག་ཚུ་དང་མཉམ་འབྲེལ་འབད་ནི་དེ་ལས་ལྟ་རྟོག་གི་དོན་ལུ་འཕྲུལ་རིག་ལམ་ལུགས་ཚུ་ཁྱབ་ཆེ་སུ་སྦེ་ལག་ལེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གནས་ཚུལ་འདི་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་གཅིག་ཞུ་གེ། པེ་ལི་ཊིབ་ཀེར་ཟེར་ནདཔ་ཚུ་ལུ་གསོ་བའི་གི་སྨན་བཅོས་ཁྱིམ་ནང་སྦེ་བྱིན་ནི་གི་ཞབས་ཏོག་འདི་སྤྱི་ཟླ་10པའི་གི་ནང་ལས་རྫོང་ཁག་ག་ར་ནང་ལུ་ཁྱབ་ཚུགསཔ་སྦེ་བཟོ་ནི་གི་དོན་ལུ་གསོ་བའི་ལྷན་ཁག་གིས་ལཱ་ཚུ་འབད་དོ་ཡོདཔ་ཨིན་མས། ཚོང་ཉོ་བའི་གི་སྐབས་ལུ་ཏི་རུ་ཧེ་མ་ལས་སྤྲོད་དོ་ཡོད་རུང་ཤུལ་ལས་ཅ་ལ་མ་ཐོབ་ནི་དང་ཅ་ལ་ཉོ་མི་འདི་མ་བཏུབ་པར་ལོག་སྤྲོད་དགོ་པ་ཅིན་ཚོང་དཔོན་འདི་གིས་ལོག་ལེན་མ་བཏུབ་མི་དང་ཏི་རུ་ལོག་མ་ཐོབ་པའི་གི་ཉོག་བཤད་བཀོད་མི་ལེ་ཤ་ཐོན་དོ་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ནཱ་ལས་མར་ནངས་པ་དང་གནངས་ཚེ་ཏེ་གཞི་རྩའི་ཉིནམ་གསུམ་གྱི་ཏེ་གནམ་གཤིས་བཟང་ངན་སྐོར་ལས་ཞུ་བ་ཅིན་ནངས་པ་གནམ་བཟང་ངན་གྱི་སྐོར་ལས་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་གི་སྦེ་ཆརཔ་རན་ཏོག་ཏོ་ཅིག་དང་ཏེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞི་ཚེ་ཡང་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་གི་སྦེ་ཆརཔ་རན་ཏོག་ཏོ་ཅིག་དང་ཏེ་ཉིནམ་གསུམ་གྱི་རིང་ལུ་ས་གནས་ཁག་ཚུ་ནང་ལས་ཕར་གློག་སྐྱོབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་གི་སྦེ་འདུག། ཏེ་ནཱ་ལས་མར་གཟའ་སྐར་འཕྲོད་སྦྱོར་སྐོར་ལས་ཞུ་བ་ཅིན་ཏེ་ནངས་པ་ཏེ་རང་ཟླ་དྲུག་པའི་གི་ཚེས་6་གཟའ་མིག་དམར་ལུ་ཏེ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་གི་བསྟུན་གྲོས་འབད་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག་ཟེར་ཞུ་ནི། ཏེ་ཨིན་རུང་ཡང་ཟླ་ནག་ཕོགཔ་ལས་བརྟེན་ཏེ་གི་སྦེ་སྒྲིབ་བྱེད་ཟད་དགོ་པའི་གི་ཁར་ལུ་ཏེ་ཁང་བཟང་རབ་གནས་འབད་ནི་དང་ལྷ་སྲུང་གསོལ་ནི་དར་འཕྱར་ནི་དང་ཏེ་མནའམ་བཏང་ལེན་འབད་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཏེ་དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་དྲུག་པའི་གི་ཚེས་7་ཏེ་གཟའ་ལྷགཔ་ལུ་ཏེ་གཟའ་སྐར་འཕྲོད་སྦྱོར་འདི་ཚུ་ཏེ་ངན་པའི་གི་ཁར་ཏེ་ས་དང་ངན་པ་དབུལ་ཕོངས་ལག་སྟོང་ཡང་ཕོགཔ་ལས་བརྟེན་ཏེ་གི་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་རབ་གནས་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་བསྟུན་གྲོས་འབད་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་ཏེ་དུར་ཁྲོད་གསརཔ་བཅའ་ནི་གཉེན་རྐྱབ་ནི་དང་དར་འཕྱར་ནི་འདི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ད་ད་ལྟོ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་ལས་གནམ་བཟང་ངན་སྐོར་ལས་དེ་བཟུམ་སྦེ་ར་ཏེ་ཉིནམ་གཉིས་ཀྱི་ཏེ་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཞུ་ཚར་ཡི་ཟེར་ཞུ་ནི། ད་ནཱ་ལས་མར་མི་མང་གསལ་བསྒྲགས་དང་ཏེ་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ར་འཕྲོ་མཐུད་དེ་ར་གཟིགས་གནང་ཟེར་ཞུ་ནི། རང་ཟླ་དྲུག་པའི་ཚེས་8་ལས་11་སྤྱི་ཟླ་བདུན་པའི་སྤྱི་ཚེས་22་ལས་25་ཚུན་ཉིན་གྲངས་བཞི་གི་རིང་ལུ་ཐིམ་ཕུག་ཀ་ཝང་བྱང་ས་སྨན་གྱི་གྲོང་ཁྱེར་ནང་ལུ་གསོ་བ་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་གསོ་བའི་ལས་སྡེ་ཁག་གིས་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེའི་ཞབས་ལས་ཞལ་བཞེས་གནང་བ་བཞིན་སྐྱབས་རྗེ་རིན་པོ་ཆེའི་སྐུ་གསུང་ཐུགས་དང་གཉིས་སུ་མེད་པའི་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་ནད་ཡམས་དམག་འཁྲུག་ཞི་སྟེ་རྒྱལ་ཁབ་ནང་དགའ་སྐྱིད་འབྱུང་ཐབས། ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་བྱང་ཆུབ་མཆོད་རྟེན་108་ཀྱི་ཕྱག་ལཱ་འབད་མེད་ལྷུན་གྱིས་གྲུབ་ཐབས་ལུ་ལོ་ལྟར་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་དང་ཉིནམ་བཞི་པའི་སྐབས་དཔལ་ལྡན་ལྷ་མོའི་བག་ཆོག་གནང་ནི་ཟེར་ཨིན་པས། དེའི་སྐབས་དད་ཅན་ཕོ་མོ་ཡོངས་ཀྱིས་རང་གི་རྒྱུད་ལུ་བསོད་ནམས་བསག་ནི་དང་བྱིན་རླབས་ཞུ་ནིའི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཨིན་པས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9་པའི་ནང་ཀའི་ལཱཤ་ལུ་ཉིན་གྲངས་17་གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22་ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65་སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28་ཀྱི་དྲོ་པ་ཆུ་ཚོད་10་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་སྦུག་ས་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་བཤད་གྲྭ་ 30་ལྷག་ཙམ་ཅིག་གིས་རང་ཟླ་6་པའི་ཚེས་10་ལས་26་ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་སྟེ་ཡོད་མི་ཚུ་གིས་ཚེས་9་གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་བརྒྱུད་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དུས་ཅི་ཧཱ་རྫོང་ཁག་གི་སྨོན་ལམ་ཆེན་མོ་འགོ་བཙུགས་གནང་སྟེ་སྨོན་ལམ་ཆེན་མོ་ཐེངས་25་འཁོར་བའི་དུས་སྟོན་བརྩི་སྲུང་དང་འབྲེལ་རང་ཟླ་6་པའི་ཚེས་8་ལས་15་ཚུན་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཐོག་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་གོང་གི་ཚེས་གྲངས་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་སེའུ་ཚོགས་ཚུ་ཧཱ་སྨོན་ལམ་ཆེན་མོའི་ཁ་ཐུག་ལས་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་8་པའི་སྤྱི་ཚེས་7་དྲོ་པའི་ཆུ་ཚོད་10་དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་8་པའི་སྤྱི་ཚེས་7་དྲོ་པའི་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་7་པའི་སྤྱི་ཚེས་4་གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོ་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མེན་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེཀ་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ་སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003་ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲག་པས་ཏེ། ད་རུང་ཧེ་མ་བཟུམ་སྦེ་ར་ནཝ་མས་ཟེར། ཏེ་ཨ་རྟག་ར་སྨན་དེ་ཟ་བའི་ཏེ་དེ་ལུ་སྨན་ཡིག་དགོཔ་ཅིག་ཏེ་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་བི་ཡལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7་པའི་སྤྱི་ཚེས་28་ཀྱི་དྲོ་པ་ཆུ་ཚོད་10་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་རྟོགས་དཀའ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་སྦུག་ས་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་6པའི་ཚེས་10ལས་26ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9གི་ཕྱི་རུ་རང་སོའི་བཞེས་ཆས་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་བརྒྱུད་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དུས་ཅི་ཧཱ་རྫོང་ཁག་གི་སྨོན་ལམ་ཆེན་མོ་འགོ་བཙུགས་གནང་སྟེ་སྨོན་ལམ་ཆེན་མོ་ཐེངས་25འཁོར་བའི་དུས་སྟོན་བརྩི་སྲུང་དང་འབྲེལ་རང་ཟླ་6པའི་ཚེས་8ལས་15ཚུན་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཐོག་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་གོང་གི་ཚེས་གྲངས་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་སེའུ་ཚོགས་ཚུ་ཧཱ་སྨོན་ལམ་ཆེན་མོའི་ཁ་ཐུག་ལས་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆས་དང་ཞལ་རས་ཚུ་བསྣམས་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་7པའི་སྤྱི་ཚེས་4གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཝའེ། ང་ག་ཏེ་ཨིན་ན་སྨོ། རྒྱལ་ཁབ་གཞན་ཅིག་ཁར་ལྷོད་ལྷོདཔ་བཟུམ་སྦེ་ཚོར་མས་ས། ང་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ཐོ་བཀོད་འབད་ཡི་ག་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྤུས་ཚད་དང་ལྡན་པའི་སྨན་རིགས་ཐོབ་ཐབས་ལུ་སྨན་ག་ཅི་ར་ཨིན་རུང་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་གཅིག་ཁར་ཐོ་བཀོད་འབད་དགོ། དེ་མ་ཚད་སྨན་རིགས་དང་འབྲེལ་བའི་ཚོང་ལཱ་ཚུ་དང་སྨན་གྱི་ཚོང་ཁང་ནང་ལཱ་འབད་མི་ཚུ་སྨན་གྱི་ཤེས་ཚད་འདི་ངེས་པར་དུ་དགོཔ་ཁག་ཆེཝ་ལས་དབང་འཛིན་དང་གཅིག་ཁར་རང་ལྕོགས་གྲུབ་ཅན་གྱི་མི་ངོམ་སྦེ་ཐོ་བཀོད་འབད་དགོ། ཝའེ། ད་རིས་ང་བདེ་ཏོག་ཏོ་ཅིག་རྩ་ལས་ར་མ་ཚོར། ཨ་རྟག་འབད་བ་ཅིན་ང་ས་གོ་གཙང་ཏོག་ཏོ་ནང་བཞག་དགོཔ་ཨིན། ང་བསིལ་དྲོད་དང་ལྡནམ་སྦེ་བཞག་ཡི་ག་སྨོ། ང་བདག་འཛིན་འབད་མི་འདི་ལྕོགས་གྲུབ་ཅན་གྱི་མི་ངོམ་ཅིག་ཨིན་ན་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྨན་གྱི་ཚོང་ཁང་འདི་གཙང་ཏོག་ཏོ་སྦེ་བཞག་དགོཔ་མ་ཚད་སྨན་རིགས་ཚུ་རང་རང་སོ་སོའི་སྡེ་ཚན་དང་འཁྲིལ་ཏེ་བཞག་དགོ། སྤུས་ཚད་དང་མ་ལྡན་པའི་སྨན་རིགས་འདི་ཚུ་ཐོན་པའི་སྐབས་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། མི་ཚུ་གིས་རེ་ཅིག་སྐབས་དོན་དག་ག་ནི་ཡང་མེད་པར་ང་ཟ་ནི་འདུག། དེ་བཟུམ་འདི་གནས་སྟངས་མ་འདྲཝ་ཅིག་ཨིན་པས། ང་མ་ཟ་བའི་ཧེ་མ་མནོ་བསམ་ཐེབས་ཅིག་ར་བཏང་དགོ། ང་དྲུང་འཚོ་མཁས་མཆོག་ཚུ་གི་བསླབ་བྱ་དང་འཁྲིལ་ཏེ་མ་གཏོགས་ཟ་ནི་མི་འོང་། སྨན་བཅོས་འབད་བའི་སྐབས་སེམས་ཁར་བཞག་དགོཔ་འདི་སྨན་ལག་ལེན་འཐབ་པའི་སྐབས་སྨན་གྱི་གནོད་ཉེན་ཚུ་ཐོན་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། སྨན་གྱི་ཁྱད་ཆོས་ཚུ་གི་བསླབ་བྱ་དང་མ་འཁྲིལ་བར་སྨན་ག་ཅི་ར་ཨིན་རུང་ཟ་ནི་མི་འོང་། སྲིན་སྨན་ཨེན་ཊི་བཱའོ་ཊིཀ་ཚུ་ཟ་བའི་སྐབས་དུས་ཡུན་ཚངམ་སྦེ་ར་ཟ་དགོ། ད་རིས་འདྲཝ་ཅིག་འབད་བ་ཅིན་ང་བཅས་བུམ་ཐང་རྫོང་ཁག་ཆུ་སྨད་རྒེད་འོག་གི་ས་གོ་ནང་ལས་སྦེ་ལས་རིམ་ཅིག་ཕུལ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལས་རིམ་འདི་འདྲཝ་ཅིག་འབད་བ་ཅིན་ང་བཅས་ར་བརྡ་བརྒྱུད་གསར་བཟོ་ལས་འབྲེལ་དང་བློ་རིག་འབྱུང་ཡོན་ལས་ཁུངས་ཀྱིས་འགོ་འདྲེན་འཐབ་སྟེ་གིས་སྦེ་རང་ལུགས་ཀྱི་སྐུདཔ་འཚོ་རྐྱབ་ཐངས་ཅིག་ཏེ་སྦྱོང་བརྡར་གནངམ་ཨིན་པས་ཟེར། དེ་ནང་ལུ་བཅའ་མར་གཏོགས་མི་འདྲཝ་ཅིག་འབད་བ་ཅིན་ནཱ་ཆུ་སྨད་རྒེད་འོག་གི་ནང་འཁོད་བུམ་ཐང་ཟམ་40ལྷགཔ་ཅིག་གིས་བཅའ་མར་གཏོགས་ཏེ་གིས་སྦེ་འདུག་ཟེར། ད་སྦྱོང་བརྡར་འདི་ནང་ལས་རང་ལུགས་ཀྱི་འཚོ་རྐྱབ་ཐངས་ག་ཅི་ར་སྦྱང་བ་འབད་དེ་གིས་སྦེ་ཡོད་ག། ཁོང་གིས་ཡོན་ཏན་གསརཔ་ག་ཅི་ལྷབ་དོ་ག། ཏེ་འགོ་འདྲེན་འཐབ་མི་ཚུ་གི་དམིགས་ཡུལ་ག་ཅི་ཨིན་ན། ནཱ་ལས་ཕར་འདི་གིས་ཕན་ཐོགས་ག་ཅི་ར་འབྱུང་ནི་ཨིན་ན་གུ་གཞི་བཟུང་སྟེ་གིས་སྦེ་ནཱ་ལས་ཕར་ལས་རིམ་ཅིག་ཕུལ་འོང་ཟེར་ཞུ་ནི་ཨིན་ལགས། སྐུདཔ་འཚོ་རྐྱབ་ནི་གི་སྦྱོང་བརྡར་འགོ་འདྲེན་འཐབ་དགོ་མི་འདི་ཏེ་བུམ་ཐང་རྫོང་ཁག་ནང་ང་བཅས་མཉམ་ལས་སྡེ་ཚན་ཅིག་གཞི་བཙུགས་འབད་ལགས། ཀོ་ཨོ་པ་རེ་ཊིབ་ལགས། བུམ་ཐང་ཡ་ཐྲ་ཀོ་ཨོ་པ་རེ་ཊིབ་མཉམ་ལས་ཚོགས་སྡེ་གི་སྡེ་ཚན་ཅིག་བཟོ་ཡི། དེའི་རྒྱབ་ཁ་ལས་ང་བཅས་Geographical Indication Initiative Project ཅིག་ལགས། ཏེ་ས་གནས་བརྡ་དོན་གྱི་ངོ་རྟགས་ཨིན་མས། ཏེ་བུམ་ཐང་ཡ་ཐྲ་འདི་ཏེ་གནམ་མེད་ས་མེད་ཡོངས་གྲགས་ཨིན་ལགས་འབྲུག་རྒྱལ་ཁབ་ནང་། ཏེ་ཨ་ནི་འབད་ནི་འདི་གིས་ཏེ་ས་གནས་བརྡ་དོན་གྱི་ངོ་རྟགས་ཀྱི་ཅ་ལ་ཡ་ཐྲ་བཏོན་མི་སྒང་ལས་སྤུས་ཚད་ལེགས་ཤོམ་བཏོན་དགོ་པས་ལགས། ཏེ་སྤུས་ཚད་ལེགས་ཤོམ་བཏོན་དགོ་པ་ཅིན་ཚོང་གཉེར་རྐྱབ་སྦེ་དེ་ལས་ཚོང་ཡང་ལེགས་ཤོམ་སྦེ་རྐྱབ། ཏེ་སྐུདཔ་ཡང་སྤུས་ཚད་ལེགས་ཤོམ་ལེན་ཞིནམ་ལས་དེ་ལས་མར་ཀེཊ་ནང་སྤུས་ཚད་ལེགས་ཤོམ་གྱི་ཡ་ཐྲ་བཏོན་ནི་གི་དོན་ལུ་འགོ་འདྲེན་འཐབ་ཅི་ཟེར་ཞུ་ནི་སྦེ་ཨིན་ལགས། ང་གིས་ནཱ་ཨམ་འདི་ཚུ་ལུ་ཚོང་གཉེར་གྱི་སྐུདཔ་འཚོ་རྐྱབ་ནི་གི་གོ་རིམ་བཞིན་དེ་སྦེ་སྟོན་བྱིན་དོ། ཏེ་འགོ་དང་པ་ར་ག་ཅི་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་སྐུདཔ་འདི་ལེགས་ཤོམ་སྦེ་འཁྱུ་བཅུག་དགོ། ཏེ་སྐུདཔ་འདི་ག་ཅི་སྦེ་འཁྱུ་བཅུག་དགོ་ཟེར་བ་ཅིན་ཏེ་ཨ་ནི་སྐུདཔ་དཀརཔོ་ནང་ལུ་འཚོ་རྐྱབ་ད་ལུ་ཏེ་སྐུདཔ་འདི་ལུ་ཧུམ་དང་དྲེག་པ་འདི་ཚུ་ག་ར་བཏོན་བཀོ་དགོ་པས་ལགས། ཨ་ནི་བཏོན་མ་བཀོ་བར་སྦེ་ཨ་ནི་འབད་བ་ཅིན་ཏེ་སྐུདཔ་གི་སྤུས་ཚད་འདི་ཀ་ལར་འདི་སྤུས་ཚད་ལེགས་ཤོམ་སྦེ་ལེན་མི་བཏུབ། ཨ་ནི་འབད་ནི་འདི་གིས་དང་པ་ར་ཕརསཊ་སི་ཊེཔ་འདི་ཨ་ནི་སྐུདཔ་འདི་ལེགས་ཤོམ་སྦེ་འཁྱུ་བཅུག་ནི་གི། ཏེ་ཨ་ནི་སྐུདཔ་འཁྱུ་བཅུགཔ་ད་ལུ་ང་བཅས་དང་ཕུ་གི་ལུགས་སྲོལ་སྦེ་འབད་བ་ཅིན་ཏེ་སྐུདཔ་གི་གླང་ལེབ་འདི་ནཱ་ན་ཀ་པ་ནི་ཟེར་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་ལས་ར་ཐོབ་པས་ལགས། ན་ཀ་པ་ནི་སླབ་མི་འདི་ཡུཛ་འབདཝ། ཏེ་ཨ་ནི་ན་ཀ་པ་ནི་འདི་ཧེ་མ་ར་ཨ་ནི་ཆུ་ཚན་ནང་ལུ་སོག་སྦེ་བཞག། དེ་ལས་ཨ་ནི་གི་བ་ག་འདི་འཐེན་སྦེ་དེ་ལས་ཨ་ནི་ཞག་གསུམ་དེ་ཅིག་ང་བཅས་ཀྱིས་ཕར་ཨོལ་རེ་ཌི་ཆུ་ཚ་ཏོམ་བསྐོལ་བཞག་སྦེ་ཡོད་པས་ལགས། ཨ་ནི་ཆུ་ཚ་ཏོམ་ནང་ལུ་ཞག་གསུམ་དེ་ཅིག་བླུགས། དེ་ལས་ཨ་ནི་སྐུདཔ་འདི་ཨ་ནཱ་ལུ་ཆུ་ཚ་ཏོམ་ནང་ལུ་བླུགས་སྦེ་དེ་ལས་སྐར་མ་འབད་བ་ཅིན་ཏེ་སྐར་མ་30དེ་ཅིག་བཞག་དགོ་པས་ལགས། ཨ་ནི་30ཨ་ནི་གི་སྐབས་ལུ་ག་ཅི་འདི་ཨ་ནི་ཁག་ཆེ་ཟེར་བ་ཅིན་ཏེ་ད་ཊེམ་པ་རེ་ཅར་མེན་ཊེན་འབད་ནི་འདི་གནམ་མེད་ས་མེད་ཁག་ཆེ་བས་ལགས། བི་ཀོཛ་ཨ་ནི་ང་བཅས་ཀྱི་བལ་འདི་ཊེམ་པ་རེ་ཅར་གནམ་མེད་ས་མེད་ཤུགས་བསྐྱེད་རུང་སྤུས་ཚད་འདི་ཉམས་འགྱོ་འོང་པས་ལགས། སྐུདཔ་གི་ཨ་ནི་ཕའི་བར་འདི་ཚུ་ཟིང་འགྱོ་འོང་པས་ལགས། ཨ་ནི་ཟིང་མ་འགྱོ་ནི་གི་དེ་ལས་ཊེམ་པ་རེ་ཅར་འབད་བ་ཅིན་ཏེ་ད་མཐོ་ཤོས་ར་90 ཌིག་རི་སེལ་སི་ཡས་ལས་ཡར་བསྐྱེད་ནི་མི་འོང་པས་ལགས། to 80 གི་སྦུག་ནང་ལུ་བཞག་དགོ་པས་ལགས། ཨམ་ཅིག་དེ་ཅིག་མེ་ཨ་ཙི་ཅིག་འཇམ་ཏོང་ཏོ་སྦེ་བསྐྱེད་བཞག་སྦེ་ཏེ་སྐར་མ་30དེ་ཅིག་བཞག་སྦེ་དེ་ལས་ཕབ་ཞིནམ་ལས་སྦེ་དེ་ལས་ཌའི་རེཀཊ་ལི་ཨ་ནི་ཆུ་འཁྱུ་ནི་མེན་པར་ཁེམ་འགྱོ་ཞིནམ་ལས་ཙམ་ཅིག་ཆུ་འཁྱུ་དགོ་པས་ལགས། ཏེ་ད་ལྟོ་ནཱ་ཨམ་འདི་ཚུ་གིས་ཨ་ནི་ནཱ་ཀ་པཱ་ཎི་གི་ཆུ་འདི་ཨ་ནི་བཅའ་སྒྲིག་རྐྱབ་སྟེ་ཏེ་ཨ་ནི་ཆུ་འདི་ད་ཇག་གསུམ་དེ་ཅིག་ཨ་ཕ་ཀ་ལ་ཛམ་ནང་ལུ་ཇག་གསུམ་དེ་ཅིག་བླུགས་ད། དྲོད་འབད་བ་ཅིན་འདི་ད་ཊེམ་པ་རེ་ཅར་འབད་བ་ཅིན་འདི་བི་ལོ་90་ཌིག་རི་སེལ་སི་ཡས་བཞག་དགོ་པས་ལགས། ཨ་ནི་ཀིབ་ཀྱི་ཀོ་ལི་ཊི་འདི་མེན་ཊེན་འབད་ནི་གི་དོན་ལས་ཀིབ་ཀྱི་སྤུས་ཚད་འདི་ལེགས་ཤོམ་སྦེ་བཞག་ནི་གི་དོན་ལས་90་ཌིག་རི་ཨེནཌ་མར་བཞག་དགོ་པས། ཏེ་མེ་འདི་ཨ་ཙི་ཅིག་འཇམ་ཆུ་ཆུ་སྦེ་བསྐྱེད་བཞག་སྦེ་ཏེ་ཨ་ནི་ཀིབ་འདི་ད་ཨམ་གིས་ཁྱོད་ཀྱིས་ཨ་ནཱ་བཙུགས་ད། འགོ་ལས་སྦེ་བཙུགས་ད། ཨོ་ཁེ། ཀིབ་ཨ་ནཱ་འབག་སྦེ་སྐར་མ་30བཞག་དགོ། དེ་ལས་སྐར་མ་30འགྱོ་ཚར་ཞིནམ་ལས་དེ་ལས་ཀ་ལ་ཛམ་འདི་ས་ཁར་ཕབ་སྦེ་དེ་ལས་འབྲས་སྦྱང་བཅུག་དགོ་པས། ཡ་ད་ཨ་ནི་ཀིབ་འདི་ཨ་ཕར་ལས་ཕབ་སྦེ་ད་ཨ་ནི་འབྲས་སྦྱང་ཡི་སྨོ། འབྲས་སྦྱང་སྦེ་ད་ཆུ་འཁྱུ་དགོ། ཏེ་ཨ་ནི་བ་ག་འདི་ཚུ་ག་ར་ལེགས་ཤོམ་སྦེ་ཏེ་ཆུ་འཁྱུཝ་ད་ལུ་ཨ་ནི་སྦེ་ཟིང་མ་བཏང་སྨོ། ཨ་ནི་སྦེ་འབད་ད། ཨ་ནི་སྦེ་ཨ་ནི་སྦེ་ཨ་ནི་སྦེ་ད་ཆུ་ཨ་ཙི་ཅིག་བླུགས་ད། ཨ་ནི་སྦེ་ལགཔ་གིས་ཨ་ནི་སྦེ་འབད། ཨ་ནི་ལེགས་ཤོམ་སྦེ་ཨ་ནི་ཨ་ནི་ཆུ། ང་བཅས་ཨ་ནི་ཀིབ་འདི་འཁྱུ་ཚར་ཡི་སྨོ། ཏེ་ད་ནེགསི་སི་ཊེཔ་འདི་ང་བཅས་ཀྱིས་པི་རི་མོ་ཌརན་ཊིང་ཟེར་སླབ་ཨིན་པས་ལགས། ཏེ་ཨ་ནི་པི་རི་མོ་ཌརན་ཊིང་འདི་ད་ང་བཅས་ཀྱི་ཨ་ནི་ཊེ་ཌི་ཤ་ནཱལ་ནང་ཊརམ་ནང་ཞུ་བ་ཅིན་འདི་ཚོགས་གདན་ཟེར་ཞུཝ་ཨིན་པས་ལགས། ཏེ་ཚོགས་ཀིབ་དཀརཔོ་ལུ་ཚོགས་རྐྱབ་ད་ལུ་ཌའི་འབདཝ་ད་ལུ་ཌའི་རེཀཊ་ལི་སྦེ་རྐྱབ་ད་མི་བཏུབ་པས་ལགས། ཨ་ནི་འདི་ཨ་ཙི་ཅིག་ཊི་རིཊ་མེནཊ་འབད་དགོ་པས་ལགས། ཏེ་ཨ་ནི་དང་ཕུ་གི་ལུགས་སྲོལ་ནང་འབད་བ་ཅིན་འདི་ང་བཅས་ཀྱིས་ཨ་ནི་གཟིམ་ཤ་བ་ཟེར་སླབ་ཨིན་པས་ལགས། ཨ་ནི་གཟིམ་འདི་ད་ཝེ་རའི་ཊིས་འབད་བ་ཅིན་འདི་ང་བཅས་ཀྱི་རྒྱལ་ཁབ་ནང་ཊུ་ཊའིཔསི་ནང་ཐོབ་ལགས། གསེར་གཟིམ་དང་དོམ་གཟིམ་ཟེར་ཞུཝ་ཨིན་པས་ལགས། ཏེ་ཨ་ནི་འདི་ཨིང་ལིཤ་ནང་འབད་བ་ཅིན་འདི་སིམ་པོ་ཀཱསི་ལིབསི་ཟེར་སླབ་ཨིན་པས་ལགས། ཏེ་ཨ་ནི་གཟིམ་ནང་ལུ་ང་བཅས་ཀྱིས་ཀིབ་འདི་འཁྱུ་ཚར་ཞིནམ་ལས་ཨ་ནཱ་ལུ་ཊི་རིཊ་འབད་དགོ་པས་ལགས། ཏེ་ཨ་ནི་གཟིམ་གྱི་འདབ་མ་འདི་ག་དེ་སྦེ་བཅའ་སྒྲིག་རྐྱབ་དགོ་སྨོ་ཟེར་བ་ཅིན་འདི་ཧེ་མ་ར་ཨ་ནི་གཟིམ་གྱི་འདབ་མ་འདི་ཆུ་ཚན་ནང་ལུ་སྦ་བཞག་སྦེ་ཕྱི་རུ་ལས་ར་ཨོ་བར་ནའིཊ་ཨ་ནཱ་སོག་འབད་སྦེ་བཞག་དགོ་པས་ལགས། དེ་ལས་ཨཕ་ཊར་དེཊ་ནངས་པ་དྲོ་པ་འོང་ཚར་ཞིནམ་ལས་དེ་ལས་གྷན་ཊ་གཅིག་གཉིས་དེ་ཅིག་ཨ་ནི་གཟིམ་གྱི་ཨེགསི་ཊེཀཊ་འབད་དགོ་པས་ལགས། ཏེ་ཨ་ནི་ཨེགསི་ཊེཀ་ཤཱན་འདི་ད་ལྟོ་ང་བཅས་ཀྱིས་ད་ཅི་དྲོ་པ་ལས་ར་འབད་བཞག་ཡི། ཏེ་ཨ་ནི་འདི་ད་ལྟོ་བཙག་དོ་པས་ལགས། ཨ་ནི་བཙག་ཚར་ཡི་སྨོ། གཟིམ་གྱི་ཁུ་བ་འདི་ཨ་ཙི་ཅིག་དྲོད་བཏང་དགོ་པས་ལགས། དྲོད་བཏང་སྦེ་ད་ཧིཊ་འབད་བ་ཅིན་འདི་60་ཌིག་རི་སེལ་སི་ཡས་ནང་སྦེ་འབག་འོང་དགོ་པས་ལགས། ཨེམ་ཅིག་འདི་ཅིག་ནང་འབག་སྦེ་དེ་ལས་ད་ཅི་འཁྱུ་མི་ཀིབ་འདི་ཨ་ནི་གཟིམ་གྱི་ཆུ་ནང་ལུ་སྦང་སྦེ་བཞག་དགོ། ཨ་ནི་ཀིབ་འདི་ཚུ་ད། ཏེ་ཨ་ནི་ཀིབ་འདི་ཆུ་ཨ་ནི་གཟིམ་གྱི་ཁུ་བ་ནང་ལུ་ལེགས་ཤོམ་སྦེ་སྦང་སྦེ་བཞག་སྦེ་དེ་ལས་ཉུང་ཤོས་ར་སྐར་མ་30བཞག་དགོ་སྨོ་ལགས། ཏེ་ཨ་ནི་བཞག་ཚུགས་པ་ཅིན་འདི་ཨོ་བར་ནའིཊ་བཞག་པ་ཅིན་འདི་ལེགས་ཤོམ་ཨིན་པས་ལགས། ད་ང་བཅས་ཀྱིས་ཨ་ནི་ཀིབ་ད་ཅི་གཟིམ་ནང་བཙོ་ཚར་ཡི་པས་ལགས། ཨ་ནི་གཟིམ་ནང་བཙོ་ཚར་མི་སྐྱིབས་འདི་ད་ཆུ་འདི་བཙིར་སྦེ་དེ་ལས་ཨ་ནི་འདི་དེ་འཕྲོ་ལས་ར་ང་བཅས་ཀྱིས་ཚོ་རྐྱབ་དོ་པ་ལགས། ཏེ་ད་ལྟོ་ག་ཅི་ཚོ་འདི་རྐྱབ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ཀ་ལར་སེརཔོ་བཟོ་ནི་གི་ཚོ་འདི་རྐྱབ་དོ་པ་ལགས། ཏེ་ཀ་ལར་སེརཔོ་འདི་ག་ཅི་གིས་བཟོཝ་སྨོ་ཟེར་བ་ཅིན་ཏེ་ཨ་ནི་འཇོབ་ཕྱེ་ནཱ་བུམ་ཐང་ལས་ཐོན་མི་ཁུ་ལི་གི་ཕྱེ་འཇོབ་ཕྱེ་ཟེར་སླབ་ཨིན་ལགས། ཨ་ནི་དང་ཏེ་ནཱ་ཁོ་མང་སྐྱུར་བུ་ཟེར་ཡོད་པ་ལགས། ཨ་ནི་ཨེགསི་ཊེག་ཤཱན་གྱིས་སྦེ་ཀ་ལར་སེརཔོ་འགྱོ་འོང་པ་ལགས། ཏེ་ཨ་ནི་གི་བཅའ་སྒྲིག་ལུ་ཧེ་མ་ར་ཨ་ནི་འཇོབ་ཕྱེ་འདི་ཨ་ནཱ་ཆུ་ནང་ལུ་བླུགས་སྦེ་སྐར་མ་30་དེ་ཅིག་ཨ་ནི་བོའིལ་འབད་དགོ་པ་ལགས། ཨ་ནི་འཇོབ་ཕྱེ་འདི་ཨ་ནཱ་ཀ་ལར་ནང་ལུ་བླུགས་ད། ད་འཇོབ་ཕྱེ་འདི་བླུགས་ཚར་ཡི་པ་ལགས། འདི་ཨ་ནི་ཤུལ་ལས་ར་ཨ་ནི་ཁོ་མང་སྐྱུར་བུ་ཟེར་ད་ཁོ་མང་སྐྱུར་བུ་སླབ་ད་སླབ་མི་འདི་ཨ་ནི་སྨན་རྩི་ཟེར་སླབ་མས་པ་ལགས། ཨ་ནི་གི་ཁུ་བ་འདི་ཇག་ཧཱཕ་དེ་ཅིག་ཨ་ནཱ་ལུ་བླུགས་དགོ་པ་ལགས། འཇོབ་ཕྱེ་དང་ང་བཅས་ཀྱི་ཁོ་མང་གི་ཆུ་འདི་ནང་ལུ་སླ་བསྲེ་སྦེ་སྐར་མ་30་དེ་ཅིག་ཨ་ནི་མ་ཚོགསཔ་ཚུན་ཚོད་ཨ་ནི་འདི་བཙོ་དགོ་པ་ལགས། ང་བཅས་ཀྱིས་ཨ་ནི་འཇོབ་ཕྱེ་དང་ཁོ་མང་གི་ཆུ་འདི་བཙོ་ནུག། ཏེ་ཨ་ནི་བཙོ་སྦེ་མི་ནིཊ་30་དེ་ཅིག་ཡར་སོ་ཡི། ཏེ་ཨ་ནི་ནང་ལུ་ད་གཟིམ་ནང་བཙོ་མི་སྐྱིབས་འདི་ཨ་ནཱ་བཙོ་དགོ་ལགས། སྐྱིབས་འདི་ཨ་ནི་གི་ནང་ལུ་བཙོ་སྦེ་སྐར་མ་30་དེ་ཅིག་ནང་ལུ་དེ་ལས་ད་རུང་ཁེམ་འགྱོ་བཅུག་དགོ་པ་ལགས། སྐར་མ་30་དེ་མེ་ཨ་ཙི་ཙི་ཨ་ནི་འཇམ་ཏོང་ཏོ་བཟོ་བཞག་ཤིག། མེ་འཇམ་ཏོང་ཏོ་བཟོ། ད་ང་བཅས་ཀྱིས་ཨ་ནི་སྐར་མ་30་ཡར་སོ་ཡི། ད་ཨ་ནི་སྐྱིབས་གུ་ཀ་ལར་སེརཔོ་ཤེས་ནུག་མ་ནི། ད་ཨ་ནི་ཡོངས་ཀ་དང་ཁོ་མང་གི་ཆུ་ནང་ལུ་སེརཔོ་ཨ་ནི་སྦེ་ཡར་སོ་ཡི་མས་ལགས། ད་ཚོ་འདི་སྐྱིབས་ཀྱིས་ག་ར་ལེན་ཅི་ནུག། ད་ཨཕ་ཊར་དིས་ང་བཅས་ཀྱིས་ད་ག་ཅི་འབད་དགོཔ་སྨོ་ཟེར་བ་ཅིན་འདི་ད་ཚོ་ཨ་ནི་སྦེ་བཞགཔ་ཙམ་ཅིག་གིས་མི་བཏུབ་པ་ལགས། ཏེ་ཚོ་འདི་ཨ་ནི་སྐྱིབས་ནང་ལུ་ད་ང་བཅས་ཀྱིས་བསྡམ་བཞག་དགོ་པ་ལགས། ཀ་ལར་ཕིགསི་འབད་དགོ། ཏེ་ཨ་ནི་གི་པོརོ་སེསི་འདི་ག་དེ་སྦེ་འབད་འོང་ཟེར་བ་ཅིན་འདི་ཨ་ནི་སེམ་ཆུ་འདི་ནང་ར་ང་བཅས་ཀྱིས་གཟིམ་ཇག་ཅིག་བླུགས་སྦེ་ད་ཨ་ནི་འདི་བཏོན་བཞག། སྐྱིབས་འདི་ཨ་ནཱ་བཞག་ད། ཏེ་གཟིམ་ཇག་ཅིག་ཨ་ནཱ་ལུ། ཨ་ནི་འདི་བླུགས། དེ་ལས་ཨ་ནཱ་ལུ་ལེགས་ཤོམ་སྦེ་དཀྲོགས་སྦེ། སྐྱིབས་འདི་ཏེ་གཟིམ་དང་ཨ་ནི་གི་ཆུ་ནང་ལུ་ད་རུང་ལོག་སྟེ་ར་བཙོ་དགོ་པ་ལགས། སྐར་མ་15་དེ་ཅིག་བཙོ་དགོ། ཏེ་ཨ་ནི་གི་པོརོ་སེསི་འདི་ང་བཅས་ཀྱིས་ཕའི་ནཱལ་ཕིགསིང་ཟེར་སླབ་འོང་པ་ལགས། ཏེ་ཨ་ནི་པོརོ་སེསི་འདི་གིས་ཀ་ལར་འདི་ག་ར་སྐྱིབས་ནང་ལུ་ལོག་སྦེ་བཞག་འོང་པ་ལགས། ཀ་ལར་ཕེཌ་མི་འགྱོ་པ་ལགས། ཨམ་ཅིག་ཨིན་ལགས། ཨ་ནི་ཀ་ལར་སེརཔོ་གི་འདི། ཏེ་ཨ་ནཱ་བཙུགས། དེ་ལས་ཨ་ནི་སྐར་མ་15་དེ་ཅིག་བཞག་སྨོ། དེ་ལས་འབྲས་སྦྱང་ཞིནམ་ལས་དེ་ལས་ཆུ་འཁྱུ་སྦེ་དེ་ལས་སྐམ་བཞག་ནི། འདི་བཟུམ་མའི་སྐྱིབས་ཚོ་རྐྱབ་ནི་གི་སྦྱོང་བརྡར་འདི་སྔོན་མ་ཨི་གོ་གཞན་མི་ནང་འགོ་འདྲེན་འཐབ་ཅི་ལགས། དེ་འབདཝ་ད་ནཱ་ཆུ་སྨད་ནང་འགོ་འདྲེན་མ་འཐབ། ཏེ་ད་རིས་འབདཝ་ད་ཏེ་བུམ་ཐང་ཡ་ཁྲ་འདི་ང་བཅས་ས་གནས་བརྡ་དོན་གྱི་ངོ་རྟགས་ཀྱི་འོག་ལུ་ཏེ་པྲོ་ཌག་ཨིན་ལགས་ཅིག། ཏེ་པྲོ་ཌག་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། ཏེ་ཨ་ནི་འབད་བ་ལས་བརྟེན་སྤུས་ཚད་བརྟན་ནི་གི་དོན་ལུ་ཏེ་ཚོ་རྐྱབ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ཚོ་ལེགས་ཤོམ་སྦེ་རྐྱབ། དེ་ལས་སྤུས་ཚད་ལེགས་ཤོམ་སྦེ་བརྟན་སྦེ་ཕྱིར་ཚོང་འཐབ་ནི་གི་དོན་ལུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཡིག་ཚང་གི་ཁ་ཐུག་ལས་ཏེ་ནཱ་ལས་ཕར་ཡང་ཏེ་འདི་དང་འདྲཝ་སྦེ་བུམ་ཐང་ཡ་ཁྲ་བཟུམ་སྦེ་ཏེ་གཞན་མི་ཨི་གོ་ཚུ་ནང་ འཐག་རིགས་དང་དེ་ལས་བཟོ་རིགས་ཀྱི་ཅ་ཆས་ལེ་ཤ་ར་ཡོད་ལགས། ཏེ་དཔྱེ་འབད་བ་ཅིན་ལྷུན་རྩེ་ཁོག་མ་ལུ་ཀི་ཤུ་ཐ་ར་ཨིན་མས། བཀྲ་ཤིས་གཡང་རྩེ་ལུ་དག་པ་ཨིན་མས། ཏེ་སྐྱེངས་མཁར་ལུ་ཆང་པ་ལང་ཨིན་མས། ཏེ་ཨ་ནི་བཟུམ་སྦེ་ང་བཅས་ཀྱིས་ངོས་འཛིན་འབད་ཞིནམ་ལས་ཏེ་ཇི་ཨོ་གྲ་ཕི་ཀལ་ཨིན་ཌི་ཀེ་ཤཱན་ཟེར་སླབ་ཨིན་མས། ཏེ་ས་གནས་བརྡ་དོན་གྱི་རྟགས་བྲིས་མི་སྒང་ལས་ཏེ་ཁོང་ཚུ་ལུ་ཕན་པ་ག་ཅི་ཡོད་ཟེར་བ་ཅིན་ཏེ་ཨ་ནི་ས་གནས་བརྡ་དོན་གྱི་རྟགས་ཐོབ་པའི་སྒང་ལས་ཁོང་གི་ཧིས་ཊོ་རི་ཀལ་ཨིམ་པོར་ཊེནསི་ལགས། ཧིས་ཊོ་རི་ཀལ་ཨོ་རི་ཇིན་ཏེ་བྱུང་རབས་དང་སྲུང་གནམ་མེད་ས་མེད་ལེགས་ཤོམ་ཡོད་པའི་ཅ་ཆས་ཚུ་ར་ཨིན་ལགས། ཏེ་དེ་མ་ཚད་ཏེ་ཇི་ཨོ་གྲ་ཕི་ཀལ་ཨིན་ཌི་ཀེ་ཤཱན་ཟེར་ཏེ་ས་གནས་གཅིག་གི་ས་གནས་ཇི་ཨོ་གྲ་ཕི་ཀལ་བའུན་ཌ་རི་དཔྱེ་འབད་བ་ཅིན་ད་བུམ་ཐང་རྫོང་ཁག་རྒེད་འོག་བཞི་ནང་ཨིན་མས། ཏེ་བཞི་ཆ་ར་གིས་ཡར་ཁྲ་འཐགཔ་ཨིན་མས་ལགས། ཏེ་ཨ་ནི་བཟུམ་སྦེ་ཏེ་ confined to one geographical area. So ཨ་ནི་གི་ཕན་པ་ཡོད་ཟེར་ཞུ་ནི་སྦེ། ཕྱིར་ཚོང་འཐབ་ད་ཡང་ཕན་པ་ག་ཅི་ཡོད་ཟེར་བ་ཅིན་ཏེ་ཕྱི་ཁ་ལུ་བཙོངམ་ད་ཡང་གོང་ཚད་ལེགས་ཤོམ་ཐོབ་ཚུགས་ལགས། ཏེ་ནཱ་འབྲུག་ནང་འཁོད་ལུ་བཙོང་མི་དང་ཕྱདཔ་ད་ཏེ་ཕྱིར་ཚོང་འཐབ་ད་ལུ་གོང་ཡང་ལེགས་ཤོམ་ཐོབ། དེ་ལས་ཁོང་ཕྱི་གླིངཔ་ཉོ་མི་ཚུ་གིས་ཡང་ང་བཅས་ཅ་ལ་ལུ་གནམ་མེད་ས་མེད་ཡིད་ཆེས་སྐྱེ་འོང་ལགས། ཨ་ནི་རྟགས་འདི་ཡོད་པ་ཅིན་ལགས། རྟགས་འདི་ཡོད་པ་ཅིན་གནམ་མེད་ས་མེད་ཡིད་ཆེས་སྐྱེ་འོང་། ཏེ་སྤུས་ཚད་ལུ་ཁོང་གི་ཁ་ཐུག་ལས་དོགས་པ་ཡང་མི་འོང་། ཏེ་གོང་ཚད་ལེགས་ཤོམ་ཐོབ་ཚུགས་ཟེར་ཞུ་ནི་སྦེ། ཏེ་འདི་དང་འདྲཝ་སྦེ་ཏེ་ནཱ་ལས་ཕར་ཡང་ང་བཅས་ཀྱིས་གཡུས་སྒོ་གཞན་མི་ཚུ་ནང་ཡང་ཏེ་སྦྱོང་བརྡར་འདི་བཟུམ་མའི་བྱིན། དེ་ལས་ཁོང་གི་ཧེན་ཌི་ཀྲཕ་པོརོ་ཌགསི་དང་དེ་ལས་གཞན་མི་ཚུ་ཡང་ང་བཅས་ཀྱིས་རྟགས་འདི་བྱིན་ཞིནམ་ལས་དེ་ལས་ཕྱིར་ཚོང་འཐབ་ནི་གི་འཆར་གཞི་ཚུ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་རང་ལུགས་ཀྱི་འདི་ང་བཅས་ར་ཧེ་མ་ཕམ་གྱི་སྐབས་ལས་ར་ཨ་ཙི་རེ་རྐྱབ་སྦེ་ར་སྡོད་ཡི་ལགས། ཏེ་ང་བཅས་ར་ཆུང་ཀུ་སྒང་ལས་འཐག་འཐག་ཨ་ནི་སྦེ་ར། ཏེ་ད་རེས་ནངས་པ་གཞུང་གིས་ད་རུང་རིག་རྩལ་གྱི་གསརཔ་དེ་ཚུ་ཚོས་གཞི་འདི་ཚོས་གཞི་ར་ཨིན་པས་ལགས། ཏེ་ཨ་ནི་ཚུ་གསརཔ་ང་བཅས་ཀྱིས་མ་ཤེས་མི་དེ་ཚུ་ད་རེས་ནངས་པ་ཨ་ནི་བཙུགས་ནི་གི་ལོ། དེ་ལས་ཨ་ནི་རྟ་མགོ་གི་པགས་ཀོ། དེ་ལས་ཨ་ནི་ཇ་པ་ཏི་གི་པེསི་ཀྱི་པགས་ཀོ་གི། དེ་ལས་ཨ་ནི་འདྲ་མ་འདྲཝ་ལེ་ཤ་ཨ་ནི་སྦྱང་བ་སྟོན་ནི་འདུག་པ་ལགས། རོགས་ཀྱིས་སྟོན་གནང་འབདཝ་ད་ཏེ་ང་བཅས་ཀྱི་ཧེ་མ་གི་ཁ་སྐོང་ཡང་ད་རེས་ནངས་པ་ཧ་ལམ་ཅིག་ཤེས་ཅི་ཟེར་ཞུ་ནི་ལགས། ཏེ་ཁག་ཆེ་ནི་འདི་ད་གནམ་མེད་ས་མེད་ཁག་ཆེཝ་ར་ཨིན་པས་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཀྱིས་ལྷབ་བཞག་རུང་ཤུལ་ལས་ན་གཞོན་འདི་ཚུ་ལུ་ཕན་ཐོགས་འོང་ཟེར་མནོ་སྦེ་ཏེ་ང་བཅས་ཀྱིས་ད་རེས་ནངས་པ་སྦྱོང་བརྡར་ནང་བཅའ་མར་གཏོགས་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ཏེ་སྔོན་མ་འདི་ང་བཅས་མར་ནང་འགྲུལ་འབད་དེ་ར་འཐག་སྟེ་ལགས་ཡ་ཁྲ་འདི་ཚུ། མ་པ་ང་བཅས་ནཱ་ཨ་རྟག་ར་ཡ་ཁྲ་འཐག་སྦེ་འཚོ་བ་ཡ་ཁྲ་ལས་སྐྱོང་སྡོད་མི་ར་ཨིན་ལགས། ད་ད་ལས་ཕར་འབད་བ་ཅིན་ང་བཅས་ཀྱིས་ནང་འགྲུལ་འབད་མ་དགོ་པར་ཚོས་གཞི་འདི་ནང་འགྲུལ་འབད་མ་དགོ་པར་ང་བཅས་ནང་འཁོད་ལས་ཐོན་པའི་རྒྱུ་ཆ་འདི་ཚུ་ལག་ལེན་འཐབ་སྟེ་ཚོས་གཞི་བཟོ་སྦེ་འདི་ཚུ་ཐོན་སྐྱེད་འདི་ཚུ་དེ་སྦེ་བཏོན་ཚུགས་ནི་མས་ལགས། ད་ལྟོ་ཚུན་ཚོད་འདི་ཁོང་གིས་ན་གཞོན་འདི་ཚུ་ཨ་ནི་སྦེ་དཔེ་ཆ་ལྟ་སྦེ་ཀི་ལཱསི་ 15 ལྟ་ 12 ལྟ་ 10 ཐམ་ལྟ་འབད་མི་གཡུས་ཁར་ལེ་ཤ་ཡོད་ལགས། ཏེ་ཨ་ནི་ཚུ་ལུ་གཞུང་གི་གཡོག་མ་ཐོབ་ད་ལུ་ད་ཨ་ནི་འཐག་ལཱ་འབད་ལཱ་ལུ་སྤྲོ་བ་བསྐྱེད་འབད་བ་ཅིན་ཁོང་ར་ལུ་ཡང་ལཱ་གཡོག་ལུ་ཡང་ཕན་པས། ཏེ་གཞུང་གིས་གཡོག་གནང་མ་ཚུགསཔ་དེ་འབད་རུང་ག་ར་ལུ་ཕན་ཅིག་ཐོགས་ནི་མས། ཏེ་ད་རེས་ནངས་པ་ཨ་ནཱ་སྦྱོང་བརྡར་འབད་དོ་བཟུམ་ཅིག་འབད་བ་ཅིན་ཁོང་ན་གཞོན་ཡང་ལེ་ཤ་ཅིག་ར་བཅའ་མར་གཏོགས་ཡི་ལགས། ཏེ་ཨ་ནི་འབདཝ་ད་ཕན་བདེ་ཐོགས་འོང་ཟེར་ར་མནོཝ་མས་ལགས། བུམ་ཐང་རྫོང་ཁག་ནང་ལུ་ང་བཅས་ཇི་ཨའི་སླབ་མི་པྲོ་ཇེཀཊ་གསུམ་ཐོབ་སྟེ་འདུག་ལགས། འདི་གི་ནང་ན་ལས་ང་བཅས་བུམ་ཐང་ཡ་ཁྲ་གི་ཏེ་ཅིག་ཚུད་དེ་འདུག་ལགས། འདི་ནང་དོན་ཉིད་ལས་ཨམ་སྲུ་འདི་ཚུ་གནམ་མེད་ས་མེད་སེམས་དགའ་སྟེ་ར་ཡོད་ཟེར་ཞུ་ནི་ཨིན་ལགས། ང་བཅས་དཔེ་ཆ་ལྟ་སྟེ་སྡོད་མི་གཡུས་ཁ་ལས་ཕར་སྡོད་མི་ཨམ་སྲུ་འདི་ཚུ་གཡོག་འཚོལ་ཏེ་གཞན་ཁར་འགྱོ་མ་དགོ་པར་ང་བཅས་ར་གིས་སྦེ་མ་དངུལ་བཟོ་སྟེ་འཚོ་བ་སྐྱོང་ཚུགས་ནི་གི་ཕན་པ་སྦོམ་སྦེ་ར་མཐོང་ཡི་ལགས། ཨམ་འདི་ཚུ་ད་རིས་སྨོ་ང་བཅས་ཚོགས་འདི་ཨམ་ཅིག་སྦེ་མཇུག་བསྡུ་ཡི། ཏེ་ཚོགས་གཞི་ལུ་བལྟ་སྦེ་ང་བཅས་ག་ར་སེམས་དགའ་ཡི་སྨོ་ལགས། ཁྱེད་སེམས་དགའ་ཡི་ག། ཏེ་སྨོ་ད་ཨ་ནི་ང་བཅས་ཨ་ནི་ཉིནམ་10གྱི་ནང་དུ་ག་ཅི་ར་འབད་ཡི་ཟེར་ང་གིས་ཚར་གཅིག་རི་ཀེབ་ཆུང་ཀུ་ཅིག་ཞུ་བ་ཅིན་འདི་ལོག་སྟེ་ར་ང་བཅས་ཕརསཊ་ར་འགོ་དང་པ་ར་སྐྱིབས་འཁྱུ་འཁྱུ་ནི་གི་ལྷབ་ཅི་སྨོ་ལགས། སྐྱིབས་དཀརཔོ་འདི་ག་དེ་སྦེ་འཁྱུ་འཁྱུ་ན། ཨ་ནི་འདི་ད་ཨིང་སྐད་ནང་ལུ་ཞུ་བ་ཅིན་འདི་སི་ཀའུ་རིང་ཟེར་སླབ་འོང་པ་ལགས། ཏེ་ཨ་ནི་འདི་ཚུ་སྐྱིབས་འཁྱུ་འཁྱུ་དེ་ལས་དེའི་རྟིང་བདའ་སྟེ་ར་ཨ་ནི་སྐྱིབས་འདི་ཨ་ནི་པྲི་མོ་ཌརན་ཊིང་ཟེར་ཨ་ནི་འདི་བཏོན་ཅི་སྨོ་ལགས། པྲི་མོ་ཌརན་ཊིང་འདི་འདི་གཟིམ་ནང་ལུ་ཊིཊ་འབད་ནི་གི་ཨིན་པ་ལགས། ཏེ་ཨ་ནི་འདི་ང་བཅས་ཀྱི་ཁ་ནང་ལུ་ཞུ་བ་ཅིན་འདི་མཚོ་གདན་ཟེར་ཨིན་པ། ཏེ་ཨ་ནི་མཚོ་གདན་འདི་རྐྱབ་ནི་གི་བཏོན་ཅི། དེ་ལས་ཐརཌ་འདི་ཨ་ནི་ཨེགསི་ཊེཀཊ་འབད་ནི་གི་བཏོན་ཅི་སྨོ། ཌའི་འདི་ཚུ་མཚོ་འདི་ཚུ་ག་དེ་སྦེ་བཏོན་ན་ཨ་ནི་འདི་བཏོན་ཅི། དེ་ལས་ཨང་བཞི་པ་ཟེརཝ་ད་འདི་མཚོ་ག་དེ་སྦེ་རྐྱབ་ན་ལུ། དེ་ལས་མེ་འབད་བ་ཅིན་འདི་ཤུགས་ག་དེམ་ཅིག་བཞག་ན། དེ་ལས་ཆུ་ལི་ཊར་ག་དེམ་ཅིག་བླུག་ནི་ཨིན་ན། སྐྱིབས་ཀེ་ཇི་1་ལུ་མཚོ་ཀེ་ཇི་ག་དེམ་ཅིག་བླུག་ནི་ཨིན་ན་ཨ་ནི་འདི་ཚུ་བཏོན་ཅི་སྨོ་ལགས། དེ་ལས་ཨ་ནི་གི་རྟིང་བདའ་སྟེ་ར་འདི་མཚོ་རྐྱབ་ནི་གི་བཏོན་ཅི། དེ་ལས་མཚོ་རྐྱབ་ཚར་ཞིནམ་ལས་དེ་ལས་མཚོ་འདི་ག་དེ་སྦེ་ཨ་ནི་བསྡམ་བཞག་ནི་ན་ག་དེ་སྦེ་ཕིགསི་འབད་ནི་ཨིན་ན་ཨ་ནི་འདི་ཚུ་ག་ར་བཏོན་ཅི་སྨོ་ལགས། ཏེ་ཁྱེད་འདི་ཚུ་ག་ར་ལེགས་ཤོམ་སྦེ་ཧ་གོ་དགོཔ་འོང་ཟེར་ཨེགསི་པེཀཊ་འབད་དོ། ཏེ་ཁྱེད་འདི་ཚུ་དོགས་པ་རེ་ཡོད་པ་ཅིན་འདི་ང་གི་ཊེ་ལི་ཕོན་ནམ་བར་འདི་ཨ་ནི་ཡིག་ཆ་ནང་ལུ་བྲིས་བཞག་པས། ཏེ་ང་བཅས་གཉིས་ང་ཕྱི་མི་དང་ང་བཅས་གཉིས་ཀྱི་ནམ་བར་གཉིས་ཆ་ར་ཡོད་པ་ལགས། ཁྱེད་ཚུ་དོགས་པ་ཡོད་པ་ཅིན་འདི་ཀོལ་བཏང་སྦེ་ང་བཅས་ལུ་ཨ་ནི་དྲིཝ་ད་ལུ་ཁྱད་མེད་ཟེར་ཞུ་དོ། ཏེ་ང་བཅས་ག་དེ་དྲག་དྲག་ཆ་རོགས་འབད་ཚུགསཔ་ཅིག་འབད་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་སྦུག་ས་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་དྲུག་པའི་ཚེས་10ལས་26ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9གི་ཕྱི་རུ་རང་སོའི་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་བརྒྱུད་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དུས་ཅི་ཧཱ་རྫོང་ཁག་གི་སྨོན་ལམ་ཆེན་མོ་འགོ་བཙུགས་གནང་སྟེ་སྨོན་ལམ་ཆེན་མོ་ཐེངས་25འཁོར་བའི་དུས་སྟོན་བརྩི་སྲུང་དང་འབྲེལ་རང་ཟླ་དྲུག་པའི་ཚེས་8ལས་15ཚུན་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཐོག་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་གོང་གི་ཚེས་གྲངས་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཚོགས་ཚུ་ཧཱ་སྨོན་ལམ་ཆེན་མོའི་ཁ་ཐུག་ལས་དྲང་ནི་ཨིནམ་ལས་ག་ར་གིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་65སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་8པའི་སྤྱི་ཚེས་7དྲོ་པའི་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་7པའི་སྤྱི་ཚེས་4གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཝའེ་ང་ག་ཏེ་ཨིན་ན་སྨོ། རྒྱལ་ཁབ་གཞན་ཅིག་ཁར་ལྷོད་ལྷོདཔ་བཟུམ་སྦེ་ཚོར་མས་ས། ང་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ཐོ་བཀོད་འབད་ཡི་ག་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྤུས་ཚད་དང་ལྡན་པའི་སྨན་རིགས་ཐོབ་ཐབས་ལུ་སྨན་ག་ཅི་ར་ཨིན་རུང་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་གཅིག་ཁར་ཐོ་བཀོད་འབད་དགོ། དེ་མ་ཚད་སྨན་རིགས་དང་འབྲེལ་བའི་ཚོང་ལཱ་ཚུ་དང་སྨན་གྱི་ཚོང་ཁང་ནང་ལཱ་འབད་མི་ཚུ་སྨན་གྱི་ཤེས་ཚད་འདི་ངེས་པར་དུ་དགོཔ་ཁག་ཆེཝ་ལས་དབང་འཛིན་དང་གཅིག་ཁར་རང་ལྕོགས་གྲུབ་ཅན་གྱི་མི་ངོམ་སྦེ་ཐོ་བཀོད་འབད་དགོ། ཝའེ་ད་རིས་ང་བདེ་ཏོག་ཏོ་ཅིག་རྩ་ལས་ར་མ་ཚོར། ཨ་རྟག་འབད་བ་ཅིན་ང་ས་གོ་གཙང་ཏོག་ཏོ་ནང་བཞག་དགོཔ་ཨིན། ང་བསིལ་དྲོད་དང་ལྡནམ་སྦེ་བཞག་ཡི་ག་སྨོ། ང་བདག་འཛིན་འབད་མི་འདི་ལྕོགས་གྲུབ་ཅན་གྱི་མི་ངོམ་ཅིག་ཨིན་ན་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྨན་གྱི་ཚོང་ཁང་འདི་གཙང་ཏོག་ཏོ་སྦེ་བཞག་དགོཔ་མ་ཚད་སྨན་རིགས་ཚུ་རང་རང་སོ་སོའི་སྡེ་ཚན་དང་འཁྲིལ་ཏེ་བཞག་དགོ། སྤུས་ཚད་དང་མ་ལྡན་པའི་སྨན་རིགས་འདི་ཚུ་ཐོན་པའི་སྐབས་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། མི་ཚུ་གིས་རེ་ཅིག་སྐབས་དོན་དག་ག་ནི་ཡང་མེད་པར་ང་ཟ་ནི་འདུག། དེ་བཟུམ་འདི་གནས་སྟངས་མ་འདྲཝ་ཅིག་ཨིན་པས། ང་མ་ཟ་བའི་ཧེ་མ་མནོ་བསམ་ཐེབས་ཅིག་ར་བཏང་དགོ། ང་དྲུང་འཚོ་མཁས་མཆོག་ཚུ་གི་བསླབ་བྱ་དང་འཁྲིལ་ཏེ་མ་གཏོགས་ཟ་ནི་མི་འོང་། སྨན་བཅོས་འབད་བའི་སྐབས་སེམས་ཁར་བཞག་དགོཔ་འདི་སྨན་ལག་ལེན་འཐབ་པའི་སྐབས་སྨན་གྱི་གནོད་ཉེན་ཚུ་ཐོན་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། སྨན་གྱི་མཁས་མཆོག་ཚུ་གི་བསླབ་བྱ་དང་མ་འཁྲིལ་བར་སྨན་ག་ཅི་ར་ཨིན་རུང་ཟ་ནི་མི་འོང་། བསིལ་སྨན་ཨེན་ཊི་བཱའོ་ཊིཀ་ཚུ་ཟ་བའི་སྐབས་དུས་ཡུན་ཚངམ་སྦེ་ར་ཟ་དགོ། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་བྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། པེ་ལི་ཊིབ་ཀེར་ཟེར་ནདཔ་ཚུ་ལུ་གསོ་བའི་གི་སྨན་བཅོས་ཁྱིམ་ནང་སྦེ་བྱིན་ནི་གི་ཞབས་ཏོག་འདི་སྤྱི་ཟླ་10པའི་གི་ནང་ལས་རྫོང་ཁག་ག་ར་ནང་ལུ་ཁྱབ་ཚུགསཔ་སྦེ་བཟོ་ནི་གི་དོན་ལུ་གསོ་བའི་ལྷན་ཁག་གིས་ལཱ་ཚུ་འབད་དོ་ཡོདཔ་ཨིན་མས། ཚོང་ཉོ་བའི་གི་སྐབས་ཏི་རུ་ཧེ་མ་ལས་སྤྲོད་དོ་ཡོད་རུང་ཤུལ་ལས་ཅ་ལ་མ་ཐོབ་ནི་དང་ཅ་ལ་ཉོ་མི་འདི་མ་བཏུབ་པར་ལོག་སྤྲོད་དགོ་པ་ཅིན་ཚོང་དཔོན་འདི་གིས་ལོག་ལེན་མ་བཏུབ་མི་དང་ཏི་རུ་ལོག་མ་ཐོབ་པའི་གི་ཉོག་བཤད་བཀོད་མི་ལེ་ཤ་ཐོན་དོ་ཡོདཔ་ཨིན་པས། ད་ནཱ་ལས་མར་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། ད་རེས་རྫོང་ཁག་མང་ཤོས་ཅིག་ནང་ལུ་ར་པེ་ལི་ཊིབ་ཀེར་ཟེར་མི་ནདཔ་ཚུ་ལུ་གསོ་བའི་གི་ཞབས་ཏོག་གི་རྒྱབ་སྐྱོར་ཁྱིམ་ནང་སྦེ་བྱིན་མི་འདི་གིས་ནདཔ་ཚུ་ལུ་ལཱ་ཁག་སྦེ་སྨན་བཅོས་འབད་བར་སྨན་ཁང་ནང་ལུ་འགྱོ་མ་དགོ་པར་སྦེ་ཕན་ཐོགས་དོ་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་དུས་ཅི་སྤྱི་ཟླ་10པའི་གི་ནང་ལས་ཞབས་ཏོག་འདི་རྫོང་ཁག་ག་ར་ནང་ལུ་ཁྱབ་ཚུགསཔ་སྦེ་བྱིན་ནི་གི་དོན་ལུ་ལས་རིམ་འདི་རྒྱ་སྐྱེད་འབད་དོ་ཡོདཔ་ལས་ནདཔ་ལེ་ཤ་ཅིག་གིས་སྨན་བཅོས་ཀྱི་ཞབས་ཏོག་འདི་ཐོབ་ཚུགས་པའི་གི་རེ་བ་འདུག། གཟའ་ཟླཝ་མ་གཏོགས་དྲོ་པ་ཨ་རྟག་ར་པེ་ལི་ཨེ་ཊིབ་ཀེར་ཟེར་མི་སྨན་བཅོས་སྡེ་ཚན་འདི་གིས་ནདཔ་འབག་མི་སྣུམ་འཁོར་ནང་སྦེ་ཐིམ་ཕུག་ལུ་ཡོད་པའི་ནདཔ་ཚུ་གི་ཁྱིམ་ཚུ་ནང་སྨན་བཅོས་འབད་བར་འགྱོཝ་ཨིན་མས། ཏེ་ཁོང་སྨན་བཅོས་ཀྱི་སྡེ་ཚན་འདི་གིས་གློ་བུར་གྱི་ནདཔ་ཡོད་ས་མེན་པར་སྨན་ཁང་ནང་འགྱོ་མ་ཚུགས་མི་ཚུ་ནདཔ་ཚུ་གི་ཁྱིམ་ནང་སྨན་བཅོས་འབད་བར་འགྱོ་དོ་ཡོདཔ་སྦེ་བཤད་ཅི། དེ་འབདཝ་ལས་སྨན་བཅོས་འདི་གིས་སྦེ་ནདཔ་ཚུ་ན་ཟུག་འཇོམས་ནི་ལུ་ཕན་ཐོགས་དོ་ཡོདཔ་མ་ཚད་ནདཔ་གི་བཟའ་ཚང་ཚུ་ལུ་ཡང་རྒྱབ་སྐྱོར་འབད་ཚུགས་དོ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་འཕྲལ་ཁམས་ཅིག་ཁར་རུ་ཏོ་གི་ཀེན་སར་ཐོབ་མི་སྐྱེས་ལོ་19ལང་མི་ནདཔ་ཅིག་གི་ཁྱིམ་ནང་སྨན་བཅོས་འབད་བར་འགྱོ་ནུག། ནདཔ་འདི་ནད་གཞི་འདི་གིས་སྦེ་དང་ཞག་སྤྱི་ཟླ་2པ་ལས་ར་མལ་ཆ་ནང་ལུས་སོཔ་ཨིན་མས། ཏེ་གསོ་བའི་ཞབས་ཏོག་ནང་འོང་མི་ཚུ་གིས་ན་ཟུག་འཇོམས་ནི་དང་སྨན་བཅོས་འབད་ཐངས་ཚུ་སྟོན་པའི་སྐབས་ནདཔ་གི་ཨའི་དང་བཟའ་ཚང་ཚུ་གིས་ལེགས་ཤོམ་སྦེ་བལྟ་སྟེ་ནདཔ་བདག་འཛིན་འཐབ་དོ་ཡོདཔ་ཨིན་མས། ནདཔ་གིས་ལགཔ་ཅིག་འཁྱུ་རུང་ཟུག་རྐྱབ་མས། དྲུང་འཚོ་དང་སྨན་པ་ཚུ་གིས་དུས་རྒྱུན་སྨན་བཅོས་ཚུ་འབད་དོ་ཡོད་པའི་ཁར་སྨན་ཚུ་བཟོ་ཧང་སྟོང་མ་ཟུག་རེ་རྐྱབ་ད་ཡང་དེ་འཕྲོ་ལས་འོང་ནི་ཡོད། ཁོང་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཡི། ཏེ་བཟའ་ཚང་འདི་བཀྲ་ཤིས་གཡང་རྩེ་ལུ་སྡོད་དོ་ཡོད་རུང་ད་རེས་བུམོ་གི་སྨན་བཅོས་ཀྱི་དོན་ལུ་ཐིམ་ཕུག་ལུ་ཁྱིམ་ཁང་གླ་ལེན་ཏེ་སྡོད་དོ་ཡོདཔ་ཨིན་མས། དེ་བཟུམ་སྦེ་ཁྲོམ་ཁར་སྡོད་མི་བཟའ་ཚང་ཅིག་ཡང་ཞབས་ཏོག་འདི་ལུ་བརྟེན་དོ་ཡོདཔ་ད་དེ་ཡང་སྐྱེས་ལོ་88ལང་མི་ཕོ་རྒས་ཅིག་འཕྲལ་ཁམས་ཅིག་ཁར་མགུ་ཏོ་དང་སྐེདཔ་གུ་ཀེན་སར་ཐོབ་ཡོད་ནི་དེ་གིས་ཨིན་མས། དེ་འབདཝ་ལས་ནདཔ་འདི་སྨན་ཁང་ནང་བསྐྱལ་ནི་འདི་ལཱ་ཁག་བཏང་མི་ལུ་བརྟེན་སྨན་བཅོས་འབད་བར་ཁྱིམ་ནང་འོང་མི་དེ་གིས་ནདཔ་དང་ནད་པའི་བཟའ་ཚང་ཚུ་ལུ་ཕན་ཐོགས་ཏེ་ཡོདཔ་སྦེ་བཤད་ཅི། ང་བཅས་ལུ་འདི་ཕན་པ་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་སྦེ་ཨིན། བི་ཀོ་ཟ་ད་ལོ་རྒས་མི་གི་པེ་ཤེནཊསི་འདི་ཚུ་ཁོང་ར་གི་གཟུགས་ཀྱིས་མ་ལྕོགས་འབད་ཞིནམ་ལས་ང་བཅས་འདི་ཚུ་གིས་འཐུ་མ་ཚུགས། དེ་ལས་ང་བཅས་ཀྱིས་འཐུ་ཚུགས་རུང་ར་ཁོ་གི་གཟུགས་འདི་གིས་ལྕོགས་མ་ཚུགས་པར་ཏེ་ནཝ་མས་པ་ལགས། ང་བཅས་ཀྱིས་འཐུཝ་ད། ད་ཨ་ནི་འབདཝ་ད་ལས་སྨན་ཁང་ནང་འགྱོ་ནི་ཚེ་ཨ་ནི་སྦེ་འབདཝ་ད་ཏེ་རོགས་ཁོང་གི་ཊིམ་འདི་ཚུ་འོང་ནི་འབདཝ་ད་ལས་ཏེ་ལཱ་གནམ་མེད་ས་མེད་འཇམ་མས། ང་བཅས་ལུ་ཕན་མས་ཟེར། ཏེ་བཟའ་ཚང་འདི་ཚུ་རྒྱལ་ཁབ་ནང་འཁོད་ལུ་ཁྱིམ་ནང་སྦེ་སྨན་བཅོས་འབད་མི་ནདཔ་1000ལྷགཔ་ཅིག་གི་གྲལ་ཁར་ཁོང་ཆ་ཁྱབ་ཡང་ཚུད་ཡོདཔ་ཨིན་མས། གསོ་བའི་ཞབས་ཏོག་འདི་གིས་ནདཔ་དང་ནད་པའི་བཟའ་ཚང་ཚུ་ལུ་ན་ཟུག་འཇོམས་ནི་དང་གཟུགས་དང་སེམས་ཁམས་དེ་ལས་མི་སྡེའི་གནས་སྟངས་ཚུ་དང་འབྲེལ་བའི་རྒྱབ་སྐྱོར་ཚུ་འབད་ནི་ལུ་དམིགས་གཏད་བསྐྱེདཔ་ཨིན་མས། མང་ཤོས་ར་ཀེན་སར་གྱི་ནདཔ་ར་ཡོད་ལགས། བརྒྱ་ཆ་ལས་འབད་བ་ཅིན་89དེ་ཅིག་ར་ང་བཅས་ཀེན་སར་གྱི་ནདཔ་ཨེཌ་ཝཱནསི་ལགས། གནམ་མེད་ས་མེད་ཚབས་ཆེ་དྲགས་སྦེ་ཆེ་འགྱོ་འགྱོ་གི་ཀེན་སར་པེ་ཤེནཊསི། དེ་ལས་ལ་ལུ་ཅིག་འདི་དོན་ཧིང་དང་དེ་ལས་མཁལ་རྡོག་དེ་ལས་ལི་ཝར་སྨོ་ལགས། ཨ་ནི་ཚུ་འདི་ད་གནམ་མེད་ས་མེད་སྨན་བཅོས་ལུ་ཕན་མ་ཐོགས་པར་གནམ་མེད་ས་མེད་ཚབས་ཆེ་དྲགས་སྦེ་ཆེ་འགྱོ་འགྱོ་གི། དེ་ལས་ལ་ལུ་ཅིག་འདི་ང་བཅས་ར་ནིའུ་རོ་ལོ་ཇི་ཀལསི་སླབ་མས་པ་སྨོ་ལགས། ཨ་ནི་བཟུམ་གྱི་ནད་གཞི་གནམ་མེད་ས་མེད་ཨེཌ་ཝཱནསི་སྦེ་འགྱོ་མི་འདི་ཚུ་ཡང་ང་བཅས་ཀྱིས་ཞབས་ཏོག་ཕུལ་དོ་ཟེར་ཞུ་ནི། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་དང་འཁྲིལ་བ་ཅིན་ནདཔ་ཚུ་རྒྱལ་ཁབ་ནང་འཁོད་ལུ་གཞི་བཙུགས་འབད་དེ་ཡོད་པའི་ལམ་ལུགས་ཐོག་ལས་བལྟ་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་རྒྱལ་ཁབ་ནང་ལུ་ཞབས་ཏོག་འདི་གི་དོན་ལུ་ལཱ་འབད་མི་གསོ་བའི་དྲུང་འཚོ་གཅིག་ལས་བརྒལ་མེདཔ་ཨིན་མས། ལས་དྲུང་འཚོ་འདི་ཚུ་ལས་ར་རེ་ཕར་འབད་འབད་འོང་དོ་ཟེར་ནི་ཨིན་ལགས། སོ་དཔེར་ན་ལུ་མངམ་ར་ཀེན་སར་གྱི་ཌོག་ཊརསི་ལགས་ང་བཅས་ར་གི་ནང་ལུ་མགུ་ཏོ་དང་ཨོལ་ལྐོག་གི་ཀེན་སར་གྱི་ཌོག་ཊར་ཨིན་སྨོ་ལགས། དེ་ལས་སྙིང་སྒོང་ལུ་གའི་ནི་གི་ཨོན་ཀོ་སར་ཇནསི་དེ་ལས་ཨོལ་སོ་ཇི་ཨའི་གི་ཨོན་ཀོ་སར་ཇནསི་འདི་ཚུ་ཡོད་པ་ལགས། ཁོང་འདི་ཚུ་ནང་ལས་འོང་དོ། དེ་ལས་ལ་ལུ་ཅིག་འདི་ནཱ་ལས་ང་བཅས་ནཱ་ལས་སྨན་བཅོས་འབད་བར་ཕྱི་རྒྱལ་ཁབ་ལུ་བཏང་། དེ་ལས་ལོག་འོངམ་ད་ལུ་སྨན་བཅོས་དེ་ལས་མ་ལས་ར་སྨོ་ལགས་པེ་ལི་ཨེ་ཊིབ་ཀེར་གྱི་དོན་ལུ་ཨིན་ཟེར་སླབ་སྦེ་འོང་མི་འདི་ཚུ་ཡང་ཡོད་ཟེར་ཞུ་ནི་སྦེ་ཨིན། ང་བཅས་པེ་ལི་ཨེ་ཊིབ་ཀེར་ནང་ཐོ་བཀོད་འབད་ཚརཝ་ད་དེ་ལས་ང་བཅས་ཀྱི་ནདཔ་འདི་ཚུ་ཨ་ནི་དྲོ་པ་མ་འགྱོ་བའི་ཧེ་མ་ང་བཅས་ཀྱིས་བརྒྱུད་འཕྲིན་ནང་སྦེ་ཁོང་ལུ་ཨ་ནི་བརྒྱུད་འཕྲིན་ཕུལ་སྦེ་དེ་ལས་ལྟ་བར་འགྱོ་འོང་། ཁྱིམ་ནང་ལྷོདཔ་ད་ང་བཅས་ཀྱིས་ཨ་ནི་ནདཔ་དང་དེ་ལས་ནདཔ་གི་སིམ་ཊམསི་ཚུ་ག་ར་ང་བཅས་མེ་ནེཇ་འབད་འོང་། ཏེ་ཞབས་ཏོག་འདི་ཐིམ་ཕུག་ལས་ལྷག་སྟེ་གཞན་མི་ས་གནས་ཚུ་ནང་བྱིན་ནི་གི་དོན་ལུ་གསོ་བའི་ལྷན་ཁག་གིས་མི་མང་གསོ་བའི་འགོ་དཔོན་དང་དྲུང་འཚོ་གསོ་བའི་སྨན་གཡོགམ་དང་གསོ་བའི་ལས་རོགསཔ་སྨན་རིགས་མཁས་མཆོག་དང་གཟུགས་ཁམས་སྨན་བཅོས་མཁས་མཆོག་དེ་ལས་ནང་པའི་སྨན་བཅོས་འབད་མི་ཚུ་ལུ་ཡང་སྦྱོང་བརྡར་བྱིན་ནུག། ད་རེས་གསོ་བའི་ཞབས་ཏོག་གི་རྒྱབ་སྐྱོར་འདི་རྫོང་ཁག་15ནང་ཐོབ་ཚུགས་དོ་ཡོདཔ་ད་ད་ལས་ཕར་དུས་ཅི་སྤྱི་ཟླ་10པའི་ནང་ལས་ཞབས་ཏོག་འདི་རྒྱལ་ཁབ་ནང་འཁོད་ལུ་ཁྱབ་ཚུགསཔ་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ཨིན་རུང་སྦྱོང་བརྡར་འབད་མི་དྲུང་འཚོ་དང་སྨན་གཡོགམ་ལངམ་སྦེ་མེད་པའི་ཁར་མ་དངུལ་གྱི་དཀའ་ངལ་ལུ་བརྟེན་ཞབས་ཏོག་རྒྱ་སྐྱེད་འབད་ནི་ལུ་གདོང་ལེན་བྱུང་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་ཞབས་ཏོག་གི་ལས་རིམ་འདི་འགོ་བཙུགས་ཞིནམ་ལས་ཚུར་ད་ལྟོ་ཚུན་ཞབས་ཏོག་ལེན་མི་ནདཔ་900ལྷགཔ་ཅིག་ཤི་རྐྱེན་བྱུང་ས་ལས་མང་ཤོས་ཅིག་རང་སོའི་ཁྱིམ་ནང་བཟའ་ཚང་ཚུ་གིས་མཐའ་བསྐོར་ཏེ་ཤི་རྐྱེན་བྱུང་ཡོདཔ་ཨིན་མས། ཏེ་ཞབས་ཏོག་འདི་འཕྲོ་མཐུད་དེ་ར་རྒྱ་སྐྱེད་འབད་བའི་བསྒང་ར་ཡོདཔ་ལས་འཛམ་གླིང་གསོ་བའི་ཚོགས་པའི་གཞི་རྩ་མི་ག་ར་ལུ་ཞབས་ཏོག་འདི་ཐོབ་དགོཔ་སྦེ་ཡོད་མི་དང་བསྟུན་སྨན་བཅོས་འདི་མི་ག་ར་ལུ་ཐོབ་ཚུགས་པའི་ཐབས་ལམ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་ལེགས་དཔལ་ཟླ་གིས་སྙན་ཞུ་ཕུལཝ་ཨིན། མ་འོངས་པའི་ནང་ལུ་སློབ་ཕྲུག་ཚུ་འགོ་ཁྲིདཔ་གི་འགན་ཁུར་འབག་དགོཔ་ལས་ཁོང་ཆ་ཁྱབ་ལུ་ད་ལྟོ་ལས་ར་འགོ་ཁྲིདཔ་གི་སྦྱོང་བརྡར་བྱིན་དགོཔ་འདི་ཁག་ཆེཝ་སྦེ་ཡོདཔ་ཨིན་པས། དེ་གིས་སྦེ་སློབ་ཕྲུག་ཚུ་ལུ་འགོ་ཁྲིདཔ་གི་སྦྱོང་བརྡར་བྱིན་ནི་གི་དོན་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལུ་གཙུག་ལག་སློབ་སྡེ་གི་སློབ་ཕྲུག་འགོ་ཁྲིདཔ་གི་ཏེ་གོང་འཕེལ་ལྟེ་བ་འདི་གཞི་བཙུགས་འབདཝ་ཨིན། བདུན་ཕྲག་གཅིག་གི་གོ་སྒྲིག་ལས་རིམ་གྱི་སྐབས་ལུ་རྒྱལ་ཁབ་ནང་ལས་སློབ་ཕྲུག་ཚུ་གི་འགོ་ཁྲིདཔ་95གིས་འགོ་ཁྲིད་པའི་རིག་རྩལ་ལས་རིམ་ཚུ་ནང་གྲལ་ཁར་གཏོགས་པར་འཛོམས་ཡོདཔ་ཨིན་མས། དེ་ཡང་ཧེ་མའི་བདུན་ཕྲག་ནང་ཁོང་སློབ་ཕྲུག་འགོ་ཁྲིདཔ་ཆ་ཁྱབ་ཀྱིས་འགོ་ཁྲིད་པའི་འགན་ཁུར་ཚུ་འདྲ་མཉམ་དང་བློ་གཏད་ཚུགསཔ་སྦེ་འབག་ནི་གི་དོན་ལུ་འགོ་ཁྲིདཔ་དང་བརྡ་དོན་སྤྲོད་ལེན་གྲོས་ཐག་བཅད་ནི་དང་དུས་ཚོད་འཛིན་སྐྱོང་འཐབ་ཐངས་དེ་ལས་སྒོམ་རྐྱབ་ཐངས་དང་སྒྲིག་ལམ་རྣམ་གཞག་གི་ལས་རིམ་ཚུ་ནང་གྲལ་ཁར་གཏོགས་ནུག། ལས་རིམ་འདི་ནང་གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་སྦྱོང་བརྡར་འདི་གིས་སློབ་ཕྲུག་འགོ་ཁྲིདཔ་སྦེ་ཕྱག་ཞུ་བའི་སྐབས་གདོང་ལེན་འབྱུང་མི་ཚུ་སེལ་ནི་གི་རིག་རྩལ་བྱིན་ཡོདཔ་མ་ཚད་མཉམ་རུབ་ཚུ་ལུ་རྒྱབ་སྐྱོར་ལེགས་ཤོམ་སྦེ་འབད་ཚུགས་པའི་སྦྱོང་བརྡར་ཚུ་ཡང་འབད་ཡོདཔ་སྦེ་བཤད་ཅི། མཐོ་རིམ་སློབ་གྲྭ་ནང་ལུ་སྡོད་པའི་གི་རིང་ཁར་ལུ་ད་ང་གིས་སློབ་ཕྲུག་དང་ཏེ་ང་ར་གི་ཡོན་ཏན་ལྷབ་སྦྱང་འབད་ནི་གི་ཏེ་ཨ་ནི་གི་ཚ་གྱང་དང་སྡུག་བསྔལ་ཚུ་གནམ་མེད་ས་མེད་ཅིག་ང་གིས་ཨ་ནི་སྦེ་མེ་ནེཇ་འབད་མ་ཚུགས་པས་ཞུ་ནི་ལགས། ད་ཤེས་རབ་རྩེ་མཐོ་རིམ་སློབ་གྲྭ་ནང་འོང་སྦེ་ད་ང་གིས་ཨ་ནི་བཟུམ་གྱི་ལྷབ་སྦྱང་འབད་བའི་སྐབས་ལུ་ཏེ་སི་ཊེསི་མེ་ནེཇ་མེནཊ་སི་ཊེ་ཊི་ཇི་ཚུ་ག་དེ་སྦེ་ཨིམ་པི་ལི་མེནཊ་འབད་ནི་ཨིན་ན། ད་རང་གི་མི་ཚེ་ནང་ལུ་ག་དེ་སྦེ་ལག་ལེན་འཐབ་དགོཔ་ཨིན་ན། ཨ་ནི་ཚུ་གི་ཏེ་ལྷབ་སྦྱང་ཚུ་འབད་འབདཝ་ད་ལུ་ད་ང་ར་གིས་མཐོ་རིམ་སློབ་གྲྭ་ནང་ཡོན་ཏན་ལྷབ་སྟེ་སློབ་ཕྲུག་ཚུ་གཅིག་ཁར་འབྲེལ་བ་འཐབ་ནི་གི་རྐྱངམ་གཅིག་གི་དོན་ལུ་ཕན་ཐོགས་མེན་པར་ད་ང་ར་གི་མི་ཚེ་ནང་ལུ་ལཱ་དང་གཡོག་ག་ཅི་ར་འབད་དེ་ར་འབད་རུང་ད་ཨ་ནི་གནམ་མེད་ས་མེད་ཕན་ཐོགས་སྦོམ་སྦེ་འབྱུང་ནི་མས་ཞུ་ནི་ལགས། ང་བཅས་ཁ་ཙ་ཁ་ཉིནམ་གྱི་ཟླཝ་ནང་འདི་ཨ་ནི་བརྗོད་པ་ལགས། ང་བཅས་སློབ་སྟོན་སྦྱང་བ་ནང་བརྗོད་པ་ལགས། སློབ་གྲྭ་ཁག་ནང་ལས་ཕར་ཏེ་ཨ་ནཱ་ལུ་དཀའ་ངལ་གནམ་མེད་ས་མེད་དཀའ་ངལ་བྱུངམ་མས་ལགས། ཏེ་ད་ལྟོ་ང་ནཱ་སྦྱོང་བརྡར་ནང་ལྷོདཔ་ད་ལུ་ད་སེལཕ་མོ་ཊི་ཝེ་ཤཱན་ཟེར་འདུག་པ་ལགས། དེ་ལས་དོ་རང་རྐྱངམ་གཅིག་མོ་ཊི་ཝེཊ་འབད་ནི་མེན་པས་ལགས། དོ་རུང་ཡང་སོ་སོ་སྦེ་ད་རང་གིས་ད་as a leader སྨོ་ལགས། We have to motivate, encourage our member ཨིན་མས་པ་ལགས། As a team སྦེ་ལགས། ཨ་ནི་འབདཝ་ད་ལུ་ད་ང་གིས་འདི་ག་ཅི་མནོ་ཡི་ཟེར་བ་ཅིན་འདི་ཨ་ལུ་འདི་ཚུ་ལུ་ཡང་མོ་ཊི་ཝེཊ་འབད་ནི་ལགས། ཨ་ཁྱོད་མི་ཤེས་པས་མས་ཟེར་སླབ་སྦེ་ཨ་ནི་སྦེ་བཀོ་བཞག་ནི་མེན་པར་ཞིན་ན་སྦེ་ད་ཤེས་ཁྱོད་ཀྱིས་འབད་ཚུགས་ཟེར་སླབ་སྦེ་ཨིན་ཀ་རེཇ་མེནཊ་བྱིན། དེ་ལས་མོ་ཊི་ཝེ་ཤཱན་བྱིན་ཨ་ནི་བཟུམ་ལགས། ཏེ་ལྟེ་བ་སྒོ་འབྱེད་དང་གཅིག་ཁར་འགོ་ཁྲིདཔ་སྦྱོང་བརྡར་གྱི་ཀི་དེབ་ཅིག་ཡང་གསར་བཏོན་འབད་ནུག། ལྟེ་བ་འདི་ཡང་ལོ་ངོ་བཅུ་ཕྲག་ལྷགཔ་ཅིག་གི་རིང་འགོ་འདྲེན་འཐབ་ཡོད་མི་ཤེས་རབ་རྩེ་མཐོ་རིམ་སློབ་གྲྭའི་སློབ་ཕྲུག་འགོ་ཁྲིད་ལས་རིམ་གྱི་ཐོག་ལུ་གཞི་བཙུགས་འབདཝ་ཨིན་མས། དེ་དང་གཅིག་ཁར་འགོ་དཔོན་ཚུ་གིས་སླབ་མི་ནང་ལས་རིམ་འདི་གིས་སློབ་ཕྲུག་ཚུ་ལུ་ཤེས་ཡོན་ལས་ལྷག་སྟེ་འགན་ཁུར་ཅན་དང་ལྕོགས་གྲུབ་ཡོདཔ་སྦེ་བཟོ་ཚུགས་ནི་མས་ཟེར་བཤད་ཅི། བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བུམ་ཐང་ལུ་སིབ་འཇམ་གསོ་སྐྱོང་འཐབ་མི་སྡེ་ཚན་དག་པ་ཅིག་ལུ་ན་ཧིང་སྤྱང་བཙག་ནི་གི་མཐུན་རྐྱེན་ཅིག་བྱིན་པའི་གི་ཤུལ་སྡེ་ཚན་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། དེ་ཡང་མཐུན་རྐྱེན་འདི་ལས་བརྟེན་ཏེ་གིས་སྦེ་ཁོང་ཆ་ཁྱབ་ཀྱིས་སྤྱང་འདི་གཙང་སྦྲ་སྤྱང་ཚང་ནང་ལས་ཏེ་ཕྲང་ཕྲང་ས་ར་བཙག་ཚུགསཔ་ལས་ཏེ་ལཱ་འཇམ་པའི་གུ་ལུ་གཙང་སྦྲ་ཡང་སྟོན་ཚུགས་དོ་ཡོདཔ་ཨིན་མས། རྒྱལ་ཁབ་ནང་ལོ་རེ་ཅིག་ར་སྦྱང་གི་ཐོན་སྐྱེད་ཕྱེད་ཀ་ལྷགཔ་ཅིག་ར་བུམ་ཐང་རྫོང་ཁག་ནང་ལས་ཐོན་དོ་ཡོདཔ་ད་ད་རེས་བུམ་ཐང་ལུ་སིབ་འཇམ་གསོ་སྐྱོང་འཐབ་མི་སྡེ་ཚན་ཚུ་ནང་སྦྱང་བཙག་ནི་འགོ་བཙུགས་ཏེ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་སིབ་འཇམ་གསོ་སྐྱོང་འཐབ་མི་ཚུ་གིས་སྦྱང་བཙག་པའི་སྐབས་དུས་ཚོད་ལེ་ཤ་འགོར་དོ་ཡོདཔ་མ་ཚད་སྦྱངམ་ཚུ་ཡང་དཀྲོག་དགོ་དོ་ཡོདཔ་ཨིན་མས། ཨིན་རུང་ན་ཧིང་སྦྱང་བཙག་ནི་གི་མཐུན་རྐྱེན་ཅིག་ས་གོ་འདི་ནང་མོ་བཏབ་སྦེ་བཙུགས་པའི་ཤུལ་ལུ་ཁོང་ཆ་ཁྱབ་ལུ་ཕན་ཐོགས་ཏེ་འདུག། དེ་ཡང་མཐུན་རྐྱེན་འདི་ལས་བརྟེན་སྦྱང་ཚང་དཀྲོག་མི་དགོ་པར་སྦྱང་ཕྲང་ཕྲང་ས་བཙག་ཚུགསཔ་ལས་ལཱ་འབད་ནི་འཇམ་པའི་གུ་གཙང་སྦྲ་ཡང་སྟོན་ཚུགས་པས་ཟེར་བཤད་ཅི། མཐུན་རྐྱེན་འདི་ཨོསི་ཊྲེ་ལི་ཡ་ལུ་བཟོ་ཡོདཔ་ཨིན་མས། གནམ་མེད་ས་མེད་སེམས་དགའ་ཡི་ལགས། ཏེ་ཨ་ནི་འདི་ནང་རྩིས་སྦེ་ང་བཅས་ཕར་ད་ཚུར་ཁྲོམ་ར་ཕར་ང་བཅས་ར་ས་གོ་རུང་སྨན་ཨ་ཙི་རེ་འབད་བ་ཅིན་ནཱ་ལས་ཕན་ཐོགས་ནི་ཨིན་པས། དང་པ་རང་ལུ་རླུང་ར་མེད། དེ་ལས་རོགས་ཀྱིས་ནཱ་ལས་འཚོལ་འབད་རུང་གླ་ཆ་ཡང་དཀའ་ངལ་ཅིག་འོང་ནི་ཨིན་པས། ཏེ་ཁོང་ལུ་ཨ་ཙི་ཅིག་ཨིན་ཟེར་ཕན་པ་འོང་ནི་ཨིན་པས་ཟེར། ནཱ་ལུ་ལག་ལེན་འཐབ་འགྱོཝ་ད་ལུ་ཏེ་ད་འདི་ཚུ་ཏེ་ད་གྲུབ་འབྲས་འདི་ཚུ་ཡང་ལེགས་ཤོམ་བྱུང་སྟེ་ཡོད་ཟེར་ཞུ་ནི། ད་རང་སོ་སོ་སིབ་འཇམ་གྱི་ལཱ་ལུ་སྤྲོ་བ་ཅིག་ཡོད་མི་འབདཝ་འདྲཝ་ཅིག་འབད་བ་ཅིན་རང་གི་ཁྱིམ་གྱི་རྩ་བ་ལས་ཕར་ཡང་ན་ཏེ་རོགས་མགྲོན་ཁྱིམ་སྦོམ་འདི་ཚུ་གི་རྩ་བ་ལས་ཕར་བཞག་འབད་བ་ཅིན་ཏེ་དེ་ནང་ལུ་ཏེ་ད་མགྱོནམ་འདི་ཚུ་ལུ་ཏེ་སྦྲང་རྩི་འདི་ཚུ་ཕེ་རེཤ་ནེཊ་འདི་ཚུ་གསརཔ་འབད་ནི་གི་ཏེ་གོ་སྐབས་ལེགས་ཤོམ་འདུག་ཟེར་ཞུ་ནི། ཏེ་ནངས་པ་དེང་སང་གི་འབད་འབདཝ་ད་གནམ་མེད་ས་མེད་འཇམ་མས་ཟེར་ཞུ་གེ་ལགས། ཏེ་སོ་སོ་སིབ་འཇམ་ཨ་ནི་སྒྲོམ་འདི་འབད་བ་ཅིན་མར་འབག་མར་རྩིག་སྦེ་འབད་དགོ། ཏེ་ཨ་ནི་ཕོ་ལོར་ཧེབ་ཟེར་མི་རང་གི་ཁྱིམ་གྱི་རྩ་བ་ར་ཏེ་ཧིང་དང་པ་ལུ་ཧིང་སངས་ས་དེ་ལས་གཉིས་པ་ལུ་རོགས་ལཱ་འཇམ་ཏོང་ཏོ་སྦེ་ཏེ་ཨ་ནི་སྦེ་ཏེ་རྩིག་ནི་ཡོད་ལགས། མཐུན་རྐྱེན་འདི་གནང་སྦྱིན་བྱུང་བའི་ལས་རིམ་བརྒྱུད་དེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་གཞུང་མཉམ་འབྲེལ་འབད་དེ་བུམ་ཐང་ལུ་སིབ་འཇམ་གསོ་སྐྱོང་འཐབ་མི་སྡེ་ཚན་གཉིས་ལུ་བྱིན་ནུག། དེ་ཡང་བུམ་ཐང་གི་སིབ་འཇམ་གསོ་སྐྱོང་སྡེ་ཚན་དང་ཆུ་སྨད་སིབ་འཇམ་ཡར་རྒྱས་སྡེ་ཚན་ལུ་མཐུན་རྐྱེན་གཉིས་གཉིས་རེ་བྱིན་ཡོདཔ་ད་འབྲུག་ཞི་ཚོགས་བརྒྱུད་དེ་ཨམ་སྲུའི་སིབ་འཇམ་གསོ་སྐྱོང་སྡེ་ཚན་གྱི་འཐུས་མི་ག་ར་ལུ་མཐུན་རྐྱེན་རེ་བྱིན་ནུག། ད་རེས་རྒྱལ་ཁབ་ནང་བཅུད་ཡོད་པའི་སྦྱང་ཚུ་མཁོ་འདོད་བསྐྱེད་མི་ལེ་ཤ་ཐོནམ་དང་འབྲེལ་དེ་བཟུམ་མའི་མཐུན་རྐྱེན་འདི་ཚུ་ལས་བརྟེན་མཁོ་འདོད་འདི་གྲུབ་ནི་ནང་ཕན་ཐོགས་ནི་ཨིན་མས། ཏེ་བུམ་ཐང་རྫོང་ཁག་འདི་སྤྱི་ལོ་1989ནང་ལས་ར་སིབ་འཇམ་གསོ་སྐྱོང་འཐབ་སའི་ས་གོ་གཙོ་བོ་ཅིག་ཨིནམ་ད་ད་རེས་གཞུང་དང་སྒེར་སྡེ་བསྡོམས་ད་གསོ་སྐྱོང་སྡེ་ཚན་100ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཡོངས་འབྲེལ་བརྒྱུད་དེ་སྦེ་ཚོང་ཉོ་བའི་གི་སྐབས་ལུ་ཏི་རུ་ཧེ་མ་ལས་སྤྲོད་དོ་ཡོད་རུང་ཤུལ་ལས་ཅ་ལ་མ་ཐོབ་པའི་གི་གནད་དོན་འདི་འཕྲལ་འཕྲལ་ར་བྱུང་དོ་ཡོདཔ་ཨིན་པས། དེ་བཟུམ་སྦེ་འཕྲལ་འཕྲལ་ར་ཅ་ལ་ཉོ་མི་འདི་མ་བཏུབ་པར་ལོག་སྤྲོད་དགོ་པ་ཅིན་ཚོང་བཙོང་མི་འདི་གིས་ཅ་ལ་འདི་ལོག་ལེན་མ་བཏུབ་མི་དང་ཏི་རུ་ལོག་མ་ཐོབ་པའི་གི་གནད་དོན་འདི་ཡང་མི་དག་པ་ཅིག་ལུ་བྱུང་ནུག། ཏེ་དོ་འགྲན་དང་ཉོ་སྤྱོད་དབང་འཛིན་གྱི་སྙན་ཞུ་དང་འཁྲིལ་བ་ཅིན་ན་ཧིང་འབྲུག་ལུ་ཚོང་ཉོ་མི་ཚུ་གིས་ཉོགས་བཤད་ཁག་མ་འདྲཝ་ལེ་ཤ་ཅིག་ར་བཀོད་ས་ལས་ཕྱེད་ཀ་ལྷགཔ་ཅིག་ར་དེ་བཟུམ་གྱི་གནད་དོན་ཨིནམ་སྦེ་བཀོད་ནུག། ན་ཧིང་དོ་འགྲན་དང་ཉོ་སྤྱོད་དབང་འཛིན་ལུ་ཚོང་ཉོ་མི་ཚུ་གིས་ཉོགས་བཤད་ཁག་མ་འདྲཝ་338ལྷོད་ས་ལས་114དེ་ཅ་ལ་ཉོ་མི་ཚུ་ལོག་ཚོང་ཁང་ནང་སྤྲོད་པར་འགྱོ་བའི་སྐབས་མ་དངུལ་ལོག་མ་ཐོབ་པའི་གནད་དོན་འདི་ཨིན་མས། དེ་བཟུམ་སྦེ་ཅ་ལ་ཚུ་ཡོངས་འབྲེལ་བརྒྱུད་དེ་ཉོ་བའི་སྐབས་ཏི་རུ་ཧེ་མ་ལས་སྤྲོད་དེ་འབད་རུང་ཅ་ལ་འདི་མ་ཐོབ་པར་ལུས་པའི་ཉོགས་བཤད་བཀོད་མི་65ཐོན་ནུག། སྙན་ཞུ་དེ་ཚུ་ཡང་དབང་འཛིན་གྱིས་ཉོགས་བཤད་ལམ་ལུགས་བརྒྱུད་དེ་བཀོད་དེ་ཡོདཔ་ད་ལ་ལུ་ཅིག་གིས་ཡིག་ཚང་ནང་འོང་སྟེ་བཀོད་ནུག། དེ་ལས་ལ་ལུ་གིས་རིན་མ་ཕོག་པའི་བརྒྱུད་འཕྲིན་ཨང་ནང་འབྲེལ་བ་འཐབ་དོ་ཡོདཔ་ད་དག་པ་ཅིག་གིས་གློག་འཕྲིན་ཨི་མེལ་བརྒྱུད་དེ་བཀོད་ཡོདཔ་ཨིན་མས། དེ་དང་གཅིག་ཁར་མི་ཚུ་གིས་ཚོང་ཉོ་ཚར་བའི་ཤུལ་ལུ་མཐུན་རྐྱེན་འདི་ལུ་རྐྱེན་ཕོག་ཡོད་མི་དང་གོང་དང་འབྲེལ་བའི་སྟབས་མ་བདེཝ་དེ་ལས་གཞན་མི་གནད་དོན་དག་པ་ཅིག་གི་སྐོར་ལས་ཡང་ཉོགས་བཤད་བཀོད་ཡོདཔ་ཨིན་མས། ཏེ་དབང་འཛིན་དང་འཁྲིལཝ་ད་ཉོགས་བཤད་ཁག་339ལྷོད་ས་ལས་334དེ་སེལ་ཚར་ཡི་ཟེར་ཨིནམ་ད་ལྷག་ལུས་བཞི་པོ་དེ་ད་ལྟོ་ཞིབ་དཔྱད་འབད་བའི་བསྒང་ར་ཡོད་ཟེར་བཤད་ཅི། དེ་དང་གཅིག་ཁར་དབང་འཛིན་གྱིས་ཉོགས་བཤད་དེ་ཚུ་དང་འབྲེལ་བའི་དངུལ་ཀྲམ་ས་ཡ་གཉིས་དང་འབུམ་བདུན་ལྷགཔ་ཅིག་ཐོབ་ཐང་ཡོད་པའི་མི་ངོམ་ཚུ་ལུ་ལོག་བྱིན་ཚུགས་ཏེ་ཡོདཔ་སྦེ་བཀོད་ནུག། དེ་བཟུམ་སྦེ་ལམ་ལུགས་ལས་འགལ་བ་འབད་མི་ཚོང་སྡེ་ཚུ་ལུ་ཉེས་བྱ་དངུལ་ཀྲམ་སྟོང་ཕྲག་70ལྷགཔ་ཅིག་ཡང་བཀལ་ཡོདཔ་ཨིན་མས། ཏེ་ད་རེས་དབང་འཛིན་གྱིས་སྣུམ་འཁོར་ཚོང་འབྲེལ་ལས་སྡེ་གཉིས་དང་འབྲེལ་བ་ཡོད་པའི་གནད་དོན་གཉིས་རྩོད་རྙོག་མཐུན་འབྲེལ་ཚོགས་ཆུང་ལུ་བཏང་ཡོདཔ་ཨིན་མས། དེ་ཡང་གནད་དོན་ཅིག་ནང་སྣུམ་འཁོར་ཉོ་མི་ཅིག་གིས་སྣུམ་འཁོར་དེ་ནང་སྐྱོན་ཡོདཔ་སྦེ་ཉོ་ཤུལ་བཀལ་མི་དེ་ཨིནམ་ད་ཚོགས་ཆུང་གིས་སྟབས་མ་བདེཝ་དེ་བཟོ་སྐྲུན་དང་འབྲེལ་བ་ཡོདཔ་སྦེ་བལྟ་ཟེར་ནུག། དེ་འབདཝ་ལས་ཚོགས་ཆུང་གིས་སྣུམ་འཁོར་ཚོང་འབྲེལ་ལས་སྡེ་དེ་ལུ་ཉོ་ཤུལ་བཀལ་མི་དེ་ལུ་དང་སྣུམ་འཁོར་དེ་བཟུམ་ཉོ་མི་གཞན་ཚུ་ལུ་ཡང་དེ་བཟུམ་སྦེ་སྐྱོན་ཡོད་པ་ཅིན་ཉམས་བཅོས་ཀྱི་ལཱ་ཚུ་རིན་མ་ཕོག་པར་སྦེ་འབད་དགོ་པའི་བཀའ་རྒྱ་གནང་ནུག། དེ་ལས་གནད་དོན་ཅིག་ནང་སྣུམ་འཁོར་གྱི་ཆ་ཤས་ཅིག་ནང་སྐྱོན་ཡོདཔ་སྦེ་ཉོ་ཤུལ་བཀལ་མི་དེ་ལུ་ཡང་དབང་འཛིན་གྱིས་ཞིབ་དཔྱད་འབད་བའི་ཤུལ་ལུ་སྣུམ་འཁོར་ཚོང་འབྲེལ་ལས་སྡེ་དེ་ལུ་ཆ་ཤས་དེ་གསོ་དགོཔ་སྦེ་སླབ་ནུག། ཏེ་ད་ལས་ཕར་འབད་རུང་དབང་འཛིན་གྱིས་ལམ་ལུགས་ལྟར་ཅིག་ཚུ་དམ་དམ་སྦེ་ར་འབད་ནི་དང་ལས་སྡེ་ཁག་ཚུ་དང་མཉམ་འབྲེལ་འབད་ནི་དེ་ལས་ལྟ་རྟོག་གི་དོན་ལུ་འཕྲུལ་རིག་ལམ་ལུགས་ཚུ་ཁྱབ་ཆེ་སུ་སྦེ་ལག་ལེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་སྦེ་ཀུইনསི་ཀབ་ཟེར་མི་ཨམ་སྲུ་གི་བཱསི་ཀེཊ་བོལ་འགྲན་བསྡུར་འགོ་དང་པ་འགོ་འདྲེན་འཐབ་མི་དེ་གིས་རྒྱལ་ཁབ་ནང་རྩེད་རིགས་འདི་ལུ་སྤྲོ་བ་ཡོད་མི་གི་ཨམ་སྲུ་ཚུ་ལུ་གོ་སྐབས་ཐོབ་ཚུགས་ཏེ་སྦེ་ཡོདཔ་ཨིན་པས། ཏེ་འགྲན་བསྡུར་འདི་ཁ་ཙ་མཇུག་བསྡུ་དང་འབྲེལ་ཏེ་གིས་སྦེ་མཐའ་དཔྱད་འགྲན་བསྡུར་ནང་ལུ་དམག་ཇ་སྡེ་ཚན་གྱི་གྷི་རི་ཕིནསི་ཟེར་མི་སྡེ་ཚན་ལས་རྒྱལ་ཁ་ཐོབ་ནུག། ཏེ་འགྲན་བསྡུར་འགོ་འདྲེན་འཐབ་མི་ཚུ་གིས་སླབ་མི་ནང་ལུ་ཏེ་འགྲན་བསྡུར་འདི་ལས་བརྟེན་ཏེ་གིས་སྦེ་འབྲུག་ལུ་རྩེད་རིགས་འདི་ལུ་སྤྲོ་བ་སྐྱེ་མི་ཨམ་སྲུ་ཡང་ལེ་ཤ་ཐོན་པའི་གི་རེ་བ་ཡོད་ཟེར་བཤད་ཅི། ཁ་ཙ་ཐིམ་ཕུག་བཱསི་ཀེཊ་བོལ་ལྟེ་བ་ནང་མཐའ་དཔྱད་འགྲན་བསྡུར་འདི་དམག་ཇ་དང་གྷི་རི་ཕིནསི་སྡེ་ཚན་གཉིས་ཀྱི་བར་ན་དོ་འགྲན་འབད་ནུག། དེ་སྒང་དམག་ཇ་སྡེ་ཚན་གྱིས་གྷི་རི་ཕིནསི་ལས་སྐུ་54་དང་34་སྦེ་རྒྱལ་ཁ་ཐོབ་ཡོདཔ་ཨིན་མས། ང་བཅས་ཀུইনསི་ཀབ་རྒྱལ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ཨེནཌ་ང་བཅས་ཊིམ་ལེ་ཤ་སྡོད་ཡི་ལགས། ཨེནཌ་ག་ར་ལེགས་ཤོམ་སྦེ་ར་རྩེད་ཡི་ལགས། ཨེནཌ་ག་ར་ལེགས་ཤོམ་སྦེ་མཇུག་བསྡུ་ཡི་ཟེར་ཞུ་ནི་ཨིན། ཏེ་གྷི་རི་ཕིནསི་སྡེ་ཚན་གྱིས་སླབ་མི་ནང་འགྲན་བསྡུར་དེ་ལས་རྒྱལ་ཁ་ཐོབ་མ་ཚུགས་ཏེ་འབད་རུང་མཐའ་དཔྱད་འགྲན་བསྡུར་ནང་ལྷོད་མི་དེ་ར་གྲུབ་འབྲས་སྦོམ་ཤོས་ཅིག་ཨིནམ་ད་ཁག་ཆེ་བའི་ཉམས་མྱོང་ཡང་ཐོབ་ཅི་ཟེར་ཨིན་མས། ད་ང་བཅས་ཕའི་ནལསི་ནང་ལྷོདཔ་ཙམ་ཅིག་གིས་ང་བཅས་ཊིམ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ལགས། ཏེ་ད་ང་བཅས་རྒྱལ་མ་ཚུགས་རུང་but as a team ང་བཅས་ཧ་ལམ་ཚ་གི། But next tournament ལས་ང་བཅས་མངམ་སྦེ་ཚ་གྱང་སྦེ་ལའིཀ་ཊའི་འབད་ནི་ལའིཀ་ནེཀསི་ཊོར་ན་མེནཊ་ལས་ཝིན་འབད་ནི་ཊའི་འབད་ནི་ཟེར་ལགས། འགྲན་བསྡུར་འདི་འབྲུག་བཱསི་ཀེཊ་བོལ་ཚོགས་པ་ལུ་བཛྲ་བཟོ་སྐྲུན་སྒེར་སྡེ་ཚད་འཛིན་དང་རྒྱལ་སྤྱིའི་བཱསི་ཀེཊ་བོལ་གཞི་ཚོགས་ཅིག་གིས་རྒྱབ་སྐྱོར་འབད་དེ་འགོ་འདྲེན་འཐབ་ནུག། འགྲན་བསྡུར་འདི་ཨམ་སྲུའི་སྡེ་ཚན་ཚུ་གི་དོན་ལུ་རྐྱངམ་ཅིག་འགོ་འདྲེན་འཐབ་ཨིན་རུང་དུས་ཅི་གྲལ་ཁར་གཏོགས་མི་སྡེ་ཚན་ལྔ་ལས་བརྒལ་མ་ཐོནམ་ཨིན་མས། བུམོ་ཚུ་གི་པར་ཊི་སི་པེནཊ་འདི་ཨོ་ཝར་ལེསི་འདུག་པ། So I'll encourage ག་ར་ད་ཡུཐ་ཚུ་ཡང་ད་པར་ཊི་སི་པེཊ་འབད་ཟེར། ཕརསཊ་ཊའིམ་ནང་འདི་ཨ་ཙི་ནར་བཱསི་འོང་མས། ཏེ་ཅིག་ཅིག་འདི་ལའིཀ་ཀོན་ཕི་ཌེནསི་གེན་འབད་ལའིཀ་ཅིག་མངམ་བེ་ཊར་འབད་ཚུགས་ཟེར་ཨིན་ལགས། ཆུང་ཀུ་སྒང་ལས་ར་ཨ་ནི་སྤྲོ་བ་ཡོད་པ་ཅིན་རྩེད་དེ་ར་ཏེ་ཀོ་ཅིང་འདི་ཚུ་ཨ་ཊེནཌ་འབད་ཨིན་ཊེ་རེསཊ་ཡོད་པ་ཅིན་ཊོར་ན་མེནཊ་འདི་ཚུ་ནང་རྩེད་ཨ་ནི་བཟུམ་འབདཝ་ད་ལེགས་ཤོམ་འགྱོཝ་མས་ཟེར་ཞུ་ནི། རྒྱལ་ཁ་ཐོབ་མི་སྡེ་ཚན་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་60000་དང་ཨང་གཉིས་པ་ཐོན་མི་ལུ་40000་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། འཛམ་གླིང་རྒྱལ་ཁབ་ཚུ་གི་བར་ན་ལུ་ལོ་བཞི་གི་ནང་འཁོད་ཚར་རེ་འགོ་འདྲེན་འཐབ་མི་ཝརལཌ་ཀབ་ཀྱི་རྐང་རྩེད་འགྲན་བསྡུར་འདི་ད་རེས་མཐའ་དཔྱད་འགྲན་བསྡུར་ནང་ལུ་ལྷོད་དེ་སྦེ་ཡོདཔ་ཨིན། ཏེ་འབྲུག་ལུ་འབད་བ་ཅིན་མཐའ་དཔྱད་འགྲན་བསྡུར་འདི་ད་རེས་ནུབ་མོ་ཆུ་ཚོད་1་ལས་རྐྱབ་ནི་འགོ་བཙུགས་ནི་སྦེ་ཡོདཔ་ལས་ཏེ་རྐང་རྩེད་ལུ་སྤྲོ་བ་ཡོད་མི་ཚུ་གིས་འགྲན་བསྡུར་འདི་གཅིག་ཁར་འཛོམས་ཏེ་སྦེ་བལྟ་ནི་གི་དོན་ལུ་སྲང་ལངས་ཏེ་སྦེ་ཡོདཔ་ཨིན་མས། སྤྱི་ལོ་2026གི་འཛམ་གླིང་རྐང་རྩེད་འགྲན་བསྡུར་འདི་ཟླཝ་གཅིག་དེ་ཅིག་གི་རིང་འགོ་འདྲེན་འཐབ་པའི་ཤུལ་ལུ་ད་རེས་མཐའ་དཔྱད་འགྲན་བསྡུར་ནང་སི་པེན་དང་ཨར་ཇེན་ཊི་ན་རྒྱལ་ཁབ་གཉིས་ལྷོད་དེ་འདུག། མཐའ་དཔྱད་འགྲན་བསྡུར་འདི་ཡུ་ཨེསི་གི་ཁྲོམ་ཚོགས་ནིའུ་ཇར་སི་ལུ་རྩེད་ནི་སྦེ་ཡོདཔ་ཨིན་མས། ཏེ་འབྲུག་ལུ་ཡང་མཐའ་དཔྱད་འགྲན་བསྡུར་འདི་བལྟ་ནི་གི་དོན་ལས་རྐང་རྩེད་ལུ་སྤྲོ་བ་ཡོད་མི་ཚུ་ས་ལངས་ཏེ་ཡོདཔ་ཨིན་མས། མ་གཞི་འབྲུག་ལུ་འབད་བ་ཅིན་འགྲན་བསྡུར་འདི་ད་རིས་ནུབ་མོ་ཆུ་ཚོད་1་ལས་བརྒལ་འགོ་མི་བཙུགས་ནི་ཨིན་པའི་གུ་ཆརཔ་རྐྱབ་ནི་བཟུམ་ཅིག་ཡོད་རུང་ལྕང་གླིང་མའི་ཐང་ནང་ལྕང་སྡོང་སྦོམ་འདི་ཚུ་བཙུགས་ཏེ་གྲ་སྒྲིག་འབད་དོ་ཡོདཔ་ཨིན་མས། ཏེ་ལྕང་གླིང་མའི་ཐང་ནང་མཐའ་དཔྱད་འགྲན་བསྡུར་བལྟ་བར་འོང་མི་ཚུ་ལུ་འཐུས་ཡང་མི་ཕོག་ཟེར་ཨིན་མས། དེ་གི་དོན་ལུ་མ་དངུལ་རྒྱབ་སྐྱོར་འདི་འབྲུག་ཀོ་ཀ་ཀོ་ལ་གིས་འབད་དོ་ཡོདཔ་ད་ལས་རིམ་དེ་སྦེ་འགོ་འདྲེན་འཐབ་མི་འདི་གིས་རྐང་རྩེད་ལུ་སྤྲོ་བ་ཡོད་མི་ཚུ་གཅིག་ཁར་འཛོམས་ཏེ་མཐའ་དཔྱད་འགྲན་བསྡུར་འདི་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་ཅིག་སྦེ་བལྟ་ཚུགས་ནི་ཨིན་མས། ལྟ་མ་ཕུཊ་བོལ་འདི་རྒྱུས་མེད་སྨོ་ལགས། ཨ་ནི་སྦེ་ལྟ་མ་བལྟ་བར་འོང་ནི་ཟེར་ཨིན་ལགས། ཏེ་ཕུཊ་བོལ་འདི་ཏེ་རོགས་ཕྱི་རྒྱལ་གྱི་ཏེ་གནམ་མེད་ས་མེད་རྩེད་རིགས་ནང་ལས་སྨོ་གནམ་མེད་ས་མེད་ཁྱད་པར་འཕགས་པ་ཅིག་མེན་སྨོ་ལགས། ཏེ་ང་བཅས་འབྲུགཔ་ཡང་ཏེ་ཨ་ལོ་ན་གཞོན་འདི་ཚུ་གནམ་མེད་ས་མེད་སྤྲོ་བ་འདུག་པ་ལགས། ཏེ་དེ་བཟུམ་སྦེ་ར་ཏེ་རང་ཡང་ཏེ་རྒན་ཤོས་ཨེམ་ཅིག་འགྱོ་རུང་ཏེ་གནམ་མེད་ས་མེད་སྤྲོ་བ་ཡོད་ཟེར་ཞུ་ནི་སྦེ་ལགས། ཏེ་ངེ་གི་ཏེ་དགའ་ཤོས་འདི་སི་པེན་ཨིན་ཟེར་ཞུ་ནི། ལྟ་མ་འདི་སི་པེན་འདི་མ་པ་ལས་རྒྱལ་འོང་ཟེར་རེ་བ་ཨ་ནི་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་གཞན་མི་ཆང་ཁང་དང་སྤྲོ་སྟོན་ཁང་ཚུ་ནང་ཡང་མི་ཚུ་གཅིག་ཁར་འཛོམས་ཏེ་ཐག་བཅད་འགྲན་བསྡུར་འདི་བལྟ་ནི་གི་དོན་ལུ་གྲ་སྒྲིག་འབད་དོ་ཡོདཔ་ཨིན་མས། ཝཆ་པར་ཊི་གི་ཐད་ཁར་འབད་བ་ཅིན་ད་ཨ་ནི་ཡང་ལེགས་ཤོམ་མས་མནོཝ་མས། ག་ཅི་ཟེར་བ་ཅིན་ང་བཅས་ཆ་རོགས་ཧ་ལམ་མ་ཤེས་མི་འདི་ཚུ་ཧེ་མ་ཡིག་ཚང་གི་མཉམ་རོགས་འདི་ཚུ་དེ་ལས་ང་བཅས་ལུ་སི་ཀུལ་ཊའིམ་ནང་གི་ཆ་རོགས་ཚུ་ག་ར་འཛོམས་ནི་གི་གོ་སྐབས་ཅིག་འབྱུངམ་མས་པ། ཨ་ནི་དེ་ལས་དཔེ་འབད་བ་ཅིན་ཁྱིམ་ཚང་ཡང་མ་འཆམ་སྦེ་སྡོད་མ་པ་ཝརལཌ་ཀབ་ནང་སེམ་ཊིམ་སཔོར་ཊ་འབད་དོ་ར་འཆམ་ནི་གི་ཨ་ནི་ཡང་གོ་སྐབས་འདུག་པ། སོ་ཨ་ནི་ཝརལཌ་ཀབ་གི་ཐད་ཁར་ཨ་ནི་གིས་ག་ར་མི་འདི་ཚུ་ག་ར་འཛོམས་བཅུག། ཏེ་you can have a good ཨ་ནི་ཨིང་སྐད་ནང་འབད་བ་ཅིན་you can have a good time. སྤྲོ་བ་སྟོན་སྤྲོ་ཉམས་ཀྱིས་སྟོན་ནི་གི་ཡང་གོ་སྐབས་གསརཔ་དེ་ལས་ག་ར་གཅིག་ཁར་འཛོམས་ནི་གི་ཨ་ནི་ལེགས་ཤོམ་མཐོངམ་མས་ཟེར་མནོཝ་མས་ལགས། The Basement འདི་སི་ཊཱར་ཊེཌ་ང་སི་ཊཱར་ཊེཌ་2022ནང་འབད་ཡི་ལགས། སོ་ང་གིས་ཕརསཊ་ནང་སི་ཊཱརཊ་འབདཝ་ད་ང་གིས་as a sports bar སྦེ་འགོ་བཙུགས་ཡི་ལགས། འགོ་དང་པ་འགོ་བཙུགསཔ་ད་ཏེ་ཨ་ནི་ཐད་ཁར་འབདཝ་ད་ང་གིས་2022གི་ཝརལཌ་ཀབ་ང་གིས་འགོ་འདྲེན་འཐབ་པའི་ཊའིམ་ནང་མི་ལེ་ཤ་ཅིག་ར་འོང་ཡི་ལགས། འཛིན་ཤོག་བཀལ་མི་སྤྲོ་བ་སྟོན་མི་ཏེ་མེན་ར་ད་ཁོང་གིས་ང་བཅས་ཨ་ནི་ག་ལོ་ཝརལཌ་ཀབ་ནང་ད་ཨ་ནི་འདུག་པ་སྨོ་ལགས། ཕའི་ནཱལ་སེ་མི་ཕའི་ནཱལ་ཟེར། ཏེ་སེ་མི་ཕའི་ནཱལ་དང་ཕའི་ནཱལ་ནང་འབད་བ་ཅིན་མི་གི་པར་ཊི་སི་པེ་ཤཱན་གནམ་མེད་ས་མེད་ལེགས་ཤོམ་འོང་ཡི་ཟེར། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ཡང་གྲ་སྒྲིག་འབད་དོ་ཡོདཔ་ཨིན་མས། དེ་ཡང་མོང་སྒར་རྒྱལ་པོ་ཤིང་ལུ་བཟུམ་ཅིག་འབད་བ་ཅིན་སྒེར་གྱི་ཟ་ཁང་ཅིག་ནང་ཐག་བཅད་འགྲན་བསྡུར་འདི་བྱང་མཐོང་སྦོམ་ཅིག་ནང་སྟོན་ནི་གི་དོན་ལུ་གྲ་སྒྲིག་ཚུད་དེ་འདུག། ཝརལཌ་ཀབ་སི་ཊཱརཊ་འབད་འབད་དེ་ཟླཝ་གཅིག་ཟེར་མི་འདི་ཨ་ནི་ད་རིས་ཀྱི་མོ་མེནཊ་འདི་ལས་ཨ་ཙི་སྒུག་སྡོད་དེ་ཨིན་ལགས། ས་ལངམ་སྦེ་ཏེ་ང་བཅས་ཆ་རོགས་ནང་དུ་ཡང་ཏེ་ཨ་ནི་ཨ་ཙི་ཅིག་བེཊ་ཅིག་བཞག་སྦེ་ཏེ་དུས་ཚོད་ཨ་ནི་བཟུམ་ད་རིས་ཀྱི་དུས་ཚོད་ནང་ལུ་ཏེ་གནམ་མེད་ས་མེད་ས་ལངམ་སྦེ་སྒུག་སྡོད་དེ་ཨིན་ལགས། ཏེ་ད་རིས་ཀྱི་ཨ་ནི་རྩེད་འགྲན་པ་གཉིས་ཡང་ཏེ་ཨ་ཙི་ཇའི་ཡནཊ་ཁོང་ཇའི་ཡནཊ་ཀན་ཊི་རི་གཉིས་ཏེ་ནཱ་ཕའི་ནཱལ་ནང་ལྷོད་ནི་འདི་སི་པེན་དང་ཨར་ཇེན་ཊི་ན་ཁོང་གཉིས་ལྷོད་སྦེ་ཏེ་གནམ་མེད་ས་མེད་ཏེ་ཨ་ཙི་ཅིག་ས་ལངམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ཁོང་གཉིས་ད་རིས་ག་གིས་འབག་འོང་ག་ཨ་ཙི་སླབ་མ་ཤེསཔ་ཅིག་འདི་ང་བཅས་ཏེ་ནཱ་ང་བཅས་དགའ་ལྡན་ཧོ་ཊེལ་ནང་ལུ་ཏེ་ག་ར་ཆ་རོགས་ག་ར་འཛོམས་སྦེ་ཏེ་གཅིག་ཁར་བལྟ་ནི་གི་ཏེ་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཞུ་ནི་ལགས། ཧེ་མ་ལས་ར་ང་བཅས་ཀྱི་ཕུཊ་བོལ་ནང་ལུ་གནམ་མེད་ས་མེད་སྤྲོ་བ་ཡོད། འཛམ་གླིང་ནང་མ་པ་ཕུཊ་བོལ་ཅེམ་པི་ཡོནསི་ལིག་པི་རི་མི་ཡར་ལིག་འདི་ཚུ་ལེ་ཤ་བཏང་མས་པ། ཨིན་དེ་འབད་རུང་ར་དེ་འབདཝ་ད་ཝརལཌ་ཀབ་ཟེར་མི་ནི་ལོ་བཞི་གི་ནང་ལུ་ཚར་རེ་རྐྱངམ་ཅིག་འདུག། ཨ་ནི་འབད་ནི་འདི་གིས་ང་བཅས་ཕུཊ་བོལ་ནང་སྤྲོ་བ་ཡོད་མི་བལྟ་མི་འདི་ཚུ་འདི་ག་ཅི་རྩ་མེད་ལགས་སྨོ། རོགས་ཨ་རྒས་དང་ཨང་རྒས་ལོ་ཨ་ལོ་ཆུང་ཀུ་འདི་ཚུ་ག་ར་ཨ་ལོ་ལོ་གཉིས་གསུམ་ཡོད་མི་འདི་ཚུ་ང་བཅས་མེ་སི་གི་ཤརཊ་ལོ་སི་པེན་གྱི་ཤརཊ་འདི་ཚུ་འཚོལ་བར་ལེ་ཤ་འོང་མས་པ་ལགས། ཨ་ནི་འབད་དེ་ང་ར་གི་ཐད་ཁར་འབད་བ་ཅིན་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཞུ་ནི་ལགས། ག་ར་ད་ས་ལངས་ཏེ་ཡོད་ཟེར་ཞུ་ནི་སྦེ་ལགས། ད་ག་གིས་རྒྱལ་འོང་ཟེར་ཏེ་རང་རང་སོ་གི་ཊིམ་འདི་ག་ར་གིས་གདམ་ཁ་རྐྱབ་སྟེ་འདུག། ཏེ་ང་ར་འབད་རུང་ད་སི་པེན་ལུ་རྒྱབ་སྐྱོར་འབད་དེ་ཡོད་ཟེར་ཞུ་ནི་སྦེ་ལགས། སོ་ད་ཨ་ནི་སྦེ་འབདཝ་ད་ཏེ་ང་བཅས་ཊའུན་ནང་ལས་ང་བཅས་ཆ་རོགས་ད་ཡོངས་བསྡོམས་32ཏེ་ནཱ་ད་རིས་ཕའི་ནཱལ་བལྟ་ནི་གི་དོན་ལུ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ལགས། ནཱ་ད་རིས་ཧོ་ཊེལ་པདྨ་དཀར་པོ་འདི་ང་བཅས་ཀྱིས་ཏེ་ད་བུཀ་རྐྱབ་སྟེ་གིས་སྦེ་ཏེ་ད་ཕྱི་རུ་གི་ཌི་ནར་ཡང་ཏེ་ནཱ་ཆ་རོགས་འདི་ཚུ་གི་དོན་ལུ་ག་ར་གྲ་སྒྲིག་འབད་ཏེ་ནཱ་གསོལ་རས་ཀྱི་ལས་རིམ་འདི་ཚུ་ཡང་ང་བཅས་ཧམ་པ་མ་འདྲཝ་ཨང་དང་པ་ལས་ཨང་བཞི་པ་ཚུན་ཚོད་ཏེ་གསོལ་རས་ཀྱི་ལས་རིམ་བཟོ་སྟེ་ཡོད་ཟེར་ཞུ་ནི་སྦེ་ལགས། ང་བཅས་ག་ར་ཏེ་འཛོམས་ཐོག་ལས་སྦེ་ཏེ་ང་བཅས་ཀྱི་རྫོང་ཁག་ཚོགས་འདུ་གི་ཁང་མིག་ནང་ལུ་སྦེ་ང་བཅས་དེ་སྦེ་བལྟ་དོ་ཟེར་ཞུ་ནི་སྦེ་ཨིན་ལགས། དེ་ཡང་ཏེ་ད་རིས་ཏེ་མཇུག་བསྡུ་ཞིནམ་ལས་ང་བཅས་ཀྱིས་ཏེ་ག་རྒྱལ་ཁ་ཐོབ་ཨིན་ན་དེ་ཚུ་ཡང་ང་བཅས་ད་རིས་ཕའི་ནཱལ་གྱི་ཤོ་དང་འཁྲིལ་ཏེ་གིས་སྦེ་ཏེ་བལྟ་ནི་ཨིན་ཟེར་ང་བཅས་ག་ར་དེ་ནང་ལུ་ས་ལངས་ཏེ་གིས་སྦེ་ར་ཏེ་ད་རིས་ཀྱི་མཇུག་བསྡུ་གི་ལས་རིམ་འདི་བལྟ་ནི་སྦེ་ས་ལངས་ཏེ་ཟེར་ཞུ་ནི་སྦེ་ཨིན། ཏེ་འགྲན་བསྡུར་ལས་རིམ་འདི་ལོ་བཞི་གི་བར་ན་ཚར་རེ་ལས་བརྒལ་འགོ་འདྲེན་འཐབ་དོ་མེདཔ་ལས་བརྟེན་མི་ཚུ་གིས་ཡང་སྤྲོ་བ་སྦོམ་སྦེ་ར་བསྐྱེད་དེ་བལྟ་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་འདི་ལོག་ཚར་ཅིག་ཞུ་གེ། པེ་ལི་ཊིབ་ཀེར་ཟེར་ནདཔ་ཚུ་ལུ་གསོ་བའི་གི་སྨན་བཅོས་ཁྱིམ་ནང་སྦེ་བྱིན་ནི་གི་ཞབས་ཏོག་འདི་སྤྱི་ཟླ་10པའི་གི་ནང་ལས་ཏེ་རྫོང་ཁག་ག་ར་ནང་ལུ་ཁྱབ་ཚུགསཔ་སྦེ་བཟོ་ནི་གི་དོན་ལུ་གསོ་བའི་ལྷན་ཁག་གིས་ལཱ་ཚུ་འབད་དོ་ཡོདཔ་ཨིན་པས། ཚོང་ཉོ་བའི་གི་སྐབས་ལུ་ཏི་རུ་ཧེ་མ་ལས་སྤྲོད་དོ་ཡོད་རུང་ཤུལ་ལས་ཅ་ལ་མ་ཐོབ་ནི་དང་དེ་ལས་ཅ་ལ་ཉོ་མི་འདི་མ་བཏུབ་པར་ལོག་སྤྲོད་དགོ་པ་ཅིན་ཚོང་དཔོན་དེ་གིས་ལོག་ལེན་མ་བཏུབ་མི་དང་ཏི་རུ་ལོག་མ་ཐོབ་པའི་གི་ཉོག་བཤད་བཀོད་མི་ལེ་ཤ་ཐོན་དོ་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་ཞུ་ཚར་ཡི་ཞུ་ནི། ད་ནཱ་ལས་མར་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་ཅིག་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་ལས་གནངས་ཚེ་དང་གཞེས་ཚེ་ཏེ་རྒྱལ་ཁབ་ནང་ལུ་ཏེ་ས་སྨུག་སྤུབས་ཏེ་གི་སྦེ་ཆརཔ་རན་ཏོག་ཏོ་ཅིག་དང་དེ་ལས་ནཱ་ལས་མར་ཉིནམ་གསུམ་གྱི་རིང་ལུ་ཏེ་ས་གནས་ཁག་ཚུ་ནང་ལས་ཕར་གློག་སྐམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་གི་སྦེ་འདུག། ད་གནམ་བཟང་ངན་སྐོར་ལས་ཞུ་ཚར་ཡི། ད་ནཱ་ལས་མར་གཟའ་སྐར་འཕྲོད་སྦྱོར་སྐོར་ལས་ཞུ་བ་ཅིན་ཏེ་ནངས་པ་ཏེ་ རང་ཟླ་དྲུག་པའི་གི་ཚེས་6་ཏེ་གཟའ་མིག་དམར་ལུ་ཏེ་ཟ་ཁང་འཕྲོད་སྦྱོར་འདི་ཚུ་ཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བཀལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་གི་བསྟུན་གྲོས་འབད་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག་ཟེར་ཞུ་ནི། ཨིན་རུང་ཟླ་ནག་ཕོགཔ་ལས་བརྟེན་ཏེ་གིས་སྦེ་སྒྲིབ་བཅོས་མཛད་དགོ་པའི་གི་ཁར་ཏེ་ཁང་བཟང་རབ་གནས་འབད་ནི་དང་ལྷ་སྲུང་གསོལ་ནི་དར་འཕྱར་ནི་མནའམ་བཏང་ལེན་འབད་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཏེ་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་དྲུག་པའི་གི་ཚེས་7་ཏེ་གཟའ་ལྷགཔ་ལུ་ཏེ་ཟ་ཁང་འཕྲོད་སྦྱོར་འདི་ཚུ་ངན་པའི་གི་ཁར་ལུ་ཏེ་ས་བདག་ངན་པ་དབུལ་ཕོངས་ལག་སྟོང་ཕོགཔ་ལས་བརྟེན་ཏེ་གིས་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་རབ་གནས་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་བསྟུན་གྲོས་འབད་ནི་ས་ཐག་རིང་ས་ལུ་ཏེ་ལམ་འགྲུལ་འབད་ནི་དང་ཏེ་དུར་ཁྲོད་གསརཔ་བཅའ་ནི་གཉེན་རྐྱབ་ནི་དང་དར་འཕྱར་ནི་འདི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། ཏེ་ད་ལྟོ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་ལས་གནམ་བཟང་ངན་གྱི་སྐོར་ལས་དེ་བཟུམ་སྦེ་ར་ཏེ་ཟ་ཁང་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཞུ་ཚར་ཡི་ཟེར་ཞུ་ནི། ད་ནཱ་ལས་མར་རྫོང་ཁག་ཁལ་གཅིག་གི་གནམ་གཤིས་ཀྱི་གནས་སྟངས་དང་མི་མང་གསལ་བསྒྲགས་ཏེ་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ར་འཕྲོ་མཐུད་དེ་ར་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་28ཀྱི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་དེ་སྦུག་ས་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་དྲུག་པའི་ཚེས་10ལས་26ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་བརྒྱུད་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དུས་ཅི་ཧཱ་རྫོང་ཁག་གི་སྨོན་ལམ་ཆེན་མོ་འགོ་བཙུགས་གནང་སྟེ་སྨོན་ལམ་ཆེན་མོ་ཐེངས་65འཁོར་བའི་དུས་སྟོན་བརྩི་སྲུང་དང་འབྲེལ་རང་ཟླ་དྲུག་པའི་ཚེས་8ལས་15ཚུན་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཐོག་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་གོང་གི་ཚེས་གྲངས་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཚོགས་ཚུ་ཧཱ་སྨོན་ལམ་ཆེན་མོའི་ཁ་ཐུག་ལས་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་དགུ་པའི་ནང་ཀའི་ལཱཤ་ལུ་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་106560་སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་བརྒྱད་པའི་སྤྱི་ཚེས་7དྲོ་པའི་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་བརྒྱད་པའི་སྤྱི་ཚེས་7དྲོ་པའི་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་བདུན་པའི་སྤྱི་ཚེས་4གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཝའེ། ང་ག་ཏེ་ཨིན་ན་སྨོ། རྒྱལ་ཁབ་གཞན་ཅིག་ཁར་ལྷོད་ལྷོདཔ་བཟུམ་སྦེ་ཚོར་མས་ས། ང་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ཐོ་བཀོད་འབད་ཡི་ག་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་སྤུས་ཚད་དང་ལྡན་པའི་སྨན་རིགས་ཐོབ་ཐབས་ལུ་ སྨན་ག་ཅི་ར་ཨིན་རུང་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་གཅིག་ཁར་ཐོ་བཀོད་འབད་དགོ། དེ་མ་ཚད་སྨན་རིགས་དང་འབྲེལ་བའི་ཚོང་ལཱ་ཚུ་དང་སྨན་གྱི་ཚོང་ཁང་ནང་ལཱ་འབད་མི་ཚུ་སྨན་གྱི་ཤེས་ཚད་འདི་ངེས་པར་དུ་དགོཔ་ཁག་ཆེཝ་ལས་དབང་འཛིན་དང་གཅིག་ཁར་རང་ལྕོགས་གྲུབ་ཅན་གྱི་མི་ངོམ་སྦེ་ཐོ་བཀོད་འབད་དགོ། ཝའི་ད་རིས་ང་བདེ་ཏོག་ཏོ་ཅིག་རྩ་ལས་ར་མ་ཚོར། ཨ་རྟག་འབད་བ་ཅིན་ང་ས་གོ་གཙང་ཏོག་ཏོ་ནང་བཞག་དགོཔ་ཨིན། ང་བསིལ་དྲོད་དང་ལྡནམ་སྦེ་བཞག་ཡི་ག་སྨོ། ང་བདག་འཛིན་འབད་མི་འདི་ལྕོགས་གྲུབ་ཅན་གྱི་མི་ངོམ་ཅིག་ཨིན་ན་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྨན་གྱི་ཚོང་ཁང་འདི་གཙང་ཏོག་ཏོ་སྦེ་བཞག་དགོཔ་མ་ཚད་སྨན་རིགས་ཚུ་རང་རང་སོ་སོའི་སྡེ་ཚན་དང་འཁྲིལ་ཏེ་བཞག་དགོ། སྤུས་ཚད་དང་མ་ལྡན་པའི་སྨན་རིགས་འདི་ཚུ་ཐོན་པའི་སྐབས་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། མི་ཚུ་གིས་རེ་ཅིག་སྐབས་དོན་དག་ག་ནི་མེད་པར་ང་ཟ་ནི་འདུག། དེ་བཟུམ་འདི་གནས་སྟངས་མ་འདྲཝ་ཅིག་ཨིན་པས། ང་མ་ཟ་བའི་ཧེ་མ་མནོ་བསམ་ཐེབས་ཅིག་ར་བཏང་དགོ། ང་དྲུང་འཚོ་མཁས་མཆོག་ཚུ་གི་བསླབ་བྱ་དང་འཁྲིལ་ཏེ་མ་གཏོགས་ཟ་ནི་མི་འོང་། སྨན་བཅོས་འབད་བའི་སྐབས་སེམས་ཁར་བཞག་དགོཔ་འདི་སྨན་ལག་ལེན་འཐབ་པའི་སྐབས་སྨན་གྱི་གནོད་ཉེན་ཚུ་ཐོན་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། སྨན་གྱི་མཁས་མཆོག་ཚུ་གི་བསླབ་བྱ་དང་མ་འཁྲིལ་བར་སྨན་ག་ཅི་ར་ཨིན་རུང་ཟ་ནི་མི་འོང་། སྲིན་སྨན་ཨེན་ཊི་བཱའོ་ཊིཀ་ཚུ་ཟ་བའི་སྐབས་དུས་ཡུན་ཚངམ་སྦེ་ར་ཟ་དགོ། ལགས་སོ་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་སྙན་གསན་བཞུགས་མི་ག་ར་ལུ་ད་རིས་འཕྲལ་གྱི་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ག་ར་གིས་མ་མཁྱེནམ་དང་མ་ཤེསཔ་ཅིག་རྩ་དང་སྤུ་ལས་ར་མེད། ང་བཅས་ར་ཐིམ་ཕུག་ཁྲོམ་སྡེ་དང་ཕུན་ཚོགས་གླིང་ཁྲོམ་སྡེ་གིས་ཁྲོམ་དཔེ་གི་བཙག་འཐུ་འདི་འགོ་འདྲེན་འཐབ་སྦེ་ཏེ་ཁྲོམ་དཔེ་བཙག་འཐུ་གྲུབ་སྟེ་ཡོདཔ་ཨིནམ་འདི་ག་ར་གིས་མཁྱེན་གསལ་ཨིན་ཟེར་ཞུ་ནི། ད་ད་རིས་བཟུམ་ཅིག་འབད་བ་ཅིན་ཐིམ་ཕུག་ཁྲོམ་སྡེ་གི་ཁྲོམ་དཔེ་གི་འདེམས་ངོ་སྦེ་ཐོན་ཏེ་ཡོད་མི་བསོད་ནམས་ཆོས་སྒྲོན་མོ་ར་གཅིག་ཁར་ལུ་དྲི་ལན་འབད་དེ་གིས་སྦེ་ལས་རིམ་ཅིག་ཕུལ་གེ་ཟེར་ཞུ་ནི་ཨིན་ལགས། ཏེ་མོ་ར་བཙག་འཐུ་ནང་ལུ་བྱོན་པའི་གི་སྐབས་ལུ་སྟབས་མ་བདེཝ་འདི་ཚུ་ག་དེ་སྦེ་ཐོན་ཡི་ག། ནཱ་ལས་ཕར་གཞུང་ལུ་ཕྱག་ཞུ་ནི་གི་དོན་ལས་མོ་ར་གི་ཁ་ཐུག་ལས་ལས་ཁུར་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་གུ་གཞི་བཞག་སྟེ་སྦེ་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་སྙན་གསན་བཞུགས་མི་དང་གཟིགས་བཞུགས་མི་འདི་ཚུ་གིས་མཁྱེན་དགོཔ་ཅིག་ག་ཅི་ཡོད་ཟེར་བ་ཅིན་ང་བཅས་ར་བཙག་འཐུ་གི་རིམ་པ་གི་སྐབས་ལུ་ཁག་ཆེ་ཤོས་ཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་མི་སེར་འདི་ཚུ་ལུ་གདམ་ཁ་ཕུལ་ནི་འདི་ཨིན་པས་ཟེར་ཞུ་ནི་ཨིན་ལགས། ད་གདམ་ཁ་འདི་མ་བཏུབ་བཏུབ་སྦེ་ཕུལ་དགོཔ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁག་ཆེ་ཤོས་གཙོ་ཆེ་ཤོས་ཅིག་ག་ཅི་ཨིན་པས་ཟེར་བ་ཅིན་འདེམས་ཁོངས་འདི་ཚུ་ནང་ལས་འདེམས་ངོ་འཐོན་ནི་འདི་ཨིན་པས་ཟེར། ག་དེམ་ཅིག་སྦེ་འདེམས་ངོ་འདི་ཚུ་འཐོན་མ་ཚུགསཔ་འདྲཝ་ཅིག་འབད་བ་ཅིན་མི་སེར་འདི་ཚུ་གིས་རང་གི་གདམ་ཁ་འདི་ཐོབ་མི་ཚུགས་པས་ཟེར། གདམ་ཁ་ཐོབ་མ་ཚུགས་པའི་གི་ནང་ལས་རང་ལུ་དབང་ཆ་ཡོད་པའི་གི་ཚོགས་རྒྱན་འདི་ཏེ་བཙུགས་ནི་གི་གོ་སྐབས་མི་ཐོབ་ནི་མས་ཟེར། ད་ཨ་ནི་སྦེ་འབད་ནི་འདི་གིས་དུས་ནམ་ར་འབད་དེ་འབད་ཟེར་བཅུག་རུང་བཙག་འཐུ་གི་རིམ་པ་གི་སྐབས་ལུ་འདེམས་ཁོངས་འདི་ཚུ་ནང་ལས་ལྕོགས་གྲུབ་ཡོད་མི་ཉམས་མྱོང་ཡོད་མི་གི་ཏེ་འདེམས་ངོ་འདི་ཚུ་འཐོན་འབདཝ་ད་ང་བཅས་ག་ར་གི་ཁ་ཐུག་ལས་དགའ་ཚོར་ཕུལ་དགོཔ་འདི་གནམ་མེད་ས་མེད་གལ་ཆེ་དྲགས་ཅིག་ཨིན་པས་ཟེར་ཞུ་ནི་ལགས། ཏེ་ད་རིས་ནཱ་གི་ཁ་ཐུག་ལས་འབད་དེ་འབད་ཟེར་བཅུག་རུང་ཏེ་ཨམ་སྲུ་བུ་ཚུ་ཅིག་ཨིན་པའི་གི་ཆ་ལས་སྟབས་མ་བདེཝ་ལེ་ཤ་ཡོད་དེ་འབད་ཟེར་བཅུག་རུང་རྒྱལ་ཁབ་ལུ་ཕྱག་ཅིག་ཞུ་གེ་ཟེར། མི་སེར་གྱི་སྐྱིད་སྡུག་སེལ་གེ་ཟེར། ཁྲོམ་འབདཝ་འདྲཝ་ཅིག་འབད་བ་ཅིན་རྒྱ་སྐྱེད་གཏང་གེ་ཟེར་གདོང་ཁར་ཐོན་ཏེ་གིས་སྦེ་མི་སེར་ལུ་གདམ་ཁ་གནང་མི་འདི་ལུ་སེམས་ཀྱི་གཏིང་ལས་ར་དགའ་ཚོར་ཡོད་ཟེར་ཞུ་ནི་ལགས། ད་འདི་དང་གཅིག་ཁར་དྲི་བ་དང་པ་འདི་ར་ཨ་ནི་ལགས། ང་བཅས་ར་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ད་རུང་ཨམ་སྲུ་བུ་ཚུ་ཅིག་ཨིན་པའི་གི་ཆ་ལས་ཏེ་ནཱ་གི་བཙག་འཐུ་ནང་ལུ་ད་ལྟོ་འགོ་དང་པ་དོ་འགྲན་འབདཝ་ཨིན་པས་ལགས། ད་ཨ་ནི་སྦེ་འབདཝ་ད་དུས་ཡུན་དུམ་གྲ་ཅིག་གི་ནང་འཁོད་ལུ་ནཱ་གི་ཁས་བླངས་གསལ་བསྒྲགས་འདི་ཚུ་ཡང་མ་བཏུབ་བཏུབ་སྦེ་བཟོ། མི་སེར་འདི་ཚུ་གཅིག་ཁར་ཡང་མ་བཏུབ་བཏུབ་སྦེ་འབྲེལ་བ་འཐབ། མི་སེར་འདི་ཚུ་ལུ་རྒྱབ་སྐྱོར་འབད་དེ་འབད་ཟེར་བཅུག་རུང་ཚོགས་རྒྱན་སྟོང་ཕྲག་སྦེ་ཐོབ་སྟེ་འདུག་ལགས། ཨ་ནི་ར་གྲུབ་འབྲས་གནམ་མེད་ས་མེད་སྦོམ་ཅིག་ཨིན་པས་ཟེར། ད་ཨ་ནི་འབདཝ་ད་ནཱ་གི་གྲུབ་འབྲས་འདི་ཐོན་འབདཝ་ད་ལུ་ཚོར་སྣང་ཅིག་ག་དེ་སྦེ་བྱུང་ཡི་ག་ཟེར་མི་ཅིག་ལགས། ལགས། ཚེ་དབང་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ང་ཨ་རྟག་ར་བཀའ་དྲིན་ཆེ་ཞུ་ཞུ་ས་ཡོད། ཏེ་དེ་བཟུམ་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་ནང་ལུ་ཏེ་བཙག་འཐུ་མ་གྲུབ་རུང་ར་ཏེ་སྨོ་ལགས་ང་བཅས་ག་ར་འབད་རུང་རུང་ཚོགས་རྒྱན་བཙུགས་པར་བྱོན་གནང་མི་མི་འདི་ཚུ་འབད་རུང་ར་འདྲ། ཏེ་ཐུགས་ཕམ་དགོཔ་ཅིག་མིན་འདུག། ཏེ་བྱོན་གནངམ་ཅིག་གིས་ར་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་ནང་ལུ་ཏེ་བཙག་འཐུ་མ་གྲུབ་སྟེ་འབད་རུང་ང་ར་ཧོན་ཏོ་ལས་ ཏེ་རུང་ཨོ་རྒྱན་རྡོ་རྗེ་ཐོབ་འབདཝ་ད་ལུ་ང་རའི་ཧོངས་ལས་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ལགས། ཏེ་ང་བཅས་ར་མི་སེར་ཚུ་གིས་ད་ད་རེས་ཀྱི་ནང་ལུ་དེ་བཟུམ་གྱི་བཅའ་མར་གཏོགས་སྦེ་འབདཝ་ད་ལུ་ཏེ་འདེམས་ངོ་ང་བཟུམ་ཅིག་ཡང་ཏེ་ཐོན་འོང་འབདཝ་ད་ལུ་ཏེ་ང་ར་འདི་ནང་བསམ་སེམས་དགའ་ཡི་ཟེར་ཞུ་ནི་ལགས། ལགས། ད་སྟོང་ཕྲག་འབད་མི་འདི་ཚུ་གིས་སྨོ་ལགས་རྒྱབ་སྐྱོར་གནང་འབདཝ་ལས་ཏེ་ཝའི་ང་གིས་སླབ་མི་འདི་ལུ་ཡང་རུང་ཆ་ཅིག་བཞག་ནུག། ང་ཨམ་སྲུ་བུ་ཚུ་ཅིག་ཨིན་རུང་ར་འདི་ལུ་ཉེ་རིང་ཅིག་མ་མཆིས་པར་འབད་མི་འདི་ཚུ་ཚོགས་རྒྱན་བཙུགས་པར་བྱོན་ནུག་ཟེར་མནོ་ནི་འདི་གིས་ཏེ་ང་ར་འདི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། མ་གཞི་འདི་ག་ར་གིས་ཐུགས་རྗེ་གནང་དོ་འོང་། ཏེ་ད་རེས་ནཱ་ལུ་བཙག་འཐུ་མ་གྲུབ་ད་མ་གྲུབ་ལས་བརྟེན་སྦེ་འབད་ཞིན་ན་བསོད་ནམས་ཆོས་སྒྲོན་འདེམས་ངོ་ང་ར་འདི་ཡང་ཏེ་སེམས་ཅིག་མ་དགའ་བར་ཡོདཔ་འདྲས་ཟེར་ཨ་ནི་སྦེ་ཏེ་ཨ་ཙི་རེ་འདི་ཏེ་སྨོ་ང་བཅས་སེམས་ཨ་ཙི་ཅིག་འགོ་འདི་འབདཝ་ད་ད་ལུ་ང་གིས་འདི་ད་ད་རེས་གཅིག་རྒྱལ་གཅིག་ཕམ་དགོ། ཏེ་ཕམ་རུང་ར་རང་ཕམ་སྲིད་ཟེར་མནོ་སེམས་སྐྱོ་སྟེ་སྡོད་ནི་འདི་དེ་བཟུམ་གྱི་ནང་ལུ་འདི་ང་གིས་གནམ་མེད་ས་མེད་སྤྲོ་བ་ཅིག་མེདཔ་ཨིན་ལགས། ད་ང་འདི་ཏེ་ད་ང་ར་ར་ཅིག་འབད་ནི་འདི་ཏེ་ཝའི་ཝའི་དྲག་དྲག་ཁྱོད་ར་གིས་འབད་མི་འབད་ཚུགསཔ་ཅིག་འབད་ཡི་ཟེར་ཏེ་ང་ར་ཨ་ནཱ་མནོ་བསམ་བཏང་མི་འབད་ཞིན་ན་ཡོད་ཟེར་ཞུ་ནི། ཏེ་འདི་ནང་ཚུད་ཅིག་ལས་ར་ཏེ་མང་ཤོས་རྒྱབ་སྐྱོར་གནང་མི་འདི་ཚུ་ལུ་ཏེ་ང་ཊེ་ལི་ཕོན་ནང་ཡང་ལོག་ཞུ་མ་ཚུགས། མ་པ་ང་ར་གིས་ཞུ་ཚུགས་ཚུགསཔ་འདི་ཚུ་འདི་ག་དེམ་ཅིག་འབད་རུང་ར་ཏེ་བཀའ་དྲིན་ཆེ་བྱོན་གནང་མི་འདི་ལུ་ཟེར། ཏེ་ནི་རེ་ད་རེས་ཀྱི་ང་བཅས་ཀྱི་བཙག་འཐུ་གི་ཏེ་རི་ཛལཊ་ཟེར་སླབ་མི་སྨོ། ཨ་ནི་གོཝ་ཅིག་ར་ཏེ་ད་ང་ར་འདི་འདྲ་མ་གྲུབ་པ་ཅིན་མ་གྲུབ་པ་མ་གྲུབ་རུང་ར་མི་འདི་ཚུ་ལུ་རུང་ང་ལུ་རྒྱབ་སྐྱོར་གནང་མི་ལུ་ང་མཚན་བསྟན་ར་ད་བཀའ་དྲིན་ཆེ་མས། ང་བཅས་ག་ར་རབ་རུབ་སྦེ་ཏེ་ང་བཅས་ར་འདི་ང་བཅས་ར་གི་རྩ་འགེངས་ཨིན་ཟེར་སླབ་སྦེ་འབད་ཞིན་ན་ཞུ་བ་ཕུལ་ཡི་ལགས། ཏེ་ཕུལ་ཏེ་འབད་རུང་ཏེ་ད་རེས་ནངས་པ་བ་ཚབ་འདི་གིས་ཨ་ཙི་ལེགས་ཤོམ་མི་འབྱུང་མ་བཏུབ་པ་ང་། ཏེ་ཨ་ནི་འབད་ནི་འདི་གིས་ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་ང་ལུ་དེ་བཟུམ་གོ་སྐབས་གནང་མི་ཚང་མ་ཚང་མ་ཁྱོད་ར་གིས་ཨ་ནི་བཟུམ་སྦེ་ང་ལུ་ད་བློ་ཅིག་སླབ་སྦེ་ཤོག་ཟེར་སླབ་ནི་འདི་གིས་བཀའ་དྲིན་ཆེ་ཟེར་ཞུ་ནི། ཏེ་འདི་ང་ཏེ་མི་ཚུ་ཚུ་ལུ་ཏེ་བཀའ་དྲིན་ཆེ་ཟེར་ཏེ་ཞུ་ནི་སྦེ་ཨིན་ལགས། ད་ལ་ལུ་ལུ་འདི་མ་ལྷོདཔ་འོང་སྨོ་ལགས། ད་ང་ར་ལུ་རྒྱབ་སྐྱོར་རྐྱངམ་ཅིག་མཛད་མི་མེན་པར་ཏེ་ཚོགས་རྒྱན་བཙུགས་མི་ག་ར་ལུ་ལགས། སི་པེ་ཤ་ལི་ད་ང་བཅས་ར་ན་གཞོན་འདི་ཚུ་ལགས། ཨ་ནི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ཨ་ནི་གིས་ག་ཅི་སྟོནམ་སྨོ་ཟེར་བ་ཅིན་ང་བཅས་ན་གཞོན་འདི་ཚུ་གིས་ཡང་རྣམ་ཅོ་ཉན་ཏེ་དགོ། ང་བཅས་ན་གཞོན་འདི་ཚུ་གིས་ཡང་ལྟ་སྟེ་དགོ་ཟེར་མི་ཅིག་ཁོང་གིས་ཡང་ད་བཙག་འཐུ་གི་སྐོར་ལས་འདི་ཁག་ཆེཝ་ག་དེམ་ཅིག་ཡོད་ན་ཧ་གོ་བའི་གི་རྟེན་འབྲེལ་ཅིག་ཨིན་པས་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་འབད་ཞིན་ན་ན་གཞོན་འདི་ཚུ་ཏེ་གནམ་མེད་ས་མེད་འོང་ས་མཐོང་འགོ་དང་པ་ཚོགས་རྒྱན་བཙུགས་པ་ཨིན་ཟེར་སླབ་སྦེ་སྨོ་ལགས། ཏེ་རུང་ཨི་སི་བི་ཧོངས་ལས་འབད་རུང་འདྲ་བཙག་འཐུ་ལྷན་ཚོགས་ལས་འབད་རུང་འདྲ་ཏེ་རུང་ཊི་ཀ་ཅིག་རྐྱབ་འབདཝ་ད་ལུ་སྨོ། ཏེ་གནམ་མེད་ས་མེད་རུང་མི་ཚུ་ཏེ་སེམས་དགའ། ཏེ་ང་འདི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ནཱ་གིས་གསུངས་དོ་བཟུམ་སྦེ་ཐུགས་ཕམ་དགོཔ་ཅིག་ག་ནི་ཡང་མིན་ནུག་ཟེར་སྨོ་ལགས། ང་བཅས་ར་བཙག་འཐུ་གི་རིམ་པ་ནང་ལུ་ཏེ་ཅིག་གདམ་འཐུ་འབད་དགོཔ་སྦེ་འབདཝ་ད་ལུ་ཏེ་ནཱ་གིས་བཙག་འཐུ་ནང་ལུ་གྲལ་ཁར་གཏོགས་ཏེ་ནཱ་ལུ་རྒྱབ་སྐྱོར་འདི་ཚུ་ཡང་མ་ཐོབ་ཐོབ་སྦེ་འདུག་སྨོ་ལགས། ཏེ་སྟོང་ཕྲག་ལས་བཅད་དེ་གིས་འབད་སོངམ་ད་འགོ་དང་པ་གྲལ་ཁར་གཏོགསཔ་ཅིག་མས། རྒྱབ་སྐྱོར་སྦོམ་ཡོད་པའི་གི་ལོ་རྒྱུས་ཨིན་པས་ལགས། ཏེ་ཨམ་སྲུ་ཅིག་ཨིན་པའི་གི་ཆ་ལས་གདོང་ཁར་ཐོན་འབདཝ་ད་སོ་སོ་ཨམ་སྲུ་འདི་ཚུ་ལུ་དཔེ་སྟོན་བཟུམ་ཅིག་སྦེ་ཏེ་ང་བཅས་ར་ན་གཞོན་འདི་ཚུ་གིས་འབད་དེ་འབད་སོང་ཅི་རུང་འདི་ནང་ལུ་དཔེ་བལྟ་སྟེ་གིས་རྟིང་མ་འགོ་ཁྲིདཔ་སྦེ་འཐོན་དགོཔ་འདྲཝ་ཅིག་འབད་བ་ཅིན་ཏེ་ནཱ་ལས་སེམས་ཤུགས་ཐོབ་པའི་གི་རེ་བ་དང་གཅིག་ཁར་ལུ་ཏེ་ནཱ་གིས་ཨ་ནི་བཟུམ་གྱི་དཔེ་སྟོན་མཛད་གནང་མི་འདི་ལུ་སེམས་ཀྱི་གཏིང་ལས་ར་དགའ་ཚོར་ཡོད་ཟེར་ཞུ་ནི་ལགས། ད་འདི་དང་གཅིག་ཁར་འཕྲོ་མཐུད་དེ་སྦེ་ཨ་ནི་ཅིག་ཞུ་དགོ་པས་ལགས། ང་བཅས་ར་དུས་ནམ་ར་འབད་རུང་བཙག་འཐུ་གི་རིམ་པ་གི་སྐབས་ལུ་ལགས། ཨམ་སྲུ་འདི་ཚུ་གདོང་ཁར་འཐོན་མི་མིན་ནུག་ཟེར། ག་ཅི་སྦེ་མ་འཐོན་པས་ན་ཟེར་བ་ཅིན་ཨམ་སྲུ་འདི་ཚུ་ལུ་གདོང་ལེན་ལེ་ཤ་བྱུངམ་མས་ཟེར། སྟབས་མ་བདེཝ་ལེ་ཤ་འདུག་ཟེར། ད་ནཱ་གིས་བཙག་འཐུ་ནང་གྲལ་ཁར་གཏོགས་འབདཝ་ད་ལུ་ནཱ་ལུ་ཉམས་མྱོང་ག་དེམ་ཅིག་ཡོད་དོ་སྨོ་ལགས། ཨམ་སྲུ་གི་འདེམས་ངོ་ཅིག་སྦེ་གདོང་ཁར་འཐོན་པའི་སྒང་ལས་འདི་ནང་ལུ་སྟབས་མ་བདེཝ་སྦོམ་སྦེ་ར་འདུག་ག་ཟེར་མི་ཅིག་ལགས། མི་སེར་འདི་ཚུ་གིས་མཁྱེན་དགོཔ་ཁག་ཆེ་བས་ལགས། ཐད་རི་བ་རི་ར་བདེན་པས་ག་ཟེར་མི་ཅིག་ལགས། ད་ཨ་ནི་ནང་ལུ་འདི་ལྷོདཔ་ད་ལུ་འདི་ཏེ་འདི་གནམ་མེད་ས་མེད་མི་བདེན་པས་ཟེར་ཞུ་ནི་ཨིན་ལགས། ལགས། ད་ནཱ་གིས་གསུངས་དོ་བཟུམ་སྦེ་རུང་མི་སེར་གྱིས་ང་ལུ་སྟོང་ཕྲག་ལས་བཅདཔ་སྦེ་འབད་ཞིན་ན་རྒྱབ་སྐྱོར་གནངམ་ད་ལུ་ཏེ་ང་བཅས་ར་གསེར་ཁྲི་གུ་ལས་སྨོ་ལགས་གསོལ་རས་ཨིན་པས། ཏེ་འདི་ནང་ལུ་རུང་ཕོ་མོ་ག་ར་ལུ་འདྲ་མཉམ་སྦེ་གནང་ནི་འདི་གིས་ཏེ་གནམ་མེད་ས་མེད་ཅིག་ནཱ་འཚེར་དགོཔ་ཅིག་དང་དེ་ལས་ངོ་ཚ་དགོཔ་ཅིག་ལོ། དེ་ལས་ཨམ་སྲུ་གིས་འབད་མི་ཚུགས་ལོ་ཟེར་མི་འདི་དང་ཕུ་གི་ལོ་རྒྱུས་མས་ལགས། ད་ད་རེས་ཀྱི་ནང་ལུ་ང་བཅས་ར་ཡོན་ཏན་ར་ཡོད་པ་ཅིན་ཏེ་ཡོན་ཏན་ཅིག་ཡོད་པ་ཅིན་མི་ཚུ་ལུ་ཕྱག་ཞུ་ནི་ཟེར་སེམས་ཀྱི་གཏིང་ལས་རང་གི་ཚོར་སྣང་ཅིག་ཡོད་སྨོ། ཏེ་མི་འདི་ཚུ་ལུ་ཕྱག་ཞུ་ནི་ཨིན་ཟེར་ཐོན་འོང་པ་ཅིན་ཏེ་འབད་མ་ཚུགས་པའི་གི་ལཱ་ཅིག་མེན་མས་ཟེར་ཞུ་ནི་ཨིན་ལགས། ཏེ་ང་ར་ར་ད་རེས་འདི་ནང་ལུ་བཙག་འཐུ་མ་གྲུབ་སྟེ་འབད་རུང་ར་ཏེ་ཨམ་སྲུ་ཚུ་ལུ་ཐུགས་ཕམ་དགོཔ་ཅིག་མིན་འདུག་ཟེར་ཞུ་དོ་ལགས། ད་ང་གིས་འགོ་དང་པ་སྦེ་ད་འཐོན་མི་འདི་ཏེ་ནཱ་བུ་ལུ་ང་ཐད་རི་བ་རི་སྦེ་ཞུ་ནི་ཨིན། ང་བཅས་ཨམ་སྲུ་ག་ར་ལུ་ལགས། ད་འདི་ནང་ལུ་བཅའ་མར་གཏོགས་ར་གཏོགས་དགོ་པས་ལགས། ད་ང་བཅས་ར་ཁྱིམ་ནང་ལུ་འབད་རུང་ར་ཨའི་གིས་བདག་འཛིན་འབད་འོང་པ་སྨོ་ལགས། དེ་བཟུམ་ཨིན་ལགས། དཔེ་འདི་ནང་གི་ཨམ་བཟུམ་སྦེ་འབད་ཞིན་ན་ང་བཅས་ཀྱིས་ཏེ་ཁྱིམ་ནང་ལུ་ལཱ་ག་ར་འབད་ཚུགསཔ་འདི་གནམ་མེད་ས་མེད་ཁག་ཆེ་བས་སྨོ་ལགས། ཏེ་འབད་ནི་འདི་གིས་ད་གཞུང་ལུ་མི་སེར་ལུ་ཕྱག་ཞུ་ནི་འདི་ང་བཅས་ར་ཨ་ལུ་ཚུ་ལྟ་དོ་བཟུམ་ཅིག་ཨིན་པས། ཡང་ཅིན་ང་བཅས་ར་ཕམ་རྒན་ཤོས་ཚུ་ལུ་ཏེ་ང་བཅས་ར་གིས་ ཕར་ལུ་ག་ཅི་ཞབས་ཏོག་ཞུ་ཚུགས་ཚུགས་བཟུམ་ཅིག་གི་འདི་ཨིན་པས། ཏེ་ཨ་ནི་སེམ་ཀོན་སེཔཊ་ཨེཔ་ལའི་འབད་འབད་བ་ཅིན་འདི་གནམ་མེད་ས་མེད་ལཱ་ཁག་ཅིག་མིན་འདུག་ཟེར་ཞུ་ནི་ཨིན། ཏེ་ང་ར་ཨམ་སྲུ་བུ་ཚུ་ཨིན། ཏེ་རུང་ཁོ་ཨོ་རྒྱན་རྡོ་རྗེ་ཕོ་རྒྱས་མས་ཟེར་འདི་གིས་འདི་ང་ལུ་གནམ་མེད་ས་མེད་ཅིག་ཁྱད་པར་ར་མ་བྱུང་ཟེར་ཐད་རི་བ་རི་ཞུ་དགོ་ལགས། འདི་ཏེ་ཨ་ནི་འབད་ནི་འདི་གིས་ང་བཅས་ར་ཨམ་སྲུ་བུ་ཚུ་འབད་རུང་ར་འདྲ་ཏེ་ནངས་པ་གནངས་ཚེ་གི་ནང་ལུ་མང་ཤོས་ང་བཅས་ར་ན་གཞོན་བུམོ་འདི་ཚུ་གིས་ད་ཐུགས་བཞེད་གནང་དོ་འོང་སྨོ་ལགས། ཨའི་ད་ང་བཅས་སོ་ནམ་ཆོས་སྒྲོན་འདི་མོ་གིས་ཏེ་མོ་ར་གིས་ཏེ་རྩ་འགེངས་སྦེ་འཐོན་རུང་ར་ད་ཤི་མི་ཚུ་གིས་རྒྱབ་སྐྱོར་ཅིག་མ་གནངམ་མས་ཟེར་དེ་སྦེ་མ་པ་ར་ཐུགས་བཞེད་གནང་ནི་མི་འོང་། ཏེ་རུང་སྟོང་ཕྲག་ལས་རྐྱབ་སྟེ་འོང་པ་ཅིན་ང་འགོ་དང་པ་འཐོནམ་ད་ར་ཨ་ནི་སྦེ་འོང་པ་ཅིན་མི་ཚུ་གི་ཧོང་ཏོ་ལས་རུང་ཕོ་རྒྱས་ཨིན་ན་ཨམ་སྲུ་ཨིན་ན་ཅིག་གནམ་མེད་ས་མེད་ཅིག་ཉེ་རིང་དང་ཨ་ནི་ཚུ་མ་ཕྱེ་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཨམ་སྲུ་བུ་ཚུ་དང་ན་གཞོན་འདི་ཚུ་ད་རེས་འབདཝ་ད་ལུ་ད་ན་གཞོན་ཚུ་དང་ང་ཨམ་སྲུ་ལུ་རྐྱངམ་ཅིག་གཙོ་བོ་བཏོན་མི་མེན། ང་བཅས་ར་བུ་ཚུ་གཞོནམ་འདི་ཚུ་འབད་རུང་ར་ཏེ་རང་ཨ་ནི་བཟུམ་ནང་ལུ་བཅའ་མར་གཏོགས་ནི་འདི་གནམ་མེད་ས་མེད་ཁག་ཆེ་དྲགས་མས། ང་ཕམ་ཕམ་མེན་ཟེར་ཞུ་ནི་ལགས། ང་འདི་བཅའ་མར་གཏོགསཔ་རྐྱངམ་ཅིག་གིས་ར་ཏེ་ང་ར་འདི་ཏེ་གནམ་མེད་ས་མེད་རྒྱལ་ཁ་ཐོབ་ཐོབ་བཟུམ་སྦེ་ཏེ་འདི་ཐོག་ཁ་ལས་ཏེ་མི་འདི་ཚུ་གིས་རྒྱབ་སྐྱོར་གནངམ་ད་ལུ་སྨོ་ལགས། ཏེ་ཨ་ནི་འབདཝ་ད་ལུ་འདི་ཏེ་ཉེ་རིང་འདི་མ་ཕྱེ་རུང་ཕོ་རྒྱས་མས་ལོ་ཨམ་སྲུ་མས་ལོ་ཟེར་མ་ཏེ་ད་དང་ཕུ་གི་ལོ་རྒྱུས་མེན། ད་རེས་ང་བཅས་ར་ཡོན་ཏན་འདི་ཡོད་པ་ཅིན་ཏེ་སེམས་ཁ་ལུ་དོ་རུང་མནོ་ནི་གི་ཅིག་འདི་ང་བཅས་ར་ཕྱག་ཞུ་ནི་ཨིན། ཏེ་ཕམ་བཟུམ་ཕམ་འདི་ཚུ་ལུ་ཞབས་ཏོག་ཅིག་ཞུ་བར་འོངམ་ཨིན་ཟེར་གདོང་ཁར་འཐོན་འོང་པ་ཅིན་ཏེ་གནམ་མེད་ས་མེད་ཁག་ཆེ་ཅིག་གནམ་མེད་ས་མེད་ས་ཁྲ་ག་ལུ་ལཱ་ཁག་ཅིག་མ་མཐོང་ཟེར་ཞུ་ནི། ལགས་སོ་བཀའ་དྲིན་ཆེ་ལགས། ད་ནཱ་གིས་གསུངས་དོ་བཟུམ་སྦེ་ཨམ་སྲུ་འདི་ཚུ་གིས་འབད་མི་ཚུགས་ཟེར་བཅའ་མི་ཚུགས་ཟེར་ཕྱི་ཁ་གི་ལཱ་འདི་ཚུ་ཕོ་རྒྱས་ཀྱིས་འབད་དགོ་ཟེར་ནང་ན་ཁྱིམ་ནང་ན་མཉམ་སྦེ་སྡོད་ནི་འདི་ཨམ་སྲུ་འདི་ཚུ་གིས་འབད་དགོ་ཟེར་མི་འདི་ཏེ་དང་ཕུ་གི་ལོ་རྒྱུས་ཨིན་པས་ཟེར་མི་འདི་ཐད་རི་བ་རི་བདེན་པས་ཟེར་མནོ་བཏངམ་མས་ལགས། ཏེ་དང་ཕུ་འབད་བ་ཅིན་ཕྱི་ཁ་གི་ལཱ་ཟེར་བ་ཅིན་སྟ་རི་ཏོག་ཙེ་བཀོ་ནི་སྨོ་ལགས། ཤིང་འཐེན་ནི་ཤིང་བཞོ་ནི་འདི་ཚུ་ཨིན་པས་ལགས། ཏེ་ནང་ན་གི་ལཱ་འབད་བ་ཅིན་བཞེས་སྒོ་རེ་སྒྲིག་ཨ་ལོ་ལས་ཨ་ལོ་རང་གི་ཨ་ལོ་འདི་ཚུ་ཏེ་ལེགས་ཤོམ་སྦེ་གསོ་སྐྱོང་འཐབ་སྟེ་གི་སྦེ་སྡོད་ནི་ཅིག་ཨིན་པས་ཟེར། ད་ད་རེས་ཀྱི་གནས་སྟངས་གུ་ལྷོད་པའི་སྒང་ལས་ཕྱི་ཁ་སྟ་རི་ཏོག་ཙེ་བརྡུང་དགོཔ་འདི་མིན་ནུག་སྨོ་ལགས། ལྷ་མོ་དགོཔ་འདི་མིན་ནུག། ད་ཨ་ནི་སྦེ་འབདཝ་ད་ག་ར་རིག་པ་གུ་བཀལ་འབད་དགོཔ་ཅིག་སྦེ་འབདཝ་ད་ཨམ་སྲུ་གིས་འབད་ཚུགས་པས་ཟེར། ཕོ་སྐྱེས་བཟུམ་སྦེ་ར་འབད་ཚུགས་པས་ཟེར། ཏེ་ནཱ་གིས་གསུངས་མི་འདི་ག་ར་གི་ཐུགས་ཁར་བསྣམ་བསྣམ་འོང་མནོ་བའི་རེ་བ་ཡོད་ཟེར། ད་འདི་དང་གཅིག་ཁར་ལུ་ནཱ་གིས་ཁས་བླངས་གསལ་བསྒྲགས་གནང་བའི་གི་སྐབས་ལུ་ང་བཅས་ར་ཐིམ་ཕུག་ཁྲོམ་སྡེ་འདི་ཡར་རྒྱས་གཏང་ནི་གི་དོན་ལས་མི་སེར་གྱི་སྐྱིད་སྡུག་འདི་སེལ་ནི་གི་དོན་ལས་ནཱ་གིས་ཁས་བླངས་གསལ་བསྒྲགས་ལེ་ཤ་ར་འབད་ཡོད་པ་ལགས། ད་ཨ་ནི་ཁས་བླངས་གསལ་བསྒྲགས་འདི་ང་བཅས་ར་མི་སེར་ག་ར་ལུ་ཁག་ཆེ་ཟེར། འདི་དེ་སྦེ་སྟོང་པ་སྦེ་བཞགཔ་ད་མི་བཏུབ་ཟེར། ད་ཨ་ནི་འབདཝ་ད་ད་ལྟོ་ཁྲོམ་དཔོན་སྦེ་བཙག་འཐུ་གྲུབ་མི་འདི་ཚུ་གིས་ནཱ་གི་ཁས་བླངས་གསལ་བསྒྲགས་ནང་ཚུད་མི་ཚུད་དེ་ཡོད་མི་འདི་ཚུ་མི་སེར་ལུ་ཕན་ནི་གི་དོན་ལས་འདིའི་འཕྲོ་ལས་ར་འབད་དགོཔ་ཅིག་འདུག་ག། ནཱ་གི་ཁས་བླངས་གསལ་བསྒྲགས་ནང་ཚུད་མི་འདི་ད་ལྟོ་ཁྲོམ་དཔོན་གྱིས་མཛད་དགོཔ་ཅིག་འདུག་ག། འཕྲོ་མཐུད་དེ་གི་སྦེ་མཛད་དགོཔ་ཅིག་འདུག་ག་ཟེར་མི་ཅིག། མཛད་པ་ཅིན་ག་དེ་མཛད་དགོ་པས་ཟེར་མི་ཅིག་ལགས། ལགས། ཏེ་ང་ར་གི་ཁས་བླངས་གསལ་བསྒྲགས་ནང་ལུ་འདི་ང་ར་གི་གཙོ་བོ་འདི་ཆུ་ལུ་བརྟེན་ལགས། ཆུ་དང་དེ་ལས་ལམ་འགྱོ་ད་ལུ་ཏེ་ང་ར་འདི་ང་ར་ཡང་ལམ་འགྱོ་སྟེ་འགྱོ་མི་འབད་ནི་འདི་ག་རི་གནམ་མེད་ས་མེད་བཏང་མི་ཅིག་མེན་ལགས་ང་ཡང། ཏེ་ཨ་ནི་འབདཝ་ད་ང་ར་གིས་མཐོང་སྦེ་འབདཝ་ད་ལུ་ཏེ་དྲོ་པ་ཡང་རུང་སློབ་ཕྲུག་འདི་ཚུ་སློབ་གྲྭ་ནང་འགྱོ་འབདཝ་ད་ཡང་ཨའི་ཕམ་མེན་སྨོ་ཟེར་མི་ཅིག་ག་རི་དང་ཨ་ལུ་འདི་ཚུ་འདྲན་འདྲ་སྦེ་གྱ་ནོམ་གྱི་ཐོག་ལས་མི་ཚེ་འབད་རུང་གང་ག་གང་གི་འབད་རུང་འདྲ་ང་བཅས་ར་ཕམ་བཟུམ་འབད་རུང་འདྲ། ཏེ་ཁོང་འདི་ཚུ་ཡང་ག་རི་ག་རི་ལམ་དང་ག་རི་དང་གཅིག་ཁར་སྦེ་རྒྱུག་སྟེ་སྦེ་འབད་ཞིནམ་འགྱོ་དགོ་པས། ཏེ་དེ་འབད་ནི་འདི་གིས་ཏེ་རྐང་ལམ་འདི་གནམ་མེད་ས་མེད་ཁག་ཆེ་ཟེར་འདི་ར་ཞུ་ཡི་ལགས། ད་ད་རེས་ཀྱི་རུང་བཙག་འཐུ་གྲུབ་འགྱོ་མི་ཏེ་ཨོ་རྒྱན་རྡོ་རྗེ་ཁོ་ར་ལུ་ཡང་ཏེ་ད་རེས་རུང་མཛད་མཛད་ས་འདུག་ཟེར་ཨིན་པས། མི་ཚུ་གིས་ད་གདམ་ཁ་རྐྱབ་ད་ལུ་རུང་ཁོ་གིས་འབད་མི་ནང་ལུ་ཆ་བཞག་སྟེ་མེད་པ་སྨོ་ལགས། ཏེ་ཨ་ནི་འདི་ང་བཅས་ར་ག་ར་གིས་ཤེས་དགོ་པས་པ་ལགས། ཏེ་རུང་འཕྲོ་མཐུད་དེ་འབད་དོ་འོང་ཟེར་ཨ་ནི་སྦེ་རེ་བ་ཨིན་ལགས། རེ་བ་དང་སྨོན་ལམ་ཨིན། ཏེ་ང་གིས་ཞུ་མི་འདི་ཚུ་ཡང་ཁས་བླངས་གསལ་བསྒྲགས་ནང་ཡོད་མི་འདི་ཚུ་ཡང་ཏེ་ནཱ་དྲག་ཤོས་ཀྱི་ད་གཟིགས་དོ་འོང་ཟེར་མནོ་བའི་གི་མ་པ་འདི་རུང་ཁས་བླངས་གསལ་བསྒྲགས་ནང་གི་ཁོ་ར་གི་ནང་ལུ་ཡང་ཡོད་ཡོད་ནི་འདི་ང་བཅས་ར་གཅིག་ཁར་འབད་ནི་འདི་སྨོ་ལགས། ཏེ་ཨ་ནི་འབདཝ་ད་འདི་གིས་མ་ཚད་ད་ང་གིས་ད་ག་དེམ་ཅིག་སྦེ་ད་རི་ཀུ་ཨེསཊ་བཟུམ་ཅིག་ཟེར་སྨོ་ལགས། ད་ནཱ་ཨོ་རྒྱན་རྡོ་རྗེ་ལུ་ཞུ་བ་ཅིན་ཏེ་ཁོ་ཁྲོམ་དཔོན་སྦེ་ད་ཚར་གཉིས་ནཱ་བཅའ་མར་གཏོགསཔ་མས་སྨོ་ལགས། བཅའ་མར་གཏོགས་ཏེ་དེ་ནང་རུང་མི་སེར་གྱིས་བློ་གཏད་དེ་སྦེ་འབད་ཞིནམ་ལས་བཙག་འཐུ་ཡང་གྲུབ་སྦེ་འབད་ནི་འདི་གིས་བཀྲ་ཤིས་བདེ་ལེགས་ཡོདཔ་མ་ཚད་ཀྱི་ཏེ་ག་དེ་རི་ཀུ་ཨེསཊ་ཅིག་འབད་རུང་ར་ད་མི་ཚུ་གཅིག་ཁར་འདི་ཚར་གཅིག་སྨོ་ལགས་ཆད་པ་བྱོན་ཟེར་ལགས། ད་ང་བཅས་ར་སྦེ་ག་ཏེ་ད་གོ་མི་ང་བཅས་ར་མངའ་བདག་རྒྱལ་འབད་རུང་ར་ཏོག་ཁ་ཅིག་འབད་རུང་གནང་རུང་མངའ་བདག་རྒྱལ་ཁབ་ཀྱི་མི་སེར་གཅིག་ཁར་མཇལ་ནི་གི་ཏེ་ལམ་ལུགས་སྲོལ་ཨིན་གང་ལས་ར་དང་ཕུ་ལས་ར་འཇའ་ཆི་ཆི་སྦེ་ཅིག་ཡོདཔ་སྨོ་ལགས། ཏེ་ག་ཏེ་ད་ཐག་རིང་ས་ད་མ་དགོ་པས། ད་མི་སེར་ཚུ་གིས་ཏེ་སེམས་གསོ་ནི་ཅིག་མེད་པ་ལགས། ཏེ་ནཱ་ག་དེམ་ཅིག་ལཱ་ལེགས་ཤོམ་མཛད་རུང་ཏེ་ཕྱི་ལོགས་མི་འདི་སེམས་ཅིག་ཨ་ཙི་མ་དགའ་བ་ཅིན་ཏེ་ཨ་ནི་གིས་མི་འདི་ཚུ་ལུ་ད་ད་རེས་ང་མི་འདི་ཚུ་གཅིག་འབྲེལ་བ་འཐབ་སྡོདཔ་ད་ལུ་ཏེ་ལོ་རྒྱུས་མང་ཤོས་ཅིག་ར་ཨ་ནི་གུ་ཐོན། ད་ཨ་ནི་འབད་ནི་འདི་གིས་ད་དྲག་ཤོས་ལུ་རི་ཀུ་ཨེསཊ་ཅིག་བཟུམ་སྦེ་ཏེ་ཕར་བྱོན་གནང་སྨོ། རང་རང་སོའི་འདེམས་ཁོངས་ནང་ལུ་མི་འདི་ཚུ་མཉམ་ཕྱད་པ་ཅིན་ཏེ་ཁོང་གིས་མ་པ་སྐྱིད་སྡུག་མ་གཟིགསཔ་འདི་མི་འོང་། ཏེ་རུང་ལོ་ལྔ་གི་འཆར་གཞི་བཏོན་ཏེ་སྦེ་འབད་ཞིནམ་དེ་ལས་མཇུག་འདི་མ་གཏོགས་ཏེ་ང་བཅས་ཁྲོམ་དཔོན་བཙག་འཐུ་གྲུབ་སྟེ་འོང་རུང་ར་ ང་བཅས་ཀྱིས་སླབ་པ་འདི་འདི་མེད་ཟེར་ཞུ་ནི་ཨིན། ཏེ་དེ་སྦེ་ཨིན་རུང་ར་ད་མི་ཚུ་ཅིག་ཁ་ཅིག་སླབ་སེམས་ཅིག་གསོ་བར་འགྱོ། ཏེ་ཉེ་རིང་ཆ་རོགས་ཆུ་རོགས་མེད་པར་འབད་འབད་ཞིནམ་ད་ག་ཨིན་རུང་སྨོ་ར་འདྲན་འདྲ་སྦེ་འབད་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཅིག་འགྱོ་ནི་མས་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ་ལགས། ཏེ་ང་བཅས་ར་ག་ཏེ་ར་མཛད་དེ་འབད་ཟེར་ཅི་རུང་ཕྱག་ལཱ་ག་ཅི་ར་གནང་སྟེ་འབད་ཟེར་ཅི་རུང་ཆ་རོགས་ཆུ་རོགས་མེད་པར་དྭངས་གསལ་གྱི་ཐོག་ལས་སྦེ་ཏེ་མཛད་གནང་ཟེར་བའི་གི་ཞུ་བ་ཨིན་པས་ལགས། ད་འདི་དང་གཅིག་ཁར་འཕྲོ་མཐུད་དེ་གི་སྦེ་ཨ་ནི་ཅིག་ལགས། ད་ང་བཅས་ར་ནཱ་བཙག་འཐུ་ནང་ལུ་གྲལ་ཁར་གཏོགས་ནཱ་གི་མི་སེར་འདི་ཚུ་གཅིག་ཁར་ཡང་ག་དེམ་ཅིག་འབྲེལ་བ་འཐབ་འཐབ་འོང་། ཁྲོམ་སྡེ་དང་འབྲེལ་བའི་གི་ཞིབ་འཚོལ་ལས་ག་དེམ་ཅིག་གནང་གནངམ་སྨོ་ལགས། ད་ཨ་ནི་འབདཝ་ད་ནཱ་ཡང་ཉམས་མྱོང་ཡོད་པའི་གི་མི་ངོམ་ཅིག་སྦེ་ར་ང་བཅས་ཀྱིས་དེ་སྦེ་ཆ་བཞག་དོ་ཟེར། ད་ཨ་ནི་འབདཝ་ད་ག་དེམ་ཅིག་སྦེ་ད་ལྟོ་བཙག་འཐུ་གྲུབ་མི་གི་ཁྲོམ་དཔོན་གྱི་ཁ་ཐུག་ལས་འབད་རུང་ཡང་འདྲ་ཁྲོམ་སྡེ་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཡང་འདྲ་ནཱ་ལས་ལམ་སྟོན་གྱི་རྒྱབ་སྐྱོར་རེ་དགོ་དེ་འབད་ཟེར་ཅི་རུང་ཞིབ་འཚོལ་གྱི་རྒྱབ་སྐྱོར་རྒྱབ་སྐྱོར་ག་ཅི་གི་ཐད་ཁར་དགོ་དེ་འབད་ཟེར་ཅི་རུང་ཏེ་ནཱ་ལས་རྒྱབ་སྐྱོར་ཅིག་འཚོལ་དོ་ཅིག་འབད་བ་ཅིན་ནཱ་གི་ཁ་ཐུག་ལས་འཕྲོ་མཐུད་དེ་ར་རྒྱབ་སྐྱོར་གནང་འོང་ག་ཟེར་མི་ཅིག་ལགས། ད་དེ་འདི་ཐད་རི་བ་རི་ཨིན་ལགས། ད་བཙག་འཐུ་མ་གྲུབ་ཙམ་ཅིག་གིས་ཏེ་གཞུང་ལུ་ཕྱག་ཞུ་ནི་གི་མེད་པས་ཟེར་མི་ཅིག་རྒྱབ་སྐྱོར་རྐྱབ་ནི་གི་ནི་ཏེ་མི་ཚེ་དང་ཕམ་སྤུན་ཆ་བཟུམ་མེན་མི་ཚེ་མེན། ང་བཅས་ར་ནཱ་གཅིག་ཁར་སྡོད་མི་སྨོ། ལགས། ད་ལྟོ་ཚང་བཟུམ་ཅིག་ཨིན་པས། ཏེ་འདི་ཚུ་ལུ་ཕན་ཐོགས་ཅིག་ཡོད་པ་ཅིན་ཏེ་ང་ར་གིས་ཁས་བླངས་གསལ་བསྒྲགས་དང་འབད་འབད་ཞིནམ་ཡོད་མི་དང་འཁྲིལ་ཏེ་ད་ཁྱོད་ཀྱིས་འབད་འབད་ཞིནམ་ང་བཅས་ལུ་ཨ་ཙི་ཙི་ཆ་རོགས་འབད་གནང་ཟེར་ཡོད་པ་ཅིན་ཐད་རི་བ་རི་འཐོན་དགོ་ལགས། ཏེ་ད་བཙག་འཐུ་གྲུབ་འབད་འབད་ཞིནམ་ཁྲོམ་དཔོན་ཅིག་འབད་འབད་ཞིནམ་ང་འབད་ནི་ཟེར་མེན་པ་ལགས། འདི་ང་རྐྱངམ་ཅིག་མེན། ང་བཅས་ར་མི་ག་ར་འབད་རུང་ལགས། ཡིག་ཚང་ནང་འབད་རུང་འདྲ་ནཱ་རྒྱང་བསྒྲགས་ལས་ཁུངས་ནང་ལུ་ཕྱག་ལཱ་གནང་མི་འབད་རུང་འདྲ་ང་བཅས་མི་སེར་ནང་ཡོད་མི་ཐིམ་ཕུག་ག་ར་འདི་ཀོ་མིའུ་ནི་ཊི་བའི་ཊ་ལི་ཊི་ཟེར་ང་བཅས་གཅིག་ཁར་སྦེ་ལགཔ་མཐུན་ཁ་འཆམ་སྦེ་ར་ལཱ་འབད་དགོ་ལགས། ཏེ་ང་རའི་ཧོངས་ལས་འབད་བ་ཅིན་འདི་ལུ་ང་རྒྱབ་སྐྱོར་མ་པ་ར་མི་རྐྱབ་ཟེར་ཞུ་ནི། ད་ང་ར་ལུ་ག་དེམ་ཅིག་འབད་འབད་ཞིནམ་ང་ར་ལུ་ང་གིས་ང་ལུ་ཤུགས་ཟེར་མ་སོང་རུང་ར་ཏེ་ང་ར་གིས་ད་ཤེས་ས་མཐོང་ས་ཅིག་འདི་ཨ་ནི་སྦེ་ཅིག་མི་དྲག་ག་ཟེར་ནི་འདི་དགྲ་འདི་སྐྱེ་ནི་ཟེར་མནོ་བསམ་བཏང་དོ་ཟེར་ཞུ་ནི་ཨིན་ལགས། ཏེ་དེ་འདི་ང་རྐྱངམ་ཅིག་མེན། ག་ར་གིས་ཐུགས་བསམ་དེ་སྦེ་ར་བཞེས་དོ་འོང་། དེ་ནང་ཏེ་ཅིག་ལས་ར་ད་ང་བཅས་ཚུ་གཅིག་ཁར་ནཱ་ཏེ་འོང་ནི་གི་དུས་ཚོད་རན་ཆི་ལགས། ད་ཕར་ཆུ་མ་བཏུབ་པ་ཅིན་ཡང་ཨ་ནཱ་ལུ་མ་བཏུབ་པས་མེན་སྨོ་ཟེར་སླབ་འབད་ཞིནམ་ཁ་ཅིག་ལུ་ག་ཡི་གཅིག་ཁར་སྦུག་ན་འཛོམས་སྨོ། མི་བློ་འདི་སྦུག་ན་འཛོམས་འབད་འབད་ཞིནམ་སླབ་ནི་གི་དུས་ཚོད་རན་ཆི་ནུག། ཏེ་ང་རའི་ཧོངས་ལས་འདི་ང་ར་གིས་ཤེས་མི་ཅིག་དང་ཉམས་མྱོང་ཅིག་ཡོད་མི་འདི་ཏེ་ག་ཅི་ནང་ར་འབད་རུང་ར་ཏེ་ང་ཐད་རི་བ་རི་འབད་འབད་ཞིནམ་ཕྱག་ཞུ་ནི་གི་གདོང་ཁར་འཐོན་ཏེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ཏེ་དྲི་བ་འདི་ཞུ་དགོ་མི་འདི་གཙོ་བོ་ར་ང་བཅས་ར་རྒྱལ་ཁབ་སོ་སོ་ནང་ལས་ཕར་འབད་བ་ཅིན་ཨ་ནི་བཟུམ་སྦེ་ཏེ་ཚོགས་རྒྱན་གྱི་སྐབས་ལུ་ཏེ་གཅིག་གིས་གཅིག་ལུ་ཧིང་འགྲམ་བཟུང་སྟེ་གི་སྦེ་ཏེ་ལ་ལུ་གིས་ལེགས་ཤོམ་འབད་དེ་འབད་ཟེར་ཅི་རུང་འདི་དམའ་ཕབ་རྐྱབ་ནི་གི་རྩིས། ལེགས་ཤོམ་ཅིག་འབད་དེ་འབད་ཟེར་ཅི་རུང་འདི་རྐང་པ་འཐེན་ནི་གི་རྩིས། ཆ་རོགས་འབད་ནི་འདི་ཕར་བཞག་ལགས། ཨ་ནི་བཟུམ་ལས་བརྟེན་ཏེ་གི་སྦེ་ང་བཅས་ར་སྲིད་ནང་འབད་རུང་ཡང་འདྲ་བཙག་འཐུ་ནང་འབད་དེ་འབད་ཟེར་ཅི་རུང་སྟབས་མ་བདེཝ་སྦོམ་ཐོན་དེས་ཟེར། ཨིན་རུང་ཏེ་ནཱ་གིས་གསུང་དོ་བཟུམ་སྦེ་ང་བཅས་ར་རྒྱལ་ཁབ་ཅིག་ནང་ལུ་མི་དབང་མངའ་བདག་རིན་ཆེན་གཅིག་གི་མངའ་འོག་ལུ་ག་ར་ཕམ་གཅིག་གི་སྤུན་ཆ་བཟུམ་སྦེ་བྱམས་གཅིག་གི་བྱིས་ཆ་བཟུམ་སྦེ་ཏེ་གཅིག་ཁར་སྦེ་ཚུགས་ཚུགསཔ་ཅིག་བཅའ་ཚུགས་ཚུགསཔ་ཅིག་ཏེ་ནཱ་གིས་འབད་རུང་ཕྱག་ཞུ་ནི་ཟེར་མི་འདི་གོཝ་ད་ཏེ་ང་བཅས་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་མ་འདྲཝ་ཅིག་ར་ཨིན་པས་ཟེར་བའི་གི་ཚོར་སྣང་འདི་ཏེ་འདི་ནང་ལས་བྱུང་མི་ཨིན། དེ་སྦེ་ར་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ད་འདི་དང་གཅིག་ཁར་འཕྲོ་མཐུད་དེ་གི་སྦེ་ཨ་ནི་ཅིག་ལགས། ད་ང་བཅས་ར་བཙག་འཐུ་རྐྱངམ་ཅིག་མེན་པར་འབད་ཞིན་ན་ཕྱག་ལཱ་ག་ཅི་ར་གནང་སྟེ་འབད་ཟེར་ཅི་རུང་ཕྱག་ལཱ་འདི་གནང་ཞུ་ཚར་བའི་གི་ཤུལ་ལུ་རང་ལུ་ཡོན་ཏན་ཅིག་ཐོབ་པས་པ་ལགས། ད་ནཱ་གི་བཙག་འཐུ་གི་རིམ་པ་ནང་ལུ་གྲལ་ཁར་གཏོགས་འབདཝ་ད་ལུ་ཧེ་མ་མ་ཐོབ་པའི་གི་ཉམས་མྱོང་དང་ཧེ་མ་མ་ཐོབ་པའི་གི་ཡོན་ཏན་ང་བཅས་ར་བཙག་འཐུ་ནང་གྲལ་ཁར་གཏོགས་ནི་གི་མནོ་བསམ་ཡོད་མི་འདི་ཚུ་གིས་མཁྱེན་དགོཔ་ཁག་ཆེ་ཟེར། ད་ཨ་ནི་འབདཝ་ད་ནཱ་གི་བཙག་འཐུ་གི་ལས་རིམ་ནང་ལུ་གྲལ་ཁར་ཅིག་གཏོགས་འབདཝ་ད་ཡོན་ཏན་གསརཔ་ག་ཅི་ཐོབ་ཅི་ཟེར། ཏེ་ང་བཅས་ར་ན་གཞོན་འདི་ཚུ་འབད་དེ་འབད་ཟེར་ཅི་རུང་ཡང་འདྲ་ཏེ་མ་བཙག་འཐུ་གི་རིམ་པ་ནང་ལུ་གྲལ་ཁར་གཏོགས་ནི་གི་ཐུགས་བཞེད་གནང་བཞུགས་མི་འདི་ཚུ་གིས་མཁྱེན་དགོཔ་ཅིག་ག་ཅི་འདུག་ཟེར་མི་ཅིག་ལགས། ལགས། ད་ཨ་ནི་བཟུམ་གྱི་གོ་སྐབས་ཐོབ་ད་ལུ་ཏེ་རྒྱབ་སྐྱོར་རྐྱབ་ནི་འདི་མ་པ་ར་མི་འོང་། ག་ར་འབད་རུང་བྱོན་གནང་དགོ་ཟེར་ཞུ་ནི་ཨིན་ལགས། ཏེ་འབད་མ་ཚུགས་པའི་གི་ལཱ་འདི་མེན་མས། ཏེ་ང་བཅས་ར་ད་རེས་མ་པ་དུས་ཡུན་ཆུང་ཀུ་ཅིག་འབད་རུང་ར་ང་གིས་འདི་དུས་ཡུན་ཆུང་ཀུ་ཨིན་མས་ཟེར་ཡང་མནོ་མ་བཏང་། ང་ལོ་གཅིག་དང་ཕྱེད་འདི་ད་ཨ་ནཱ་ལུ་ང་བཅའ་མར་གཏོགས་ནི་ཟེར་ང་གྲ་སྒྲིག་འབད་དེ་སྡོད་ཡི་པ་ལགས། ད་ཡིག་ཆ་ལས་འབད་རུང་ང་ཟླཝ་དྲུག་གི་ཧེ་མ་ལས་ང་བཏོན་འབད་འབད་ཞིན་ན་ཏེ་སྡོད་ཡི་ཟེར་ཞུ་ནི། དེ་མ་ཚད་ད་ད་རེས་ནངས་པ་མི་འདི་ད་རྒྱུ་སོ་ཤལ་མི་ཌི་ཡ་ཟེར་ན་ལུ་ཏེ་ཊིག་ཊོག་ཅིག་ནང་ཏེ་ནམ་ཡང་མ་འཐོན་རུང་ང་ཊིག་ཊོག་ཅིག་ཡང་འཐོན་འབད་འབད་ཞིན་ན་ཟླཝ་དྲུག་གི་ཧེ་མ་ལས་ཊིག་ཊོག་ཅིག་ཡང་བཟོ་སྦེ་ཏེ་གྲ་སྒྲིག་འབད་བཞག་ཡི་ཟེར་ཞུ་ནི་ཨིན་ལགས། ཏེ་ཊིག་ཊོག་འདི་ཏེ་མི་འདི་ཚུ་མ་པ་ལའིབ་འགྱོ་ནི་འདི་ལུ་མི་1000ལྷགཔ་ཅིག་དགོ་ཟེར་སླབ་སྦེ་དེ་ལས་མི་ལྟ་མི་ག་དེ་སྦེ་འདུག་ག་འབདཝ་ད་ལུ་ཏེ་མི་ལྟ་མི་ཡང་ལེ་ཤ་འདུག། དགོད་བྲ་རེ་འགྱོ་སྦེ་འབད་ཞིན་ན་ཏེ་གལ་སྲིད་ག་དེམ་ཅིག་ནང་ལུ་བཙག་འཐུ་ནང་ལུ་ང་ཨ་ནི་འདི་གཡོག་བཀོལ་ཚུགས་པ་ཅིན་ཟེར་ང་གྲ་སྒྲིག་འབད་སྡོད་ཡི་ཟེར་ཞུ་ནི་ཨིན་ལགས། ཏེ་པི་རི་པེར་ནེསི་གྲ་སྒྲིག་འདི་ག་ཅི་འབད་རུང་འབད་དགོ་པས་པ་ལགས། རང་གི་ཊའིམ་འདི་ཨིན་ཝེསཊ་འབད་ར་འབད་དགོ་པས་ལགས། ད་ང་ར་གིས་འབད་རུང་ཡང་ཏེ་ང་ར་གི་དུས་ཡུན་འདི་འཕྲོ་བརླག་མ་འགྱོ་ཟེར་ཞུ་ནི། ཉམས་མྱོང་ལས་ཐོག་ལས་འབད་རུང་ཡོན་ཏན་ལས་འབད་རུང་གནམ་མེད་ས་མེད་ཐོབ་ཅི། ཏེ་ཡོན་ཏན་ཟེར་རུང་ཏེ་ངོ་མ་འདི་ཅིག་འདི་ཨ་ནི་མས་པ་ལགས། ད་ད་རེས་ད་རྒྱུ་ནང་ལས་ཕར་མི་འདི་ཚུ་གིས་སླབ་སྟེ་ད་ཨ་ནི་འདི་འབད་དེ་བཙག་འཐུ་འབད་ཁུངས་མིན་ནུག་ལོ། ད་ དེ་ལས་ཕུ་ཡར་མས་ལགས། དུམ་ཡང་ལེ་ཤ་གསུང་མི་འདི་ཡང་འདུག། མ་པ་ག་ར་མ་པ་རང་རང་སོ་ཕ་རསི་ཊེ་ཤཱནསི་གིས་འབད་འབད་ཞིནམ་ལས་ཡར་ཚུད་ཚུད་འོང་། དེ་འབད་རུང་ང་ར་བཅའ་མར་གཏོགས་སྦེ་བལྟཝ་ད་ལུ་རུང་མི་ཚུ་ང་བཅས་ར་ཐིམ་ཕུག་གི་མི་ངོམ་ནཱ་བཞུགས་མི་འདི་ཚུ་མ་ཚད་མི་ག་ར་ཤ་ཚ་ཡི་ལགས། ང་བཅས་ར་གི་ཁྲོམ་ལུ། ཏེ་ཤ་ཚ་སྟེ་འདུག། ཏེ་ང་བཙག་འཐུ་འཐོན་དོ་མས་ཟེར་ཊེ་ལི་ཕོན་ནང་འབད་རུང་ཁོང་གིས་ངེ་གི་ཁས་བླངས་གསལ་བརྡ་བཏང་ད་ལྟ་གེ་ཚར་གཅིག་དེ་ལས་རྐྱངམ་ཅིག་ང་བཅས་འཐོན་འོང་། ཏེ་ཨ་ནི་འབདཝ་ད་ལུ་འདི་མི་འདི་ཚུ་ཚ་གྱང་ལང་སྟེ་འདུག་ཟེར་ཞུ་ནི་ཨིན་ལགས། ད་ག་གིས་ལོག་སྟེ་ནཱ་ལུ་བཅའ་མར་གཏོགས་ནི་ཨིན་ན་བཅའ་མར་གཏོགསཔ་ད་ལུ་ཕར་ཕྱི་ལོགས་མི་མི་འདི་གིས་འབད་ཚུགསཔ་ཨིན་ན་མི་ཚུགསཔ་ཨིན་ན་ཟེར། ཏེ་ང་བཅས་ར་མི་འདི་ཚུ་གིས་ག་ར་གིས་མཁྱེན་པས། ཏེ་ག་ར་གིས་རུང་ང་ལུ་ཨ་ནི་སྦེ་གསུངས་ཏེ་འོང་ཡི་ཟེར་ཞུ་ནི། ཏེ་གཅིག་འདི་རྒྱང་བསྒྲགས་ལས་འཛིན་གྱིས་ཁ་ཙ་ཁ་ཉིནམ་ང་བཅས་ལའིབ་ཌི་བེཊ་འདི་བལྟ་མ་ཚུགས་ཏེ་འབད་རུང་འཕྲོ་མཐུད་དེ་པོ་རོ་གརམ་གནང་མི་འདི་ལུ་གཟིགས་མི་འདི་ཚུ་གིས་ཏེ་ང་ལུ་གསུངས་དེས་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱིས་འདི་རྫོང་ཁ་ར་མི་ཤེས་ཟེར་ནམ་ཅིག་གོ་ཡི། ཏེ་ཨ་ནི་འབདཝ་ད་ལུ་ད་རེས་རྒྱང་བསྒྲགས་ལས་འཛིན་ནང་ལུ་བལྟཝ་ད་ལུ་འདི་ཁྱོད་ལྕོགས་གྲུབ་འདུག། བསམ་ཤེས་རིན་ཁྱོད་ལྕོགས་གྲུབ་འདུག་སྨ་རེ། ཏེ་ཞུ་ཚུགས་པས། ཏེ་མི་འདི་ཚུ་ལུ་ཕྱག་ཞུ་ནི་ཟེར་མི་འདི་གིས་ཏེ་ཁྱོད་ར་ཡང་ཐད་རི་བ་རི་སྦེ་མཐོངམ་ཨིན་པས་ཟེར་ཨ་ནི་སྦེ་གསུངས་འོངམ་ད་ལུ་འདི་ང་བཅས་ནཱ་གི་མི་ཐིམ་ཕུག་གི་མི་འདི་ཚུ་འདི་མ་པ་ག་ར་ཚ་གྱང་འདི་ལང་སྟེ་འདུག་པ་ལགས། ཏེ་ཨ་ནི་འབད་ནི་བརྡ་བརྒྱུད་ནང་ལུ་ག་ཅི་སླབ་རུང་ར་འབད་རུང་ར་ཏེ་ང་ར་གི་ཡོན་ཏན་བཟུམ་ཅིག་འབད་རུང་འདྲ་སྨོ་ལགས། ཉམས་མྱོང་གི་ཐོག་ལས་འབད་ཞིནམ་ལས་ཨ་ནི་སྦེ་ད་འདི་བཙག་འཐུ་གི་ཉམས་མྱོང་འདི་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ག་ར་ཚ་གྱང་འབག་སྟེ་འདུག་ཟེར་ཞུ་ནི་ཨིན་ལགས། ཏེ་རུང་ཐད་རི་བ་རི་ག་གོ་ནི་ད་རེས་མི་ཚུ་གིས་རུང་བཙག་འཐུ་ནང་ལུ་འཛོམས་ག་ལུ་ཚོགས་རྒྱན་བཙུགས་པར་བྱོན་འབདཝ་ད་ལུ་ཏེ་རུང་བཙག་འཐུ་འདི་གྲུབ་འབདཝ་ད་ལུ་ཏེ་ང་ར་གི་ནང་ལུ་ཡང་རྒྱབ་སྐྱོར་ཏེ་ལེགས་ཤོམ་སྦེ་གནང་ནི་འདི་གིས་ཏེ་ང་གིས་འབད་བ་ཅིན་མི་ངོམ་འགོ་དང་པ་འཐོནམ་མེན་ན་ཏེ་ཧེ་མ་ལས་ཉམས་མྱོང་ཡོད་མི་མེན་ན་གནམ་མེད་ས་མེད་ཅིག་མི་སྲིད་པས་ཟེར་ཞུ་ནི་ཨིན་ལགས། ཏེ་ཡོན་ཏན་ཟེར་རུང་ད་ཨ་ནི་ཨིན་པས་ཟེར་ཞུ་ནི། ཏེ་ཡོན་ཏན་ཟེརཝ་ད་ལུ་ད་ཨ་ནི་བཟུམ་ནང་ལུ་རྒྱབ་སྐྱོར་རྐྱབ་ནི་མེན་མས་ཟེར་མི་འདི་ཡོན་ཏན་སྦོམ་ཤོས་འདི་ར་འདི་ཨིན་མས་ཟེར་ཞུ་ནི་ཨིན་ལགས། ལགས་ལགས་བཀའ་དྲིན་ཆེ་ལགས། ད་ང་བཅས་ར་སྙན་སེང་ཞུ་མི་སྨོ་ལགས། ཏེ་དེ་མ་ཨ་ནི་བཟུམ་གྱི་ནང་ལུ་གྲལ་ཁར་གཏོགས་མི་འབད་རུང་འདྲ། དེ་བཟུམ་མའི་ང་བཅས་དམངས་གཙོ་གི་གཞུང་ནང་ལུ་འབད་སྒང་ལས་ག་ར་གིས་མཁྱེན་དགོཔ་ཁག་ཆེ་ཟེར་སྨོ་ལགས། གཙོ་བོ་ར་བཙག་འཐུ་ནང་ལུ་གྲལ་ཁར་གཏོགས་ནི་གི་གཅིག། དེ་བཟུམ་སྦེ་རང་དུས་ནམ་ར་འབད་རུང་གྲ་སྒྲིག་སྦེ་བཞུགས་ནི་དེ་གིས་གཉིས། ད་ཏེ་དུས་ནམ་ར་འབད་དེ་འབད་ཟེར་ཅི་རུང་རང་གི་ཉམས་མྱོང་གི་ཐོག་ལས་སྦེ་མི་སེར་གྱི་སྐྱིད་སྡུག་ག་ཅི་ཡོད་ག་ཏེ་དེ་ཚུ་ལེགས་ཤོམ་སྦེ་བློ་སླབ་སྟེ་གིས་སྦེ་གཟིགས་དགོཔ་ཁག་ཆེ་ཟེར་མི་དེ་ག་ར་གིས་ཐུགས་ཁར་བསྣམ་གནངམ་འོང་ནི་རེ་བ་ཡོད་ཟེར། ད་ང་བཅས་ཀྱི་ཁ་ཐུག་ལས་འདི་ནཱ་ག་ཅི་གི་ཐད་ལས་འབད་རུང་ཏེ་ལྕོགས་གྲུབ་ཡོདཔ་སྦེ་དེ་སྦེ་ར་གཟིགསཔ་མས་ཟེར་ཞུ་ནི་ཨིན་ལགས། དེ་ནང་ལས་གསལ་བཤད་ཅིག་གནང་དགོ་དེ་འབད་ཟེར་ཅི་རུང་འདྲ། དེ་བཟུམ་སྦེ་ཏེ་ཕྱི་ཁར་བྱོན་ཏེ་གིས་སྦེ་ཞུ་ཡོན་འདི་ཚུ་གཟིགས་ནུག་ལགས། ནཱ་ཡང་ཏེ་ང་བཅས་ཀྱི་ལས་སྡེ་ཁག་ལས་ཕར་ཕྱག་ཞུ་བའི་གི་ཏེ་མི་ངོམ་ལྕོགས་གྲུབ་ཡོད་མི་ཅིག་སྦེ་ར་ཆ་བཞག་པས་ལགས། ད་ཨ་ནི་འབདཝ་ད་ནཱ་ལས་ཕར་འབད་དེ་འབད་ཟེར་ཅི་རུང་ད་རུང་བཙག་འཐུ་གི་རིམ་པ་སོ་སོ་ལེ་ཤ་ར་ཡོད་སྨོ་ལགས། ང་བཅས་ར་རྒྱལ་ཡོངས་ཚོགས་སྡེ་ཨིན་པས། ཚོགས་འདུ་ཨིན་པས། དེ་བཟུམ་སྦེ་ང་བཅས་ར་ས་གནས་གཞུང་གི་བཙག་འཐུ་ཡང་ལེ་ཤ་ར་ཡོད། ད་ཁྲོམ་སྡེ་གི་རྐྱངམ་ཅིག་མེན་པར་འབད་ཞིན་ན་སོ་སོ་ནང་ཕར་ཡང་ནཱ་གི་གྲལ་ཁར་གཏོགས་འོང་ག་ཟེར་མི་ཅིག་ང་བཅས་ར་མི་སེར་ག་ར་གིས་ཐུགས་ལུ་ཚ་གྱང་བཞེས་ཏེ་སྦེ་བཞུགས་མི་ཡོད་དོ་ལགས། ཨ་ནི་ཅིག་ག་དེ་སྦེ་ཐུགས་བཞེད་གནང་དོ་གོ་ལགས། ལགས། ད་ལྟོ་འདི་ད་མང་ཤོས་ར་ང་ནཱ་ཁྲོམ་སྡེ་གི་ནང་ལུ་འདི་ནང་ལུ་ར་གནམ་མེད་ས་མེད་ཤུགས་བཏོན་ཡི་པ་ལགས། ལགས། ཏེ་ཨ་ནི་འབད་ནི་འདི་གིས་མནོ་བསམ་ཕར་སྦེ་བཏང་ནི་གི་གནམ་མེད་ས་མེད་ཅིག་ད་ལྟོ་དུས་ཚོད་ཅིག་ཡང་མ་ཐོབ་ཟེར་ཞུ་ནི་ཨིན་ལགས། ལགས། ཏེ་དེ་འབདཝ་ད་ལུ་ད་རེས་ནཱ་ལུ་ཅིག་འདི་ཞུ་དགོཔ་འདི་ཏེ་མི་འདི་ཚུ་གིས་ཐུགས་ཁར་བསྣམ་དོ། ད་ཨ་ནི་སྦེ་འབདཝ་ད་མོ་སེམས་ཤི་སྟེ་ངོ་ཚ་ཨ་ནི་སྦེ་འབད་ཞིན་ན་ད་བཅའ་མར་མི་གཏོགས་འོང་ཟེར་དེ་སྦེ་མི་མེན་ཟེར་ཞུ་ནི། ངོ་ཡང་མ་ཚ་གོ་ལགས། ང་ཏེ་སེམས་ཡང་ཤི་ཤིཝ་མེན་ལགས། ཏེ་ཨ་ནི་སྦེ་འབད་ནི་འདི་གིས་ད་རྒྱབ་སྐྱོར་གནང་ནུག་རུང་མི་འདི་ཚུ་ཏི་རུ་རུ་སྦེ་བྱོན་ནུག། ས་ཨ་ནི་གིས་ར་སེམས་དགའ་སྟེ་ལགས། ད་ཨིང་སྐད་ནང་འབད་བ་ཅིན་sky is the limit སྨོ་ལགས། གནམ་འདི་ག་གིས་ཡང་མ་མཐོང་པ་ལགས། ཏེ་ཨ་ནི་འབད་ནི་འདི་གིས་ཞུ་མི་ཤེས་ལགས། ཏེ་ང་ར་རྐྱངམ་ཅིག་མེན། གྲ་སྒྲིག་ག་ཅི་ག་ར་སྡོད་དགོ་ལགས། ད་མི་ཚེ་ལུ་ཕྱག་ཞུ་ནི་ཨིན་ཟེར་རང་སེམས་ཁ་ལུ་སེམས་ཀྱི་གཏིང་ལས་ར་ཏེ་འདི་ཐད་རི་བ་རི་ར་ཨིན་ཟེར་ཏེ་ཐུགས་བསམ་ལྡན་པའི་བཞེས་མི་ཡོད་པ་ཅིན་ཏེ་ང་བཅས་བཅའ་མར་གཏོགས་དགོ་ལགས། ང་རྐྱངམ་ཅིག་མེན། གཞན་ཚུ་ཡང་བྱོན་དགོ་ལགས། ཏེ་ཨ་ནི་ཅིག་ཞུ་ནི་ལགས། ཏེ་ང་ར་འདི་རྒྱབ་བཤུད་མི་རྐྱབ། ད་ང་ར་འབད་བ་ཅིན་གནམ་འདི་ག་གིས་ཡང་མ་མཐོང་སྨོ་ལགས། ད་ག་གོ་སྐབས་ཡོད་པ་ཅིན་འདི་ག་ཅི་ནང་ར་ང་ར་བཅའ་མར་གཏོགས་དགོ་ཟེར་མི་ཅིག་ཨིན་ལགས། ཏེ་ད་བཅའ་མར་གཏོགས་དགོ་ཟེར་ཏེ་རང་གིས་བལྟ་དགོ་ལགས། བལྟ་ཞིནམ་འབད་ནི་འདི་གནམ་མེད་ས་མེད་ཁག་ཆེ། ད་ཐད་རི་བ་རི་ག་དེ་བྱོན་རུང་ར་འབད་རུང་ད་འདི་ད་མི་འདི་ཚུ་འབད་བ་ཅིན་ཨིང་སྐད་ནང་འབད་བ་ཅིན་political parties མེན་པ་ལགས། འདི་ནང་རྐྱངམ་ཅིག་མེན་པར་ཏེ་གཞུང་གི་ལཱ་ག་ཅི་འབད་རུང་ར་འདྲ། སྒེར་གྱི་ལཱ་འབད་རུང་ར་འདྲ་སྨོ་ལགས། ཏེ་FDI ཀམ་པ་ནི་གི་ལཱ་ག་ཅི་འབད་རུང་ར་འདྲ། ཏེ་ག་ར་ནང་ལུ་ང་བཅས་ག་ར་གྲ་སྒྲིག་འབད་སྡོད་དགོཔ་འདི་ཁག་ཆེ་བས་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ང་ར་ཧོང་ཏོ་ལས་འདི་རྒྱབ་བཤུད་རྐྱབ་ནི་ཅིག་འདི་མི་ཐོབ་མས། ད་འདི་གིས་ང་ཉམས་མྱོང་ཅིག་ཐོབ་སྟེ་འབད་འབད་ཞིན་ན་ཡོན་ཏན་ལེ་ཤ་ཐོབ་སྟེ་སྦེ་འོངམ་མ་ཚད་ཅིག་འདི་ད་འདི་བ་ད་ནཱ་གནས་སྐབས་ཅིག་ཡང་མངམ་སྦེ་ཐོབ་པས་པ་ལགས། ད་མི་ཚུ་གཅིག་ཁར་འབདཝ་ད་ཡང་ཏེ་རུང་རྒྱབ་སྐྱོར་གནང་སྟེ་འདུག། ཏེ་དོ་རུང་ར་ཏེ་ག་དེམ་ཅིག་སྦེ་གལ་སྲིད་ག་དེམ་ཅིག་སྦེ་འོང་པ་ཅིན་མི་ཚུ་གིས་རྒྱབ་སྐྱོར་གནང་དོ་ཟེར་བའི་རེ་བ་རེ་ཅིག་ཨིན་ལགས། ད་ང་རྐྱངམ་ཅིག་མེན། ང་བཅས་ག་ར་འབད་རུང་ཨ་ནི་རེ་བ་འབད་དགོ་པས་སྨོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་ར་དུས་ཚོད་ཀྱི་ཁྱད་པར་ལུ་བལྟ་སྟེ་གིས་སྦེ་གཞན་ནཱ་ལུ་ཞུ་དགོ་མནོ་བའི་གི་དྲི་བ་ལེ་ཤ་ཡོད་ལགས། ཨིན་རུང་དྲི་བ་མཇུག་ཅིག་སྐར་མ་གཅིག་གི་གོ་སྐབས་ཕུལ་ཏེ་གིས་སྦེ་ལགས། ང་བཅས་ར་བཙག་འཐུ་འདི་ད་ལྟོ་གི་ཚུན་ལུ་ཏེ་ལེགས་ཤོམ་སྦེ་ར་འགྱོ་དོ་བ་ལགས། འགོ་འདྲེན་འཐབ་སྟེ་འབད་ཟེར་ཅི་རུང་ག་ཅི་གི་ཐད་ལས་འབད་རུང་ལེགས་ཤོམ་སྦེ། ད་ནཱ་ལས་ཕར་ཕར་ལེགས་ཤོམ་བཟོ་ནི་གི་མནོ་བསམ་བཏང་ནི་མ་གཏོགས་ད་ནཱ་ལས་མར་མེདཔ་བཏང་ནི་གི་མནོ་བསམ་འདི་ང་བཅས་ར་བཏང་ནི་མི་འོང་ཟེར། ད་ཨ་ནི་འབདཝ་ད་ནཱ་གི་བཙག་འཐུ་གི་རིམ་པ་ནང་ལུ་གྲལ་ཁར་གཏོགས་འབདཝ་ད་ནཱ་ལུ་ཉམས་མྱོང་ཡང་ཡོད་དོ། བཙག་འཐུ་འདི་ཧེང་སྐལ་ར་ལེགས་ཤོམ་བཟོ་ནི་གི་དོན་ལས་ཡང་ཅིན་འགྱུར་བཅོས་རྐྱབ་དགོཔ་རེ། ཡང་ཅིན་ཏེ་འདི་ནང་ལུ་ལམ་སྟོན་རེ་འབད་དགོཔ་རེ། ས་གོ་ཅིག་མཐོང་པས་ག་ལགས། ས་གོ་ཅིག་འདུག་ག་ལགས། འགྱུར་བཅོས་རེ་རྐྱབ་དགོཔ་ལགས། ནཱ་ལས་ཕར་ཧེང་སྐལ་ལེགས་ཤོམ་བཟོ་ནི་གི་དོན་ལས་སྐར་མ་གཅིག་གི་གོ་སྐབས་ཕུལ་གེ་ལགས། ལགས་སོ། ད་མ་པ་ང་ར་གི་པར་སོ་ནཱལ་ཨོ་པི་ནི་ཡཱན་ཨིན་ལགས། ཏེ་རུང་ང་བཅས་ར་ཕྱག་ལཱ་གནང་མི་ལེ་ཤ་འདུག་སྨོ་ལགས། འདི་ནང་ལུ་འགོ་དཔོན་འདི་ཚུ་མ་ག་ར་མཁས་མཆོག་ཙང་ཙ་འདུག། ད་ང་ར་གི་ཉམས་མྱོང་ལས་ཐོག་ལས་བལྟ་བ་ཅིན་ད་འཛོམས་འདུ་ཟེར་མི་འདི་ནང་ལུ་འདི་མི་འདི་ཚུ་གིས་གནམ་མེད་ས་མེད་བཅམ་པ་ཏོ་ཅིག་མ་པ་ར་མ་མཐོང་ཟེར་ཞུ་ནི་ཨིན་ལགས། ད་འཛོམས་འདུ་ཁག་བདུན་ནང་ལུ་ནཱ་མི་ལ་ལུ་ནང་ལུ་འདི་མང་མཐོ་ཤོས་ར་ཁལ་གཅིག་སྦེ་མཐོང་ཡི་ཟེར་ཞུ་ནི། ཏེ་མེད་མི་འདི་འདེམས་ངོ་གསུམ་ནང་ལུ་འདི་མི་ཕུད་རྡོག་ཅིག་ཡང་ཏེ་མ་བྱོན་ཟེར་ཞུ་ནི་ཨིན་ལགས། ད་འདི་ནང་ལུ་འབདཝ་ད་ལུ་ད་འཛོམས་འདུ་ནང་ལུ་གནམ་མེད་ས་མེད་མི་འདི་ཚུ་སྤྲོ་བ་མིན་འདུག་ཟེར་བ་ཅིན་ཏེ་ང་བཅས་ཀྱིས་ད་གནས་སྐབས་གསརཔ་བཏོན་ཏེ་སྨོ་ལགས། འཛོམས་འདུ་སྦེ་མེན་པར་ཏེ་ཨ་ཙི་ཅིག་ད་སྤྲོ་བ་ག་ཅི་འདུག་ག། འདེམས་ངོ་རེ་རེ་ནང་ལུ་ཁོང་མི་འདི་ཚུ་ག་ཅི་ནང་ལུ་སྤྲོ་བ་གི་ཐོག་ལས་སྦེ་འབད་ཞིན་ན་ཏེ་མཛད་པ་ཅིག་མི་དྲག་ག་ཟེར་བའི་ང་རའི་བསམ་འཆར་ཨིན་ལགས། ཏེ་གཉིས་པ་ཟེརཝ་ད་ལུ་ད་ད་རེས་ཀྱི་ནང་ལུ་འདེམས་ངོ་འཐོན་དགོཔ་འདི་གནམ་མེད་ས་མེད་ཁག་ཆེ་ལགས་པ། ཁག་ཆེ་བ། ད་ག་དེ་གལ་སྲིད་ག་དེམ་ཅིག་སྦེ་མི་གདམ་ཁ་རྐྱབ་ནི་གི་འདེམས་ངོ་འདི་ཚུ་འདི་འཐོན་ནི་གནམ་མེད་ས་མེད་ཁག་ཆེ། ཏེ་འབད་ཚུགས་པ་ཅིན་ང་བཅས་གཞུང་གི་མི་འདི་ཚུ་ག་དེམ་ཅིག་ཡོད་སྨོ་ལགས། ཕྱག་ལཱ་མཛད་གནང་མི། ཏེ་རེ་རེ་གཉིས་གཉིས་ལུ་རྐྱངམ་ཅིག་མེན་པར་ག་ར་ལུ་འདྲ་མཉམ་སྦེ་འབད་ཞིན་ན་ད་ད་རེས་བཙག་འཐུ་གྲུབ་ཐོན་རནམ་ད་ལུ་ཚར་གཅིག་ཁྱེད་རང་ཚུ་ཉམས་མྱོང་ཡོད་མི་ཚུ་འཐོན་ད། ཏེ་མང་ཤོས་ཅིག་གིས་འདི་བསམ་འཆར་ག་ཅི་གནངམ་སྨོ་ཟེར་བ་ཅིན་ཏེ་ཁོང་གིས་འབད་བ་ཅིན་ད་ད་རེས་འདི་ད་ང་བཅས་ར་ནཱ་ལཱ་ནང་ལུ་གཞུང་གི་ནང་ལུ་ཕྱག་ལཱ་ཞུ་ཕྱག་ཞུ་འབདཝ་ད་ལུ་འདི་ལེགས་ཤོམ་སྦེ་འགྱོ་སྟེ་ཡོད། ཏེ་དོ་ལོབ་ཅིག་ཐོབ་སྦེ་འབད་ནི་འདི་གིས་བཏུབ་པས་པ་ལགས། ཨ་ནི་ཅིག་མནོ་ནི་འདུག་པ། དེ་ལས་ཁོང་གིས་ཅིག་འདི་ད་ང་བཅས་འཐོན་སྦེ་འགྱོ་བཙག་འཐུ་མ་གྲུབ་པ་ཅིན་ཏེ་ང་ག་ཅི་སྦེ་བཟའ་ནི་ག་ཅི་སྦེ་འཐུང་ནི་ཟེར་མི་གི་བསམ་འཆར་ཡང་སྐྱེ་ས་མཐོང་ཡི་ལགས། ང་ར་གི་ནང་ལུ་པར་སོ་ནལ་ལི་སྦེ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་གལ་སྲིད་ག་དེམ་ཅིག་རབ་བྱུང་པ་ཅིན་ང་ར་གི་ད་ཉམས་མྱོང་ལས་འབད་བ་ཅིན་ཏེ་འདེམས་ངོ་འཐོན་དགོཔ་འདི་གནམ་མེད་ས་མེད་ཁག་ཆེ། མི་ལུ་གུ་ལུ་གདམ་ཁ་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་ག་དེམ་ཅིག་འབད་བ་ཅིན་གཞུང་གི་གཡོགཔ་འདི་ཚུ་སྤྲོ་བ་སྐྱེས་ཏེ་བརྩོན་འགྲུས་སྐྱེས་ཏེ་ཡོད་མི་འོང་པ་ཅིན་ཏེ་ཚར་གཅིག་བཙག་འཐུ་འདི་ནང་བཅའ་མར་གཏོགས་བཅུག་སྨོ་ལགས། ཏེ་དེ་ནང་མ་གྲུབ་པ་ཅིན་ཏེ་རང་མ་པ་ལཱ་འདི་ཕྱག་ལཱ་འདི་ཞུ་ཞུ་ས་མེད་མི་འདི་ཚུ་ལུ་ཏེ་ལོག་སྟེ་ལཱ་ནང་འགྱོ་ནི་གི་ཏེ་གོ་སྐབས་ཅིག་ཡང་གནང་པ་ཅིན་མི་དྲག་ག་ཟེར་མནོ་ཡི་ལགས་ང་གིས། ལགས་སོ། བཀའ་དྲིན་ཆེ་ལགས། ལགས་ལགས། ད་འདི་དང་གཅིག་ཁར་ལུ་ད་ལྟོ་འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་འདི་ཚུ་གིས་ཏེ་ང་བཅས་ར་ཐིམ་ཕུག་ཁྲོམ་སྡེ་གི་འདེམས་ངོ་སྦེ་འཐོན་མི་ཏེ་བསོད་ནམས་ཆོས་སྒྲོན་མོ་ར་གཅིག་ཁར་ལུ་དྲི་ལན་འབད་དེ་གིས་སྦེ་ནཱ་ལས་ཕར་ཏེ་མོ་ར་གི་སེམས་ཤུགས་ག་དེ་སྦེ་ཡོདཔ་ཨིན་ན་དང་ད་ལྟོ་ཚུན་གྱི་ཉམས་མྱོང་ག་དེ་སྦེ་ཡོདཔ་ཨིན་ན་ཏེ་དེ་བཟུམ་སྦེ་མི་སེར་འདི་ཚུ་གིས་འབད་དེ་འབད་ཟེར་ཅི་རུང་རྒྱབ་སྐྱོར་གནང་མི་འདི་ལུ་དགའ་ཚོར་ག་དེ་སྦེ་ཡོདཔ་ཨིན་ན་འདི་གུ་གཞི་བཞག་སྟེ་གིས་སྦེ་ལས་རིམ་འདི་དེ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི། ད་རུང་ཤུལ་མའི་གི་བདུན་ཕྲག་ནང་འཕྲལ་གྱི་ལས་རིམ་ཕུལཝ་ད་གཅིག་ཁར་ད་རེས་བཟུམ་སྦེ་ར་སྐུ་ཁམས་བཟང་སྦེ་མཇལ་ཚུགས་པའི་རེ་བ་ཡོད། བཀའ་དྲིན་ཆེ་ལགས། རང་ཟླ་6་པའི་ཚེས་8་ལས་11་སྤྱི་ཟླ་7་པའི་སྤྱི་ཚེས་22་ལས་25་ཚུན་ཉིན་གྲངས་བཞི་གི་རིང་ལུ་ཐིམ་ཕུག་ཀ་ཝང་བྱང་ས་སྨན་གྱི་གྲོང་ཁྱེར་ནང་ལུ་གསོ་བ་ལྷན་ཁག་དང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དེ་ལས་གསོ་བའི་ལས་སྡེ་ཁག་གིས་གསོལཝ་བཏབ་བཞིན་དུ་སྐྱབས་རྗེ་རིན་པོ་ཆེའི་ཞབས་ལས་ཞལ་བཞེས་གནང་བ་བཞིན་སྐྱབས་རྗེ་རིན་པོ་ཆེའི་སྐུ་གསུང་ཐུགས་དང་གཉིས་སུ་མེད་པའི་སྐྱབས་མགོན་རྡོ་རྗེ་སློབ་དཔོན་དབུ་བཞུགས་ཐོག་ནད་ཡམས་དམག་འཁྲུག་ཞི་སྟེ་རྒྱལ་ཁབ་ནང་དགའ་སྐྱིད་འབྱུང་ཐབས། ལྷག་པར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་བྱང་ཆུབ་མཆོད་རྟེན་108་ཀྱི་ཕྱག་ལཱ་འབད་མེད་ལྷུན་གྱིས་གྲུབ་ཐབས་ལུ་ལོ་ལྟར་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་དང་ཉིནམ་བཞི་པའི་སྐབས་དཔལ་ལྡན་ལྷ་མོའི་བག་ཆོག་གནང་ནི་ཟེར་ཨིན་པས། དེའི་སྐབས་དད་ཅན་ཕོ་མོ་ཡོངས་ཀྱིས་རང་གི་རྒྱུད་ལུ་བསོད་ནམས་བསག་ནི་དང་བྱིན་རླབས་ཞུ་ནིའི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཨིན་པས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་སྤྱི་ཟླ་9་པའི་ནང་ཀའི་ལཱཤ་ལུ་ཉིན་གྲངས་17་གྱི་རིང་གནས་སྐོར་འཁྱིད་ནི་དང་ལྷ་ས་ལུ་བདུན་ཕྲག་ཨ་རྟག་ར་ཉིན་གྲངས་22་ཀྱི་རིང་འཐུས་དངུལ་ཀྲམ་1,065,000་སྦེ་གནས་སྐོར་འཁྱིད་ནི་དང་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7་པའི་སྤྱི་ཚེས་28་ཀྱི་དྲོ་པ་ཆུ་ཚོད་10་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་གོ་ནང་ལུ་སྦེ་གློག་ལྡན་སྣུམ་འཁོར་དང་ཨོ་བི་བེན་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དང་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་བར་ཆད་རྐྱེན་ངན་ཐམས་ཅད་དབྱིངས་སུ་ཞི་སྟེ་ཐུགས་དགོངས་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ལུ་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་དཀརཔོ་ཕྱག་འགྱེད་ཀྱི་སྨྱུང་གནས་འདི་བུ་ཚ་སྤྲུལ་སྐུ་རིན་པོ་ཆེ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30་ལྷག་ཙམ་ཅིག་གིས་རང་ཟླ་6་པའི་ཚེས་10་ལས་26་ཚུན་ཚོགས་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་ཚེས་9་གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་བརྒྱུད་འཕྲིན་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དུས་ཅི་ཧཱ་རྫོང་ཁག་གི་སྨོན་ལམ་ཆེན་མོ་འགོ་བཙུགས་གནང་སྟེ་སྨོན་ལམ་ཆེན་མོ་ཐེངས་25་འཁོར་བའི་དུས་སྟོན་བརྩི་སྲུང་དང་འབྲེལ་རང་ཟླ་6་པའི་ཚེས་8་ལས་15་ཚུན་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཐོག་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་གོང་གི་ཚེས་གྲངས་ཁར་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཚོགས་ཚུ་ཧཱ་སྨོན་ལམ་ཆེན་མོའི་ཁ་ཐུག་ལས་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་8་པའི་སྤྱི་ཚེས་7་དྲོ་པའི་ཆུ་ཚོད་10་དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་གྱིས་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་8་པའི་སྤྱི་ཚེས་7་དྲོ་པའི་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་7་པའི་སྤྱི་ཚེས་4་གི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17160482ནང་ལུ་འབྲེལ་བ་མཛད་གནང་ཟེར་ཨིན་མས། Kuzuzangpo la, this is the English news segment of the BBS. I'm Pupke. Our main stories tonight. Palliative care now in 15 districts, nationwide coverage targeted by October. And refund refusals and undelivered goods top consumer complaints as per Competition and Consumer Affairs Authority's latest report. Nearly 80% of the districts in the country now offer palliative care services, bringing medical support and pain relief closer to patients with life-threatening illnesses. The Health Ministry is expanding the program to reach every district by October, allowing more patients to receive care and spend their final days with comfort and dignity at home. Every morning, except Sundays, an ambulance carrying the palliative care team sets out to a patient's home in Thimphu. Their destination is not an emergency scene, but the homes of patients who are too ill to travel. The team provides home-based palliative care, helping patients manage pain and improve their quality of life while also supporting their families. Today, the team visits a 19-year-old who was recently diagnosed with advanced osteosarcoma, a rare bone cancer that usually affects adolescents. She has been bedridden since February, when her family finally learned the cause of her illness after months of searching for answers. Her mother and sister watch closely as the team demonstrates how to manage her pain and administer medication, allowing them to continue caring for her between visits. Even washing her hands causes her pain. The doctors and nurses visit us regularly, and when her medicines run out or she becomes very sick, they come immediately. They have helped us in so many ways. The family left their home in Trashiyangtse and now rents a house so their daughter can receive the care she needs. Similarly, across town, another family is also relying on the service. 88-year-old man was recently diagnosed with head and neck cancer. Traveling to the hospital has become increasingly difficult, making home visits a lifeline for both him and his family. ང་བཅས་ལུ་འདི་ཕན་པ་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་སྦེ་ཨིན། བི་ཀོཛ་ད་ལོ་རྒས་མི་གི་ This service is incredibly helpful for us. Many elderly patients have difficulty moving because they are weak and in pain. However, when the team comes to our house, it eases both the patient's suffering and makes our work easier. ཁོང་གི་ཊིམ་འདི་ཚུ་འོང་ནི་འབདཝ་ད་ལས་ཏེ་ལཱ་གནམ་མེད་ས་མེད་འཇམ་མས་ང་བཅས་ལུ་ཕན་པས་ཟེར། These families are among more than 1,100 patients receiving home-based palliative care across the country. Palliative care focuses on relieving pain and managing the physical, psychological, and spiritual challenges faced by people living with life-threatening illnesses and their families. In our unit in the home care, we have almost 89% constituting of the cancer patients, and we do have a small portion who are heart, like end-stage heart patients, end-stage renal patients, and also end-stage respiratory, and also some neurological patients like very advanced Parkinson's or advanced dementia. According to the National Referral Hospital, patients are referred through an established nationwide system. The country currently has only one working palliative care physician. We have a well-structured referral pathways now that we have incorporated in our unit. We receive most of our patients from the oncosurgeons, that is head and neck oncosurgeon, the gynae oncosurgeon, and the GI oncosurgeon. And we also receive many patients directly from India who were actually referred for, you know, further treatment there, and then they are no longer receiving treatment, so they referred back. Once the patient get registered with palliative care, we do home care, home visit. Our home visits from Monday to Saturday. So we do home visits from 9 a.m. to 3 p.m., where we look after symptom management at home. So patient who cannot come to the hospital, we go there and manage them at home. To expand access beyond the capital, the Health Ministry has trained multidisciplinary teams, including public health officials, doctors, clinical or staff nurses, health assistants, pharmacists, physiotherapists, and traditional medicine staff. Palliative care services are now available in 15 of the country's 20 districts, and the ministry aims to achieve nationwide coverage by the end of October. However, the shortage of trained doctors and nurses, along with funding constraints, continues to pose challenges to expanding the service. Since the program began, over 900 patients receiving palliative care have died, most of them peacefully in their own homes, surrounded by their loved ones. As the service continues to expand, it is a step towards ensuring what the World Health Organization recognizes as a fundamental human right, access to palliative care for all. Singye Dema, BBS News. Leadership comes with responsibility, but many student leaders take on the role with little formal preparation. To change that, Sherubtse College is now home to the University Students Leadership Development Centre, the first dedicated centre to train student leaders from colleges under the Royal University of Bhutan. The week-long inaugural program brought together 95 student leaders from across the country. Over the past week, they took part in sessions on leadership, communication, decision making, time management, meditation, and Draklam Namshad, skills aimed at helping them lead with confidence while balancing academic and leadership responsibilities. Participants say the training gave them practical tools to manage challenges they encounter as student leaders and prepared them to better support their peers. མཐོ་རིམ་སློབ་གྲྭ་ནང་ལུ་སྡོད་པའི་གི་རིང་ཁ་ལུ་ད་ང་གིས་སློབ་ཕྲུག་དང་ཏེ་ང་ར་གི་ཡོན་ཏན་ལྷབ་སྦྱང་འབད་ནི་གི། When I was in college, I found it difficult to balance my studies with my responsibilities as a student leader. After attending this program, I learned how to manage my time and cope with work-related stress. These skills will not only help me lead and support my fellow students, but they will also benefit me throughout my life. མི་ཚེ་ནང་ལུ་ལཱ་དང་གཡོག་ག་ཅི་ར་འབད་དེ་ར་འབད་རུང་ད་ཨ་ནི་གནམ་མེད་ས་མེད་ཕན་ཐོགས་སྦོམ་སྦེ་འབྱུང་ནི་མས་ཞུ་ནི་ལགས། ང་བཅས་ཁ་ཙ་ཁ་ཉིནམ་གི་ཟླཝ་ནང་འདི་ཨ་ནི་བརྗོད་པ་ལགས། ང་བཅས་སློབ་སྟོན་སྦྱང་བ་ནང་བརྗོད་པ་ལགས། སློབ་གྲྭ་ཁག་ནང་ལུ་ཕར་ད་ཨ་ནཱ་ལུ་ A few months ago, I went to schools for our teaching practice where we faced many challenges. Through this program, I learned the importance of self-motivation and how, as a leader, we should not only motivate ourselves but also inspire our entire team. For example, when we work with slow learning students, instead of giving up on them, now I learned how to encourage and motivate them to do better. ད་ཤེས་ཁྱོད་ཀྱིས་འབད་ཚུགས་ཟེར་སླབ་སྦེ་ཨེན་ཀ་རེཇ་མེནཊ་བྱིན་དེ་ལས་མོ་ཊི་ཝེ་ཤཱན་བྱིན་ཨ་ནི་བཟུམ་ལགས། Along with the center's inauguration, a leadership training course booklet was also launched. The center builds on Sherubtse College's Student Leader Program, which has been running for more than a decade. Officials say it will serve as a permanent platform to nurture responsible and capable student leaders beyond campus. For Sonam Dargay and Tashi Kang, Tashi Dekar, BBS News. Honey harvesting is becoming easier for a group of beekeepers in Bumthang thanks to floor hive technology introduced to them a year ago. It allows beekeepers to draw honey straight from the hive through a tap, speeding up the process while making it more hygienic and less stressful for both beekeepers and bees. The honey harvesting season has just begun in Bumthang, the heart of Bhutan's beekeeping, where more than half of the country's honey is produced each year. For years, beekeepers here removed heavy frames from their hives and carried them to extraction units before harvesting could begin. The process was labor-intensive, time-consuming, and often disturbed the bee colonies. Now, for a handful of groups, this is beginning to change. A pilot project has introduced floor hive technology, a honey harvesting system in which honey flows directly from specially designed frames through a tap. Beekeepers simply turn a key to open channels inside the frames, allowing ripe honey to run into a container without dismantling the hive. Invented in Australia and popularly known as honey on tap, the design keeps the bees largely undisturbed during harvesting. This reduces stress on the colony, lowers the risk of damaging comb, and lets beekeepers harvest closer to home. We are very happy with this technology. We can extract honey whenever we want. Earlier, since we did not have a vehicle, we had to hire one and pay for transport. With this new hive technology, we believe our income will increase in the future. When we used it for the first time, it worked well and we were happy. Those interested in beekeeping can keep a few hives near their homes or guest houses and serve fresh honey to their guests. Since it is a modern technology, it is convenient to use. With conventional hives, we had to take the honeycombs to the extension center for extraction. Now we do not have to take them anywhere. We can extract honey near our homes in more hygienic conditions. The technology was introduced to two beekeeper groups through the GEF Small Grants Program, implemented by UNDP Bhutan in partnership with the government. Under this support, the members of Beekeeper Cooperative of Bumthang and Chumey Sibjam Yargye Detsen received two floor hive boxes each. Similarly, another group, Women's Beekeeping Group in Chumey, received one floor hive box per member with support from the Bhutan Foundation. A floor hive box costs around 48,000 ngultrum. As demand for high-quality honey continues to grow, modern technologies such as the floor hive are expected to make beekeeping more efficient, sustainable, and appealing for both existing and aspiring beekeepers. Bumthang has been at the forefront of modern beekeeping in Bhutan since mid-1980s, with an estimated 100 beekeepers across public and private sectors today. For Thinley Dorji in Bumthang, this is Sonam Wangdi for BBS News. Paying for something and getting nothing in return or being refused your money back when a purchase goes wrong. These were the two most common grievances Bhutanese consumers reported last fiscal year. As per the Competition and Consumer Affairs Authority's latest grievance redressal and market surveillance report, these two together accounted for more than half of all complaints received. Every purchase comes with an expectation, a product delivered on time, a service that meets standards, and a seller who stands behind what is promised. But for hundreds of consumers last fiscal year, those expectations were not met. Of the 338 complaints the CCAA received last fiscal year, 114 were refund refusal and 65 were failure to deliver goods. The authority received the grievances through its complaint management system, walk-ins, toll-free services, and email. Beyond refunds and non-delivery, consumers also reported defective products, pricing disputes, misleading claims, and warranty non-compliance. As per the report, except for four, all other cases were resolved. The unresolved cases are under investigation due to incomplete information or non-response from the parties involved. For those who spoke up, complaints led to action. Through intervention and mediation, the authority facilitated refunds amounting to 2.78 million ngultrum. Compared to the 2024 to 2025 fiscal year, this is a reduction by almost 50%. Meanwhile, non-compliant business paid penalties amounting to a little over 70,000 ngultrum. The figure, smaller than the refunds, indicate that the authority's approach still leans towards mediation and restitution rather than punishment. Two complex cases went a step further. The CCAA referred them to the Dispute Settlement Committee, an independent body established under the Consumer Protection Act 2012. Both involved are authorized vehicle dealers in the country. In one case, buyers of a particular vehicle model reported a recurring defect in the exterior finish, which the committee recognized as a manufacturing defect. The dealer was directed to carry out one-time repairs on all affected vehicles for free. In the other, a faulty component in a vehicle led the committee to direct the dealer to replace the part, cover servicing costs, and honor the extended warranty. The authority says the findings show a continued need to strengthen consumer awareness and business compliance. Looking ahead, it plans to expand enforcement, strengthen coordination with other agencies, and increase the use of technology-based monitoring systems as Bhutan moves forward an expanded consumer protection and competition framework. Tashi Dekar, BBS News. In sports, the first ever Queen's Cup Basketball Championship has created a new space for women basketball enthusiasts in the country. The tournament concluded yesterday, with Team Majas making history as the inaugural champions after defeating Team Griffins in the final. More than just a competition, organizers say the tournament is a step towards encouraging more women to take up the sport. The Thimphu Basketball Centre came alive as Team Majas and Team Griffins faced off in the final. After a closely contested start, Majas pulled ahead in the second half to secure a 54-34 win and become the first ever Queen's Cup champions. It's an honor to be able to play the Queen's Cup championship la, Queen's Cup championship, and we feel so grateful to be the first Queen's Cup champions la, and it was a wonderful opportunity for all of us to be able to participate in the tournament la. Although they missed the title, Team Griffins said reaching the final itself was an achievement and a valuable learning experience. We are very happy to have reached the finals. Although we could not win this time, we worked very hard as a team and gave our best throughout the tournament. We will take this experience as motivation and come back stronger, and we'll continue working hard to win in the next tournament. Organized by the Bhutan Basketball Federation with support from Vajra Construction Private Limited and the International Basketball Federation Foundation's Basketball for Good project, the Queen's Cup is the country's first basketball tournament dedicated entirely to women. However, organizers say attracting more female participants remains a challenge. Only five teams took part in the two-week inaugural edition. བུམོ་ཚུ་གི་པར་ཊི་སི་པེནཊ་འདི་ཨོ་ཝར་ལེསི་འདུག་པ། There is still very low participation of girls in basketball, so I would like to encourage more girls and young people to come forward and take part. You may feel nervous when you start, but with time and experience, you will become more confident and improve your skills. Like ཅིག་མངམ་བེ་ཊར་འབད་ཚུགས་ཟེར་ཨིན་ལགས། I would encourage all young girls to continue playing and to participate in tournaments as much as they can and play whenever they can to grow and learn from the experiences, 'cause you learn a lot from tournaments. Team Majas received a cash prize of 60,000 ngultrum as champions, while Team Griffins received 40,000 as runners-up. For players and organizers, the Queen's Cup marks the beginning of a new chapter, one that they hope will inspire more girls to step onto the court. This is Kinley Bidha for BBS News. For the past one month, football has kept millions of fans on the edge of their seats, and Bhutanese supporters have been part of the thrill. With the FIFA World Cup 2026 final set to kick off a couple of hours from now at MetLife Stadium in the US, anticipation is at its peak. Here in Bhutan, half a world away, fans have planned watch parties as they prepare to find out who will lift the trophy, Argentina or Spain. Our reporter Devika Pradhan takes us through the excitement sweeping Bhutan ahead of the game, which promises to be a spectacular clash of the titans. The kickoff is at 1 a.m. Bhutan Standard Time. It's late into the night. The weather in Thimphu, a light drizzle almost throughout the day. But these have done little to dampen the spirit of football fans. Preparations are well underway at the Changlimithang Stadium. Giant screens are ready, and so is the excitement. The public screening, funded by Coca-Cola Bhutan, is free for everyone, bringing football lovers together for one unforgettable night. ཏེ་རང་ཡང་ཏེ་རྒན་ཤོས་ཨེམ་ཅིག་འགྱོ་རུང་ཏེ་གནམ་མེད་ས་མེད་སྤྲོ་བ་ཡོད་ཟེར་ཞུ་ནི་སྦེ་ལགས། ཏེ་ངེ་གི་ཏེ་དགའ་ཤོས་འདི་སི་པེན་ཨིན་ཟེར་ཞུ་ནི། མཐའ་མ་འདི་སི་པེན་འདི་མ་པ་ལས་རྒྱལ་འོང་ཟེར་རེ་བ་ཨ་ནི་ཨིན་ཟེར་ཞུ་ནི་ལགས། The excitement does not stop at the National Stadium. Pubs across the capital are also hosting watch parties, turning the World Cup final into a celebration of football and friendship. Fun about the World Cup is it comes once in every 4 years, and sometimes when we have watch parties like that, we meet friends which we haven't met in so long. So sometimes, like, I meet friends from high school, sometimes friends from college, sometimes my old work friends all come together, and so that's what I think like a football. It brings a lot of people together. I think the unity is there. At the Basement, a sports bar in Thimphu, preparations are equally in full swing. Having hosted successful screenings during the last World Cup, the owner expects another packed crowd tonight. 2022 གི་ཝརལཌ་ཀཔ་ང་གིས་འགོ་འདྲེན་འཐབ་པའི་ཊའིམ་ནང་མི་ལེ་ཤ་ཅིག་འོང་ཡི་ལགས། འཛུལ་ཞུགས་བཀལ་མི་སྤྲོ་བ་སྟོན་མི་ཏེ་མི་ཨིན་དེ་ར་ད་ཁོང་གིས་ང་བཅས་ཨ་ནི་ཁ་ལུ་ཝརལཌ་ཀཔ་ནང་ད་ཨ་ནི་འདུག་པ་སྨོ་ལགས། ཕའི་ནཱལ་སེ་མི་ཕའི་ནཱལ་ཟེར། ཏེ་སེ་མི་ཕའི་ནཱལ་དང་ཕའི་ནཱལ་ནང་འབད་བ་ཅིན་མི་གི་པར་ཊི་སི་པེ་ཤཱན་གནམ་མེད་ས་མེད་ལེགས་ཤོམ་འོང་ཡི་ཟེར། The same excitement is unfolding beyond the capital. In Gyalposhing, Mongar, the much anticipated final will be screened at a private hotel organized by a passionate football fan. The floors have been mopped, seats arranged, monitors checked, and rooms prepared. At least 60 fans have already confirmed their participation, making it one of the biggest private gatherings organized in the area to witness the historic clash. ཝརལཌ་ཀཔ་སི་ཊཱཊ་འབད་འབད་དེ་ཟླཝ་གཅིག་ཟེར་མི་འདི་ཨ་ནི་ད་རིས་ཀྱི་མོ་མེནཊ་འདི་ལས་ཨ་ཙི་སྒུག་སྡོད་དེ་ཨིན་ལགས། སང་ལངས་སྦེ་ཏེ་ང་བཅས་ཆ་རོགས་ནང་དུ་ཡང་ཏེ་ཨ་ནི་ཨ་ཙི་ཅིག་བེཊ་ཅིག་བཞག་སྦེ་ཏེ་དུས་ཚོད་ཨ་ནི་བཟུམ་ད་རིས་ཀྱི་དུས་ཚོད་ནང་ལུ་ཏེ་གནམ་མེད་ས་མེད་སང་ལངས་སྦེ་སྒུག་སྡོད་དེ་ཨིན་ལགས། ང་བཅས་ཕུཊ་བོལ་ནང་སྤྲོ་བ་ཡོད་མི་བལྟ་མི་འདི་ཚུ་འདི་ག་ཅི་བཙག་མི་ལགས་སྨོ་རོགས། རོགས་ཨ་རྒས་དང་ཨང་རྒས་ལོ་ཨ་ལོ་ཆུང་ཀུ་འདི་ཚུ་ག་ར་ཨ་ལོ་ལོ་གཉིས་གསུམ་ཡོད་མི་འདི་ཚུ་ང་བཅས་མེ་སི་གི་ཤརཊ་ལོ་སི་པེན་གྱི་ཤརཊ་འདི་ཚུ་འཚོལ་བར་ལེ་ཤ་འོང་མས་པ་ལགས། ཨ་ནི་འབད་དེ་ང་ར་གི་ཐད་ཁར་འབད་བ་ཅིན་གནམ་མེད་ས་མེད་སང་ལངས་ཏེ་ཡོད་ཟེར་ཞུ་ནི་ལགས། ཧོ་ཊེལ་པདྨ་དཀར་པོ་འདི་ང་བཅས་ཀྱིས་ཏེ་ད་བུཀ་རྐྱབ་སྟེ་གི་སྦེ་ཏེ་ད་ཕྱི་རུ་གི་ ཌི་ནར་ཡང་ཏེ་ནཱ་ཆ་རོགས་འདི་ཚུ་གི་དོན་ལུ་ག་ར་གྲ་སྒྲིག་འབད། ཏེ་ནཱ་གསོལ་རས་ཀྱི་ལས་རིམ་འདི་ཚུ་ཡང་ང་བཅས་ཧམ་པ་མ་འདྲཝ་ཨང་དང་པ་ལས་ཨང་བཞི་པ་ཚུན་ཚོད་ཏེ་གསོལ་རས་ཀྱི་ལས་རིམ་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ག་ར་ཏེ་འཛོམས་ཐོག་ལས་སྦེ་ཏེ་ང་བཅས་ཀྱི་རྫོང་ཁག་ཚོགས་འདུ་གི་ཁང་མིག་ནང་ལུ་སྦེ་ང་བཅས་དེ་སྦེ་བལྟ་དོ་ཟེར་ཞུ་ནི་སྦེ་ཨིན་ལགས། དེ་ཡང་ཏེ་ད་རེས་ཏེ་མཇུག་བསྡུ་ཞིནམ་ལས་ང་བཅས་ཀྱིས་ཏེ་ག་རྒྱལ་ཁ་ཐོབ་ཨིན་ན་དེ་ཚུ་ཡང་ང་བཅས་ད་རེས་ཕའི་ནཱལ་གྱི་ཤོ་དང་འཁྲིལ་ཏེ་གིས་སྦེ་ཏེ་བལྟ་ནི་ཨིན་ཟེར། Whether at the stadium, in hotels, pubs, or community halls, one thing is certain. Tonight, thousands of Bhutanese football fans, thousands of kilometers away from MetLife Stadium, will stay awake long after midnight, feeling none of the distance or time for one final showdown. For 90 minutes, Bhutan will sit in the same room as the world. That perhaps is the quiet promise of the beautiful game. No nation is too far and no fan too small to belong to it. Devika Pradhan, BBS News. A reminder of our main stories. Palliative care now in 15 districts, nationwide coverage targeted by October. And refund refusals and undelivered goods top consumer complaints as per Competition and Consumer Affairs Authority's latest report. In the weather report for tomorrow, the National Centre for Hydrology and Meteorology forecasts cloudy skies with light to moderate rainfall across the country. However, isolated southern regions could receive heavy to very heavy rainfall. On Tuesday and Wednesday, mostly cloudy to cloudy weather with light to moderate rainfall is expected. Thunderstorms accompanied by lightning are likely over isolated parts of the country during the next three days. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office hours. The Samtse College of Education announces vacancy for the post of one Assistant Research Officer. Interested candidates must apply via the online portal within 31st of July 2026 before 5 p.m. For further information, please log on to www.sce.edu.bt or call 05365274. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo and welcome to Current Affairs. I'm Samten Dolkar. The fourth local government elections have concluded, with voters choosing their Thrompen for Thimphu Thromde. This election saw a two-way contest between two candidates, including a first-time female contender who stepped forward to seek public trust and leadership of the capital city. Although Sonam Choden did not secure the winning mandate, she received considerable support from voters, reflecting the growing participation and representation of women in local governance. So tonight, we look beyond the result and discuss her election experience, the electoral process, the challenges of contesting, and what this journey means for her future in public service. So, welcome and thank you for joining us today. Now, to begin with, more than 1,000 voters voted for you for a first-time candidate and, you know, contesting against an experienced male contender. How do you feel? Thank you very much, Samten, for having me today on this program, and thank you for the question. For a first timer, it's been an overwhelming experience, but I was prepared for it. I'm a work in progress for about 1.5 year till the D-Day. So, of course, in the beginning, I could not really come forward because my nominations were not confirmed. So after the nominations, about a period of 1 month, that's what I got to campaign around. And it was mostly because also we didn't have a door-to-door campaigning period. So it was based on how many people you know, your friends and family, I suppose. And then through telephone, I managed to somehow to get some contact numbers through friends and family. So that's how I got in touch with people. So it's been an overwhelming experience, but a very fruitful one, I think. And to step up to contest in such a public arena has been very overwhelming and very exciting too. And to be honest, very exciting. Right, right. Now, you received quite a strong support from voters. How do you interpret the confidence that people placed in you? I think I have to thank the media also, and especially BBS, and also the Kuensel and Bhutanese, Bhutan Today. All the media played a very important role, especially in the social media, 'cause I think that was also how people came to know about my participation. And I heard from a lot of people that they watched the live debates and also the program which was aired later. And then that's how they were, like, able to come forth to vote also. And the most amazing thing was the youth of our city, Thimphu. They came, it was an overwhelming response. I think, you know, this is a good lesson for all of us who are interested to come forward, excuse me, to represent our people, also the government officials. I think it's a very important, I thought, like, just the fact that people, our youth are listening. ང་བཅས་ན་གཞོན་འདི་ཚུ, our youth are listening, our youth are watching what is happening. So their participation has been overwhelming. Of course, the supporters, I'm very grateful for all the supporters. And just the fact that they came to vote was an overwhelming experience, 'cause I have never had such kind of an opportunity before. So given that we have this without differentiation between men and women, and so yeah, I think, like, the support has been amazing. I didn't expect also, but I thought, like, I give a pat on my back to myself also, and you did it, you know. So I think, yeah. Right. Now, you started your career as a journalist, right? And you were, you know, working for different agencies throughout your, you know, years, previous years. So now this is gonna be your first time participating in such election, right? So, what was a biggest lesson that you had learned from this election campaign or, you know, public debate, or any sort of procedure that came in during this election? I think the most humbling experience is that we have to trust our people, And of course, we see in social medias people saying a lot of things, commenting about how it's not necessary and all. And it seems to some extent that they send out a message saying people really don't care. But just the sheer number of fact that people have come forward to just participate and vote says volumes. I know that the comparison 5 years ago and now is dropped, but still, nonetheless, Thimphu people care. I think that's very humbling experiences, and, like, people coming from all walks of life, especially the youth, like I mentioned, and also our aging population who had come forward, be it also civil servants, and also the housewives, and also I was just overwhelmed with the youth participation. So I think to some extent it's been humbling, and I'm just glad that our youth are not left behind and they are watching. Right. Now, what is your overall election process, you know, experience of overall election process, you know, from nomination to polling day? Do you think it was fair and transparent from your experience? I think I have to be honest. When it comes to བཙག་འཐུ་འཛོམས་འདུ, which is the election has, and they say འཛོམས་འདུ and all, we hardly see any turnaround about people coming in. I think it has been mentioned in the media also, and I had experienced myself. Out of the seven, I think about three did not, nobody was there to come and listen to what I had to say or what other Ogyen Dorji had to say, you know. So it was, everybody left it to the election voting day only. So འཛོམས་འདུ doesn't seem to be that effective. There were, I don't mean no disrespect to people who had come in, but given the fact that only even the number of people which has turned out was the maximum of about 20 people. So I think the འཛོམས་འདུ is not very effective, I thought. And also the nomination filing, which is called, I think, བཙག་འཐུ་འཛོམས་འདུ actually, but it has been kept as འཛོམས་འདུ. So people think it's just a meeting and all, not really trying to exercise their vote to actually, you know, say if there's only one candidate. For example, I was the only candidate from Changangkha. So just for the fact that people had to come in to say, "Do you want me to represent Changangkha for Thimphu?" So the number was only seven who came forward. So which was like, it threw me back a bit, and yeah, that was quite challenging and quite out of the body experience, to be honest. I was like, "Okay, now what?" So yeah, that was there. And in terms of other process, I think the election commission was doing a commendable job la. All the election officers were there throughout the weekends also working, you know, and every question that we had, any doubt we had, they were in the position to clarify. 'Cause, like, as a new contestant or a new candidate, it is very difficult sometimes what are the do's and what are the don'ts. So sometimes I felt at some point, you know, like, "Oh, there are too many don'ts than do's. So how do I do?" So I had to, like, every day, you know, I had to go back home and then, like, you know, be mindful and track back my day as to how it went by, what are the things that I could do, what are the things I could not do, and all. Simple as that. Since I was a work in progress for 1.5 year, I'm never a TikTok person, actually. But I managed to form a small youth voluntary team and then set up a TikTok where I start with jokes and every day what happened in among friends and all those things. So which garnered a lot of viewership. So that was my strategy to use if I were allowed to campaign in future, you know, like, because I was preparing for this. So I have my TikTok platform. Unfortunately, I was not able to use it during the campaigning. So just now I feel like, should have I done more? Could I have done more? Also, on the other hand, I feel like I've given my best, and so has all our people in Thimphu. So has our people in Thimphu. They have gone through all the debates, they've gone through the program, they've read in the papers and all. So they made a sound decision, I think. And we have to respect that people have chosen. So I have no hang up about that one. And I think when you know how to bow down, you have to bow down gracefully, because we have to respect people's decision. After all, it's a democracy. So that way, yeah, for me, I do get a lot of family members and friends, and also the supporters calling me and saying, "Are you all right?" Of course, I'm okay. I'm good, in fact, you know. I feel like I have come forward. I think the mileage is, like, in terms of even to encourage one another youth in future. If they think like, "Oh, if she could do, maybe I'm in the position to do." If that is set, I feel like I've achieved one of my goals, especially women. I would like to tell our women folks, our girls, mmo ལགས, and ladies, please do not shy away because you think I lost it, but I think I'm a winner, and all of us should be motivated to come forward because people really do give, they do care. So that way, you know, me, newcomer, new in town, so still I managed to do my best, and people supported a lot too. So that way, I think the women have future. Not only women, your young boys and girls should really step up and prepare in advance. I was thinking it's been a wonderful journey, and I wanted to share that. Wonderful, wonderful. Now, you know, beyond the, you know, challenge that you just spoke about, you know, apart from that, as a first timer, what are some of the other challenges that you thought you faced as a first timer in this whole election process? Was it just that, or? I think challenges is there every day in our lives, everyone's life. Everybody with a responsibility. Once your life must go on, so all of us have some challenges or not every day that we face. So it was not extraordinary challenge, to be honest. It was like every day, every day. I think people should not shy away thinking it must be like, "Oh my God, really challenging." It's not a rocket science. It's basically, we just have to be dedicated and then be strong to serve the needs of the people and be in the position to help other people. I think if you are mindful and go with your right attitude, I think it's not very challenging. Saying that, despite saying that, yes, we do face, and then as a first timer, for me was trying to find out who all are from Thimphu. It's very difficult. I think I requested a lot of agencies. Maybe I will not name the agencies, but I did go around requesting some agencies if I could get a voters list of Thimphu people so that I can approach them through telephone also, you know, though our campaigning was not allowed. And I thought, like, maybe, so that was the greatest challenge, not being able to identify who is actually from Thimphu and who is not. Of course, I know the friends. Nobody comes for Zomdu. Yeah, nobody comes for Zomdu, and people who were in Zomdu, I tried to get in touch with and then ask for their numbers, and then ask them if they could give me numbers of the people who are from here. I do have a fair idea who all are from here, from Thimphu, because I'm also a very social person. I'm a very outgoing person. So I talk to people from all walks of life. So that has been a boon in a way. So that was a blessing in disguise, me being a social person. So that gave me a leverage at some point to find out who all were. But to really get to know 10,000 voters in Thimphu without a voters list, I think it is very challenging. That was the biggest obstacle for me, I think, yeah. Okay. So, earlier you mentioned about how you have TikTok account and also people not turning up for, I mean, you know, Zomdu. So now, is there anything about the election process or campaign environment that you feel need, you know, could be improved for future candidates like yourself, or if you are contesting again after 5 years, what should be there? You know, because you also mentioned about how there are more don'ts than do's. So if there's anything that you think should be improved. I think I would not be in the right position, but given my situation that I went through and all, more or less like maybe my opinion was thinking like to have more contestant or candidates in future. If there is a way to have participation a little bit of loosening, like people who are also in the jobs, if they want to come forward, if they could be encouraged in the campaigning period, mmo ལགས. For example, if there were only about 3 months to campaign, which is like 90 days, so if the people who are already working are given a chance, be it a woman, as well as the men. And if things doesn't work out, maybe they can go back to their job. I thought, I don't know, maybe it's just my personal opinion, so that we can have more candidates, more participations, you know. And in terms of people who are voting, voters of our city or any other place like Phuentsholing and all, I think voter education has been there, but I think it can be vibrant in the sense, like, maybe not necessarily a Dzomdu per se, like I mentioned in my debates also, but make it like, maybe do a bit of a research as to find out what are the interests of all the seven constituencies. Each has our own culture ཅིག་འདུག་པ་ལགས། So if we could tap on that one and find out what interests, for example, if it's the Changangkha, a group of them, what interests them the most, maybe a bit of a research, and then, like, whatever we plan in terms of, rather than Dzomdu, maybe, like, make it exciting for people to come forward to build up a community vitality more. Maybe if we have a strong one and make it fun experience for people, because all said and done, we are all social animals. We're looking for anything that is interesting and fun. Remember? And then whatever we need to deliver or educate them or maybe create awareness. But seeing that also, I think this experience has also taught that people are, in a way, also everybody is aware of the election process. But there are still some who still depend on, "Oh, I don't know the candidate. Who should I vote for? Oh, I'll go down there and vote whoever I feel like voting." So that means maybe they don't know the candidates properly. So there should be a more exposure or time given to the candidates to meet the people in the city. That's what I thought ལགས. Yes. Yes. Now, this next question could be a reference to the current administration also. So, you know, because during your campaign, you must have interacted with a lot of people here in Thimphu, voters, residents. So, what were the biggest concerns that people shared with you and that could, you know, the current administration could probably work on? I think a lot of people who I talked to, supporters, as well people in city, was like, maybe there is not a walking management. You know how people, we are emotional people, and then if you just go to their places and consult with them, of course, again, there is a Dzomdu, they say, like, and people normally don't turn up for that. But maybe go to each Demgongs and find out and talk to them and listen to them and bring the changes after consulting all of them people, all of the people, I think would be one of my humble requests to the current administration. It's not that it has not been done, but yes, and also without any judgment or without any partiality to maybe be it in a higher position or in the lower position. སྨོ་ལགས། Our people are in Thimphu are our people, so serve with equality and also remember that everybody is watching, you know, with conscious and mindfulness. I'm sure Ugyen Dorji has done that in the past also, given the magnitude of the job. It is difficult. What is your best may not be perceived as best by many people, but just to have that human to human touch more, or to go to the Demgongs and maybe mingle with the people and listen to them, I think would be great, I suppose. And I wish Ugyen Dorji also the best. People have chosen, and I respect that fully and support it. And I think, as a fellow candidates, I would request that maybe these are little small approaches. I think there's a difference between men and women. We women tend to get a little emotional, like, you know, and then so we always listen. We are okay, a better listener, I suppose, in a way. So that way, I think, and then we don't have to look far. Look at our kings, how they go and meet people. So that is a very big lesson for all of us, which humbles us as individuals living in a city. So I think that would be great, I suppose. Okay. So now, since we're talking about women and being emotional, do you think you being a woman has something to do with the result, the perception of people during this election? I think yes and no at the same time. We still do have, being an Asian country, we still have our roots where men are looked at up as a superior. But at the same time, no, because this is a gift from our golden throne. And that itself says volume that women and men are given equal opportunities and any of us can come forward. This is where I derive my strength from, that I came forward and all, because despite being a woman, all of us, if you look in the government offices, all the important positions are held by women right now, starting from our election commissioner and also secretaries. If you look at chiefs, you know, and most, many of my friends in director positions also. So that way, I think we can do it. And then it's never been like a rocket science for anybody. Once any of us are given responsibilities, we will carry forth. For me, if I had won this election, I would have gone with a full consciousness. Because I would have been the first elected woman, and I would have more responsibilities in terms of carrying all our women on my shoulder and thinking, if I fail, then the opportunity may not be as just now how it's portrayed, and people may not give opportunity to other girls. So I would have worked every single day of my 5 years term if I were elected with that thought and consciousness and mindfulness, because if I failed, I had no room to fail. I would have failed our women folk for the first elected woman. So that's my opinion. So after this experience now, do we hope to see you contesting for another election in future, Thromde election or other parliamentary election? We never know lah. Sky is the limit. So I was telling everybody and all those things. We should not back down. A lot of people, I think it has such a magnitude. If you're not very strong, some people tend to have, I think, depressions and all. That's what I heard also. But I've not felt anything like that. I thought, wow, this is my first stepping stone. And sky is the limit, you never know. So I'm positive, and I will look forward to anything that is there in future. I think we have to keep, life must go on, and then I'll continue on my journey. Yes, now final question. What is your hope for Thimphu and its resident for the next 5 years under this administration? I think the continuity of work, which has already been there from the 5-year plan, mo la, that would be important. Also, I think the current administration has to really go and meet the people, like I mentioned earlier. And then after discussing with them, because we do have some situations where people are prioritizing drainage over blacktop road. So some of the supporters that I talked to said, like, they have drainage problem. Without the drainage being fixed, the blacktop is continuing, and that is not fair on us, because we know that eventually during the monsoon season, it will run off. The roads will not be strong enough because we don't have proper drainage. So that way, I think it is very important you go and listen to people and prioritize what they need in their own constituency. After all, it's the people who are living in Thimphu. And definitely, I hope pedestrian, 'cause I walk a lot too, I like walking. Pedestrian is one problem that we need to, we are not looking only at myself, we're looking at physically challenged. We are looking at our aging population, and all of us are aging, and that's a fact. So we need a proper pedestrian, and of course the water issue, which I had prioritized again and again. Let's get one of the reports out and find out the status report of Thimphu. Yes. I think we are running out of time. I mean, we ran out of time. So thank you so much for sharing your experience. It was a beautiful conversation. And I say that a democratic journey is not measured by victory, but also by the courage to step forward and represent people. And I think you are a very good example, and you did that very beautifully. So thank you for joining us, and congratulations for that. Thank you so much, Samten. Thank you. The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office hours. The Samtse College of Education announces vacancy for the post of one Assistant Research Officer. Interested candidates must apply via the online portal within 31st of July 2026 before 5 p.m. For further information, please log on to www.sce.edu.bt or call 05365274. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook. Kuzuzangpo la, this is the English news segment of the BBS. I'm Pupke. Our main stories tonight. Palliative care now in 15 districts, nationwide coverage targeted by October. And refund refusals and undelivered goods top consumer complaints as per Competition and Consumer Affairs Authority's latest report. Nearly 80% of the districts in the country now offer palliative care services, bringing medical support and pain relief closer to patients with life-threatening illnesses. The Health Ministry is expanding the program to reach every district by October, allowing more patients to receive care and spend their final days with comfort and dignity at home. Every morning, except Sundays, an ambulance carrying the palliative care team sets out to a patient's home in Thimphu. Their destination is not an emergency scene, but the homes of patients who are too ill to travel. The team provides home-based palliative care, helping patients manage pain and improve their quality of life while also supporting their families. Today, the team visits a 19-year-old who was recently diagnosed with advanced osteosarcoma, a rare bone cancer that usually affects adolescents. She has been bedridden since February, when her family finally learned the cause of her illness after months of searching for answers. Her mother and sister watch closely as the team demonstrates how to manage her pain and administer medication, allowing them to continue caring for her between visits. Even washing her hands causes her pain. The doctors and nurses visit us regularly, and when her medicines run out or she becomes very sick, they come immediately. They have helped us in so many ways. The family left their home in Trashiyangtse and now rents a house so their daughter can receive the care she needs. Similarly, across town, another family is also relying on the service. 88-year-old man was recently diagnosed with head and neck cancer. Traveling to the hospital has become increasingly difficult, making home visits a lifeline for both him and his family. ང་བཅས་ལུ་འདི་ཕན་པ་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་སྦེ་ཨིན། Because ད་ལོ་རྒས་མི་གི་ This service is incredibly helpful for us. Many elderly patients have difficulty moving because they are weak and in pain. However, when the team comes to our house, it eases both the patient's suffering and makes our work easier. ཁོང་གི་ཊིམ་འདི་ཚུ་འོང་ནི་འབདཝ་ད་ལས་ཏེ་ལཱ་གནམ་མེད་ས་མེད་འཇམ་མས་ང་བཅས་ལུ་ཕན་མས་ཟེར། These families are among more than 1,100 patients receiving home-based palliative care across the country. Palliative care focuses on relieving pain and managing the physical, psychological, and spiritual challenges faced by people living with life-threatening illnesses and their families. In our unit in the home care, we have almost 89% constituting of the cancer patients, and we do have a small portion who are heart, like end-stage heart patients, end-stage renal patients, and also end-stage respiratory, and also some neurological patients like very advanced Parkinson's or advanced dementia. According to the National Referral Hospital, patients are referred through an established nationwide system. The country currently has only one working palliative care physician. We have a well-structured referral pathways now that we have incorporated in our unit. We receive most of our patients from the oncosurgeons, that is head and neck oncosurgeon, the gynae oncosurgeon, and the GI oncosurgeon. And we also receive many patients directly from India who were actually referred for, you know, further treatment there, and then they are no longer receiving treatment, so they referred back. Once the patient get registered with palliative care, we do home care, home visit. Our home visits from Monday to Saturday. So we do home visits from 9 a.m. to 3 p.m., where we look after symptom management at home. So patient who cannot come to the hospital, we go there and manage them at home. To expand access beyond the capital, the Health Ministry has trained multidisciplinary teams, including public health officials, doctors, clinical or staff nurses, health assistants, pharmacists, physiotherapists, and traditional medicine staff. Palliative care services are now available in 15 of the country's 20 districts, and the ministry aims to achieve nationwide coverage by the end of October. However, the shortage of trained doctors and nurses, along with funding constraints, continues to pose challenges to expanding the service. Since the program began, over 900 patients receiving palliative care have died, most of them peacefully in their own homes, surrounded by their loved ones. As the service continues to expand, it is a step towards ensuring what the World Health Organization recognizes as a fundamental human right, access to palliative care for all. Singye Dema, BBS News. Leadership comes with responsibility, but many student leaders take on the role with little formal preparation. To change that, Sherubtse College is now home to the University Students Leadership Development Centre, the first dedicated centre to train student leaders from colleges under the Royal University of Bhutan. The week-long inaugural program brought together 95 student leaders from across the country. Over the past week, they took part in sessions on leadership, communication, decision-making, time management, meditation, and Taklum Namshad, skills aimed at helping them lead with confidence while balancing academic and leadership responsibilities. Participants say the training gave them practical tools to manage challenges they encounter as student leaders and prepared them to better support their peers. མཐོ་རིམ་སློབ་གྲྭ་ནང་ལུ་སྡོད་པའི་གི་རིང་ཁ་ལུ་ད་ང་གིས་སློབ་ཕྲུག་དང་ཏེ་ང་ར་གི་ཡོན་ཏན་ལྷབ་སྦྱང་འབད་ནི་གི། When I was in college, I found it difficult to balance my studies with my responsibilities as a student leader. After attending this program, I learned how to manage my time and cope with work-related stress. These skills will not only help me lead and support my fellow students, but they will also benefit me throughout my life. མི་ཚེ་ནང་ལུ་ལཱ་དང་གཡོག་ག་ཅི་ར་འབད་དེ་ར་འབད་རུང་ད་ཨ་ནི་གནམ་མེད་ས་མེད་ཕན་ཐོགས་སྦོམ་སྦེ་འབྱུང་ནི་མས་ཞུ་ནི་ལགས། ང་བཅས་ཁ་ཙ་ཁ་ཉིནམ་གི་ཟླཝ་ནང་འདི་ཨ་ནི་བརྗོད་པ་ལགས། ང་བཅས་སློབ་སྟོན་སྦྱང་བ་ནང་བརྗོད་པ་ལགས། སློབ་གྲྭ་ཁག་ནང་ལུ་ཕར་ད་ཨ་ནཱ་ལུ་ A few months ago, I went to schools for our teaching practice where we faced many challenges. Through this program, I learned the importance of self-motivation and how, as a leader, we should not only motivate ourselves but also inspire our entire team. For example, when we work with slow learning students, instead of giving up on them, now I learned how to encourage and motivate them to do better. ད་ཤེས་ཁྱོད་ཀྱིས་འབད་ཚུགས་ཟེར་སླབ་སྦེ་ཨིན་ཀ་རེཇ་མེནཊ་བྱིན་དེ་ལས་མོ་ཊི་ཝེ་ཤཱན་བྱིན་ཨ་ནི་བཟུམ་ལགས། Along with the center's inauguration, a leadership training course booklet was also launched. The center builds on Sherubtse College's Student Leader Program, which has been running for more than a decade. Officials say it will serve as a permanent platform to nurture responsible and capable student leaders beyond campus. For Sonam Dargay in Trashigang, Tashi Dekar, BBS News. Honey harvesting is becoming easier for a group of beekeepers in Bumthang thanks to floor hive technology introduced to them a year ago. It allows beekeepers to draw honey straight from the hive through a tap, speeding up the process while making it more hygienic and less stressful for both beekeepers and bees. The honey harvesting season has just begun in Bumthang, the heart of Bhutan's beekeeping, where more than half of the country's honey is produced each year. For years, beekeepers here removed heavy frames from their hives and carried them to extraction units before harvesting could begin. The process was labor-intensive, time-consuming, and often disturbed the bee colonies. Now, for a handful of groups, this is beginning to change. A pilot project has introduced floor hive technology, a honey harvesting system in which honey flows directly from specially designed frames through a tap. Beekeepers simply turn a key to open channels inside the frames, allowing ripe honey to run into a container without dismantling the hive. Invented in Australia and popularly known as honey on tap, the design keeps the bees largely undisturbed during harvesting. This reduces stress on the colony, lowers the risk of damaging comb, and lets beekeepers harvest closer to home. We are very happy with this technology. We can extract honey whenever we want. Earlier, since we did not have a vehicle, we had to hire one and pay for transport. With this new hive technology, we believe our income will increase in the future. When we used it for the first time, it worked well and we were happy. Those interested in beekeeping can keep a few hives near their homes or guest houses and serve fresh honey to their guests. Since it is a modern technology, it is convenient to use. With conventional hives, we had to take the honeycombs to the extension center for extraction. Now we do not have to take them anywhere. We can extract honey near our homes in more hygienic conditions. The technology was introduced to two beekeeper groups through the GEF Small Grants Program, implemented by UNDP Bhutan in partnership with the government. Under this support, the members of Beekeeper Cooperative of Bumthang and Chumey Sibjam Yargye Detsen received two floor hive boxes each. Similarly, another group, Women's Beekeeping Group in Chumey, received one floor hive box per member with support from the Bhutan Foundation. A floor hive box costs around 48,000 ngultrum. As demand for high-quality honey continues to grow, modern technologies such as the floor hive are expected to make beekeeping more efficient, sustainable, and appealing for both existing and aspiring beekeepers. Bumthang has been at the forefront of modern beekeeping in Bhutan since mid-1980s, with an estimated 100 beekeepers across public and private sectors today. For Thinley Dorji in Bumthang, this is Sonam Wangdi for BBS News. Paying for something and getting nothing in return or being refused your money back when a purchase goes wrong. These were the two most common grievances Bhutanese consumers reported last fiscal year. As per the Competition and Consumer Affairs Authority's latest grievance redressal and market surveillance report, these two together accounted for more than half of all complaints received. Every purchase comes with an expectation, a product delivered on time, a service that meets standards, and a seller who stands behind what is promised. But for hundreds of consumers last fiscal year, those expectations were not met. Of the 338 complaints the CCAA received last fiscal year, 114 were refund refusal and 65 were failure to deliver goods. The authority received the grievances through its complaint management system, walk-ins, toll-free services, and email. Beyond refunds and non-delivery, consumers also reported defective products, pricing disputes, misleading claims, and warranty non-compliance. As per the report, except for four, all other cases were resolved. The unresolved cases are under investigation due to incomplete information or non-response from the parties involved. For those who spoke up, complaints led to action. Through intervention and mediation, the authority facilitated refunds amounting to 2.78 million ngultrum. Compared to the 2024 to 2025 fiscal year, this is a reduction by almost 50%. Meanwhile, non-compliant business paid penalties amounting to a little over 70,000 ngultrum. The figure smaller than the refunds indicate that the authority's approach still leans towards mediation and restitution rather than punishment. Two complex cases went a step further. The CCAA referred them to the Dispute Settlement Committee, an independent body established under the Consumer Protection Act 2012. Both involved are authorized vehicle dealers in the country. In one case, buyers of a particular vehicle model reported a recurring defect in the exterior finish, which the committee recognized as a manufacturing defect. The dealer was directed to carry out one-time repairs on all affected vehicles for free. In the other, a faulty component in a vehicle led the committee to direct the dealer to replace the part, cover servicing costs, and honor the extended warranty. The authority says the findings show a continued need to strengthen consumer awareness and business compliance. Looking ahead, it plans to expand enforcement, strengthen coordination with other agencies, and increase the use of technology-based monitoring systems as Bhutan moves forward and expanded consumer protection and competition framework. Tashi Dekar, BBS News. In sports, the first ever Queen's Cup Basketball Championship has created a new space for women basketball enthusiasts in the country. The tournament concluded yesterday, with Team Majas making history as the inaugural champions after defeating Team Griffins in the final. More than just a competition, organizers say the tournament is a step towards encouraging more women to take up the sport. The Thimphu Basketball Centre came alive as Team Majas and Team Griffins faced off in the final. After a closely contested start, Majas pulled ahead in the second half to secure a 54-34 win and become the first ever Queen's Cup champions. It's an honor to be able to play the Queen's Cup championship la, Queen's Cup championship, and we feel so grateful to be the first Queen's Cup champions la, and it was a wonderful opportunity for all of us to be able to participate in the tournament la. Although they missed the title, Team Griffins said reaching the final itself was an achievement and a valuable learning experience. We are very happy to have reached the finals. Although we could not win this time, we worked very hard as a team and gave our best throughout the tournament. We will take this experience as motivation and come back stronger, and we'll continue working hard to win in the next tournament. Organized by the Bhutan Basketball Federation with support from Vajra Construction Private Limited and the International Basketball Federation Foundation's Basketball for Good project, the Queen's Cup is the country's first basketball tournament dedicated entirely to women. However, organizers say attracting more female participants remains a challenge. Only five teams took part in the two-week inaugural edition. There is still very low participation of girls in basketball, so I would like to encourage more girls and young people to come forward and take part. You may feel nervous when you start, but with time and experience, you will become more confident and improve your skills. I would encourage all young girls to continue playing and to participate in tournaments as much as they can and play whenever they can, to grow and learn from the experiences la, 'cause you learn a lot from tournaments la. Team Majas received a cash prize of 60,000 ngultrum as champions, while Team Griffins received 40,000 as runners-up. For players and organizers, the Queen's Cup marks the beginning of a new chapter, one that they hope will inspire more girls to step onto the court. This is Kinley Bidha for BBS News. For the past one month, football has kept millions of fans on the edge of their seats, and Bhutanese supporters have been part of the thrill. With the FIFA World Cup 2026 final set to kick off a couple of hours from now at MetLife Stadium in the US, anticipation is at its peak. Here in Bhutan, half a world away, fans have planned watch parties as they prepare to find out who will lift the trophy, Argentina or Spain. Our reporter Devika Pradhan takes us through the excitement sweeping Bhutan ahead of the game, which promises to be a spectacular clash of the titans. The kickoff is at 1 a.m. Bhutan Standard Time. It's late into the night. The weather in Thimphu, a light drizzle almost throughout the day. But these have done little to dampen the spirit of football fans. Preparations are well underway at the Changlimithang Stadium. Giant screens are ready, and so is the excitement. The public screening, funded by Coca-Cola Bhutan, is free for everyone, bringing football lovers together for one unforgettable night. ཏེ་རང་ཡང་ཏེ་རྒན་ཤོས་ཨེམ་ཅིག་འགྱོ་རུང་ཏེ་གནམ་མེད་ས་མེད་སྤྲོ་བ་ཡོད་ཟེར་ཞུ་ནི་སྦེ་ལགས། ཏེ་ངེ་གི་ཏེ་དགའ་ཤོས་འདི་སི་པེན་ཨིན་ཟེར་ཞུ་ནི། མཐའ་མ་འདི་སི་པེན་འདི་མ་པ་ལས་རྒྱལ་འོང་ཟེར་རེ་བ་ཨ་ནི་ཨིན་ཟེར་ཞུ་ནི་ལགས། The excitement does not stop at the National Stadium. Pubs across the capital are also hosting watch parties, turning the World Cup final into a celebration of football and friendship. Fun about the World Cup is it comes once in every 4 years, and sometimes when we have watch parties like that, we meet friends which we haven't met in so long. So sometimes, like, I meet friends from high school, sometimes friends from college, sometimes my old work friends. all come together and so that's why I think I like football. It brings a lot of people together. I think the unity is there. At the Basement, a sports bar in Thimphu, preparations are equally in full swing. Having hosted successful screenings during the last World Cup, the owner expects another packed crowd tonight. 2022 གི་ཝརལཌ་ཀཔ་ང་གིས་འགོ་འདྲེན་འཐབ་པའི་ཊའིམ་ནང་མི་ལེ་ཤ་ཅིག་འོང་ཡི་ལགས། འཛུལ་ཞུགས་བཀལ་མི་སྤྲོ་བ་སྟོན་མི་ཏེ་མི་ཨིན་ར་ད་ཁོང་གིས་ང་བཅས་ཨ་ནི་ཁ་ལུ་ཝརལཌ་ཀཔ་ནང་ད་འདུག་པ་སྨོ་ལགས། ཕའི་ནཱལ་སེ་མི་ཕའི་ནཱལ་ཟེར་ཏེ་སེ་མི་ཕའི་ནཱལ་དང་ཕའི་ནཱལ་ནང་འབད་བ་ཅིན་མི་གི་པར་ཊི་སི་པེ་ཤཱན་གནམ་མེད་ས་མེད་ལེགས་ཤོམ་འོང་ཡི་ཟེར། The same excitement is unfolding beyond the capital. In Gyalpozhing, Mongar, the much anticipated final will be screened at a private hotel organized by a passionate football fan. The floors have been mopped, seats arranged, monitors checked, and rooms prepared. At least 60 fans have already confirmed their participation, making it one of the biggest private gatherings organized in the area to witness the historic clash. ཝརལཌ་ཀཔ་སི་ཊཱཊ་འབད་འབད་དེ་ཟླཝ་གཅིག་ཟེར་མི་འདི་ཨ་ནི་ད་རིས་ཀྱི་མོ་མེནཊ་འདི་ལས་ཨ་ཙི་སྒུག་སྡོད་དེ་ཨིན་ལགས། སང་ལངས་སྦེ་ཏེ་ང་བཅས་ཆ་རོགས་ནང་དུ་ཡང་ཏེ་ཨ་ནི་ཨ་ཙི་ཅིག་བེཊ་ཅིག་བཞག་སྦེ་ཏེ་དུས་ཚོད་ཨ་ནི་བཟུམ་ད་རིས་ཀྱི་དུས་ཚོད་ནང་ལུ་ཏེ་གནམ་མེད་ས་མེད་སང་ལངས་སྦེ་སྒུག་སྡོད་དེ་ཨིན་ལགས། ང་བཅས་ཕུཊ་བོལ་ནང་སྤྲོ་བ་ཡོད་མི་བལྟ་མི་འདི་ཚུ་འདི་ག་ཅི་བཙག་མི་ལགས་སྨོ་རོ། རོགས་ཨ་རྒས་དང་ཨང་རྒས་ལོ་ཨ་ལོ་ཆུང་ཀུ་འདི་ཚུ་ག་ར་ཨ་ལོ་ལོ་གཉིས་གསུམ་ཡོད་མི་འདི་ཚུ་ང་བཅས་མེ་སི་གི་ཤརཊ་ལོ་སི་པེན་གྱི་ཤརཊ་འདི་ཚུ་འཚོལ་བར་ལེ་ཤ་འོང་མས་པ་ལགས། ཨ་ནི་འབད་དེ་ང་ར་གི་ཐད་ཁར་འབད་བ་ཅིན་གནམ་མེད་ས་མེད་རྩ་ལངས་ཏེ་ཡོད་ཟེར་ཞུ་ནི་ལགས། ཧོ་ཊེལ་པདྨ་དཀར་པོ་འདི་ང་བཅས་ཀྱིས་ཏེ་ད་བུག་རྐྱབ་སྟེ་གིས་སྦེ་ཏེ་ད་ཕྱི་རུ་གི་ཌི་ནར་ཡང་ཏེ་ནཱ་ཆ་རོགས་འདི་ཚུ་གི་དོན་ལུ་ག་ར་གྲ་སྒྲིག་འབད་ཏེ་ནཱ་གསོལ་རས་ཀྱི་ལས་རིམ་འདི་ཚུ་ཡང་ང་བཅས་ཧམ་པ་མ་འདྲཝ་ཨང་དང་པ་ལས་ཨང་བཞི་པ་ཚུན་ཚོད་ཏེ་གསོལ་རས་ཀྱི་ལས་རིམ་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ག་ར་ཏེ་འཛོམས་ཐོག་ལས་སྦེ་ཏེ་ང་བཅས་ཀྱི་རྫོང་ཁག་ཚོགས་འདུ་གི་ཁང་མིག་ནང་ལུ་སྦེ་ང་བཅས་དེ་སྦེ་བལྟ་དོ་ཟེར་ཞུ་ནི་སྦེ་ཨིན་ལགས། དེ་ཡང་ཏེ་ད་རིས་ཏེ་མཇུག་བསྡུ་ཞིནམ་ལས་ང་བཅས་ཀྱིས་ཏེ་ག་རྒྱལ་ཁ་ཐོབ་ཨིན་ན་དེ་ཚུ་ཡང་ང་བཅས་ད་རིས་ཕའི་ནཱལ་གྱི་ཤོ་དང་འཁྲིལ་ཏེ་གིས་སྦེ་ཏེ་བལྟ་ནི་ཨིན་ཟེར། Whether at the stadium, in hotels, pubs, or community halls, one thing is certain. Tonight, thousands of Bhutanese football fans, thousands of kilometers away from MetLife Stadium, will stay awake long after midnight, feeling none of that distance or time for one final showdown. For 90 minutes, Bhutan will sit in the same room as the world. That perhaps is the quiet promise of the beautiful game. No nation is too far and no fan too small to belong to it. Devika Pradhan, BBS News. A reminder of our main stories. Palliative care now in 15 districts, nationwide coverage targeted by October. And refund refusals and undelivered goods top consumer complaints as per Competition and Consumer Affairs Authority's latest report. In the weather report for tomorrow, the National Centre for Hydrology and Meteorology forecasts cloudy skies with light to moderate rainfall across the country. However, isolated southern regions could receive heavy to very heavy rainfall. On Tuesday and Wednesday, mostly cloudy to cloudy weather with light to moderate rainfall is expected. Thunderstorms accompanied by lightning are likely over isolated parts of the country during the next three days. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Bhutan Broadcasting Service notifies all interested bidders on the open public auction of electric vehicle and outside broadcasting OBU van. The auction is scheduled for 20th of July 2026 at 10 a.m. at the BBS office complex. Interested bidders are requested to deposit an earnest money along with the registration fee within 10 a.m. on the day of the auction. For inspection and further details, please call 322600 during office hours. The Samtse College of Education announces vacancy for the post of one Assistant Research Officer. Interested candidates must apply via the online portal within 31st of July 2026 before 5 PM. For further information, please log on to www.sce.edu.bt or call 05365274. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook. Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Our top stories this week. Only one in three voters turn out for Thromde elections. Bhutan resumes WTO accession negotiations after 18 years. Phuentsholing-Samtse highway connectivity remains disrupted as temporary bridge construction plans stall. Local governments make decisions that affect people's daily lives, from waste management and urban planning to roads and public services. But in Thimphu and Phuentsholing Thromde, only one in three registered voters took part in choosing their local representatives this year. The Election Commission of Bhutan recorded a voter turnout of about 34%, the lowest in the past three Thromde elections. The commission says limited public awareness may have contributed to the decline. The elected representatives in Thromde will play an important role in shaping urban development and delivering services for their communities. However, the Thromde election yesterday saw a lower level of participation among eligible voters. Of the more than 10,000 registered voters in Thimphu and Phuentsholing Thromde, only about 3,400 took part in choosing their local representatives. Women made up the majority of those who cast their ballots. Of the total voters who participated, close to 2,000 were women, compared to a little over 1,500 men. In terms of age, voters between 25 and 45 years made up the largest group of participants, with around 1,250 people casting their votes. According to the Election Commission of Bhutan, the turnout marks a decline from previous Thromde elections. Participation stood at 59.46% in 2021 and 37.25% in 2016. The low turnout has raised concerns over voter participation in local government elections. During the official result declaration, the commission said local government elections have traditionally seen lower participation but acknowledged the need to improve public awareness. སྤྱི་ཚོགས་དང་ས་གནས་གཞུང་གི་བཙག་འཐུ་ཟེརཝ་ད་ལུ་འདི་ཧེ་མ་ལས་ར་དེ་སྦེ་དབྱེ་བ་ཡོད་ལགས། སྤྱི་ཚོགས་ཀྱི་ནང་འབད་བ་ཅིན་ཨ་ཙི་མངམ་སྦེ་ར་འོང་པས་ལགས། ཚོགས་རྒྱན་བཙུགས་མི་ལགས། We are very concerned and are making efforts to encourage more people to come forward and cast their votes. What is equally important is raising public awareness, and the media has a vital role to play in engaging and informing the public well before polling day. ནཱ་བུ་གིས་འབད་དེ་འབད་རུང་ད་འདི་ཚོགས་རྒྱན་གྱི་ཉིནམ་ལུ་རྐྱངམ་ཅིག་མེན་པར་ཞིན་ན་ཨ་ཙི་ཧེ་མ་ལས་ར་འདི་ནང་ལུ་འབྲེལ་གཏོགས་ག་དེ་སྦེ་མཛད་ནི་ཨིན་ན། While the elected representatives now begin their work, the Commission said that meaningful local governance depends not only on those who are elected but also on citizens who participate. It urged people to exercise their right to vote and be part of decisions that shape their communities. With additional information from Deki Lhazom, Tashi Dekar, BBS News. Prices are rising, and they are rising fast. Bhutan's inflation rate has more than doubled in just one year, increasing from 3.4% in May last year to almost 8% this May. According to the National Statistics Bureau, people are paying more for transport, housing, utilities, and even their daily doma. Markets across the country, shoppers and shopkeepers say prices have been rising fast, making everyday purchases more expensive. སོ་ནམ་གྱི་གོང་ཚད་འདི་ཡར་འཛེགས་སྦེ་འབདཝ་ད་ལུ་ཏེ་ད་ང་བཅས་ལུ། Compared to a year or two ago, the prices of goods have increased. The prices of butter, cheese, and eggs have gone up because of GST. Since GST is also imposed on animal feed, production costs have increased, leading to higher prices for these products. ཨིན་ཏེ་ར་འབད་ས་ཅིག་ར་ཕར་ལས་འགྱོ་མི་ཚུ་གིས་དེ་སྦེ་ཉོ་མི་བཏུབ་པས་ཟེར་ཞུ་ནི་ཨིན་ལགས། According to the National Statistics Bureau's monthly Consumer Price Index report, inflation this May surged to 7.72%. The Consumer Price Index tracks changes in the prices of goods and services that households commonly buy. On the food side, prices rose by 7.8%. The sharpest increase came from alcoholic beverages and betel nuts, with prices in that category surging by more than 23%. Outside the food basket, non-food inflation climbed to 7.7%. Transport recorded the steepest rise at almost 15%. For drivers and daily commuters, that increase is hard to ignore. ཅ་ལ་གི་ཐད་ཁར་ལྷོད་པ་ཅིན་ད་ལོ་གཅིག་གཉིས་རིང་ཧེ་མ་དང་ཕྱདཔ་ད་ད་ལྟོ་ཡར་སེང་འགྱོ་སྟེ་ཡོད་ལགས། Since fuel prices increased, it has become difficult for us to repay our monthly loans and earn enough to support our families. Taxi fares have remained the same. We haven't raised them despite the increase in fuel prices. Even if we did, passengers would not be willing to pay more. ཏེ་ཁོང་གི་མཐུན་རྐྱེན་མར་ད་ཟེར་འདི་ཚུ་གོང་ཚད་ཡར་སེང་འགྱོ་སྟེ་ཡོད་ལགས། The housing and utilities index also rose by more than 11%. Restaurants and hotels saw prices climb by 8%, adding to the financial pressure on households across the country. Inflation was not felt equally across the country. Districts in western regions such as Punakha, Haa, Paro, Samtse, Chukha, Gasa, Wangdue Phodrang, and Thimphu recorded the highest rate at over 8%. Perhaps the clearest way to understand inflation is through the purchasing power of the ngultrum. A product that cost 51 ngultrum in December 2012 now costs about 100 ngultrum. In simple terms, the same amount of money now buys only about half as much as it did then. Over the past year alone, the purchasing power of the ngultrum fell by 7.17%. With camera person Namgay Wangchu, Deki Lhazom for BBS News. Building a future city takes more than roads, bridges, and airports. It also means preparing hotels and businesses to respond when emergencies happen. Across Gelephu, fire extinguishers and first aid kits are becoming a common sight as the GMC administration introduces new hospitality safety standards. Walk into a shop, hotel, guest house, or restaurant today, and you may notice something new. Near the reception counter or kitchen entrance, many establishments now have fire extinguishers mounted on the walls, a fully stocked first aid kit within easy reach, and in some establishments, feedback boxes for customers to share their experience. These are more than just new additions. They mark the beginning of a new safety culture as the Gelephu Mindfulness City prepares its hospitality industry for international standards. For many business owners, the changes are both practical and reassuring. They say being prepared for emergencies is no longer just good practice, it is becoming an essential part of running a hospitality business. फायरहरू आउट भइहाल्यो भने In case of a fire or any emergency, having a fire extinguisher and a first aid kit will be very helpful. It will make both business owners and customers feel safer. I hope these benefit everyone. निकै फाइदा छ। कस्टमरहरू यताउता इन्जुरिज भइहाल्यो भने In an emergency, a first aid kit allows us to provide immediate basic treatment before patients are taken to the hospital. It is something every business should have. छिटो छिटो हामीले उनीहरूलाई यो गर्नु सक्छ, sir. First aid box, it's really important now. Even everything which GMC is bringing up is very beneficial for us now. According to the Tourism Development Group of the Gelephu Mindfulness City Administration, the requirement is part of the upcoming GMC hospitality standards, which are currently being developed. The standards build on the existing safety and classification requirements of the Department of Tourism and will apply to hospitality accommodation establishments operating within GMC. Businesses will be responsible for providing and maintaining properly stocked first aid kits and functional fire extinguishers. They are also expected to ensure staff are trained in their proper use. The administration says compliance will be monitored through GMC's quality audit process, which will assess establishments, identify areas for improvement, and guide businesses before certification. Along with safety equipment, customer feedback mechanisms such as feedback boxes will also support efforts to improve hospitality services. As Gelephu transforms, GMC says building confidence among visitors begins with safer establishments, better services, and a stronger culture of preparedness. For Karma Wangdi and Pasang Dorji in Gelephu, this is Sonam Yuden for BBS News. Bhutan is formally back at the negotiating table to join the World Trade Organization, WTO, 18 years after talks last stalled. Led by the Minister for Industry, Commerce and Employment, the Bhutanese delegation attended the fifth Working Party meeting on the country's accession in Geneva, Switzerland recently. The Working Party meeting essentially discusses and determines the trade rules, tariff limits, and market access commitment Bhutan may have to accept before becoming a member. Speaking to the WTO members, Minister Namgyal Dorji said the last 18 years enabled Bhutan to learn more, strengthen its institutions, and become better prepared for the WTO membership. He highlighted the reforms undertaken during the period, including improvements to the trade and investment environment, modernization of laws, stronger public institutions, and efforts to diversify the economy. ད་རེས་ང་བཅས་ར་གི་འབྲུག་རྒྱལ་ཁབ་ཀྱིས་ད་ནཱ་འཛམ་གླིང་ཚོང་འབྲེལ་ཚོགས་པ་ནང་ལུ་འཛུལ་ཞུགས་འབད་ནི་གི་ཏེ་ད་གྲ་སྒྲིག་གི་ཞལ་འཛོམས་ཏེ་ད་ཐེངས་ལྔ་པ་འདི་ལེགས་ཤོམ་སྦེ་ར་འགོ་བཙུགས་ཚུགསཔ་ཅིག་ཨིན་ཟེར་ཞུ་ནི་ལགས། ཏེ་ད་གནམ་མེད་ས་མེད་ང་བཅས་ར་རྒྱལ་རབས་ཅན་གྱི་དུས་སྐབས་ཅིག་ཨིན། དེ་ག་ཅི་སྨོ་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ཀྱིས་འཛམ་གླིང་ཚོང་འབྲེལ་ཚོགས་པ་ནང་ལུ་འཛུལ་ཞུགས་འབད་ནི་གི་ཏེ་ད་ཕྱག་ལཱ་ཚུ་སྔོན་མ་དབྱིན་ལོ་1999ལས་ཏེ་འགོ་བཙུགས་ནུག་ཟེར་ཞུ་ནི་ལགས། ཏེ་མཇུག་ར་2008ལུ་ཏེ་ད་ཞལ་འཛོམས་ཐེངས་བཞི་པ་འདི་རྐྱབ་ཚར་བའི་གི་ཤུལ་ལས་ཏེ་གཞུང་གིས་ཏེ་ད་ཐུགས་ཐག་བཅད་དེ་གིས་ད་རེས་འཛུལ་ཞུགས་འབད་ནི་གི་ཕྱག་ལཱ་ཚུ་ཏེ་ཕར་འགྱངས་འབད་དེ་བཞག་ནུག། ཏེ་ན་ཧིང་ང་བཅས་ར་གཞུང་གི་ལྷན་རྒྱས་གཞུང་ཚོགས་ཀྱི་ཆ་འཇོག་འབདཝ་ད་ལུ་ཏེ་ལོ་ངོ་18ཀྱི་རྒྱབ་ལས་ཏེ་ལོ་འདི་ར་ང་བཅས་ཀྱིས་ཏེ་འདི་ལཱ་འགོ་བཙུགསཔ་ཨིན་ཟེར་ཞུ་ནི་ལགས། However, the cabinet approved the resumption last year following extensive national preparations. According to the Ministry of Industry, Commerce and Employment, 19 accession-related documents covering Bhutan's trade regime, laws, regulations, institutions and market access commitments were updated, validated and circulated ahead of the meeting. ད་ང་བཅས་ཀྱི་ནཱ་ལས་ཕར་འཛུལ་ཞུགས་ཀྱི་ཏེ་ད་ལས་རིམ་ལཱ་འདི་ནང་ལུ་དམིགས་གཏད་ཁག་ཆེ་ཤོས་འདི་ར་ཨ་ནི་ལས་བརྟེན་ཏེ་གིས་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཏེ་ད་འཆར་སྣང་འདི་ལུ་ལས་འགུལ་འདི་ལུ་ཏེ་ད་ཁེ་ཕན་བྱུང་ཚུགསཔ་ཅིག་སྦེ་ར་ཏེ་ད་བཞག་ནི་འདི་ཏེ་གཙོ་རིམ་ཅིག་ཨིན་ཟེར་ཞུ་ནི་ལགས། ག་ར་ད་འདི་ཚུ་ལས་རིམ་འདི་ཚུ་ང་བཅས་ར་གི་གཞུང་གི་ཆ་འཇོག་གྲུབ་སྟེ་ཡོད་པའི་གི་ཏེ་ད་ལམ་སྟོན་དང་འཁྲིལ་བ་ཅིན་དེ་སྦེ་ར་འགྱོ་ཡང་འགྱོ་ཚུགས་པའི་གི་རེ་བ་ཡོད། ང་བཅས་ར་གི་2028ལོ་མཇུག་བསྡུ་ཁམས་ཅིག་ཁ་ལས་འཆར་གཞི་13འདི་མཇུག་བསྡུ་བའི་སྒང་ལས་འབྲུག་རྒྱལ་ཁབ་འདི་གིས་ཏེ་ནཱ་འཛམ་གླིང་ཚོང་འབྲེལ་ཚོགས་པ་ནང་ལུ་ཏེ་ད་འཛུལ་ཞུགས་འབད་ཚུགས་པའི་གི་དམིགས་གཏད་ཨིན་ཟེར་ཞུ་ནི་ལགས། Earlier media reports stated that the process has been slow and calculated due to several factors, including the country's desire to protect its unique economic, cultural, and environmental characteristics while opening up to global trade. During the working party meeting, the minister highlighted Bhutan's structural challenges as a small, landlocked developing country that recently graduated from the least developed country category. As such, members were asked to ensure their expectations and demands reflect the country's development needs as the accession negotiations progress. དེ་སྦེ་འགོ་བཙུགས་དགོ་མི་འདི་ང་བཅས་ར་ནཱ་ལས་ཕར་ལུ་རྒྱལ་ཁབ་ཀྱི་དཔལ་འབྱོར་གྱི་ཏེ་ད་འཆར་གཞི་ཡར་རྒྱས་གོང་འཕེལ་གྱི་མདུན་ལམ་ཚུ་རེ་བ་ཚུ་དམིགས་གཏད་ཚུ་མཐོ་དྲགས་སྦེ་ཏེ་ད་རྒྱལ་ཁབ་ཡར་རྒྱས་འགྱོ་ས་ས་བའི་གི་གྲལ་ཁར་ལུ་བཙུགས་ནི་གི་དམིགས་གཏད་ལེ་ཤ་ཅིག་ར་ཡོད། ཏེ་ཨ་ནི་ཚུ་ང་བཅས་ར་འཛམ་གླིང་ཚོང་འབྲེལ་ཚོགས་པ་ནང་ལུ་འཛུལ་ཞུགས་འབད་དེ་གིས་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་དང་མ་རྩ་གཞི་བཙུགས་འབད་མི་ཚུ་ལུ་བློ་སྟོབས་བྱིན་ནི། ང་བཅས་ར་གི་སྤྱིར་བཏང་གི་རྒྱལ་ཁབ་ཀྱི་ནང་ལུ་དཔལ་འབྱོར་དང་ལཱ་གཡོག་གི་གོ་སྐབས་ག་ཅི་གི་ཐད་ལས་འབད་རུང་རྒྱལ་ཁམས་ལུ་ཏེ་ད་ཁེ་ཕན་གྱི་ཏེ་ད་དབྱེ་ཞིབ་ཚུ་མ་བཏུབ་བཏུབ་སྦེ་འབད་དེ་གིས་ཏེ་ད་རེས་ཕྱག་ལཱ་ཚུ་འགོ་བཙུགས་དོ་ཟེར་ཞུ་ནི། If everything goes as planned, the government's roadmap targets WTO membership by the end of 2028. For Kamo Wangdi, Pup Khyim, BBS News. College students across the country could see their monthly stipend rise for the first time in 7 years. The Royal University of Bhutan has proposed raising the stipend from 2,500 ngultrum to up to 6,500 ngultrum per month amid the rising cost of living. The RUB submitted the proposal to the Finance Ministry in February this year. Currently, the majority of college students receive 2,500 ngultrum as their monthly stipend, except for the students of Paro College of Education and Samtse College of Education, where students get 1,000 ngultrum more. College stipends have not changed since 2019. On the other hand, food prices have. According to the National Statistics Bureau's monthly Consumer Price Index report, inflation this May surged to 7.72%. The index tracks changes in the prices of goods and services that households commonly buy. So we have done an analysis to see, you know, how much prices have gone up and whether the current stipend that the students are receiving from the government is adequate to meet the expenses they're supposed to meet. And as per our analysis, we looked at the market rates, we asked students, we looked at the inflation, consumer price index, et cetera. So the team has studied that, and they found that food alone is costing anywhere between 2,500 to 3,000 plus per month. Under the proposed revision, all students will receive a uniform amount of monthly stipend, which is 4,000 ngultrum for boarding students and 4,800 for day scholars. However, students of Postgraduate Diploma in Education, PGDE, currently receiving 5,000 ngultrum per month, could get 1,500 ngultrum extra if the proposal comes through. When the National Assembly last raised the stipend to 2,500 ngultrum in 2019, lawmakers said the old amount could buy only around 300 calories a day against a requirement of 500 calories per student. 7 years on, the RUB is making much the same case. One reason why we are requesting for the stipend increase is to be able to give good food, nutritious food, balanced diet to our students. And if they receive a little more, obviously they have, you know, enough to hopefully, you know, fulfill their dietary requirements. And, yeah, maybe then that leaves some room for also, you know, cater to other needs like stationeries and toiletries, et cetera. While acknowledging the government's resource constraints, the Vice Chancellor said he is optimistic the proposal will be approved. Currently, college menus provide students with meat twice a week. If the revision is approved, colleges hope to improve the quality and variety of meals provided to students across the country. Meanwhile, students in schools are already benefiting from an increase in the stipend allocated for meals beginning this academic year. In boarding schools that provide three meals a day, the monthly stipend is 3,100 ngultrum per student. For schools providing two meals a day, students receive 2,065 ngultrum per month, while those students receiving one meal are allocated 1,035 ngultrum each every month. The Finance Ministry is currently reviewing the proposal, which will have to weigh students' plates against the state of the public purse before submitting it to the cabinet. This is Sonam Yudon for BBS News. In the southern reaches of Mongar Dzongkhag, a quiet crisis is unfolding, not of roads or harvest, but of words. Gondu, a language older than any written record of it, is falling silent. Registered population shrinking and empty households on the rise, they fear that when the older generation falls, the language will go with them. In this quiet valley of Daksa, the heart of Gongdu Gewog, echoes of fading tongue linger in silence. Once the very means of communication, Gongduk is being crowded out by Tshangla, Khengkha, and increasingly English and Hindi. Among the younger generation, this shift is fueled by persistent influence by YouTube and other social media platforms where these languages dominate. The steady exodus of Gongduk speaking community is hollowing out the community as well. As families scatter to towns for work, education and convenience, the villages that sustain the language are emptying. The Gewog's registered population fell from over 1,200 in 2017 to just over 1,000 in 2024, and the largest age group now is 65 and above. 60 gungtongs or empty households were also recorded in the Gewog in 2024. ཕྱི་ཁ་འགྱོ་མི་ཨ་ལུ་ཚུ་གཅིག་ཁར་འདི་ད་འདི་ཏེ་རྫོང་ཁག་དང་ཏེ་ཤར་ཕྱོགས་ཁ་ནང་འབད་ར་འདི། Our children do not live here and we mostly communicate in Dzongkha and Tshangla. Besides, only a few young people are interested in learning the dialect. སྔ་ལོང་རྫོང་ཁག་རྫོང་ཁག་སྔ་ལོང་གི་རྫོང་ཁག་ནང་འབད་བ་ཅིན་ཏེ། Ai waksa baki goma mihe malala. Now our mother tongue is disappearing with our generation. The younger generation is no longer interested in learning it. I always tell my children that if they do not try and learn the dialect, by their children's time, it will go extinct. I remind them that is our identity. It is disheartening to see our Gondokha decline. I tell our youngster that it is their responsibility to preserve and promote the language. What the outside world knows about this language would barely fill a shelf. Gongduk is spoken in just six remote villages of Bakla, Daksa, Pangthang, Damkhar, Pam and Yangbari in the Gewog. Linguists formally documented it in 1991 and remains poorly studied. The dialect is unique with complex grammar and vocabulary different from what is spoken in the neighboring villages, which is Tshangla and Khengkha. And Jain Studies ཟེར་མས་པ་ལགས། ཏེ་ཨ་ནཱ་ལུ། Currently, the Center for Bhutan and Jain Studies has secured the government's approval to research on Gongduk, which is underway. Their aim is to develop grammar for the native dialect. We are supporting them in every possible way because the initiative is important to preserve the dialect. ང་བཅས་ཧོངས་ལས་འབད་དེ་འབད་རུང་ར་ད་འདི་ནང་ལུ། ཏེ་ནི་མིང་སངས་རྒྱས་ཚེ་རིང་ཨ་ན། ར་པིང་དུ་མི་ཐ། Meanwhile, 7-year-old Sangay Tenzin stumbles over the words, but he speaks them. In his hesitant voice lies a fragile hope that the younger generation of Gongduk might still choose to carry its mother tongue forward. After all, a grammar book can only preserve a language on paper, but children like Sangay can keep it alive. For Namgay Wangchuk in Mongar, this is Singye Dema, BBS News. Plans to construct a temporary Bailey bridge at Chamkunna in Amochu have been stalled after the Druk Holding and Investments declined to grant clearance. Phuentsholing Thromde proposed its construction to restore traffic along the Phuentsholing-Samtse highway and as an immediate measure to minimize traffic disruptions caused by recurring flooding in the Chamkunna area. Repeated flooding caused by upstream landslides continues to pose risks to residents, disrupt traffic and affect daily activities. Representatives from the Thromde, Gewog, Dungkhag, police and other relevant agencies tabled the bridge construction proposal as a solution to the recurring issue during a stakeholders meeting held a few weeks ago. The bridge was planned within the DHI's Phuentsholing Township Development Project area and would reconnect with the Phuentsholing-Samtse highway beyond the affected section. According to Phuentsholing Thromde officials, the proposal received support from the Ministry of Infrastructure and Transport. However, the project could not proceed after the DHI declined to issue the required clearance. ད་ལྟོ་ཁོང་མ་པྲོ་ཇེཀཊ་ཀྱི་ཊའིམ་ལའིན་དེ་ཀློ་ཟིང་ལུ་ལྷོད་འབད་ནི་དེ། Firstly, they said that they have to meet their project completion deadline and need to continue their work without interruption. The proposed Bailey Bridge falls within their project area, where they also have to construct a pedestrian bridge. Secondly, they said construction activities are currently in full swing, with many works still underway. They said that diverting light vehicle traffic through the project area would disrupt the ongoing works, and therefore we could not get the clearance. དེ་གིས་ཏེ་ཨ་ནི་གིས་ཏེ་ང་བཅས་ལུ་ཨ་ནི་ཀི་ལི་ཡ་རེནསི་ཐོབ་མ་སོང་། The DHI, on the other hand, said as the Phuentsholing Township Development Project remains an active construction site, constructing Bailey Bridge for vehicle movement through the area would disrupt ongoing works, restrict equipment and material movement, and risk delaying the project, which has to be completed before the revised ADB loan closing date. The project closing date has been extended to December 2027 after missing the initial December 2025 deadline. The company added that the project will construct a new permanent pedestrian bridge designed to withstand flood and debris flow to restore connectivity. The recurring flooding, aside from affecting traffic flow and livelihoods, has also damaged the developed areas of the Phuentsholing Township Development Project. It damaged infrastructure including concrete pavements, street footpaths, electrical cables in the trench, and greenery and landscape works. ཅིག་གི་གནས་སྟངས་ལྟཝ་ད་འདི་མར་ཊའུན་ཤིབ་ལུ་འབདན་ཏེ་གནམ་མེད་ས་མེད་གནོད་པ་སྦོམ་སྦེ་ར་ཡོད། The flooding has huge effect on Phuentsholing Township Development Project. We have also been indicating them that they have high stake. We have no idea of what short-term and long-term interventions they are putting in or planning, as they have not told us anything. They are indicating that it is the responsibility of Thromde and Dungkhag to do everything. ཏེ་འདི་དེ་སྦེ་ར་དྲུང་ཁག་དང་ཁྲོམ་སྡེ་གི་འགན་ཁུར་འབག་དགོཔ་བཟུམ་ཅིག་སྦེ་དེ་སྦེ་ཨིན་ཌི་ཀེཊ་འབད་དེ། She added that the Thromde has already spent more than 3 million ngultrum on clearing flood debris. However, with a large volume of sediment continuing to accumulate, its removal and disposal have become increasingly challenging. According to the Thromde, sediment management has been identified as a key component of the long-term strategy. The Thromde has also written to the Department of Geology and Mines to explore the possibility of exporting the sediment following suggestions from exporters. For now, the Thromde is monitoring the accumulation of sediment to assess the extent of the deposits before finalizing long-term redevelopment and flood mitigation plans. For Kinley Dem and Anita Chetri, Phupkhe, BBS News. That is all we have for this week. Thank you for joining us. ཐུགས་རྗེ་པ་ནི་སོ་ཐར་བའི་ཚུལ་གྱིས་པ་གང་དག་བཅོམ་ལྡན་འདས་གང་དག་འཁོར་ལས་གང་མི་གང་མ་དེ་ཆོས་འཁོར་ལས་ཉི་མ་དང་གཟུངས་སྔགས་དེ་ཉིད་ལ་རང་བྱུང་བ་རྣམས་ཀྱིས་ནི་མི་མི་གཟུངས་སྔགས་དེ་ཉིད་མ་གྲོལ་བྱ་བའི་རྒྱུ་དེ་མ་གོ་ན་གང་ནི་མི་མ་དང་མི་གཟུངས་སྔགས་དེ་ཉིད་ཀྱང་བྱེད་པར་མི་བྱེད་ཀྱང་རྣམ་ཤེས་མ་ནི་རང་དང་བྱེད་པ་མ་དང་བྱེད་པ་མ་དང་ཉི་མ་རྟོགས་པར་ངེས་སོ་ཞེས་པ་ནི་མ་དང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 ་